ཏེ་གུས་པས་རྒྱལ་ཁ་ན། བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་མིག་དམར་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ད་དེ་གཞན་མི་གི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཏེ་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། བཀྲ་ཤིས་སྒང་རྫོང་ཁག་ཁ་གླིང་རྒེད་འོག་ཁོད་དུང་གཡུས་ཚན་གྱི་ནང་ལུ་ཏེ་སང་ཕོད་སྤྱི་ཟླ་3་པའི་གི་ཟླ་མཇུག་ཁར་ལུ་བྱ་འབབ་ཀྱི་དུས་སྟོན་འགོ་དང་པ་དེ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་བསྒང་འདུག། ཏེ་དུས་སྟོན་དེ་གིས་ལུང་ཕྱོགས་དེ་ནང་གི་ཏེ་སྐྱེ་ལྡན་གནས་སྟངས་བརྩི་སྲུང་འབད་ནི་དང་ཏེ་མཁའ་རླུང་ལ་ལུ་དེ་བྱ་རིགས་བལྟ་ས་གི་ས་གོ་ཅིག་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཨ་ནི་འདི་ཁ་གླིང་ལས་ཀི་ལོ་མི་ཊར་1་དེ་ཅིག་གི་ས་ཁར་ཆགས་ཏེ་ཡོད་མི་ཁོལ་དུང་གཡུས་ཚན་འདི་ཨིནམ་ད་གཡུས་ཚན་འདི་ནང་སང་ཕོད་སྤྱི་ཟླ་3་པའི་སྤྱི་ཚེས་27་ལས་29་ཚུན་བྱ་འབབ་ཀྱི་དུས་སྟོན་འདི་བརྩི་སྲུང་འབད་ནི་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་བཀྲ་ཤིས་སྒང་གི་གཞུང་ལམ་དང་འདི་བྱ་ཁང་དང་ཆབ་གསང་དེ་ལས་བྱ་རིགས་བལྟ་ནི་གི་ས་གོ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་གསརཔ་ཚུ་གཞི་བཙུགས་འབད་བའི་བསྒང་ར་འདུག། དེ་བཟུམ་སྦེ་ཀི་ལོ་མི་ཊར་9་འབད་མི་སྐྱེ་ལྡན་ལམ་དང་རྡོ་བཙོ་སྦང་སའི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་12་དེ་ཅིག་གནས་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་འཛམ་གླིང་མཐའ་འཁོར་མཐུན་རྐྱེན་དང་གཞུང་གིས་རྒྱབ་སྐྱོར་འབད་ནུག། དུས་སྟོན་དེ་གིས་མཁའ་རླུང་ལ་དེ་བྱ་རིགས་བལྟ་སའི་ས་གོ་ཅིག་སྦེ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཁ་གླིང་དང་ཝམ་རོང་གི་བར་ན་ཚུད་མི་མཁའ་རླུང་ལ་ལུ་བྱ་འབབ་ཀྱི་རིགས་ག་ར་བརྩིས་ཏེ་བྱ་རིགས་མ་འདྲཝ་250་ལྷགཔ་ཅིག་ཡོདཔ་ད་འབྲུག་ལུ་བྱ་འབབ་ཀྱི་རིགས་ག་ར་མཐོང་ཚུགས་མི་འདི་མཁའ་རླུང་ལ་རྐྱངམ་ཅིག་ཨིན་མས། ད་རུང་ས་གནས་འདི་ནང་འབྲུག་རྒྱལ་ཡོངས་ཀྱི་ཕྱེམ་ལ་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་གྱི་རིགས་ཚུ་ཡང་མཐོང་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་སྤྱི་ལོ་2023་ལུ་མཁའ་རླུང་ལ་དེ་སྐྱེ་ལྡན་ཉམས་སྲུང་གི་ས་གོ་གཙོ་བོ་ཅིག་སྦེ་ངོས་འཛིན་འབད་ནུག། ཨ་ནི་འབབ་འདི་ནཱ་ཁ་གླིང་རྒེད་འོག་ནང་ཡོདཔ་སྦེ་མཁའ་རླུང་ལ་འདི་ཁ་གླིང་རྒེད་འོག་ནང་མེན་པ་ལགས་གཅིག་ཨ་ནི། གཉིས་པ་ཟེརཝ་ད་ལུ་ཨ་ནི་ཐང་སྦོམ་ཅིག་ག་ནི་བ་ཐང་གནམ་མེད་ས་མེད་ལེགས་ཤོམ་ཅིག་ནཱ་ལུ་ཡོདཔ་སྦེ། གསུམ་པ་ཟེརཝ་ད་ལུ་ང་བཅས་གཡུས་ཀྱི་སྦུག་ན་ལུ་ལགས་ཨ་ནི་ག་ར་སྐོར་ར་གཡུས་ཀྱི་སྐོར་ར་རྐྱབ་སྦེ་འབདཝ་ད་ལུ་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཅིག། དེ་ལས་ང་བཅས་ཀྱི་ལམ་ལུགས་སྲོལ་གྱི་ཐད་ཁར་ཏེ་ལྷ་ཁང་དགོན་སྡེ་གི་མནོ་བསམ་བཏང་བ་ཅིན་ནཱ་སྦོ་ལོགས་ཁར་ར་བྱ་སྒྲུང་ལྷ་ཁང་ཏེ་ག་ནི་བ་རྩ་ཆེ་བའི་གི་བྱ་སྒྲུང་ལྷ་ཁང་། ད་རུང་མཁའ་རླུང་ལ་ལུ་ལམ་སྲོལ་དང་འབྲེལ་བའི་ས་གོ་དང་གནས་རྩ་ཅན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དྲུང་པ་གིས་སླབ་མིའི་ནང་དུས་སྟོན་དེ་གིས་མཁའ་རླུང་ལ་གི་སྐྱེ་ལྡན་གནས་སྟངས་ཀྱི་སྐོར་ལས་གོ་བརྡ་སྤེལ་ཚུགས་པའི་ཁར་ས་གནས་ཀྱི་མི་སྡེ་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་སྟེ་ཡུན་བརྟན་དཔལ་འབྱོར་གྱི་གོ་སྐབས་ཡང་བཟོ་ཚུགས་ཟེར་ཨིན་མས། ངོ་མ་ནཱ་རྟེན་འབྲེལ་ཐང་གི་དོན་ལུ་འདི་ང་བཅས་དབྱིན་ཟླ་12་པའི་ནང་འཁོད་ནང་ལས་ང་བཅས་ཀྱིས་ཨ་ནི་པི་རི་པ་རེ་ཤཱན་ཚུ་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཁྱིམ་རྐྱབ་ནི་རུང་ང་བཅས་ནི་ཐང་ནང་ག་ཅི་འབད་དགོཔ་ཡོད་རུང་ཊེནཊ་པིཆ་སྨོ་དེ་བཟུམ་སྦེ་ང་བཅས་ཀྱི་ཅིག་འདི་དམིགས་པ་འདི་ག་དེ་དྲག་དྲག་ནི་ལོ་ཀཱལ་པོརོ་ཌགཊ་ཚུ་ཡུཛ་འབད་ནི་ཨིན་ཟེར་ལགས། མ་པ་ར་ཨ་ནི་ཐང་འདི་ཚུ་ཡང་ཌིསི་ཊར་བེནསི་གནམ་མེད་ས་མེད་ག་ནི་མེད་པས། ཌེ་མེཇ་ག་ནི་མེད་པས། ཌིསི་ཊརབ་ག་ནི་མེད་པས། ག་དེ་དྲག་དྲག་ཐང་འདི་ཚུ་ཨ་ནི་རང་བཞག་རང་བཞིན་གནས་སྟངས་དང་ལྡན་པས། དུས་སྟོན་འདི་ཡང་ཝམ་རོང་དྲུང་ཁག་གིས་བཀྲ་ཤིས་སྒང་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་ད་ དེ་གི་དོན་ལུ་དྲུང་ཁག་གིས་དངུལ་ཀྲམ་ས་ཡ་གཅིག་བགོ་བཀྲམ་འབད་དེ་འདུག། དུས་སྟོན་འདི་ནང་བྱ་རིགས་བལྟ་ནི་གི་ཐབས་ལམ་དང་སྲོལ་རྒྱུན་ས་ཁོངས་ཚུ་བལྟ་ནི། ས་གནས་ཀྱི་ཐོན་སྐྱེད་ཚུ་བཙོང་ནི་དང་འགྲེམས་སྟོན་འབད་ནི། དེ་ལས་རང་ལུགས་ཀྱི་ལས་རིམ་དང་རྩེད་རིགས་ཚུ་བརྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་སྡེ་གིས་ཏེ་ཁྲིམས་སྲུང་འགག་པ་ཅིག་ལུ་ཁོ་ར་གི་བུ་ཡ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་འཛུགས་བཀལ་མི་གི་གནད་དོན་འདི་ཕྱིར་འཐེན་འབད་ནུག། དེ་ཡང་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་བའི་སྐབས་སྒྲུབ་བྱེད་གསལ་རི་རི་ཅིག་མ་མཐོང་པ་ཨིན་མས། ཏེ་གནད་དོན་འདི་ཟླཝ་དག་པ་ཅིག་གི་ཧེ་མ་ལུ་བུམོ་ཆུང་འདི་གིས་སློབ་དཔོན་ཚུ་ལུ་ཏེ་མོ་ར་གི་ཨ་ཁུ་གིས་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་གི་སྐོར་ལས་ཏེ་སླབ་པའི་ཤུལ་མ་ཧ་གོ་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཉེས་ཅན་དང་ཆ་རོགས་ཚུ་ལུ་དྲི་དཔྱད་འབད་མི་དང་ངག་བརྗོད་ཚུ་བསྐྱར་ཞིབ་འབད་མི་ཏེ་དེ་ལས་ཉེས་འཛུགས་ཅན་དང་ཉམས་རྒུདཔ་གཉིས་ཆ་རའི་འགྲུལ་འཕྲིན་ཚུ་ཞིབ་དཔྱད་འབད་བའི་གི་སྐབས་ལུ་ཏེ་སྒྲུབ་བྱེད་གསལ་རི་རི་ཅིག་མ་མཐོང་ཟེར་བཤད་ཅི། ཏེ་པདྨ་དེ་བའི་སྙན་ཞུ་དང་འཁྲིལ་བ་ཅིན་བུམོ་ཆུང་འདི་གིས་གནད་དོན་འདི་ཡང་ཏེ་ཨ་ཁུ་འདི་གིས་མོ་ར་ཏམ་ཁུ་སྒམ་ཅིག་འབག་ཡོདཔ་སྦེ་ཏེ་མཐོང་བའི་གི་ཤུལ་ལུ་བློ་བཟོ་སྟེ་སླབ་སྟེ་ཡོདཔ་སྦེ་བཤད་དེ་ཟེར་མས། ཏེ་ད་རིས་ཕོ་སྐྱེས་འདི་ལུ་དེ་བཟུམ་མའི་ཉེས་འཛུགས་ཕོག་མི་འདི་ཐེངས་གཉིས་པ་ཨིནམ་ད་ཏེ་ན་ཧིང་ཡང་བུམོ་ཆུང་འདི་གིས་མོ་ར་གི་ངག་བརྗོད་འདི་ཆ་མེད་བཏང་བའི་གི་ཤུལ་ལུ་གནད་དོན་འདི་ཕྱིར་འཐེན་འབད་ནུག། གནས་ཚུལ་གཙོ་དོན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་ལུ་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བརྒྱད་པའི་གནམ་གང་གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་བཏུབ། གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལམ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་གཉེན་རྐྱབ་ནི་ལས་སྦེ་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2:01ལས་འབད་བ་ཅིན་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། དེ་ལས་ཏེ་གནངས་ཚེ་རང་ཟླ་དགུ་པའི་ཚེས་1གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་བཏུབ། གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལམ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3:37ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10:30གི་ནང་འཁོད་ཚུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་སྡེ་ཚན་ཁག་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་གི་སྤྱི་ཚེས་25ཉིན་གྲངས་17གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12པའི་གི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་གནང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསེར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20་ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17772465་དང་177135 ཀླད་ཀོར་9་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པའི་གནམ་གང་སྤྱི་ཟླ་10པའི་སྤྱི་ཚེས་21་ལས་28་ཚུན་ཉིན་གྲངས་བརྒྱད་ཀྱི་རིང་ལུ་དགེ་འདུན་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུ་ཐོག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ལགས། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་མས་ཟེར། ཏེ་མི་སེར་མང་ཤོས་ཅིག་གིས་མཁྱེན་དང་མཁྱེན་བཞིན་པ་དེ་སྦེ་ཡོད་ཟེར་ཞུ་ནི། གནང་མིའི་སྐབས་ལུ་འདི་གི་གོ་རིམ་འདི་ཚུ་ག་དེ་སྦེ་ཡོད་ག་ལ་ལུ་ཅིག་གིས་དོགས་པ་ཐོན་ཏེ་སྦེ་འདུག་ཟེར་ཞུ་ནི། བརྗོད་དོན་ངོ་མ་འདི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ང་ར་གིས་ཏེ་ཞུ་བ་ཕུལ་བཞིན་དུ་ད་རེས་གསལ་བཤད་གནང་མི་སྐུ་མགྲོན་གསུམ་ཏེ་གདན་འདྲེན་ཞུ་སྟེ་སྦེ་ཡོད་ཟེར་ཞུ་ནི། དང་པ་ལགས་གཞུང་གྲྭ་ཚང་གི་ནང་ལུ་སློབ་དཔོན་ལྷན་རྒྱས་ལྔ་ཡོད། སློབ་དཔོན་རེ་རེ་ལུ་དྲུང་ཆེན་རེ་རེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཚོགས་ཀྱི་དྲུང་ཆེན་སློབ་དཔོན་པདྨ་རྒྱལ་མཚན་བྱོན་གནང་ཡི་ཟེར་ཞུ་ནི། བྱོན་གནང་མི་ལུ་བྱོན་པ་ལེགས་སོ་ཕུལཝ་ཨིན། ཏེ་དེ་བཟུམ་སྦེ་ར་ད་ང་བཅས་ར་གི་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་ནང་ལུ་སྐུ་རིམ་ཆེ་འབྲིང་ཆུང་གསུམ་ནམ་ར་གནང་སྟེ་ར་འབད་ས་ཅི་རུང་ད་ང་བཅས་ར་རྩིས་གཞུང་མཐོ་རིམ་སློབ་གྲྭ་ཟེར་སྤང་ར་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་དབུ་འཛིན་གོང་འོག་གཉིས་ཀྱིས་གཙོས་པའི་གི་སློབ་དཔོན་ཆ་ཁྱབ་ལུ་ཕོགཔ་མས་ཟེར་ཞུ་ནི། ད་རེས་ཀྱི་སྐུ་རིམ་སྦོམ་ཤོས་ཀྱི་སྐབས་ལུ་ནཱ་སྤང་རི་ཟམ་པ་གིས་མཛད་གནང་མི་མས་ཟེར་ཞུ་ནི་ལགས། བཅའ་སྒྲིག་གི་ཐད་ལུ་ཏེ་ནཱ་དབུ་འཛིན་འོགམ་སློབ་དཔོན་བསོད་ནམས་རིན་ཆེན་བྱོན་གནང་ཡི། བྱོན་མི་ལུ་ ང་རའི་ཁ་ཐུག་ལས་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི། དེ་བཟུམ་སྦེ་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་གཙོ་འཛིན་ལགས་སློབ་དཔོན་ཡེ་ཤེས་བསམ་གྲུབ་ནཱ་བྱོན་གནང་ཡི་ཟེར་ཞུ་ནི། ད་རིས་ཏེ་ང་བཅས་ར་གི་བྱ་བཞག་འདོད་ཆོག་གི་སྐབས་ལུ་བཅའ་སྒྲིག་གི་ཐད་ལུ་འབད་རུང་འདྲ་བཟོ་བཀོད་ཀྱི་ཐད་ལུ་འབད་རུང་འདྲ་ཏེ་གཙོ་འཛིན་སྦེ་མཛད་གནང་མི་ཅིག་ནཱ་སློབ་དཔོན་ཡེ་ཤེས་བསམ་གྲུབ་ཨིན་མས། ནཱ་ལུ་ཡང་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། དང་པ་ར་ད་ང་ར་གི་དྲི་བ་འདི་ག་ལུ་ཕུལ་ནི་སྨོ་ཟེར་བ་ཅིན་ནཱ་སློབ་དཔོན་པདྨ་རྒྱལ་མཚན་ལུ་ཕུལ་གེ་ལགས། ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་སྔོན་གོང་ལས་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། བརྗོད་དོན་གཙོ་བོ་འདི་སྨོན་ལམ་ཆེན་མོ་ཟེར་མི་མང་ཤོས་ཅིག་གིས་དེ་སྦེ་ར་སླབ་ཨིན་མས་ཟེར་ཞུ་ནི། ཨ་ནི་འབདཝ་ད་ལུ་འགོ་འདྲེན་འབྲུག་གཞུང་གི་ཁ་ཐུག་ལས་འཐབ་ཨིན་ན་ཟེར། ཡང་གཞུང་གྲྭ་ཚང་གི་ཁ་ཐུག་ལས་འཐབ་གནང་དོ་ག། ཡང་ལ་ལུ་ཅིག་ག་དེ་སྦེ་བཤདཔ་སྨོ་ཟེར་བ་ཅིན་དཔལ་འབྲུག་ཞིབ་འཇུག་ལྟེ་བ་ཟེར་ད་ང་བཅས་ར་གི་ལས་ཁུངས་ཅིག་ཡོད། ཏེ་འདི་གི་ཁ་ཐུག་ལས་འཐབ་གནངམ་ཨིན་ན་ཟེར་མི་སེར་འདི་ཚུ་གིས་བཤད་ཐངས་འདྲ་མི་འདྲ་ལེ་ཤ་ཅིག་ར་འདུག་ཟེར་ཞུ་ནི། ཨ་ནི་འབད་ནི་འདི་དང་པ་ག་གིས་འགོ་འདྲེན་འཐབ་གནང་དོ་ག། ད་རིས་ཀྱི་སྐུ་རིམ་སྦོམ་ཤོས་འདི་ལགས་སློབ་དཔོན་གྱིས་གསུང་གནང་ཟེར་ཞུ་ནི། ལགས་སོ་ལགས། ད་དང་པ་ར་ང་ར་གི་ཁ་ཐུག་ལས་ཏེ་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་ད་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་ཞི་བདེའི་སྐུ་རིམ་ཆེན་པོ་ཟེར་ཏེ་ཨ་ནི་གི་ཏེ་ད་གསལ་བཤད་དང་ངོ་སྤྲོད་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཏེ་ད་རྒྱང་མཐོང་གཟིགས་བཞུགས་མི་འབྲུག་མི་ཡོངས་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ཐད་ཀར་དུ་ནཱ་གི་ད་དྲི་བ་གི་ལན་སྦེ་ཞུ་བ་ཅིན་ལགས། ད་ད་རེས་ང་བཅས་ར་འཕྲལ་ར་འགོ་འདྲེན་འཐབ་ནི་ཨིན་པའི་གི་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་མི་འདི་ད་དེ་ནང་ལུ་དོན་ཚན་ཁག་ལེ་ཤ་ཡོད། ད་ཨ་ནི་ཚུ་གི་འགོ་འདྲེན་འཐབ་གནང་མི་གཙོ་བོ་འདི་ད་ག་དང་ག་སྨོ་ཟེར་ཏེ་དྲི་བ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་ང་བཅས་ར་དང་པ་ར་ཏེ་ང་བཅས་ར་མི་དབང་མངའ་ཞབས་མཆོག་གི་ཐུགས་དགོངས་ལས་འཁྲུངས། དེ་ལས་གཉིས་པ་ཟེརཝ་ད་ལུ་དེ་གི་རྒྱུ་ཆ་དང་ཏེ་དེ་ལས་དེ་གི་མ་དངུལ་ཚུ་སྟོན་མི་ག་ར་ཏེ་དེ་ལས་ང་བཅས་ར་འབྲུག་གཞུང་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་རིམ་འདི་མར་ལྕང་གླིང་ཐང་དང་ཡར་ཀུན་གསལ་ཕོ་བྲང་ལུ་སྦེ་ཏེ་ཁག་ལེ་ཤ་ཡོད་པའི་ནང་ལས་ཏེ་དེ་ལས་ང་བཅས་ར་ཕྱིའི་བཅའ་སྒྲིག་དང་ནང་གི་བཅའ་སྒྲིག་ཟེར་ཨ་ནི་སྦེ་སླབ་རུང་བཏུབ་པས་ལགས། ཏེ་ད་ཕྱི་ཁ་ད་དང་པ་ར་ཡར་ཀུན་གསལ་ཕོ་བྲང་གི་རྒྱབ་གཞི་འདི་ཚུ་གི་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་དེ་ལས་མ་དངུལ་འདི་འབྲུག་གཞུང་གི་ཁ་ཐུག་ལས་གནང་། ཏེ་ཕྱི་ཁ་གི་ལྕགས་ཧོང་འདི་དང་ཏེ་དེ་ལས་ཤིང་གི་ལཱ་སྒྲིག་ནི་ཚུ་ག་ར་ཏེ་ང་བཅས་ར་སྲོལ་འཛིན་དང་རྫོང་ཁག་གོང་འཕེལ་དེ་ལས་ལས་ཁུངས་ཀྱི་ཁ་ཐུག་ལས་ཏེ་གཟིགས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་ནང་གི་ཏེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་དེ་ལས་སྐུ་གླུད་བཟོ་ནི་ལོ་དུས་འཐག་ནི་ལོ་ཏེ་ཨ་ནི་ཚུ་ག་ར་ང་བཅས་ར་ཏེ་རྩིས་གཞུང་གྲྭ་ཚང་གི་ཁ་ཐུག་ལས་ཏེ་དེ་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་གཉིས་པ་ཟེརཝ་ད་ལུ་མར་ལྕང་གླིང་ཐང་གི་ཏེ་ད་སྨོན་ལམ་ཆེན་པོ་དང་ཏེ་དུས་འཁོར་དབང་ཆེན་ལ་སོགས་པའི་གི་ལས་རིམ་འདི་ཨིན་པས་ལགས། ད་ཨ་ནི་ནང་ལུ་ཏེ་ད་དེ་ནང་ལུ་ཡང་མ་དངུལ་གཙོ་བོ་འདི་འབྲུག་གཞུང་གི་ཁ་ཐུག་ལས་དང་ཏེ་དེ་ལས་བཅའ་སྒྲིག་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཅི་ཞུ་དོ་བཟུམ་སྦེ་ཕྱིའི་བཅའ་སྒྲིག་གི་ཏེ་ཁྱིམ་ལ་སོགས་པ་ཏེ་དེ་ལས་དཀྱིལ་འཁོར་ལ་སོགས་པ་ཏེ་བཞེངས་ནི་ཚུ་ག་ར་ང་བཅས་ར་དཔལ་འབྲུག་ཞིབ་འཇུག་ལྟེ་བ་གི་ཏེ་ཡིག་ཚང་ཁ་ཐུག་ལས་སྦེ་གཟིགས་གནང་། ཏེ་དེ་ནང་གི་ནང་འཁོད་ནང་གི་ཆོས་ཕྱོགས་ཀྱི་བཅའ་སྒྲིག་ཚུ་ཏེ་གཏོརམ་བཞེངས་ནི་ལས་འགོ་བཙུགས་ཏེ་གིས་སྦེ་དེ་ལས་ཆོས་ཕྱོགས་ཀྱི་བཅའ་སྒྲིག་ག་ཅི་རྐྱབ་ནི་ཨིན་རུང་ཏེ་དེ་ཚུ་ག་ར་ཏེ་ང་བཅས་ར་གཞུང་གྲྭ་ཚང་གི་ཁ་ཐུག་ལས་ཕྱག་ཞུ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། སློབ་དཔོན་གྱིས་ད་ལྟོ་དུམ་གྲ་ཅིག་གསུངས་གནང་སྟེ་ད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་དང་གཅིག་ཁར་ལུ་ཏེ་ལེ་ཤ་ཅིག་ར་རྒྱབ་གཞི་འདོད་ཆོག་ལོ་ཏེ་དེ་བཟུམ་སྦེ་ཁག་ལེ་ཤ་ཅིག་ར་ཡོད་པའི་གི་ལོ་རྒྱུས་གསུངས་ཏེ་ཨ་ནི་ཁ་གསལ་ཅིག་གསུངས་གནང་པ་ཅིན་བཀའ་དྲིན་ཆེ། དེ་གི་ཤུལ་ལས་ཏེ་ནཱ་རྩིས་དཔོན་སློབ་དཔོན་མཆོག་ལུ་ང་དྲི་བ་ཕུལ་གེ་ཟེར་ཞུ་ནི་ལགས། ལགས་སོ་ལགས། ད་དེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། འཛམ་གླིང་ཞི་བདེའི་སྐུ་རིམ་ཟེར་སྐུ་རིམ་ཆེན་པོ་ཟེར་ད་ཨ་ནི་ནང་འཁོད་ནང་ལུ་ཏེ་དེ་ལས་དོན་ཚན་དང་པ་ར་ཡར་ཀུན་གསལ་ཕོ་བྲང་ལུ་རྒྱབ་གཞི་འདོད་ཆོག་འདི་དེ་ལས་གཉིས་པ་ཟེརཝ་ད་ལྕང་གླིང་ཐང་གི་དེ་ལས་འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་དེ་ལས་དེ་བཟུམ་སྦེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དུས་འཁོར་དབང་ཆེན་འདི་དེ་ལས་ང་བཅས་ར་སྐྱབས་རྗེ་རིན་པོ་ཆེ་གི་འགོ་འདྲེན་ཐོག་ལུ་དེ་ལས་བཙུན་པའི་སྡོམ་པ་གནང་ནི་འདི་ད་ཨ་ནི་ཚུ་ག་ར་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་མོ་ནང་ཚུདཔ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ང་བཅས་ར་ཀུན་གསལ་ཕོ་བྲང་བསྟན་པ་རྡོར་གདན་པ་གི་སྐུ་མདུན་ལུ་གནང་ནི་ཨིན་མི་འདི་གནམ་མེད་ས་མེད་སྦོམ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངམ་ཨིན་མས། ད་ཨ་ནི་འབདཝ་ད་ལུ་དེ་གི་ལོ་རྒྱུས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། སྐུ་རིམ་སྦོམ་ཤོས་ཨིན་མི་གི་ལོ་རྒྱུས་ག་དེ་སྦེ་ཨིན་ན། རྒྱབ་གཞི་འདོད་ཆོག་ལགས། ལགས། ད་རེས་ད་ང་བཅས་ར་འཕྲལ་ར་ཏེ་ང་བཅས་ར་གནང་ནི་ཨིན་མི་གི་སྐུ་རིམ་གྱི་སྐོར་ལས་ད་ད་རེས་ནཱ་རྒྱང་བསྒྲགས་ལས་འཛིན་ནང་ལུ་གསལ་བཤད་རེ་ཕུལ་ནི་གི་གོ་སྐབས་གནང་མི་འདི་ལུ་དང་པ་ར་སློབ་དཔོན་སངས་རྒྱས་ཆོས་ར་དང་དེ་བཟུམ་སྦེ་རྒྱང་བསྒྲགས་ལས་འཛིན་གྱི་ཏེ་ལས་བྱེདཔ་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་ར་སྤྱིར་བཏང་གི་ཏེ་ང་བཅས་ར་འཛམ་བུ་གླིང་ནང་འབད་རུང་ད་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་ར་འབད་རུང་སྐུ་རིམ་ལེ་ཤ་ཅིག་ར་ཡོད་ལགས། བཤེས་གཉེན་བདུད་འདུལ་སྒྲོལ་མ་གཡུལ་འདུལ་ལགས། དེ་བཟུམ་སྦེ་རྒྱབ་གཞི་ལོ་ལ་སོགས་པ་ལེ་ཤ་ཅིག་ར་ཡོད། འདི་ཚུ་ང་བཅས་ར་རང་གི་ཁྱིམ་ནང་ལུ་ད་ལོ་དུས་ཀྱི་རིམ་གྲོ་ལྟ་བུ་ན་བུ་བཏང་སྟེ་སྡོད་པའི་གི་རིམ་གྲོ་སྐུ་རིམ་ཅིག་ར་ཨིན། ཨིན་དེ་ག་ར་འབད་ཟེར་རུང་ད་ང་བཅས་ར་རང་གི་ཁྱིམ་ནང་ལུ་འབད་བ་ཅིན་ རྒྱས་ཤིང་རྒྱསཔ་སྦེ་ད་དེ་སྦེ་གནང་མི་ཚུགས་པས་ལགས། དཔེར་ན་ང་བཅས་ར་གི་ད་ཤིང་གི་སོག་པོ་ལུ་པ་ཅིག་གུ་ད་པར་བཏབ་བཏབ་ཅི་བཏབ་ཅི་མ་གཏོགས་ཅིག་པོ་ང་བཅས་ར་ཕོ་སྐྱེས་འབད་བ་ཅིན་ཕོ་སྐྱེས་ཀྱི་ཆས་ཆ་ཚང་། ཨམ་སྲུ་འབད་བ་ཅིན་ཨམ་སྲུ་གི་ཆས་ཆ་ཚང་། དེ་བཟུམ་སྦེ་ཕོ་དྲག་འབད་དེ་ར་འབད་ཟེར་རུང་ཕོ་དྲག་རྒྱ་ཕིབས་གསེར་ཏོག་དང་བཅས་པ་སྦེ་དེ་བཟུམ་སྦེ་ཁྱུང་ཚང་འཁོར་ལོ་དང་བཅས་པ་སྦེ་ད་ང་བཅས་ར་བཏང་ཚུགས་པ་ལུ་གནམ་མེད་ས་མེད་ལཱ་ཁག་འདུག་ཟེར། དང་པ་ལུ་ད་ང་བཅས་ར་གིས་དེ་གི་ད་རྒྱུ་སྟོབས་ཀྱིས་འབད་མི་ཚུགས་པས། གཉིས་པ་ལུ་དུས་ཚོད་ཀྱིས་ད་སྟབས་མི་འགྲིག་པས། ད་གསུམ་པ་ལུ་ད་ང་བཅས་ར་ལམ་ཆོསཔ་གི་ཁ་ཐུག་ལས་འབད་དེ་ར་འབད་ཟེར་རུང་དེ་ཚུ་ནང་ལུ་ད་གནམ་མེད་ས་མེད་ད་སྟབས་གནས་གཞི་འགྲིག་ཚུགས་ས་ལཱ་ཁག་འདུག། ད་ད་རེས་ཀྱི་ནང་བཟུམ་ཅིག་འབད་བ་ཅིན་ད་ང་བཅས་ར་གི་སྐུ་རིམ་འདི་རྒྱབ་བཤུད་ཀྱི་མདོས་ཆོག་རྒྱས་པ་ད་ང་བཅས་ར་དཔལ་མི་དབང་མངའ་བདག་རིན་པོ་ཆེ་ཡབ་སྲས་རྣམ་གཉིས་དང་དེ་བཟུམ་སྦེ་ད་ང་བཅས་ར་གཞུང་ད་འབྲུག་གཞུང་གི་སྐུ་དང་གྲིབ་མ་དེ་བཟུམ་སྦེ་ད་ང་བཅས་ར་གྲྭ་ཚང་ཁ་ཐུག་ལས་ད་ང་བཅས་ར་གྲྭ་ཚང་སྐྱབས་རྗེ་རིན་པོ་ཆེ་གིས་དབུ་གཙོས་པའི་སློབ་དཔོན་ལྷན་རྒྱས་ཡོངས་ད་དེ་བཟུམ་སྦེ་ད་གྲྭ་ཚང་སྤྱི་རུབ་ཀྱི་ཁ་ཐུག་ལས་སྦེ་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཆ་ཁྱབ་ལྷག་པར་དུ་ད་ང་བཅས་ར་སྔོན་བྱུང་མ་མྱོང་མི་གི་སྐུ་རིམ་ཅིག་ཧེ་མ་ད་མི་རབས་ལས་མི་རབས་བཅད་དེ་ཡང་ང་བཅས་ར་རྒྱལ་ཁབ་ནང་ལུ་ད་རྒྱས་ཤིང་རྒྱས་པ་ཨ་ནི་བཟུམ་ཅིག་བྱུང་མ་མྱོང་མས་ལགས། ད་རེས་ཀྱི་དུས་ཚོད་ནང་ལུ་ད་ཨ་ནི་བཟུམ་གྱི་སྐུ་རིམ་འདི་གནང་དགོཔ་ཡང་གནམ་མེད་ས་མེད་གལ་ཆེ། ང་བཅས་ར་གིས་ད་མཇལ་ནི་གི་གོ་སྐབས་ཐོབ་མི་འདི་ཡང་གནམ་མེད་ས་མེད་ང་བཟུམ་ཅིག་འབད་བ་ཅིན་ད་སྐལ་བ་བཟང་ཤོས་ཅིག་ཨིན་པས་ཟེར་ཞུ་ནི་ལགས། འདི་ཡང་ད་ང་བཅས་ར་གི་ད་གནང་སའི་གི་ས་གོ་འདི་ཡང་ད་ང་བཅས་ར་བསྟན་པའི་སྐུ་མདུན་སྦེ་ད་ང་བཅས་ར་རྒྱབ་བཤུད་འདི་ནམ་ར་གནང་སྟེ་ར་འབད་ཟེར་རུང་སྟོན་པ་གི་སྐུ་མདུན་སྦེ་དེ་སྦེ་གནང་དགོཔ་ཨིན་ལགས། ད་ང་བཅས་རྒྱབ་བཤུད་བསྡུས་ཅིག་འབད་དེ་ར་འབད་ཟེར་རུང་ད་ཡར་ཚོགས་འགོ་པའི་སྐུ་མདུན་ལུ་ཨིན་ཅི་མིན་ཅི་ད་སྟོན་པའི་གི་རྩ་ལས་ཅིག་ད་ཨ་ནི་སྦེ་བཀལ་བཞག་དགོ་ལགས། ད་ད་རེས་ང་བཅས་ར་རྟགས་དང་རྟེན་འབྲེལ་འགྲིག་ཟེར་རུང་ད་དེ་ཅིག་ར་ཨིན་པས་ཟེར་ད་ང་ར་ཁ་ཐུག་ལས་འདི་གནམ་མེད་ས་མེད་དགའ་བ་སྐྱེས་ཏེ་ཡོད་ཟེར་ཞུ་ནི་ལགས། ལཱ་འབད་ནི་ལུ་ཡང་སྤྲོ་བ་ལང་སྟེ་ཡོད། ད་བཅའ་སྒྲིག་འབད་དེ་ར་འབད་ཟེར་རུང་ང་བཅས་ར་ད་ང་བཅས་ར་སྤྱིར་བཏང་གི་ཕྱི་ནང་ལུ་བཏང་དོ་བཟུམ་མེན་པར་ཕོ་འབད་བ་ཅིན་ཕོ་ལུ་100་མོ་ལུ་100་འདི་ཚུ་ག་ར་ཕོ་སྐྱེས་ཀྱི་ཆས་ཆ་ཚང་མོ་སྐྱེས་ཀྱི་ཆས་ཆ་ཚང་དེ་བཟུམ་སྦེ་ད་ང་བཅས་ར་འདི་ནང་ལུ་ད་བཅའ་སྒྲིག་འདི་ཚུ་མ་ཏོག་ཏོ་རྒྱས་ཤིང་རྒྱསཔ་ད་ང་བཅས་ར་ད་མ་ད་འདི་ཚུ་གི་བཅའ་སྒྲིག་གི་རིམ་པ་ཚུ་ད་སློབ་དཔོན་དང་ད་ང་བཅས་ར་ནཱ་ད་སྲོལ་འཛིན་ཁ་ཐུག་ལས་གསུང་ནི་ཡོདཔ་འོང་། ད་ང་ར་ཁ་ཐུག་ལས་འབད་བ་ཅིན་ད་བཅའ་སྒྲིག་གནམ་མེད་ས་མེད་རྒྱས་ཤིང་རྒྱསཔ་ད་ཨ་ནི་སྦེ་རྐྱབ་ཚུགས་རྐྱབ་སྟེ་གི་སྦེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་གནམ་མེད་ས་མེད་ད་རིམ་གྲོ་འདི་ལས་རྒྱས་ཤིང་རྒྱསཔ་མིན་འདུག་ཟེར། ད་ང་བཅས་ར་འབད་དེ་ར་འབད་ཟེར་རུང་འདི་ནང་བཅའ་མར་གཏོགསཔ་ཙམ་ཅིག་གིས་ར་ད་གནམ་མེད་ས་མེད་སྐལ་བ་བཟང་པོ་ཨིན་པས་ཟེར། ལྷག་པར་དུ་ཡང་ད་ང་བཅས་ར་མི་དབང་མངའ་བདག་ཡབ་སྲས་དང་ད་ང་བཅས་ར་འབྲུག་གཞུང་གིས་ད་ང་བཅས་ར་ཁ་ཐུག་ང་བཅས་ར་ཚུ་ལུ་ད་འདི་མཐོང་གྲོལ་རིག་གྲོལ་མྱོང་གྲོལ་བཟུམ་ཅིག་སྦེ་ད་དེ་སྦེ་འགྱོ་ནི་ཨིན་པས་ཟེར། རིམ་གྲོ་རྐྱངམ་ཅིག་གིས་མེན་པར་ད་ང་བཅས་ར་གི་མི་ཚེ་ནང་ལུ་ག་དེ་སྦེ་མཇལ་ཚུགས་ག་མནོ་བའི་གི་ད་སྐུ་རིམ་ཅིག་ད་ད་རེས་ཀྱི་སྐུ་རིམ་འདི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། བཀའ་དྲིན་ཆེ། ཏེ་དབུ་འཛིན་འོག་མ་གིས་ད་ད་རེས་ཀྱི་སྐུ་རིམ་འདི་གནམ་མེད་ས་མེད་སྦོམ་ཤོས་ཅིག་ཨིན་ཟེར། ནཱ་དབུ་འཛིན་འོག་མ་གི་མི་ཚེ་ནང་ལུ་དེ་བཟུམ་མའི་སྐུ་རིམ་འདི་གནང་ར་མ་གནང་ཟེར། ད་རེས་འགོ་དང་པ་ཨིན་མི་གི་ལོ་རྒྱུས་སྦེ་དེ་སྦེ་གསུངས་དེས་ཟེར་ཞུ་ནི། འཕྲོ་མཐུད་དེ་ར་ནཱ་ལུ་ཅིག་ཞུ་ཞིནམ་ད་དེ་ལས་བཅའ་སྒྲིག་འདི་ནཱ་ང་བཅས་རའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁ་ཐུག་ལས་དེ་སྦེ་གནང་མི་མས། ཨ་ནི་འབད་ནི་འདི་གིས་དེ་གི་ཤུལ་མ་དྲི་བ་འདི་ནཱ་གཙོ་འཛིན་ལུ་ཕུལ་གེ་ཟེར་ཞུ་ནི། ད་ང་བཅས་ར་གི་ད་རེས་ཀྱི་ལགས་ཏེ་རྒྱབ་བཤུད་ཟེར་བའི་སྐབས་ལུ་རྒྱབ་བཤུད་མདོས་ཆོག་ཟེར་མདོས་ཟེར་ཏེ་དེ་བཟུམ་སྦེ་རྒྱབ་བཤུད་ཟེར་གྱངས་ཁ་འབད་བ་ཅིན་བཞི་འདུག་པ་ལགས། ད་ཨ་ནི་སྐོར་ལས་མ་གཞི་ཏེ་ཤེས་མི་ཡང་འོང་མ་ཤེས་མི་འོང་། ཨ་ནི་སྐོར་ལས་ཁུངས་དང་དགོས་པ་ཅིག་གསུང་གནང་པ་ཅིན་བཀའ་དྲིན་ཆེ་ལགས། ལགས་སོ་ལགས། ད་སྤྱིར་བཏང་གི་ད་ང་བཅས་ར་རྒྱབ་བཤུད་ཀྱི་སྐུ་རིམ་འདི་ད་འགོ་ཐོག་དང་པ་ནམ་ལས་བྱུང་ག་ཟེར་བ་ཅིན་ད་ང་བཅས་ར་སངས་རྒྱས་བཅོམ་ལྡན་འདས་ཁོ་ར་གི་སྐབས་ལུ་ར་ཏེ་ད་ནི་བྱུང་བྱུང་བའི་གི་སྐུ་རིམ་ཅིག་ཨིན། ཏེ་དེ་རྟིང་མ་གི་ཏེ་རིམ་གྲོ་ཚུ་མང་ཤོས་ཅིག་ང་བཅས་ར་སངས་རྒྱས་དགོངས་པ་རྫོགས་ཞིནམ་ལས་ཏེ་རྒྱ་ནག་རི་བོ་རྩེ་ལྔ་ལུ་རྗེ་བཙུན་འཇམ་པའི་དབྱངས་ཀྱི་རྣམ་པ་སྦེ་བཞེངས་ཏེ་གི་སྦེ་གཏོ་ཐབས་360ལ་སོགས་པ་ལེ་ཤ་ཅིག་བཞེངས་འདུག། ད་འདི་གི་ད་ཧེ་མ་སངས་རྒྱས་ཀྱི་སྐབས་ལུ་ད་ང་བཅས་ར་རྒྱབ་བཤུད་འདི་ཨིན་པས་ཟེར་ཞུ་ནི་ལགས། དེ་ཡང་ང་བཅས་ར་སྔོན་ད་ལྷའི་དབང་པོ་བརྒྱ་བྱིན་སྙུང་གིས་ཟིན་ཏེ་གི་སྦེ་ད་འདི་མ་པ་ལས་ར་ད་བདུད་བཞི་གི་ན་ཚ་བདུད་བཞི་ལས་བརྟེན་ཏེ་གི་སྦེ་ད་སྙུང་གིས་ཟིན་ཏེ་གི་སྦེ་ད་ཞུ་བའི་གི་ནམ་དུས་ལུ་ད་འདི་སེལ་བའི་གི་ཐབས་ག་ཅི་ཡོད་ཟེར་སངས་རྒྱས་ལུ་ད་ཞུཝ་ད་ལུ་སངས་རྒྱས་ཀྱིས་ད་ཨ་ནི་བདུད་བཞི་ལུ་མཆོད་སྦྱིན་འབདཝ་འདྲཝ་ཅིག་འབད་བ་ཅིན་ད་དེ་ལས་བརྟེན་ཏེ་གི་སྦེ་ད་ནད་ལས་ཐར་ཚུགས་ཟེར་ཞིནམ་ལས་དེ་ལས་ལྷའི་དབང་པོ་བརྒྱ་བྱིན་གྱིས་ད་ང་བཅས་ར་ད་ཕུང་པོའི་བདུད་ཉོན་མོངས་པའི་བདུད་འཆི་བདག་བདུད་ལྷའི་བདུད་ཚུ་ལུ་ད་རྒྱབ་བཤུད་ད་དཔེར་ན་ད་ལྷའི་བདུད་ཟེར་བ་ལུ་ད་གཏོར་མ་བརྒྱ། ཉོན་མོངས་པའི་བདུད་ཟེར་བ་ལུ་མར་མེ་བརྒྱ། འཆི་བདག་བདུད་ཟེར་བ་ལུ་ངར་གླུད་བརྒྱ། དེ་བཟུམ་སྦེ་ཕུང་པོའི་གི་བདུད་ཟེར་བ་ལུ་ད་ཚ་ཚ་བརྒྱ་ཟེར། ད་ཨ་ནི་སྦེ་ཚ་ཚ་རྒྱབ་བཞི་སྦེ་ད་ཨ་ནི་སྦེ་ཕུལ་ཞིནམ་ལས་ཚུར་དེ་ལས་ལྷའི་དབང་པོ་ཡང་ཏེ་སྙུང་ལས་ཐར་བ་ལས་བརྟེན་ཏེ་གི་སྦེ་ད་ང་བཅས་ར་གི་ལྷའི་དབང་པོ་བརྒྱ་བྱིན་གྱི་མཚན་ཡང་ཏེ་བརྒྱ་བྱིན་ཟེར་ཐོབ་དགོ་མི་གི་མཚན་འདི་ཡང་དེ་ལས་བརྟེན་ཏེ་ཨིན་ཟེར། ད་རྩིས་གཞུང་ཚུ་ནང་ལས་ཨ་ནི་སྦེ་ཐོན་འདུག་ཞུ་ནི་ལགས། ད་ཨ་ནི་འབད་ནི་འདི་གིས་གཙོ་བོ་ཏེ་བརྒྱ་བཞི་ཟེར་མི་འདི་ཚ་ས་བརྒྱ་དང་སྣང་སྲིད་བརྒྱ་གཏོར་མ་བརྒྱ་དང་ང་ལུས་བརྒྱ་ད་ཨ་ནི་བཞི་འདི་ད་འདི་ལུ་ཏེ་ང་བཅས་ར་བརྒྱ་བཞི་ཟེར་སླབ་ཨིན་ཟེར་ཞུ་ནི་ལགས། ད་ཨ་ནི་དེ་ལས་ཏེ་རིམ་པ་བཞིན་དུ་ཏེ་ང་བཅས་ར་བརྒྱ་བཞི་འདི་ད་འདི་གི་ཕན་ཡོན་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱ་ནག་ལུ་ཡང་ཏེ་བརྒྱ་བཞི་གི་སྐུ་རིམ་འདི་ཚུ་གནང་། དེ་བཟུམ་སྦེ་ད་བོད་ལུ་ཡང་སྐུ་རིམ་འདི་ཚུ་གནང་སྟེ་གིས་སྦེ་ད་རྒྱལ་པོ་འདི་ཚུ་སྙུང་གིས་ཟིན་ཏེ་རང་གི་དོན་དག་འདི་ཚུ་སྒྲུབ་མ་ཚུགས། ད་ཨ་ནི་བཟུམ་འབདཝ་ད་མང་ཤོས་ཅིག་ཨ་ནི་སྐུ་རིམ་ཏེ་ད་བཏངམ་ཨིན་མས་པ་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་སྦེ་དེ་ར་འབད་ཞུ་ཏེ་གཡུས་ཁ་ལས་མར་ཨ་ཙི་རེ་བཏངམ་མ་གཏོགས་ཅིག་པོ་ད་ལྟོ་བཟུམ་སྦེ་ཏེ་རྒྱས་ཤིང་རྒྱསཔ་སྦེ་དེ་སྦེ་བཏང་ནི་མིན་འདུག་ཟེར། གཙོ་བོ་ངོ་མ་འདི་བརྒྱ་བཞི་ཟེར་མི་འདི་ཚ་ས་བརྒྱ་གཏོར་མ་བརྒྱ་ང་ལུས་བརྒྱ་དེ་བཟུམ་སྦེ་མར་མེ་བརྒྱ་ད་ཨ་ནི་བརྒྱ་བཞི་འདི་ལུ་ཏེ་བརྒྱ་བཞི་མས། ད་འདི་ཕུལ་དགོ་མི་འདི་ཡང་གཙོ་བོ་ད་ང་བཅས་ར་ད་རེས་ནངས་པ་གི་དུས་ཚོད་ནང་ལུ་ཨ་ནི་བརྒྱ་བཞི་གི་སྐུ་རིམ་འདི་གནམ་མེད་ས་མེད་ཁག་ཆེ་ཏོག། སྙིགས་མ་ལྔ་བདོ་གི་དུས་ཚོད་ནང་ལུ་ད་ཧེ་མ་རོགས་བསྐལ་པ་རྫོགས་ལྡན་གྱི་སྐབས་ལུ་འབད་བ་ཅིན་ག་ར་རང་གི་ལུས་ཐོག་ལས་རྫོགས་ཏེ་འདི་གིས་སྦེ་ཏེ་ག་ནི་ཡང་འདི་གནང་དགོཔ་མིན་འདུག་པ། ད་ད་རེས་ནངས་པ་ང་བཅས་ར་འདོད་ཆགས་ཡར་འཕེལ་ཞེ་སྡང་ཡར་འཕེལ་ང་རྒྱལ་ཡར་འཕེལ་བའི་སྐབས་ལུ་འདི་ཚུ་ག་ར་ག་ཅི་ལས་བརྟེན་ཏེ་འཕེལཝ་སྨོ་ཟེརཝ་ད་བདུད་བཞི་གིས་ཟིན་ཏེ་གིས་སྦེ་ད་ཨ་ནི་ཚུ་ཡར་འཕེལཝ་ཨིན། ཨ་ནི་མར་ནེམ་ནི་གི་ཐབས་ལུ་ད་ཨ་ནི་བརྒྱ་བཞི་འདི་སྐུ་རིམ་འདི་གནངམ་འདྲཝ་ཅིག་འབད་བ་ཅིན་བརྒྱ་བཞི་གི་སྐུ་རིམ་འདི་ཚུ་ད་ཚ་ས་བརྒྱ་གཏོར་མ་བརྒྱ་ང་ལུས་བརྒྱ་ད་མར་མེ་བརྒྱ་འདི་ཚུ་ཏེ་ཡར་བདུད་བཞི་འདི་ལུ་བསལ་ཏེ་གིས་སྦེ་ཕུལཝ་འདྲཝ་ཅིག་འབད་བ་ཅིན་རང་གི་ལུས་སྟེང་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ལ་སོགས་པ་ག་ར་འདི་ཚུ་ཞི་བའི་གི་ཐབས་ཨིན་ཟེར། ད་རེས་ནངས་པ་སྙིགས་མ་ལྔ་བདོ་གི་དུས་ལུ་སྐུ་རིམ་ཨ་ནི་ཚུ་གནམ་མེད་ས་མེད་ཀྱི་ད་ཁག་ཆེ་ཏོག་ཏོ་ཨིན་པས་ཟེར་ད་ཨ་ནེམ་ཞུ་ནི་ཨིན་ལགས། ལགས། ཏེ་དབུ་འཛིན་གྱིས་ཁ་གསལ་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་དེ་བཟུམ་སྦེ་ར་ད་ང་བཅས་ར་གིས་དེ་སྦེ་བཅའ་སྒྲིག་འདི་མཇལཝ་ད་ལུ་གནམ་མེད་ས་མེད་ཏེ་དུས་ཚོད་འགོརཝ་མས་ལགས། མཇུག་ཡང་གནམ་མེད་ས་མེད་མཇུག་མཇུགཔ་ཨིན་མས་ཟེར་ཞུ་ནི། ཏེ་ཨ་ནི་སྦེ་འབད་ནི་དེ་གིས་ད་རེས་ང་བཅས་ར་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ང་བཅས་ར་གི་སྔར་གྱི་སྲོལ་བདག་འཛིན་འཐབ་མི་འདི་ང་བཅས་ར་གི་སྲོལ་འཛིན་ལྷན་ཁག་ཨིན་ཟེར་ཞུ་ནི། སྲོལ་འཛིན་ལྷན་ཁག་གི་ནང་ལས་ཏེ་ལས་ཁུངས་ལེ་ཤ་འདུག་ལགས། ལས་ཁུངས་ལེ་ཤ་ཡོད་པའི་གི་གྲས་ལས་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཟེར་ད་ཨ་ནི་ནཱ་གི་གཙོ་འཛིན་གྱིས་སྦེ་ད་ད་རེས་འགོ་འདྲེན་འཐབ་གནང་དོ་ཡོད་མི་བརྒྱ་བཞི་འདོད་ཆོག་གི་བཅའ་སྒྲིག་འདི་ཚུ་ཏེ་བཅའ་སྒྲིག་ག་དེ་སྦེ་ར་ཡོད་ལགས། ནཱ་གི་ཨ་ནི་སྤྱིར་བཏང་གི་ལོ་རྒྱུས་སྦེ་བཅའ་སྒྲིག་ལགས། ད་རེས་འདོད་ཆོག་གི་བཅའ་སྒྲིག་ག་དེ་སྦེ་ར་ཡོད་གོ་ཨ་ནི་ཅིག། ལགས་སོ་ལགས། བཀའ་དྲིན་ཆེ་ལགས། ད་ང་བཅས་ཡར་བརྒྱ་བཞི་འདོད་ཆོག་གི་བཅའ་སྒྲིག་གི་སྐོར་ལས་ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ད་དང་པ་ར་ང་བཅས་ཀྱིས་ནཱ་གཞུང་ཞབས་ལས་ཏེ་བཀའ་སློབ་ལམ་སྟོན་ལེན་སྦེ་ཏེ་ཡར་གྱི་བརྒྱ་བཞི་འདོད་ཆོག་སྐུ་རིམ་སྒྲུབ་གནང་ནི་ཟེར་འབདཝ་ད་ལུ་ད་ང་བཅས་བཀའ་སློབ་ལམ་སྟོན་ག་ར་ད་ནཱ་གཞུང་གྲྭ་ཚང་དང་གཅིག་ཁར་སྦེ་ཏེ་རྟེན་འབྲེལ་སྦུག་ལུ་བཙུགས་ཏེ་གིས་སྦེ་ཟླཝ་གཉིས་ཀྱི་ཧེ་མ་ང་བཅས་ཀྱིས་ས་གོ་གི་ལཱ་དེ་ལས་ང་བཅས་ཀྱི་ས་ཁྲ་ཐོབ་ཐང་ཨ་ནི་ཚུ་བཟོ་ནི་གི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ད་དེ་ནང་ལུ་ཀུན་གསལ་ཕོ་བྲང་བསྟན་པ་མདོ་སྡེ་མ་གི་སྐུ་མདུན་ལུ་སྦེ་ཏེ་སྦུག་གི་རྡོ་གཅལ་ནང་ལུ་ཏེ་དཀྱིལ་འཁོར་བརྒྱ་བཞི་གི་དཀྱིལ་འཁོར་ཞིག་ད་ལྟོ་བཞེངས་པའི་སྒང་ཨིན་ཟེར་ཞུ་དོ་ལགས། ལགས། ཏེ་ད་བརྒྱ་བཞི་གི་དཀྱིལ་འཁོར་གྱི་ཐོབ་ཐང་འདི་ད་གོང་ལས་ད་ནཱ་སློབ་དཔོན་བསོད་ནམས་ཀྱིས་སྦེ་གསུངས་གནང་སྟེ་ཏེ་འདི་གི་ནང་ལུ་ཕྱི་སྒྲུབ་ཀྱི་བཅའ་སྒྲིག་གི་ནང་ལུ་སྦེ་ཏེ་མདོར་བསྡུས་ཅིག་ཞུ་བ་ཅིན་ཏེ་ཧེ་མ་ལས་མ་འབད་བའི་གི་བཅའ་སྒྲིག་ད་ང་བཅས་ཀྱི་ཚད་གཞི་ལས་འབད་དེ་འབད་རུང་མཐོ་ཚད་ལས་འབད་དེ་འབད་རུང་ཏེ་འཛམ་བུ་གླིང་ནང་ལུ་སྦོམ་ཤོས་ཅིག་ཏེ་ཡར་ང་བཅས་དཀྱིལ་འཁོར་འདི་ད་ལྟོ་སྒྲུབ་གནང་དོ་ཟེར་ཞུ་ནི་ཨིན་ལགས། ཏེ་ཚད་གཞི་གི་སྐོར་ལས་ཞུ་བ་ཅིན་ཏེ་ད་བརྒྱ་བཞི་ཟེརཝ་ད་ལུ་ཏེ་ང་བཅས་ཀྱི་གླུད་གཏོརམ་ཚ་ཚ་འདི་ཚུ་བཞག་ནི་གི་དོན་ལས་ཏེ་ཕྱི་གི་ཚད་གཞི་བང་རིམ་གྱི་ནང་ལུ་ལགས་གདན་ཁྲི་བཟོཝ་ད་ལུ་ཕི་ཊི་100་སྦེ་ཡོད་ཟེར་ཞུ་ནི་ལགས། ཏེ་མཐོ་ཚད་ཀྱི་ཐོག་ལས་ཏེ་ཆུང་ས་འཁོར་ལོ་གི་ཡར་གསེར་ཏོག་གི་ཏོག་ཚུན་ཚོད་ཏེ་ང་བཅས་འཇལ་བ་ཅིན་ཕི་ཊི་108། ཏེ་ཨ་ནི་བཟུམ་ཅིག་སྦེ་ཏེ་ནམ་ཡང་མ་འབད་བའི་གི་ཏེ་ཚད་གཞི་ལས་སྦོམ་ཤོས་ཅིག་ཏེ་སྐུ་རིམ་གྱི་བཅའ་སྒྲིག་འདི་ཏེ་ང་བཅས་ཀྱིས་ཏེ་ད་ལྟོ་འབད་བའི་སྒང་ཨིན་ཟེར་ཞུ་དོ་ལགས། ལགས། སྲོལ་འཛིན་གྱི་གཙོ་འཛིན་གྱིས་ཞུ་དོ་བཟུམ་སྦེ་ར་ཨིན། ཏེ་དེ་ལས་དེ་ནང་ལུ་གནམ་མེད་ས་མེད་ལྕགས་ཏེ་དེ་ལས་ཧེ་མ་ལས་ཧོང་མ་ཉོ་གི་ལྕགས་དེ་ལས་དེ་བཟུམ་སྦེ་ཏེ་དེ་ལས་ག་ར་ཏེ་དེ་ལས་མར་ལྕགས་ཀྱི་ཚད་གཞི་ཚུ་དེ་ལས་ལོག་ཤུལ་ལས་སྟབས་མ་བདེཝ་མ་བྱུངམ་སྦེ་བཟོ་དགོ་པ་ཅིན་ཨིན་ཅི་མིན་ཅི་རུང་ཏེ་རུང་ཏེ་ད་བཟོ་རིག་མཁས་མཆོག་ཚུ་བཙུགས་ཏེ་གིས་སྦེ་ར་ཞིནམ་ད་ཏེ་འབད་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟོ་རིག་མཁས་མཆོག་དང་ཨ་ནི་ཚུ་ཏེ་དེ་ལས་རུང་སྲོལ་འཛིན་དང་རྫོང་ཁག་གོང་འཕེལ་ལྷན་ཚོགས་ལུ་ཏེ་ད་མི་སྟོབས་དང་མི་རློབས་ག་ར་ལངམ་སྦེ་ཡོད་པ་ལས་བརྟེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཁོང་གིས་གོ་སྐབས་ལེན་ཏེ་གིས་སྦེ་ཞིནམ་ད་ཏེ་ད་རེས་ཡར་ལཱ་ཚུ་ཧ་ལམ་ཏེ་དེ་ལས་རུང་ཕྱི་སྒྲུབ་ཀྱི་ཏེ་ཡོདཔ་ཅིག་བརྒྱ་ཆ་ཏེ་ད་95་96་དེ་ཅིག་ཏེ་ད་ཚར་བའི་ཁུངས་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལཱ་ཚུ་ཡང་ཏེ་ད་ཟླཝ་གཉིས་ཀྱི་སྔ་གོང་ལས་འགོ་བཙུགས་ཏེ་གིས་སྦེ་ཞིནམ་ད་ཏེ་ད་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ད་དེ་བཟུམ་སྦེ་ནང་སྒྲུབ་ཀྱི་བཅའ་སྒྲིག་འདི་འབད་བ་ཅིན་ཆོས་སྤྱོད་ཁ་ཐུག་གི་བཅའ་སྒྲིག་འདི་ཨིན་པས་ལགས། ད་ཨ་ནི་ཚུ་ཡང་ང་བཅས་ཏེ་ད་རེས་ཅིག་བརྒྱ་ཆ་ 98་9ཨམ་ཅིག་ནང་མར་ཚར་ཏེ་ཡོད་ཟེར་ཞུ་ནི་སྦེ་ཨིན། ཨིན་རུང་ཏེ་ད་མི་སེར་ཚུ་གིས་ཏེ་ད་ཡར་བྱོན་མི་གི་མི་སེར་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཡར་ལུ་ཏེ་ད་ག་ནི་མ་འབད་ད་99%ཚར་ཟེར་ལོ་ཏེ་བརྒྱད་ཚར་ཟེར་ལོ་ཟེར་ཏེ་ཨ་ནི་སྦེ་འབད་དེ་ཏེ་ཡང་ག་ནི་མིན་འདུག་ཟེར་གྱི་ཏེ་ཐུགས་བཞེད་རེ་གནང་དོ་འོང་ག་མི་ཤེས། ཏེ་ད་ང་བཅས་ནང་གི་མཁོ་སྒྲུབ་འདི་འབད་བ་ཅིན་ཏེ་ལུད་བཟོ་ནི་ཨིན་མས། ཆུང་ཙག་འཐག་ནི་ཨིན་པས། ཚ་ཚ་མཁོ་སྒྲུབ་རྐྱབ་ནི་ཨིན་པས། དེ་བཟུམ་སྦེ་ཏེ་དེ་ལས་དེ་ནང་ལུ་ཏེ་མཛེས་ཆ་དང་ལྡན་པའི་ལེ་ཤ་བཟོ་དགོ་པས་ལགས། ཏེ་མ་པ་ལས་ང་ར་མཐོང་མ་མྱོང་གི་ཏེ་དེ་ལས་མི་སེར་ཆ་ཁྱབ་ཡར་མཇལ་བར་བྱོན་མི་ག་ལས་ཏེ་ཧ་ལས་སི་སི་ཏེ་དེ་ལས་གནམ་མེད་ས་མེད་ཀྱི་ཏེ་དེ་ལས་དེ་ནང་ལུ་མ་པ་ལས་ར་ཧེ་མ་ལས་མ་མཐོང་མི་གི་མཐོང་སྣང་ཅིག་ཏེ་སྟོན་ནི་གི་དོན་ལུ་ཏེ་ང་བཅས་རྒྱབ་ཁ་ལས་ག་ར་བཅའ་སྒྲིག་ཨ་ནི་ཚུ་ཚུད་དེ་ཡོད། མ་བཏུབ་བཏུབ་སྦེ་ཚུད་དེ་ཡོད་ཟེར་ཞུ་ནི་ཨིན། ལགས། གཙོ་བོ་གཙོ་བོ་ར་ད་ང་བཅས་ར་གི་མི་གིས་ཤེས་དགོཔ་འདི་ལགས། ག་ཅི་ཁག་ཆེ་ག་ཟེར་བ་ཅིན་འདི་ནང་གི་མཆོད་རྫས་འདི་ཚུ་གཞན་དང་གཞན་མ་འདྲཝ་ག་དེ་སྦེ་ར་ཡོད་ག་ཟེར། བཅའ་སྒྲིག་ཟླཝ་ཟླཝ་ལོ་ལོ་སྦེ་དེ་སྦེ་གནངམ་མས་ཟེར། སྤྱིར་བཏང་ང་བཅས་ར་གིས་ཤེས་མི་འདི་ཚུ་ལུ་ཞུ་དགོཔ་མེད། མ་ཤེས་མི་ང་བཅས་ར་གི་གཡུས་ཁ་གི་མི་སེར་འདི་ཚུ་ད་བཅའ་མར་གཏོགས་མི་ལེ་ཤ་ཅིག་ར་འོང་ལགས། ཨ་ནི་སྦེ་འབདཝ་ད་ལུ་དེ་གི་དབྱེ་བ་ཕྱེ་ཞིནམ་ལས་གསུང་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་རྒྱལ་སྤྱིའི་བདེ་མཆོག་རྒྱས་པའི་གི་སྐབས་ལུ་ད་ང་བཅས་ར་ད་ནང་ན་གི་ད་བཅའ་སྒྲིག་ཚུ་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་ར་སྤྱིར་བཏང་གི་རྒྱལ་སྤྱིའི་དབང་དུ་བཏང་པ་ཅིན་རབ་འབྲིང་ཐ་ཟེར་རྒྱས་འབྲིང་བསྡུས་གསུམ་སྦེ་ཡོད་པའི་གི་ནང་ལས་ད་རེས་ཀྱི་འདི་རྒྱས་པའི་གི་ནང་ལས་རྒྱས་ཤོས་ཅིག་སྦེ་ད་ང་ར་རྩིས་ལས་འབད་བ་ཅིན་ད་དེ་ལས་ལྷགཔ་ཅིག་ག་དེ་སྦེ་བཅའ་སྒྲིག་རྐྱབ་ནི་ཅིག་ཡོད་ག་ཟེར་བའི་གི་ཚོར་སྣང་ཅིག་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ད་ཨ་ནི་སྦེ་འབད་ནི་དེ་གིས་ད་ང་བཅས་ཀྱིས་འདི་ནང་ལུ་མདོས་འཐག་ཐངས་ལས་འགོ་བཙུགས་ཏེ་གི་སྦེ་དེ་ལས་ད་ནང་ན་གི་ད་ང་བཅས་ར་བཙུགས་དགོ་པའི་གི་ད་ང་བཅས་རྩིས་ཀྱི་དཔེ་ཆ་དང་མཐུནམ་སྦེ་རྒྱལ་སྤྱི་ཁོ་ར་གི་ཚིག་དང་མཐུནམ་སྦེ་ནང་ན་ལུ་གཟའ་བརྒྱད་དེ་བཟུམ་སྦེ་ས་ལ་འཛུལ་དགོ། གནམ་ལ་འཕུར་དགོ། བར་ལ་འཁྱམ་དགོ་ལ་སོགས་པ་སྲོག་ཆགས་ཀྱི་རིགས་ཚུ་ག་ར་ང་བཅས་ར་གི་ད་སྨན་འདམ་གྱིས་བཟོ་སྟེ་སྦེ་གནམ་མེད་ས་མེད་འདི་ཚུ་ཡང་ད་སྦོམ་སྦེ་ད་ཨ་ནི་བཟོ་སྟེ་གི་སྦེ་ད་ཨ་ནི་སྦེ་ཡོད་ཟེར་ཞུ་ནི་ལགས། དེ་ལས་སྐུ་ཕྱི་ཁ་ལས་འདི་ཕྱི་ཁ་ལས་ད་སྐུ་གླུད་འདི་ཚུ་འབད་དེ་ར་འབད་རུང་ད་ང་བཅས་ཀྱི་ད་ང་བཅས་ར་ཡོན་བདག་གི་སྐུ་གླུད་ད་ཕོ་གླུད་50་མོ་གླུད་50་བསྡོམས་ཀྱིས་ད་ང་གླུད་100་ཟེརཝ་ད་ད་ང་བཅས་སྤྱིར་བཏང་གི་རིམ་གྲོ་འབད་བ་ཅིན་ང་གླུད་ཆུང་ཀུ་ཅིག་ར་ཨིན། ད་རེས་ཀྱི་ནང་ལུ་ང་གླུད་100་འདི་ག་ར་ང་བཅས་ཀྱིས་ཡར་སྤང་རི་ཟམ་པ་ཨ་རྟག་བཏང་དོ་བཟུམ་སྦེ་སྐུ་ང་བཅས་ར་ཆུ་གླུད་བཟུམ་ཆུ་གླུད་ཀྱི་གླུད་བཟུམ་སྦེ་ར་གནམ་མེད་ས་མེད་ཆུང་ཙང་འཁོར་ལོ་སྦོམ་སྦེ་འཐག་སྟེ་ཨ་ནི་རེ་རེ་བཞིན་དུ་ལུ་ཆུང་ཙང་འཁོར་ལོ་རེ་རེ་བཀལ་ཏེ་གི་སྦེ་ད་ཕྱི་ཁ་གི་ད་ནི་གླུད་100་འདི་ཡང་ད་ཨ་ནི་སྦེ་མ་བཏུབ་བཏུབ་མཛེས་ཆ་དང་ལྡནམ་སྦེ་དེ་སྦེ་བཟོ་སྟེ་ཡོད། དེ་ལས་དེ་བཟུམ་སྦེ་ད་ནང་ན་གི་ད་ནང་ན་ལུ་འབད་བ་ཅིན་ཏེ་ཕོ་བྲང་རྒྱ་ཕིབས་ཏོག་དང་བཅས་པ་སྦེ་བཀལ་ཏེ་གི་སྦེ་དེ་ཚུ་ཡང་མ་བཏུབ་བཏུབ་སྦེ་བཟོ། དེ་ཕྱི་ལས་མར་ད་ང་བཅས་ར་ད་ནང་ན་ལུ་ད་ང་བཅས་ར་དཔོན་ཡབ་སྲས་ཀྱི་སྐུ་གླུད་དང་ཏེ་སྐྱབས་རྗེ་རིན་པོ་ཆེ་གི་སྐུ་གླུད་དེ་བཟུམ་སྦེ་ད་ང་བཅས་ར་མི་དབང་རྒྱལ་བཙུན་རྣམས་ཀྱི་སྐུ་གླུད་དེ་ཚུ་ཏེ་ནང་ན་བཙུགས་ཏེ་ཡོད། བཞུགས་ཏེ་ཡོད། དེ་བཟུམ་སྦེ་ད་ཕྱི་ལས་ད་རུང་དེ་གི་ཕྱི་ལས་ང་བཅས་ར་ལོ་འཁོར་12ཀྱི་གླུད་ཟེར་ད་ལ་ལུ་ཅིག་གིས་ད་ང་བཅས་ར་ལོ་འཁོར་ད་མར་ཕྱི་ལས་ཡོད་མི་ཚུ་ལོ་འཁོར་12དང་མི་མཐུན་པས་ཟེར་ད་ཨ་ནི་སྦེ་གསུང་མི་ཡོདཔ་འོང་། ཨ་ནི་འབད་ནི་འདི་ང་བཅས་ལོ་འཁོར་12ཀྱི་སྐུ་གླུད་འདི་ཚུ་ཡང་ད་མཛེས་ཆ་དང་ལྡནམ་སྦེ་གནམ་མེད་ས་མེད་འཇའ་ཆི་ཆི་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དེ་བཟུམ་སྦེ་བདུད་བཞི་ཕྱི་ཁ་གི་ང་བཅས་ཀྱི་བདུད་བཞི་གསུངམ་མས། ད་བདུད་བཞི་འདི་ད་ང་བཅས་ར་སྤྱིར་བཏང་གི་ཕྱི་ནང་བཏངམ་འདྲཝ་ཅིག་འབད་བ་ཅིན་ཙཀ་ལི་ཆུང་ཀུ་ཅིག་ལས་བཀལ་ནི་མེད། དེ་ལས་སོགས་པ་ཅིག་ཆུང་ཀུ་ཅིག་ད་རེས་ཀྱི་ནང་འབད་བ་ཅིན་བདུད་བཞི་འདི་ད་ང་བཅས་ར་ད་གནམ་མེད་ས་མེད་སྨན་འདམ་གྱིས་སྦེ་ད་དེ་ཚུ་ང་བཅས་ར་མི་ཚེམ་སྦེ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ད་ང་བཅས་ར་ད་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་ང་བཅས་ཀྱིས་ད་ལོག་ཤུལ་ལས་དེ་བཟུམ་ཅིག་དེ་བ་ལྷགཔ་ཅིག་ག་དེ་སྦེ་བཟོ་ནི་ཡོད་ག་ཟེར་བའི་གི་དོགས་པ་མ་གཏོགས་ཅིག་པོ་བཅའ་སྒྲིག་གི་ཐད་ཁར་ལྷོད་པ་ཅིན་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ད་ཨ་ནི་སྦེ་ར་ཚོར་ཡི་ཟེར་ཞུ་ནི་ཨིན་ལགས། ད་དེའི་སྐབས་ལུ་ཏེ་མི་སེར་ཚུ་བྱོན་ཏེ་གི་ར་འབད་ཟེར་རུང་ད་ང་བཅས་ར་གིས་དང་པ་ར་མར་ལས་བྱོནམ་ད་ཕྲང་ཕྲང་ར་བསྟན་པའི་གི་ཞལ་གཟིགས་འོང་ལགས། ད་ཨ་ནི་བསྟན་པའི་གི་ཞལ་གཟིགས་པའི་གི་ནམ་དུས་ནང་ལུ་ད་མར་ལས་བྱོནམ་ད་ར་བསྟན་པ་འདི་ད་ང་བཅས་ར་ད་ལྟོ་འབད་བ་ཅིན་ཆ་མཉམ་བཞག་སྦེ་ཡོད། ལགས། བསྟན་པ་འདི་ག་དེ་སྦེ་གསལ་ནི་སྨོ་ཟེར་བ་ཅིན་མར་ལས་བྱོནམ་ཅིག་ར་བསྟན་པ་འདི་ཕྱག་ཕར་བརྐྱངས་ཏེ་གི་སྦེ་མཆོད་སྦྱིན་ཕྱག་རྒྱ་ཟེར་སླབ་འོང་ལགས། ཕྱག་ཕར་བརྐྱངས་ཏེ་སྦེ་མཆོད་སྦྱིན་ཕྱག་རྒྱ་སྦེ་ཡོད། ད་ཨ་ནི་གི་ད་མཆོད་སྦྱིན་ཕྱག་རྒྱ་ཡོད་པའི་གི་སྟེང་དུ་ལུ་ད་ཁྱོད་ར་སྦྱིན་བདག་ད་མི་ནོར་འཁོར་དང་བཅས་པ་ག་ར་ཡོདཔ་སྦེ་ཐུགས་བཞེད་དེ་སྦེ་གནང་དགོ། དེ་ལས་འདི་བསྟན་པའི་གི་ཕྱག་གི་སོར་མོ་བཞི་ཕྱི་ཁར་བཏོན་ཏེ་གི་སྦེ་ད་ཨ་ནི་དཀྱིལ་འཁོར་གྱི་ཕྱི་ཁར་བཏོན་ཏེ་གི་སྦེ་དེ་རེ་རེ་གི་སྟེང་དུ་ལུ་བདུད་བཞི་ཡོད། ད་ཨ་ནི་བདུད་བཞི་འདི་ལུ་ང་བཅས་ར་ལྷའི་བུའི་བདུད། ཉོན་མོངས་པའི་བདུད། འཆི་བདག་གི་བདུད། དེ་ལས་ཕུང་པོའི་བདུད་ཟེར་ཨ་ནི་བདུད་བཞི་འདི་ལུ་ད་ཨ་ནཱ་ཡོད་མི་དཀྱིལ་འཁོར་ནང་ཡོད་མི་ཚུ་ག་ར་སྟོན་པའི་གི་སྐུ་མདུན་ལས་སྦེ་ཏེ་བདུད་བཞི་ལུ་ཕུལཝ་ཨིན་ཟེར་ཏེ་ང་བཅས་ར་སྨོན་ལམ་འབད་རུང་ད་ཨ་ནི་སྦེ་བཏབ་སྟེ་གི་སྦེ་ཕུལ་དགོཔ་ཨིན། དེ་ལས་རང་གི་ བག་མེད་ཀྱི་གླུད་ཕྱེ་ཕྱེཝ་འདྲཝ་ཅིག་ད་ཨ་ནི་བཟུམ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ག་ར་ད་ང་བཅས་ར་གི་གླུད་ཚུ་ནང་ད་བཙུགས་གནང་ནི་ཨིན་ཟེར་ཞུ་ནི་ལགས། ད་མང་ཤོས་ཅིག་གིས་ད་ང་བཅས་ར་མདོས་ཚུ་ནང་ཡང་ད་གླུད་ད་ང་བཅས་ར་མི་གི་མདོས་དང་གླུད་སོགས་ད་ད་ཨ་ནི་ཚུ་ལེགས་ཤོམ་སྦེ་ངོས་འཛིན་གནང་ནི་ལུ་ལཱ་ཁག་འདུག། མདོས་ནང་ལུ་ནམ་ར་འབད་རུང་སྙན་དར་གྱི་རིགས་ཚུ་ཕུལ་ནི། དེ་བཟུམ་སྦེ་གླུད་ནང་ལུ་ད་རང་གི་གླུད་ཕྱེ་ཕྱེཝ་ཚུ་བཙུགས་ནི་ཨིན་ཟེར་ཞུ་ནི་ལགས། ད་ཨ་ནི་ཚུ་ད་སྨོན་ལམ་བཏབ་སྟེ་གི་སྦེ་ད་ཡར་བདུད་བཞི་ལུ་ཕུང་པོའི་གི་བདུད་ལས་བརྟེན་པའི་གི་ད་རྐྱེན་དང་བར་ཆད་ཉོན་མོངས་པའི་བདུད་ལས་བརྟེན་ཏེ་གི་ད་རང་གི་རྒྱུད་ལུ་ད་ཉོན་མོངས་པ་ལས་བརྟེན་ཏེ་སྦེ་བྱུང་བའི་མི་དགེ་བ་བཅུ་ལ་སོགས་པ་དེ་ཚུ་ག་ར་སེལ་བཅུག་ཟེར། ད་གང་ལྟར་བདུད་བཞི་རེ་རེ་ལུ་ད་དེའི་དགོས་པ་དགོས་ཆེད་རེ་རེ་ཡོད། དེ་དང་འཁྲིལ་ཏེ་གི་སྦེ་ད་སྨོན་ལམ་བཏབ་སྟེ་གི་སྦེ་ཕུལ་ཚུགས་པ་ཅིན་ལེགས་ཤོམ་འདུག་ཟེར་ཞུ་ནི་ལགས། གཙོ་བོ་གཙོ་བོ་ར་ད་རིས་ང་བཅས་ར་གི་མི་སེར་རེ་རེ་གཉིས་གཉིས་ཀྱིས་ག་དེ་སྦེ་ཤེསཔ་སྨོ་ཟེར་བ་ཅིན་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་སྦེ་དཀྱིལ་འཁོར་གནམ་མེད་ས་མེད་ཨ་ནི་སྦེ་ལྕགས་ལྷོང་སྟེ་སྦེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་སྦོམ་སྦེ་ར་བཞེངས་ཏེ་སྦེ་ལགས། ཨ་ནི་འབདཝ་ད་ལུ་ད་ཡ་སྟོན་པ་མདོ་སྡེ་མའི་སྐུ་མདུན་ལུ་ཏེ་ས་མཐོ་ས་ཅིག་ཁར་འབད་ནི་འདི་གིས་རླུང་མ་བུད་དྲགས་ཨིན་ཟེར། ཏེ་ཨ་ནི་ཏེ་ག་དེ་སྦེ་སྤུས་ཚད་དང་ལྡནམ་སྦེ་ཡོད་ག་ཟེར། ཨ་ནི་སྦེ་ཏེ་ལ་ལུ་གིས་ཤེསཔ་མེན་མས་ཟེར་ཞུ་ནི། འདི་ནང་ལུ་ལྕགས་རྐྱངམ་ཅིག་མེན་མས། ཏེ་དུས་ཆ་མཉམ་ལྷག་པའི་སྒང་ལས་ཏེ་ཨ་ནི་གི་ཉེན་ཁ་ཅིག་མི་འོང་ག་ཟེར་བའི་གི་ལོ་རྒྱུས་ཅིག་སྦེ་ལ་ལུ་གིས་ཤེས་དོ་བཟུམ་ཅིག་སྦེ་ཏེ་ཤེསཔ་མས་ཟེར་ཞུ་ནི། ག་དེ་སྦེ་ཡོད་དེ་སྤུས་ཚད་དང་ལྡནམ་སྦེ་ལགས། ལགས་ལགས། དང་ཕུ་ལས་འབད་འཕྲོ་ཡོད་པའི་གི་ལམ་སྲོལ་དང་འཁྲིལ་བ་ཅིན་ལགས། ད་ང་བཅས་ཀྱི་ནང་ན་ལུ་དཀྱིལ་འཁོར་དང་ཆུང་ཚང་འཁོར་ལོ་འདི་ཚུ་ག་ར་ཤིང་གིས་སྦེ་ཏེ་བཞེངས་གནངམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་གིས་དྲི་བ་བཀོད་གནང་དོ་བཟུམ་སྦེ་ཏེ་འདི་གི་ཉེན་ཁ་ཅིག་མི་འོང་ག་ཟེར་ཏེ་ང་བཅས་ར་གིས་ང་བཅས་ག་ར་ཏེ་གསུང་གྲོས་གནང་འདི་ནང་ལུ་ཏེ་གནས་སྐབས་ཅིག་ག་དེ་སྦེ་འཐོན་ནི་མས་ག་ཟེར་ཏེ་ང་བཅས་གཞུང་གྲྭ་ཚང་དང་གཅིག་ཁར་གསུང་གྲོས་གནང་སྦེ་འབདཝ་ད་ལུ་ད་ནང་ན་ལས་ལྕགས་བཙུགས་ཏེ་གི་སྦེ་བཟོ་བ་ཅིན་ཏེ་ཅིག་ང་བཅས་ཀྱིས་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱ་ཚད་ཀྱི་ལས་འབད་དེ་རུང་མཐོ་ཚད་ཀྱི་འབད་དེ་རུང་ཏེ་སྦོམ་ཤོས་ཅིག་ཏེ་ཨ་ནི་སྦེ་བཞེངསམ་ད་ལུ་ཏེ་ཡར་གྱི་ཉེན་ཁ་ཅིག་མི་འོང་ག་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་ལྕགས་གཡོག་གེ་ཟེར་ཞུ་ནི་ལགས། ལགས། ཏེ་ལྕགས་ཡང་ད་ང་བཅས་ཀྱིས་མར་འཇམ་གུ་འགྱོ་བ་ཅིན་ཧ་ལམ་མི་ཊར་3གྱི་ས་མར་ས་གི་འོག་ལུ་དེ་སྦེ་བཙུགས་ཏེ་གི་སྦེ་ང་བཅས་ཀྱི་སྦུག་ན་གི་ཀཝ་འདི་དེ་སྦེ་ལྷོང་། དེ་ལས་ཨ་ནི་སྦུག་ན་གི་ཀཝ་འདི་ཏེ་ད་རུང་ཀཝ་བཞི་གི་ལྕགས་ག་ར་ལྕགས་མར་བཞི་འཇམ་སྒྲིང་སྒྲིང་སྦེ་བཙུགས་ཏེ་གི་སྦེ་དེ་གིས་སྦེ་ཨ་ནི་སཔོརཊ་དེ་སྦེ་ལེན་ཏེ་གི་སྦེ་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་གི་ཕྱི་ཁ་ལུ་ད་རུང་ཀཝ་བཞི་འདི་ང་བཅས་ཀྱི་ཕོ་བྲང་གི་ཏེ་ཟུར་བཞི་སྦེ་ཏེ་ཨ་ནི་སྦེ་ལྷོང་སྟེ་གི་སྦེ་ཏེ་སྒྲིང་གུ་བཞི་བཞག་སྟེ་གི་སྦེ་ལྕགས་དེང་སང་གི་འཕྲུལ་རིག་དང་དེ་ལས་ལམ་ལུགས་དང་འཁྲིལ་ཏེ་གི་སྦེ་ཏེ་སྒྲིང་ཧིང་དང་ཉེན་ཁ་ག་ར་ང་བཅས་ཀྱིས་ཏེ་མ་འབད་བའི་ཧེ་མ་ད་ང་བཅས་ར་བཟོ་བཀོད་དང་བཟོ་རིག་གི་ནང་ལུ་ཏེ་ས་ཁྲ་བཟོ་སྟེ་གི་སྦེ་ཏེ་ང་བཅས་ཀྱིས་ཚན་རིག་དང་འཁྲིལ་ཏེ་གི་སྦེ་ཏེ་འདི་འབད་དགོཔ་འདུག་ཟེར་ཞུ་ནི་ལགས། ད་ཌི་ཛའིན་ཀལ་ཀུ་ལེ་ཤཱན་ག་ར་ཏེ་འབད་འབད་ཞིནམ་ལས་ཏེ་ཡར་ལུ་ཅིག་རླུང་མ་གི་རྐྱེན་ངན་ཅིག་འོང་ནི་གི་ཏེ་ང་བཅས་ཀྱིས་འདི་འོང་ནི་མས་ཟེར་ཏེ་ཤེས་ནི་འདི་གིས་ཏེ་འདི་གི་བཟློག་ཐབས་ལུ་ག་དེ་སྦེ་འབད་ནི་ཨིན་ན་ཏེ་ལྕགས་འདི་ཚུ་ག་དེ་སྦེ་ལྷག་དགོ་ག་ག་དེ་སྦེ་ཕར་བཙུགས་དགོཔ་ཨིན་ན་ཏེ་འདི་གུ་གཞི་བཞག་སྟེ་གི་སྦེ་དེ་སྦེ་འབད་ཡི་ཟེར་ཞུ་ནི་ལགས། ལགས། ད་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཡར་ལུ་བརྒྱ་བཞི་བདེ་མཆོག་གནང་ནི་མས། སྙན་དར་ཕུལ་དགོ་པས། དེ་བཟུམ་སྦེ་ར་མར་ལྕང་གླིང་མའི་ཐང་ལུ་ཡང་ང་བཅས་ར་གི་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་འཛམ་གླིང་ནང་ལས་བླ་ཆེན་འདི་ཚུ་བྱོན་ཏེ་སྦེ་ག་ནི་བ་རྩ་ཆེ་བའི་གི་སྨོན་ལམ་ཆེན་མོ་སྐུ་རིམ་སྦོམ་ཤོས་ཅིག་དེ་སྦེ་གནང་ནི་མས། གཅིག་ཁར་སྦེ་ཨ་ནི་དབྱེ་བ་ཕྱེ་ཞིནམ་ད་ཚར་ཅིག་གསུང་གནང་དགོ་ནི་མས་ལགས། ལགས་སོ་ལགས། ཡང་ཅིན་ཏེ་ཐད་རི་བ་རི་ཨ་ནི་ཚེས་གྲངས་འདི་དེ་སྦེ་ཨིན་ན། ལགས་སོ་ལགས། ད་ང་བཅས་ར་འཛམ་གླིང་གི་ཞི་བདེའི་སྐུ་རིམ་ཆེན་པོ་ཟེར་ད་ནཱ་ལུ་ང་བཅས་དོན་ཚན་ཁག་ལེ་ཤ་ཡོད་ཟེར་ད་ཅི་ལས་ཞུ་ཡི། ད་ལྟོ་ནཱ་ཁྱོད་ར་གིས་ཏེ་ཞུ་དོ་བཟུམ་ཨིན་པས་ཟེར་ཞུ་ནི་ཨིན་ལགས། ཚེས་གྲངས་ད་ཚེས་གྲངས་འདི་ག་དེ་སྦེ་སྨོ་ཟེར་བ་ཅིན་ཡ་སྤྱི་ཟླ་11པའི་གི་སྤྱི་ཚེས་4ལས་སྤྱི་ཟླ་11པའི་གི་སྤྱི་ཚེས་10ཚུན་ཚོད་ནང་འཁོད་ཀྱི་འདི་ཏེ་ཡར་ཀུན་གསལ་ཕོ་བྲང་ལུ་ཏེ་དེ་ལས་བརྒྱ་བཞི་བདེ་མཆོག་འདི་གནང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ལས་དེ་དང་གཅིག་ཁར་སྦེ་ར་ཞིནམ་ལས་མར་ལྕང་གླིང་ཐང་ལུ་ཡང་ཏེ་དུས་ཚོད་འདི་ཅོག་ར་འཐདཔ་སྦེ་འབད་ཞིནམ་ལས་ཏེ་ལྕང་གླིང་ཐང་ལུ་དེ་ལས་སྨོན་ལམ་ཆེན་པོ་འདི་ཚོགས་གནང་ནི་ཨིན་ཟེར་ཞུ་ནི་སྦེ་ཨིན། འཛམ་གླིང་ཞི་བདེའི་སྨོན་ལམ་ཆེན་པོ་འདི་ཚོགས་གནང་ནི་ཨིན་ཟེར། དེ་ལས་ད་དེ་གཉིས་དུས་ཚོད་གཅིག་ལུ་སྦེ་ག་ཅི་སྦེ་བཟོ་དགོཔ་སྨོ་ཟེར་ཞུ་བ་ཅིན་ལགས། ཏེ་གཞན་ཅིག་ཧེ་ཏེ་ཞུ་བཏུབ་སྦེ་འབད་རུང་ཡང་བཏུབ་པས། ཏེ་ང་བཅས་ར་ཏེ་ད་བཅའ་སྒྲིག་རྐྱབ་མི་ཚུ་གི་ཐད་ཁར་འབད་རུང་ཡང་ཏེ་ཨ་ཙི་ཙི་བྱ་ཐབས་བདེ་ཏོག་ཏོ་འོང་ནི་ཨིན་པས། ཏེ་ཨིན་རུང་གཅིག་ཁར་སྦེ་བཟོ་དགོ་མི་གི་ཏེ་ཁུངས་དང་རྒྱུ་མཚན་ཅིག་ག་ཅི་སྨོ་ཟེར་བ་ཅིན་ལགས། ད་ང་བཅས་ར་ཏེ་ད་འབྲུག་པའི་མི་སེར་འདི་ལུས་དང་ལུས་ལགས། ང་བཅས་ར་གི་འཛམ་གླིང་ཞི་བདེ་གི་སྐུ་རིམ་ཨ་ནི་བཟུམ་ཅིག་གནངམ་ད་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ལུས་དང་ལུས། ཏེ་ཕྱི་རྒྱལ་ཁབ་ལས་ཏེ་དེ་ལས་མི་སེར་མཐའ་ཡས་མེདཔ་ཅིག་ཏེ་ནཱ་འོང་ནི་གི་ཏེ་དེ་ལས་ལས་རིམ་དང་དེ་ལས་འཆར་གཞི་ཚུ་ཡོདཔ་ལས་བརྟེན་ཏེ་གིས་འབད་ཞིན་ན་ཏེ་ཨ་ནི་ཚུ་ག་ར་ཏེ་ང་བཅས་ནཱ་མཐོངམ་འདྲཝ་ཅིག་འབད་བ་ཅིན་ཏེ་ད་ལྕང་གླིང་ཐང་ལུ་རྐྱངམ་ཅིག་སྦེ་བཞག་ད་སྨོན་ལམ་ཆེན་པོ་འདི་ཏེ་དང་པ་སྦེ་བཞག། ཏེ་དེ་ལས་ མི་ག་ར་མ་འཛོམས་པ་ཅིན་མི་མང་ཤོས་མི་གི་དཀའ་ངལ་ཏེ་ད་ཨ་ནི་ཚུ་ཨ་མ་བྱུང་ནི་ཨིན་པས་ཟེར། ཏེ་དེ་ལས་ང་བཅས་ར་ཨ་ནི་བརྒྱ་བཞི་དུས་མཆོད་འདི་དང་དེ་ལས་སྨོན་ལམ་ཆེན་པོ་འདི་དུས་ཚོད་གཅིག་ནང་སྦེ་བཟོ་བ་ཅིན་ཏེ་ང་བཅས་ར་མི་སེར་ཆ་ཁྱབ་ཏེ་མར་ལ་ལུ་ཅིག་གིས་ཏེ་ཕྱག་ལེན་འཐབ་འོང་། མར་མ་ཤོང་པ་ཅིན་ཡར་ཀུན་གསལ་ཕོ་བྲང་ལུ་བྱོན། ཨ་ནི་སྦེ་ཡར་དང་མར་སྦེ་ཏེ་ཨ་ནི་སྦེ་ཉིནམ་ཤས་ར་ཏེ་དུས་བསྟུན་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར། དུས་ཚོད་སྟབས་གཅིག་སྦེ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་གཅིག་ཁར་ལུ་སྤྱི་ཟླ་11པའི་གི་སྤྱི་ཚེས་12ལས་14ཚུན་ཚོད་ནང་འཁོད་འདི་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལུ་འབད་ཞིན་ན་ཏེ་ང་བཅས་ར་ཤམ་བྷ་ལའི་རྒྱལ་ཁབ་ནང་ལུ་ཏེ་དེ་ལས་གནང་སྲོལ་ཡོད་པའི་གི་དུས་འཁོར་དབང་ཆེན་འདི་ཏེ་ད་ཨ་ནི་འདི་ཏེ་དེ་ལས་གནམ་མེད་ས་མེད་ཀྱི་དབང་ནང་ལས་དབང་རྩ་ཆེན་ཅིག་ཏེ་ཨ་ནི་ཨིན་པས། ཏེ་ཨ་ནི་ཚུ་ཡང་ང་བཅས་ར་ཏེ་དེ་ལས་དུས་ཚོད་ཨ་ནི་ལུ་གནང་ནི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་ལས་སྤྱི་ཟླ་11པའི་གི་སྤྱི་ཚེས་15ལས་འགོ་བཙུགས་ཏེ་གི་སྦེ་19ཚུན་ཚོད་འདི་འཁོད་འདི་ཏེ་ང་བཅས་ར་སྐྱབས་རྗེ་རིན་པོ་ཆེ་གི་དབུ་བཞུགས་ཐོག་ལུ་འབད་ཞིན་ན་ཏེ་དེ་ལས་མར་ཚ་ལུ་མར་སྦེ་འབད་ཞིན་ན་ཏེ་དེ་ཁ་ལས་ཕྱི་རྒྱལ་ཁབ་ལས་ཏེ་ད་ཨ་ནི་ནེ་ཇ་བླ་མ་ལགས་ཅིག་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལས་ཨ་ནི་ཏེ་དེ་ལས་ནེ་ཇ་བླ་མ་ལགས་ཅིག་ཨ་ནེམ་ཅིག་གིས་འབད་ཞིན་ན་ཏེ་སྐྱབས་རྗེ་རིན་པོ་ཆེ་ལས་དེ་ལས་བཙུན་པའི་གི་སྡོམ་པ་འདི་ཞུ་གནང་ནི་ཨིན་ཟེར། ཨ་ནི་འདི་ང་བཅས་ར་དུས་ཚོད་ཨ་ནཱ་ཚུ་བཞག་དགོ་མི་འདི་ཏེ་ང་བཅས་ར་གནམ་མེད་ས་མེད་དགེ་བ་ནང་ལས་དགེ་བ་རྩ་ཆེ་དྲགས་ཅིག་དགེ་བ་ནང་ལས་དགེ་བ་ཕན་ཐོགས་ཆེ་དྲགས་ཅིག་ཨིནམ་ལས་བརྟེན་ཏེ་གི་འབད་ཞིན་ན་དེ་གིས་ང་བཅས་ར་འཛམ་གླིང་ཞི་བདེ་གི་སྐུ་རིམ་ཆེན་པོ་ལུ་ཏེ་དེ་ལས་ཕན་རླབས་ཆེན་པོ་ཡོདཔ་ལས་བརྟེན་ཏེ་གི་སྦེ་ཏེ་བཞག་དགོ་མི་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ང་བཅས་ག་ར་དུས་ཚོད་སྟབས་གཅིག་ནང་སྦེ་བཟོ་དགོ་མི་འདི་ཏེ་དེ་ལས་བར་ན་གུ་ལུ་ཏེ་དེ་ལས་ཞག་གྲངས་གཅིག་ར་མེད་པར་དུས་ཚོད་སྟབས་གཅིག་ལུ་བཟོ་དགོ་མི་འདི་ཏེ་དེ་ལས་ཕྱི་ལས་བྱོན་མི་གི་མགྱོནམ་ཚུ་གི་མཐའ་དོན་ལུ་ཏེ་དེ་ལས་བལྟ་སྟེ་ཨིན་ཟེར་ཞུ་ནི་སྦེ་ཨིན་ལགས། ཕྱི་ལས་བྱོན་མི་གི་མགྱོནམ་ཚུ་ཏེ་དེ་ལས་ཕར་ལས་ནཱ་བྱོན་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིན་ན་བརྒྱ་བཞི་གི་དུས་མཆོད་ལས་འགོ་བཙུགས་ཏེ་གི་འབད་ཞིན་ན་མར་ཏེ་དེ་ལས་དུས་འཁོར་དབང་ཆེན་ཚར་ཚར་ནང་འཁོད་ཀྱི་འདི་ཏེ་ཨ་ནི་སྦེ་དུས་ཚོད་སྟབས་གཅིག་སྦེ་བཟོ་སྟེ་ཁོང་གིས་ཏེ་དེ་ལས་སྐུ་མགྲོན་ཆ་ཁྱབ་ཀྱི་ཏེ་དུས་ཚོད་འཕྲོ་བརླག་མེདཔ་སྦེ་འབད་ཞིན་ན་བཟོ་དགོ་མི་ཁུངས་དང་རྒྱུ་མཚན་འདི་དེ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་བརྒྱ་བཞི་དུས་མཆོད་ཀྱི་སྐབས་སྙན་དར་ཕུལ་ཐངས་ཀྱི་རིམ་པ་ཅིག་ང་བཅས་ར་གི་ད་མི་སེར་འདི་ཚུ་གིས་གྲ་སྒྲིག་འབད་དགོཔ་འདི་ཁག་ཆེ་བས། བརྒྱ་བཞི་གི་དུས་མཆོད་ཀྱི་སྐབས་ལས་སྙན་དར་ཕུལ་བར་འགྱོ་བའི་སྐབས་ལུ་ཐོ་སྐད་རྐྱབ་དགོ་པས་ཟེར་ཧེ་མ་ལས་ར། དེ་བཟུམ་སྦེ་ལྕང་གླིང་མི་དང་སྨོན་ལམ་ཆེན་མོ་ཚོགས་ཆེན་གྱི་སྐབས་ལུ་གྲལ་ཁར་འཛུལ་དགོ་པ་ཅིན་བཅའ་མར་གཏོགས་དགོ་པ་ཅིན་འདི་ནང་ལུ་ཡང་ཐོ་སྐད་རྐྱབ་དགོ་པས་ཟེར་བཅའ་མར་གཏོགས་མི་ཚུགས་ནི་མས་ཟེར་མི་སེར་མང་ཤོས་ཅིག་གིས་ཨ་ནི་སྦེ་བཤདཔ་མས་ཟེར་ཞུ་ནི། ཡ་གི་རིམ་པ་ག་དེ་སྦེ་ང་བཅས་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས་ད། ལགས་སོ་ལགས། ལགས་སོ། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ཡང་ཏེ་ད་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་མི་སེར་ཆེ་རེ་ཆེ་ཟེར་ཅིག་གིས་སྦེ་ཏེ་ད་ཡར་ལུ་བརྒྱ་བཞི་དུས་མཆོད་གནང་ནི་ཨིན་པས། མར་ལུ་དེ་ལས་དུས་འཁོར་དབང་ཆེན་དང་སྨོན་ལམ་ཆེན་པོ་ལ་སོགས་པ་གནང་ནི་ཨིན་པས། ཏེ་ཨ་ནི་ཚུ་ནང་ལུ་བཅའ་མར་གཏོགས་དགོ་པ་ཅིན་ང་བཅས་ད་རིས་ལས་ར་ཐོ་སྐད་རྐྱབ་དགོ་ཟེར་ཨ་ནི་སྦེ་གི་ཏེ་དེ་ལས་ལོ་རྒྱུས་ཅིག་འདུག། ཏེ་དེ་ཚུ་ག་དེ་སྦེ་ཨིན་ན་ཟེར་ཏེ་དྲི་མི་ལེ་ཤ་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་གི་ཐད་ཁར་ལྷོདཔ་ད་འདི་ད་ལྟོ་ང་ར་གི་བསམ་འཆར་སྦེ་ཞུཝ་ཨིན། ཏེ་ད་ཕྱི་ལས་བྱོན་མི་གི་སྐུ་མགྲོན་ཚུ་འབད་བ་ཅིན་ཏེ་ང་བཅས་ར་ཏེ་ད་ག་དང་ག་བྱོན་དོ་ག་ག་དང་ག་ཏེ་ནཱ་འོང་དོ་ག་ཨ་ནི་གི་ཏེ་དེ་ལས་གྲངས་རྩིས་ཅིག་ཤེས་ནི། དེ་ལས་ཕྱག་ཞབས་ཏོག་ཞུཝ་ད་ལུ་བྱ་ཐབས་འདི་ཁྱད་པར་ལུ་བརྟེན་ཏེ་གི་འབད་ཞིན་ན་ཏེ་ཕྱི་ལས་བྱོན་མི་གི་མི་སེར་ཚུ་འབད་བ་ཅིན་དེ་ལས་ཐོ་སྐད་རྐྱབ་དགོ་ཟེར། ང་བཅས་ར་འབྲུག་ནང་འཁོད་ཀྱི་མི་སེར་ཏེ་ང་བཅས་ར་འབྲུགཔ་ཆ་ཁྱབ་འདི་ཏེ་ཐོ་སྐད་རྐྱབ་མི་དགོ་པར་ཤ་ར་ཤ་ར་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་སྙན་དར་ཕུལ་ནི་གི་ད་ལས་རིམ་དང་མི་སེར་ཆ་ཁྱབ་དེ་ལས་དུས་འཁོར་དབང་ཆེན་དང་དེ་ལས་བརྒྱ་བཞི་དུས་མཆོད་དེ་ལས་སྨོན་ལམ་ཆེན་པོ་ཨ་ནི་ཚུ་གི་ཏེ་དེ་ལས་ལས་རིམ་གྱི་སྐོར་ལས་ཨིན་པས་ལགས། ད་ཡར་ཀུན་གསལ་ཕོ་བྲང་གུ་བརྒྱ་བཞི་དུས་མཆོད་བཟུམ་ཅིག་འབད་བ་ཅིན་ང་བཅས་ར་མར་སྟོན་པ་མདོ་སྡེ་མ་གི་མདུན་ཕྱོགས་ལས་འབད་ཞིན་ན་ཏེ་མར་ལས་ཡར་ལས་འདི་རྒྱབ་ལས་འདི་འཛུལ་ནི་མེད་ཟེར་ཞུ་ནི་སྦེ། ཡར་ལས་འདི་ང་བཅས་ར་དེ་ཚེ་ལས་གསུང་གྲོས་གནང་སྦེ་ལམ་བཀག་ད་ཡི་ཟེར་ཞུ་ནི་སྦེ། ཨིན་ཅི་མིན་ཅི་ཏེ་ད་མར་ཨ་ནི་མདུན་གྲལ་འདི་གུ་ལས་ར་ཏེ་དེ་ལས་འོང་དགོ་པས་སྦེ། ཏེ་ཨིན་རུང་ཏེ་དེ་ལས་མི་རྒན་རྒན་རྒས་ཚུ་དེ་ལས་ཤཝ་ཤིཝ་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཡར་རྒྱབ་ལས་འབད་ཞིན་ན་ཏེ་དེ་ལས་བདག་འཛིན་འབད་མི་ཚུ་ཡང་བཏོན་ཏེ་ཡོད་ལགས། ཏེ་རྒན་རྒན་རྒས་ཚུ་བདག་འཛིན་འབད་མི་ཚུ་ཡང་ཏེ་ང་བཅས་ར་ཧེ་མ་ལས་བཏོན་ཏེ་གྲ་སྒྲིག་འབད་ཡོད། ཏེ་ཨ་ནི་ཚུ་གིས་བདག་འཛིན་འབད་དེ་བཙུགས་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཧ་ལམ་མར་ལས་བྱོན་ཚུགས་མི་ཚུ་ཡོད་པ་ཅིན་མར་ལས་སྦེ་བྱོན་ཞིན་ན་ཏེ་མདུན་གྲལ་གྱི་ནང་ལས་སྦེ་བྱོན་པ་ཅིན་དེ་ལས་ཨ་ནེ་སྦེ་ཨེ་ཀོ་རྐྱབ་སྟེ་གི་འབད་ཞིན་ན་ད་སྙན་དར་དང་དེ་ཚུ་ཡང་ཏེ་ད་ལེགས་ཤོམ་སྦེ་བཙུགས། ལྷག་པར་དུ་ད་ང་བཅས་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་མའི་གི་བཅའ་སྒྲིག་དང་ཨ་ནི་བཟུམ་འདི་དུས་ནམ་ཡང་མ་མཐོང་ནི་དེ་གིས་དུས་ནམ་ཡང་ཏེ་མ་བཏང་ནི་དེ་གིས་ཏེ་མི་སེར་ཆ་ཁྱབ་ག་ར་ཏེ་ལེགས་ཤོམ་སྦེ་མཇལ་བཅུག་ནི་གི་གོ་སྐབས་དུས་ཚོད་མ་བཏུབ་བཏུབ་སྦེ་ཕུལ་ཞིན་ན་ཏེ་ཁོང་ར་སྨོན་ལམ་ཚུ་ཡང་ཏེ་དེ་ལས་མ་ཚང་ཚངམ་སྦེ་བཏབ་ནི་གི་ཏེ་དུས་ཚོད་ཚུ་ཡང་ང་བཅས་ལེགས་ཤོམ་སྦེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་སྨོན་ལམ་བཏབ་སྦེ་འབད་ཞིན་ན་ཏེ་དེ་ལས་ཡར་ཏེ་ཨ་རྟག་སྨོན་ལམ་ཆེན་པོ་གི་བཏང་དོ་བཟུམ་སྦེ་གྱལ་ཁར་བཞུགས་ནི་ལ་སོགས་པ་ག་ནི་མེད་ལགས། ཡར་ལས་སྨོན་ལམ་བཏབ་སོངམ་ཅིག་ཏེ་དེ་ལས་སྐོར་ར་རྐྱབ་སྦེ་འབད་ཞིན་ན་ཕར་ལས་སྦེ་དྲངས་དེ་ལས་ལོག་སྟེ་ར་མར་ད་ཏེ་བབས་བྱོན་སྦེ་ད་ལྟོ་ང་བཅས་ཀྱི་ལས་རིམ་འདི་ད་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་རའི་མི་སེར་ལུ་དོགས་པ་སེལ་ནི་གི་དོན་ལུ་དྲི་བ་ཕུལཝ་ཨིན་ཟེར་ཞུ་ནི། ནཱ་གིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ལགས་སོ་ལགས། ནཱ་གིས། ལགས་སོ་ལགས། ད་ནཱ་དྲུང་ཆེན་གྱིས་ད་ཅི་གོང་ལུ་ཞུ་གནང་དོ་བཟུམ་སྦེ་ད་ང་བཅས་ཀྱི་ཐོ་བཀོད་ཀྱི་ཐད་ཁར་དུ་ལྷོདཔ་ད་ལུ་ ད་གོབ་ཊེཀ་ཨེ་ཇེན་སི་ཟེར་ང་བཅས་ཀྱིས་འདི་ནང་ལུ་བྷུ་ཊཱན་ཨེཔ་ཟེར་མོ་བཱའིལ་གྱི་ནང་ལུ་ཏེ་འགྲུལ་འཕྲིན་མོ་བཱའིལ་གྱི་ནང་ལུ་འདི་ནང་ལུ་ཐོ་བཀོད་མ་རྐྱབ་སྟེ་འབད་དེ་འབད་རུང་ད་ང་བཅས་ཀྱི་འཛམ་གླིང་ཞི་བདེ་གི་སྐུ་རིམ་གྱི་ཏེ་རྒྱབ་ཁུངས་ཏེ་ལས་རིམ་ག་ར་འདི་ནང་ལུ་ང་བཅས་ཁ་གསལ་སྦེ་ཏེ་བྷུ་ཊཱན་ཨེཔ་ནང་ལས་གཟིགས་ཚུགས་ཟེར་ཞུ་ནི་ལགས། ཏེ་བྷུ་ཊཱན་ཨེཔ་གི་ནང་ལུ་ད་དཔྱེ་སྦེ་ཞུ་བ་ཅིན་ཡར་རྒྱབ་གཞི་བདེ་མཆོག་གི་རྒྱབ་ཁུངས་ད་ད་ལྟོ་ནཱ་སྤང་རི་ཟམ་པ་དབུ་འཛིན་འོགམ་གིས་ཏེ་ཞུ་གནང་དོ་བཟུམ་སྦེ་འདི་གི་རྒྱབ་ཁུངས་དགོས་པ་ག་ར་འདི་ནང་ལུ་ཏེ་སྤྱིར་བཏང་མི་སེར་ག་ར་གིས་ཏེ་ཡར་རྒྱབ་གཞི་བདེ་མཆོག་ཟེར་མི་འདི་ག་ཅི་ཨིན་ན། ཏེ་ཡར་མཇལ་དགོ་པ་ཅིན་ཏེ་ག་དེ་སྦེ་མཇལ་ནི་ཨིན་ན། ཏེ་རང་སྒེར་སྡེ་གི་ག་རི་གི་ནང་ལུ་འཛུལ་ཏེ་འོང་ནི་ཨིན་ན། ང་བཅས་འགྲུལ་འཕྲིན་བཱས་ནང་ལུ་འཛུལ་ཏེ་གི་འོང་ནི་ཨིན་ན། དེ་ལས་ཡར་ལུ་འགྱོཝ་ད་ལུ་ཏེ་ས་གོ་ག་ཏེ་ལས་འཛུལ་ནི་ཨིན་ན། ས་གོ་ག་ཏེ་ལས་འཐོན་ནི་ཨིན་ན། ཏེ་སྔོན་བརྡ་ཕུལ་ནི་གི་ལས་རིམ་ཏེ་ཡར་ལུ་བཞུགས་པ་ཅིན་ཏེ་ས་གོ་ནང་ལུ་མང་ཤོས་ཀྱིས་ར་སྔོན་བརྡ་ཅིག་ཕུལ་སྦེ་ཏེ་ལོག་འགྱོཝ་ཨིན་པས། ཏེ་ཨིན་དེ་འབད་རུང་ཏེ་ཡར་ལུ་དེ་བཞིན་གྱི་མི་སེར་འདི་ཚུ་གིས་ཡར་ལུ་བཞུགས་ནི་གི་ས་གོ་ཡང་ཏེ་འདི་ནང་ལུ་ང་བཅས་ཀྱི་མེཔ་འདི་ཚུ་ག་ར་ཏེ་བྷུ་ཊཱན་ཨེཔ་ནང་ལུ་གཞི་བཙུགས་འབད་དེ་གི་སྦེ་ཏེ་མི་སེར་ག་ར་ལུ་ཏེ་གོ་བ་བརྡ་སྤྲོད་ཀྱི་ཏེ་འདི་ང་བཅས་ཀྱིས་བཅའ་སྒྲིག་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་རེས་ནངས་པ་ཨ་ལུ་འདི་ཚུ་ག་ར་ཏེ་ད་ང་བཅས་ར་གི་ཡོངས་འབྲེལ་ལག་ལེན་འཐབ་ཤེས། མི་གང་ག་གིས་མ་མཁྱེན་མི་འདི་ཚུ་གིས་འབད་ཞིནམ་ལས་ཤེས་མི་འདི་ཚུ་ལུ་འབྲེལ་བ་འབད་ད་ཨ་ནི་སྦེ་མཛད་དགོཔ་འདི་ཁག་ཆེ་ཟེར་ད་ལྟོ་དེ་སྦེ་གསུངས་གནང་སྟེ། ཏེ་མ་མཁྱེན་ཏེ་འབད་ས་ཅིག་རུང་ཏེ་ང་བཅས་ར་གི་ཚེས་གྲངས་འདི་སྤྱི་ཟླ་11པའི་གི་ནོ་བེམ་བར་4ལས་10ཚུན་ཚོད་ཨིང་ལིཤ་ནང་ཞུ་བཟུམ་ཅིག་འབད་བ་ཅིན་ཏེ་སྨོན་ལམ་ཆེན་མོ་བཅའ་ནི་མེན་ན་གནང་ནི་མས། ང་བཅས་རའི་སྐྱབས་རྗེ་རིན་པོ་ཆེ་དབུ་བཞུགས་ཀྱི་ཐོག་ལས་ཏེ་དེ་བཟུམ་སྦེ་བླ་ཆེན་འདི་ཚུ་གིས་ག་ནི་བ་རྩ་ཆེ་བའི་གི་སྨོན་ལམ་གནང་ནི་མས། དེ་བཟུམ་སྦེ་ཏེ་ཀུན་གསལ་ཕོ་བྲང་ལུ་ཡང་སྤྱི་ཟླ་11པའི་སྤྱི་ཚེས་4ལས་10ཚུན་ཚོད་ཏེ་རྒྱབ་གཞི་དེ་སྦེ་གནང་ནི་མས་ཟེར་ཞུ་ནི། ནངས་པ་གནངས་ཚེ་དབྱིན་ཟླ་11པའི་གི་དབྱིན་ཚེས་4ལས་དབྱིན་ཚེས་10ཚུན་ཚོད་ཀྱི་བར་ན་ལུ་ད་ལྟོ་ལས་ར་ང་བཅས་ཀྱིས་དགོཔ་ག་ཅི་འདུག་ག་ས་གོ་ནང་ལུ། ཏེ་ཨ་ནི་འབད་ནི་འདི་གིས་འབྲེལ་བ་ཡོད་པའི་གི་ལས་སྡེ་དང་ལས་ཁུངས་ཏེ་ག་ར་དང་གཅིག་ཁར་ང་བཅས་ཞལ་འཛོམས་ཐེངས་དང་པ་གནང་སྟེ་གི་སྦེ་ཏེ་འགན་ཁུར་དང་འགན་འཁྲི་གོ་རིམ་སྦེ་དེ་སྦེ་ང་བཅས་ཀྱིས་ཕུལ། ཏེ་འདི་དང་གཅིག་ཁར་འབད་ཞིནམ་ལས་ཏེ་ང་བཅས་ཀྱིས་ཕྱི་སྒྲུབ་དང་ནང་སྒྲུབ་སྦེ་ཏེ་ས་གོ་ནང་ལུ་ཏེ་གནས་སྟངས་བདེ་ཏོག་ཏོ་བཟོ་ནི་གི་ཏེ་ད་ལྟོ་ལས་ར་ཏེ་ལས་རིམ་བརྩམས་སྦེ་ཏེ་གསུང་གྲོས་གནང་སྟེ་ཕྱག་ལཱ་དེ་སྦེ་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ། ད་ད་རེས་ལས་རིམ་ཕུལ་མི་འདི་ང་བཅས་མི་སེར་ལུ་ད་རེས་བཅའ་སྒྲིག་འདི་ཚུ་ག་དེ་སྦེ་ཚུད་འདུག་ག། ང་བཅས་རའི་མི་སེར་ཆ་ཁྱབ་ཀྱིས་ལྕང་གླིང་མ་དང་སྨོན་ལམ་ཆེན་མོ་གི་སྐབས་ལུ་བཅའ་མར་གཏོགས་ནི་དང་དེ་བཟུམ་སྦེ་ཡར་ཀུན་གསལ་ཕོ་བྲང་ག་ནི་བ་རྩ་ཆེ་བའི་གི་བསྟན་པ་མདོར་བསྟན་མའི་སྐུ་མདུན་ལུ་སྦེ་སྙན་དར་ཕུལ་ནི་གི་རིམ་པ་འདི་ཚུ་ང་བཅས་རའི་མི་སེར་འདི་ཚུ་གིས་གྲ་སྒྲིག་འབད་དགོ་པས། ཨ་ནི་གི་དོན་ལུ་སྦེ་ལས་རིམ་ཅིག་དེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ཏེ་མཇུག་ར་ནཱ་དབུ་འཛིན་འོགམ་ལུ་ཞུ་བཟུམ་ཅིག་འབད་བ་ཅིན་ད་ད་རེས་ཏེ་རྒྱབ་གཞི་བདེ་མཆོག་གི་སྐུ་རིམ་འདི་གནམ་མེད་ས་མེད་སྦོམ་སྦེ་ད་ང་བཅས་ར་གི་རང་སོ་སོ་གི་ལོ་མཆོད་ལོ་མོ་གི་སྐབས་ལུ་ཡང་མང་ཤོས་ཅིག་གིས་ར་ག་དེ་སྦེ་འབདཝ་སྨོ་ཟེར་བ་ཅིན་རྒྱབ་གཞི་རྒྱབ་གཞི་བཏང་པ་ཅིན་སྐུ་རིམ་ག་ར་གིས་ཁྱད་ཆོད་ཟེར་ད་ཨ་ནི་སྦེ་སླབ་པའི་གི་སྲོལ་ཅིག་དེ་སྦེ་ཡོད་ཟེར་ཞུ་ནི། ཏེ་ལ་ལུ་ཅིག་གིས་ག་དེ་སྦེ་མནོཝ་སྨོ་ཟེར་བ་ཅིན་ཏེ་ད་རེས་ཀྱི་ཡང་ཏེ་འཛམ་གླིང་སྤྱི་གི་སྐུ་རིམ་མས། འཛམ་གླིང་གི་སྐུ་རིམ་མས། རང་ལུ་ཕན་ག་དེ་སྦེ་ཐོགས་ག་ཟེར་ཨ་ནི་སྦེ་མནོ་ནི་ཉེན་ཁ་འདུག་པ་ལགས། མ་ཤེས་མི་ཆ་ཁྱབ་ཀྱིས་ཨ་ནི་ཅིག་གསན་གནང་ཟེར་ཞུ་ནི་མཇུག་ར་ལགས། བཀའ་དྲིན་ཆེ་ལགས། ང་བཅས་ར་རྒྱབ་གཞི་འདི་གནམ་འདུག་ཅིག་འབད་བ་ཅིན་ལགས། འདི་ནང་ཧ་ལམ་ད་འདི་རིམ་གྲོ་གི་རིགས་ཧ་ལམ་ཅིག་ག་ར་འདི་ནང་ལུ་འདུཝ་ཨིན། གཙོ་བོ་རྒྱབ་གཞི་ཁོ་ར་ཨིན་པའི་གི་སྐབས་ལུ་ལྷག་པར་དུ་ང་བཅས་ར་རང་གི་ལོ་ཁམས་ལས་བརྟེན་ཏེ་གི་སྦེ་ལོ་སྐག་ཕོག་མི། དེ་བཟུམ་སྦེ་ཟླ་སྐག་ཕོག་མི། ཞག་སྐག་ཕོག་མི། ལགས། དེ་བཟུམ་སྦེ་ལོ་ཐུན་གསུམ་ཕོག་མི། བདུན་ཟུར་ཕོག་མི། དེ་ལས་དགུ་མིག་དུར་མིག་ཚུ་ག་ར་ང་བཅས་ར་རྒྱབ་གཞི་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་དེ་གིས་ང་བཅས་ར་ནམ་ར་འབད་རུང་ང་བཅས་ར་འབྲུག་པའི་མི་སེར་གྱིས་ལོ་གཅིག་ནང་ལུ་རྒྱབ་གཞི་ཨིན་ཅི་མིན་ཅི་ད་བཏང་དགོ་ཟེར་མི་འདི་ཅིག་ལགས། རིམ་གྲོ་ག་ར་གིས་ཁྱོད་འདི་རྒྱབ་གཞི་གིས་ཆོད་ནི་འདི་གིས་ཏེ་ད་དེ་སྦེ་བཏངམ་ཨིན་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ད་ད་རེས་ཀྱི་བཟུམ་ཅིག་ནང་ལུ་འབད་ད་ར་འབད་ཟེར་རུང་ད་ང་བཅས་ར་ལོ་སྐག་ཟླ་སྐག་ཞག་སྐག་ཐུན་གསུམ་བདུན་ཟུར་ཕོག་མི་ག་ར་ལུ་ད་ཏེ་འདི་གིས་ཁྱད་ཆོད་ཟེར། ལྷག་པར་དུ་དགུ་མིག་ཕོག་མི་དུར་མིག་ཕོག་མི་ཚུ་ནང་ལུ་ད་ང་བཅས་ནི་རྒྱབ་གཞི་གི་རིམ་གྲོ་འདི་གནམ་མེད་ས་མེད་ད་གནམ་མེད་ས་མེད་གལ་ཆེ་ཏོག་ཏོ་ཨིན། འདི་གིས་གནམ་མེད་ས་མེད་ཕན་ཐོགས། དེ་ནང་དུ་ནི་ལས་རང་བླ་གཏོགས་ལ་སོགས་པ་འདི་ཚུ་ནང་ལུ་ཡང་ད་ང་བཅས་ཀྱི་རྒྱབ་གཞི་ནང་ལས་ཚེ་ཁུ་བླ་བསླུ་འདི་ཚུ་ཡང་ཁོ་ར་བླ་བསླུ་གི་ཚིག་འདི་ཚུ་ད་ཁོ་ར་དེ་སྦེ་ཐོན་ནི་ཡོད། བླ་བསླུ་གི་ཕན་ཡོན་འདི་ཚུ་ཡང་ག་ར་ད་རྒྱབ་གཞི་ནང་ལས་ཐོན་ནི་ཡོད། ད་ཨ་ནི་འབད་ནི་འདི་གིས་ད་རེས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ད་ཕན་ཐོགས་པ་ལས་ཡང་ལྷགཔ་ཨིན་པས་ཟེར། ལགས། དེ་ག་ཁྱབ་ཟེར་བ་ཅིན་བཅའ་སྒྲིག་ནང་ལས་བཅའ་སྒྲིག་ད་ཅི་ཞུ་དོ་བཟུམ་སྦེ་རྒྱས་ཤོས། ད་གནམ་མེད་ས་མེད་རྒྱས་ཤོས་ཅིག། ལགས། དེ་བཟུམ་སྦེ་ཆོ་ག་ད་ཕར་ང་བཅས་ར་ཕྱི་གི་བཅའ་སྒྲིག་ནང་གི་ང་བཅས་ར་འདོན་པའི་གི་དབང་དུ་བཏང་སྟེ་ར་འབད་ཟེར་རུང་ད་ཕར་ཆོ་ག་གནང་མི་ད་ སྟོང་ཕྲག་ལས་བཅད་དེ་གི་སྦེ་དེ་སྦེ་གནང་མི་ཆོ་ག་གསུང་ཆོག་པའི་གི་གྲངས་ཨ་ནི་སྦེ་འདུག། ད་ཨ་ནི་སྦེ་འབདཝ་ད་འདི་ད་ཧ་ལམ་ཅིག་ད་རང་བཟུམ་གྱི་མོས་པ་ལེགས་ཤོམ་ཅིག་བསྐྱེད་ཚུགས་འགྱོ་ཆོག་པ་ཅིན་ད་ཧ་ལམ་ཅིག་ལོ་ལས་ལོ་བཅད་དེ་གི་ཡང་ལོག་ཐབས་འདི་གིས་སྦེ་ཏེ་ཕན་ཐོགས་ཚུགས་པའི་གི་ཏེ་ནུས་པ་སྦོམ་འདུག་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་འགྲོ་སོང་མང་ཧེང་བཟུམ་ཅིག་བཏང་། ད་སྨོན་ལམ་ཅིག་བཏབ་མ་ཚུགས་འགྱོ་ཆོག་པ་ཅིན་ད་ང་ཡང་བློ་འཁེལ་བའི་གི་གཞི་ཅིག་ཨིན། ད་རུང་ང་བཅས་ཡར་སྤང་ལ་ཟམ་པ་བཟུམ་ཅིག་ར་འབད་རུང་ང་བཅས་གྲྭ་ཚང་དང་ད་གཞུང་གི་ཁ་ཐུག་ལས་ད་ང་བཅས་ར་གཞུང་གྲྭ་ཚང་གི་མངའ་འོག་ལུ་འབད་ནི་འདི་གིས་དེ་ཚུ་གི་ཁ་ཐུག་ལས་ད་ང་བཅས་ལུ་བཀའ་གནང་བཞིན་དུ་ང་བཅས་ཡར་གྱི་ཨ་ལུ་ཚུ་གིས་འབད་དེ་ར་འབད་ཞུ་རུང་དེ་ལུ་སྤྲོ་བ་བསྐྱེད་དེ་གི་སྦེ་ད་ཧ་ལམ་བཅའ་སྒྲིག་རྐྱབ་སྟེ་གི་སྦེ་ད་ཟླཝ་གཉིས་ལྷགཔ་ཅིག་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་བཅའ་སྒྲིག་གི་ཐད་ཁར་ལྷོད་དེ་ར་འབད་ཞུ་རུང་ང་བཅས་ཀྱིས་ད་མ་བཏུབ་བཏུབ་སྦེ་རྐྱབ་སྟེ་གི་སྦེ་ཧ་ལམ་ཅིག་ད་བརྒྱ་ཆ་ལས་ད་ཅི་སློབ་དཔོན་དྲུང་ཆེན་གསུངས་དོ་བཟུམ་སྦེ་བརྒྱ་ཆ་ལས་90ཅིག་ག་ར་འགྲུབ་སྟེ་ཡོད། དེ་འབདཝ་ད་སྐོར་ར་རྐྱབ་མི་ཚུ་གིས་གཟིགསཔ་ད་ལུ་ད་བཅའ་སྒྲིག་རྐྱབ་མ་ཚར་ཟེར་དེ་སྦེ་ཐུགས་བཞེད་གནང་བཞུགས། ང་བཅས་ག་ར་ད་ལྟོ་ཕྱི་ཁར་བཏོན་ད་པ་ཅིན་ད་འདི་ང་བཅས་ར་ད་ཨ་ཙི་ཉིནམ་ད་ཨ་ནི་ཚུ་གིས་ཨ་ཙི་མེདཔ་བཏང་ནི་མེན་མནོ་སྟེ་སྦེ་ག་ར་ད་ནཱ་སྟོན་པའི་གི་ནང་ན་བཙུགས་བཞག་སྟེ་ཡོད། སྟོན་མི་ག་ལས་ག་ར་ད་དཀྱིལ་འཁོར་ད་ནམ་ཡང་མཇལ་མ་ཚུགས་མི་ཅིག་སེམས་ཁ་ལས་ནམ་ཡང་ཡལ་མ་ཚུགས་པའི་གི་དཀྱིལ་འཁོར་ཅིག་མཇལ་ཚུགས་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ང་ར་གིས་ཏེ་ཞུ་བ་ཕུལ་ཞུ་ན་ད་རིས་ང་བཅས་རའི་གི་རྒྱལ་ཁབ་ནང་ལུ་ནམ་ཡང་བྱུང་མ་མྱོང་མི་གི་སྐུ་རིམ་སྦོམ་ཤོས་ཅིག་གནང་ནི་ཨིན་ཟེར། ཏེ་བརྗོད་དོན་འདི་ངོ་མ་ར་ད་ང་བཅས་རའི་གི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་དེ་སྦེ་བཞག་ནུག་ལགས། དེ་གི་ནང་ན་ལུ་དབྱེ་བ་ཁག་ལེ་ཤ་ཅིག་ར་འདུག་ལགས། ད་ནཱ་དྲུང་ཆེན་དང་དེ་བཟུམ་སྦེ་རྩིས་དཔོན་སློབ་དཔོན་དེ་བཟུམ་སྦེ་ནཱ་གཙོ་འཛིན་གྱི་ཁ་ཐུག་ལས་མ་གསལཝ་གསལཝ་སྦེ་ཁུངས་དང་དགོས་པ་བཅའ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོད་ག་གཙོ་བོ་གཙོ་བོ་ར་ད་རིས་ཀྱི་དོན་ཚན་ངོ་མ་འདི་ང་བཅས་རའི་གི་རྒྱབ་བཞི་འདོད་ཆུང་གི་སྐོར་ལས་ཏེ་དེ་སྦེ་ཕུལཝ་ཨིན་ཟེར་ཞུ་ནི། ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ཁ་ཐུག་ལས་ཏེ་ལས་རིམ་ཁག་ལེ་ཤ་ཅིག་ར་བརྩམས་ཏེ་སྦེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ར་དུས་ཐུང་གི་སྙན་ཞུ་འདི་ཚུ་དབང་དང་ལས་རིམ་མ་རིམ་ཚུན་ཚོད་ང་བཅས་ར་གིས་ཕུལ་ཏེ་ར་སྡོད་འོང་ཟེར་ཞུ་ནི། བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTPཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDBeKYCགི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་JPལྟ་བཤལ་ལས་སྡེ་གིས་སྤྱི་ཟླ་11པའི་གི་སྤྱི་ཚེས་25ཉིན་གྲངས་17གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་ དེ་ལས་མུམ་བའི་ལུ་གྲུབ་ཐོབ་80འི་སྒྲུབ་ཁང་108། འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12པའི་གི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་17791936 དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17772465 དང་17713509ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་རྒྱལ་དོན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པའི་གནམ་གང་སྤྱི་ཟླ་10པའི་སྤྱི་ཚེས་21ལས་28ཚུན་ཉིན་གྲངས་བརྒྱད་ཀྱི་རིང་ལུ་རྒྱལ་དོན་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཚོམས་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུ་ཐོག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་177304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀླུ་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི། དེ་ཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་མི་ངོ་མ་ཐོན་པར་སྦེ་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་བསྐྱར་ཞིབ་འབད་བའི་བསྒང་འདུག། བཀྲ་ཤིས་སྒང་ལུ་སང་ཕོད་སྤྱི་ཟླ་གསུམ་པའི་གི་ཟླ་མཇུག་ཁ་ལུ་ཏེ་བྱ་འབབ་ཀྱི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་བསྒང་འདུག། ད་གནས་ཚུལ་ཁ་གསལ། འཛམ་གླིང་ནང་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་འབྲུག་ལུ་ཡང་ཏེ་མི་ངོ་མ་ཐོན་པར་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཏེ་མི་ཚུ་གི་ནང་འཁོད་ལུ་ཚ་གྱང་ཡོད་ལུགས་དང་འགན་འཁྲི་ཚུ་གི་ཐད་ཁར་རྩོད་བསྡུར་ཚུ་བྱུང་དོ་ཡོདཔ་ཨིན། ཏེ་གནད་དོན་འདི་གུ་ལུ་གདོང་ལེན་འབད་ནི་གི་དོན་ལས་ཏེ་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018ཅན་མ་འདི་བསྐྱར་ཞིབ་འབད་བའི་བསྒང་འདུག། མ་གཞི་མི་སྡེ་བརྡ་བརྒྱུད་ཚུ་ལས་བརྟེན་མི་ཚུ་གི་བར་ན་འབྲེལ་བ་འཐབ་ནི་དང་མི་མང་བསམ་འཆར་ཚུ་བཀོད་ནི་ནང་ཕན་ཐོགས་དོ་ཡོད་རུང་འབྲུག་མི་ལེ་ཤ་ཅིག་གིས་འབད་བ་ཅིན་མི་ངོ་མ་བདེ་མི་ཚུ་གིས་མ་བདེན་པའི་གཏམ་དང་ངལ་མ་རངས་པའི་གནད་དོན་ལས་བརྟེན་མི་སྡེ་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་མང་ཤོས་ར་ད་ང་བཅས་ཀྱིས་གདོང་ཐོན་ཏེ་གིས་སྦེ་མེན་པར་ད་གཟུགས་ཁ་ལས་ཕར་ཡིབ་སྟེ་གིས་སྦེ་ད་ཕེསི་བུཀ་ཨེ་ཀའུནཊ་ཨིན་མས་སྨོ་ལགས། ད་ཨ་ནི་བཟུམ་སྦེ་རྫུན་མ་བཟོ་ད་མི་དང་མི་གི་བར་ན་བརྡབ་གསིག་རྐྱབ་ནི་གི་ད་གནས་ཚུལ་ངན་པ་རྐྱབ། དེ་ལས་གཞུང་དང་མི་སེར་གྱི་བར་ན་མཐུན་ལམ་གྱི་ཡ་ནང་ལུ་གནམ་མེད་ས་མེད་གནོད་པ་འབྱུངམ་མས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ད་གནས་ཚུལ་འདི་ད་ཁོང་གིས་སྤེལ་མི་འདི་ད་ངོ་མ་ཨིན་ན་མེན་ན་འདི་ང་བཅས་ཀྱིས་ད་ར་ཁུངས་དང་སྦྲགས་ཏེ་གིས་སྦེ་ད་ལེགས་ཤོམ་སྦེ་མ་ཤེས། ད་ཨ་ནི་འབད་ནི་འདི་གིས་ད་ཁོང་གིས་ག་ཅི་ད་མནོཝ་ཅིག་ད་ཕར་ལུ་བཀོད་མི་འདི་ད་ང་བཅས་ཀྱིས་ད་ཁྲིག་ཁྲི་སྐབས་བདེན་འཛིན་རེ་རེ་འགྱོཝ་མས་ཟེར་ཞུ་ནི་ལགས། ང་འདི་ཕེཀ་ཨེ་ཀའུནཊསི་ལེ་ཤ་ར་ཐོན་ཡི་ལགས། གཅིག་འདི་སི་ཊོཀ་འབད་ནི་གི་ཡང་རང་གི་ལ་ཝརསི་འདི་སི་ཊོཀ་འབད་ནི། ཏེ་རང་གི་མ་དགའ་མི་མི་ཚུ་ཡང་སི་ཊོཀ་འབད་ནི། ཏེ་གཉིས་འབདཝ་ད་ལུ་ཏེ་ང་གི་ཕི་ལིངསི་རང་གི་སླབ་མ་ཚུགས་མི་པར་སོ་ནཱལ་ཨེ་ཀའུནཊ་ནང་སླབ་མ་ཚུགས་མི་ཕི་ལིངསི་ཚུ་སླབ་མ་ཚུགས་མི་ཚུ་ཏེ་ཕེཀ་ཨེ་ཀའུནཊ་བཟོ་སྦེ་ཡང་ན་སླབ་མས་ལགས། ཏེ་ཐི་རི་སླབ་ད་ལུ་ཏེ་སི་ཀེམ་འབད་ནི་ཅིག། ཏེ་སི་ཀེམ་ལེ་ཤ་ར་སི་ཀེམ་ཨ་ནི་ཏི་རུ་ཚུ་ཕེཀ་ཨེ་ཀའུནཊ་བཟོ་དེ་ལས་ཏི་རུ་ཚུ་ནང་སླབ་ཨ་ནི་བཟུམ་ལེ་ཤ་ར་འབདཝ་མས་ལགས། ད་སོ་ཤལ་མི་ཌི་ཡ་ནང་ཕར་ད་ཨེ་ཀའུནཊ་འདི་ཚུ་ཕེཀ་ཨེ་ཀའུནཊ་འདི་ཚུ་བཟོ་ཨ་ནི་བཟུམ་འབདཝ་ད་ད་ང་བཅས་ཀྱི་ཡུཐ་ཚུ་གི་ཨེསི་པེ་ཤ་ལི་ང་བཅས་ཡུཐ་ཚུ་གི་སེམས་ཁ་ལུ་འདི་ག་ཅི་བཟུམ་འོངམ་མས་ཟེར་བ་ཅིན་ད་མ་འོངས་པ་ནང་ལུ་ཏེ་ད་ང་བཅས་ཡུཐ་ཚུ་གི་ཕིལཌ་ནང་འབད་རུང་མ་འོངས་པ་མི་ཚེ་འདི་ང་བཅས་ཀྱི་དོན་ལུ་མས། སོ་ཨ་ནི་འབདཝ་ད་ང་བཅས་ཀྱི་དོན་ལུ་ཕེར་མི་འོང་ནི་མས་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ད་ཨོལ་རེ་ཌི་ཀོ་རབཊ་སྦེ་མཐོང་ནི་མས། པ་ལཱསི་ཨ་ནི་བཟུམ་པོསཊ་འདི་ཚུ་འབདཝ་ད་འདི་ཨན་ཕེར་འགྱོ་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཨིན་རུང་མི་ལ་ལུ་ཅིག་གིས་བཤད་མི་ནང་མི་ངོ་མ་བདེ་མི་ཚུ་གིས་དམངས་གཙོའི་རིང་ལུགས་དང་ཉེན་སྲུང་གི་གནད་དོན་ཚུ་ལུ་ལྷན་ཐབས་འབདཝ་མས་ཟེར་ཨིན་མས། དེ་ཡང་ངན་ལྷད་ཀྱི་གནད་དོན་ཚུ་ཧ་གོ་བཅུག་ནི་དང་མི་སྡེ་ཚུ་ཉེན་སྲུང་འབད་ནི་དེ་ལས་བརྡ་བརྒྱུདཔ་དང་ཉམས་རྒུད་བྱུང་མི་ཚུ་གིས་ཁོང་རའི་བསམ་འཆར་ཚུ་སྦ་གསང་ག་ནི་ཡང་མེད་པར་བཤད་ཚུགས་པས་ཟེར་ཨིན་མས། ཨིན་རུང་ཁྲིམས་ཀྱི་མཁས་མཆོག་ཚུ་གིས་འབད་བ་ཅིན་གཞུང་གི་ཁ་ཐུག་ལས་ཉེན་སྲུང་ཅན་གྱི་ས་གོ་ཚུ་བཟོ་སྟེ་བསམ་འཆར་ཚུ་སྦ་གསང་ག་ནི་ཡང་མེད་པར་བཤད་ཚུགས་པའི་གནས་སྟངས་ཅིག་བཟོ་ནི་ནང་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ཏེ་ཁོང་ལུ་ཏེ་ཉེས་ཆད་ཀྱི་ཁྲིམས་ཉེས་ཁྲིམས་ཕོག་ནི་གི་ཉེན་ཁ་དེ་ནང་ལུ་སྐུར་འདེབས་ཀྱི། དེ་ལས་གཞི་རྩའི་གི་ཐད་ཁར་ལས་ལྷོདཔ་ད་ལུ་ཏེ་ཨ་ཕི་སྤྱོད་པ་ལས་བརྟེན་ཏེ་གིས་སྦེ་མི་ངོམ་འདི་ལུ་ཉམས་རྒུད་ག་ཅི་བསྐྱེད་ད་ནུག་ག། ཨ་ནི་ཉམས་རྒུད་ཀྱི་ཚད་གཞི་དང་འཁྲིལ་ཏེ་གིས་སྦེ་རྒུད་འཐུས་ལེན་ཏེ་གིས་སྦེ་ང་བཅས་ཀྱིས་གཞི་རྩའི་གི་ཐོག་ཁ་ལས་རྒུད་འཐུས་ལེན་ནི་གི་གོ་སྐབས་ཡང་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་ཏེ་ཧེ་མ་ལས་མཛད་གནང་གནང་བའི་གི་སྲོལ་ཡང་འདུག། ཏེ་ཁྲིམས་ནང་ལུ་ཡང་ཧིང་སངས་ས་སྦེ་ར་འདུག། ཁོང་ལ་ལུ་ཅིག་གིས་འབད་བ་ཅིན་བསམ་འཆར་གྱི་དལ་དབང་ཡོད་ཟེར་བའི་སྒང་ལས་གཞན་ལུ་དམའ་ཕབ་རྐྱབ་ནི་དང་གཏམ་རྫུན་མ་ཁྱབ་སྤེལ་བཏང་ནི་མི་འོང་ཟེར་བཤདཔ་ཨིན་མས། ད་རུང་ཁོང་གིས་འབད་བ་ཅིན་མི་སྡེ་བརྡ་བརྒྱུད་ལས་བརྟེན་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཚུགསཔ་ཨིན་རུང་གཞན་མི་གི་མིང་གཏམ་དང་སེམས་ཁམས་ལུ་གནོད་པའི་ལོ་རྒྱུས་ཚུ་སྤེལ་ཏེ་ལོག་སྤྱོད་འབད་ནི་མི་འོང་ཟེར་ཨིན་མས། དེ་དང་གཅིག་ཁར་ཁྲིམས་ཀྱི་མཁས་མཆོག་ཚུ་གིས་འབད་བ་ཅིན་འབྲུག་ལུ་ད་རེས་ཡོད་པའི་ཁྲིམས་ལུགས་ཚུ་གིས་ཡོངས་འབྲེལ་དང་འབྲེལ་བའི་བྱ་ངན་ཚུ་བཀག་ནི་གི་དོན་ལས་ཐབས་ལམ་ཚུ་འཚོལ་ཏེ་ཡོད་ཟེར་ཨིན་མས། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཐོག་ཁ་ལས་འབད་དེ་ར་འབད་རུང་ཏེ་ཨ་ནི་ནང་ལུ་མ་པ་ལས་མ་ཆོགཔ་ཟེར་མི་འདི་མེན་པས། ཨིན་དེ་ར་འབད་རུང་ཏེ་རང་གི་ཐོབ་དབང་སྦེ་སྦེ་སྤྱོད་ནི་འདི་ཏེ་གནམ་མེད་ས་མེད་འཛོལ་བ་སྦེ་ར་འགྱོཝ་མས་ཟེར་ཞུ་ནི། ཏེ་རང་གིས་སླབ་དགོ་ས་གི་བདེན་པ་འདི་ཕར་ལུ་མི་སྡེ་གི་དོན་ལས་ཕན་ཐོགས་ཅིག་ཡོད་པ་ཅིན་མི་མང་གི་དོན་ལས་ཕན་ཐོགས་ཅིག་ཡོད་པ་ཅིན་རྒྱལ་ཁབ་ཀྱི་དོན་ལས་ཕན་ཐོགས་ཅིག་ཡོད་པ་ཅིན་འདི་ཏེ་བདེན་པ་ངེས་ཏིག་གི་བདེན་པ་ཨིནམ་སྦེ་འབད་བ་ཅིན་ཏེ་ཕར་ལུ་སླབ་ད་པ་འདྲི་ད་པ་ཁྱད་མིན་འདུག། ཨིན་དེ་ར་འབད་རུང་ཏེ་རང་གི་ངོ་བསྟན་མ་བཏུབ་པར་ངོ་འདི་རྒྱབ་ཁར་ཡིབ་བཞག་སྟེ་གིས་སྦེ་འབད་ནི་གི་ལཱ་འདི་ཐོབ་དབང་ཟེར་མི་འདི་རྩིས་ནི་འདི་ཕར་སྦེ་ར་བཞག་ད་ཏེ་ལེགས་ཤོམ་གྱི་སྤྱོད་པ་ཅིག་ཡང་མེན་པས་ཟེར་མི་འདི་ཐུགས་བསམ་བཞེས་གནང་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ང་ར་ཧོན་ཏེ་ལས་དེ་སྦེ་མནོཝ་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་འབྲེལ་བ་འཐབ་མི་ཁྲིམས་ཀྱི་མཁས་མཆོག་ཚུ་དང་འཁྲིལཝ་ད་ད་རེས་རྩོད་བཤེར་འབད་མི་ཚུ་གིས་གཡོ་སྒྱུ་བཟུམ་གྱི་སྤྱིར་བཏང་གི་ཁྲིམས་ལུགས་ཚུ་བསྟེན་དོ་ཡོད་རུང་ཁྲིམས་ལུགས་དེ་ཚུ་ཡོངས་འབྲེལ་གྱི་བྱ་ངན་ཚུ་བཀག་ནི་གི་དོན་ལས་ཙམ་ཙམ་མེན་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་ཨེ་ཨའི་གི་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་དེ་བཟུམ་གྱི་དཀའ་ངལ་ཚུ་སེལ་ནི་གི་དོན་ལས་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་མགྱོགས་སུ་ཅིག་སྦེ་དུས་མཐུན་འབད་དགོཔ་འདུག་ཟེར་ཨིན་མས། དེ་གིས་སྦེ་འབྲུག་གཞུང་འཕྲུལ་རིག་ལས་སྡེ་གིས་བཅའ་ཁྲིམས་བསྐྱར་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་དོ་ཡོདཔ་ལས་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་དང་བྱ་ངན་ཚུ་བཀག་ཚུགས་པའི་རེ་བ་འདུག། ནང་དོན་གྱི་བཅའ་ཡིག་དང་སྒྲིག་གཞི་2019ཅན་མ་དང་བཅའ་ཁྲིམས་འདི་གིས་འབྲུག་པའི་བརྡ་དོན་འཕྲུལ་རིག་དང་བརྡ་བརྒྱུད་ ཞབས་ཏོག་བྱིན་མི་ཚུ་གིས་ནང་དོན་ཚུ་གནས་ཚད་དང་མཐུནམ་སྦེ་བཟོ་ནི་ལུ་ངེས་གཏན་འབདཝ་ཨིན་མས། ཨིན་རུང་ཁྲིམས་ཀྱི་ཁྱད་ཆོས་ཚུ་དང་འཁྲིལཝ་ད་ཨ་ནི་བཅའ་ཁྲིམས་འདི་ཚུ་འདི་གཙོ་བོ་ར་ཆོག་ཐམ་ཡོད་པའི་བརྡ་བརྒྱུདཔ་འདི་ཚུ་གི་དོན་ལུ་ཨིནམ་ད་ཡོངས་འབྲེལ་ཐོག་ལུ་ཆོག་ཐམ་མེད་པར་མི་ངོ་རྫུན་མ་ཚུ་གིས་བཟོ་མི་ནང་དོན་འདི་ཚུ་དཀའ་ངལ་སེལ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ངོ་མ་སྟོན་མི་ཚུ་ཡང་ཨའི་པི་ཊེ་ཀིང་དང་ས་གནས་ངོས་འཛིན་གྱི་རིམ་ལུགས་ལག་ལེན་འཐབ་སྟེ་བདའ་ཟུན་ཚུགས་ཟེར་ཨིན་མས། ཏེ་གནས་ཚུལ་དང་ཁྲལ་གྱི་ལས་རིམ་དེ་ལས་ལམ་སྲོལ་དང་མི་མང་གི་དོན་ཚན་བཟུམ་མའི་མི་སྡེ་བརྡ་བརྒྱུད་ཀྱི་ནང་དོན་ཚུ་ལྟ་རྟོག་འབད་ནི་གི་འགན་ཁུར་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཕོག་དོ་ཡོདཔ་ཨིན་མས། དེ་གིས་སྦེ་དབང་འཛིན་དེ་ལུ་དུས་ཅི་སྤྱི་ཟླ་བརྒྱད་པ་ལས་ཚུར་མ་བདེན་པའི་གཏམ་དང་ངལ་མ་རངས་པའི་ཚིག་སླབ་མི་དང་འབྲེལ་བའི་གཞུང་འབྲེལ་གྱི་གནད་དོན་ཁག་བརྒྱད་སྙན་ཞུ་འབད་དེ་འདུག། ད་རེས་རྒྱལ་ཁབ་ཀྱི་ཡོངས་འབྲེལ་ཁྲིམས་དོན་ཞུ་སྐྱེལ་ཅིག་བཟོ་བའི་བསྒང་ར་ཡོདཔ་ད་དེ་གིས་མི་ངོ་རྫུན་མ་དེ་ཚུ་གི་ཁེ་ཕན་དང་ཉེན་ཁ་དེ་ཚུ་ཁ་མཉམ་སྦེ་མཉམ་སྡེབ་འབད་མི་དེ་གིས་དམངས་གཙོའི་རིམ་ལུགས་དང་མི་སྡེ་གི་མི་དེ་ཚུའི་ཁ་གསལ་ཉེན་སྲུང་འབད་ནི་དེ་ལས་མི་མང་ཉེན་སྲུང་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་སྡེ་གིས་ཏེ་ཁྲིམས་སྲུང་འགག་པ་ཅིག་ལུ་ཏེ་ཁོ་ར་གི་བུ་ཡ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་འཛུགས་བཀལ་མི་གནད་དོན་འདི་ཕྱིར་འཐེན་འབད་དེ་འདུག། ཏེ་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་བའི་སྐབས་སྒྲུབ་བྱེད་གསལ་རི་རི་ཅིག་མ་མཐོང་པ་ཨིན་པས། ཏེ་གནད་དོན་འདི་ཟླཝ་དག་པ་ཅིག་གི་ཧེ་མ་བུམོ་ཅིག་འདི་གིས་སློབ་དཔོན་ཚུ་ལུ་ཏེ་མོ་རའི་ཨ་ཁུ་གིས་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་གི་སྐོར་ལས་སླབ་པའི་ཤུལ་མ་ལུ་ཧ་གོ་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཉེས་ཚན་དང་ཆ་རོགས་ཚུ་ལུ་དྲི་དཔྱད་འབད་མི་དང་ངག་བརྗོད་ཚུ་བསྐྱར་ཞིབ་འབད་མི་ཏེ་དེ་ལས་ཉེས་འཛུགས་ཅན་དང་ཉམས་རྒུདཔ་གཉིས་ཆ་ར་གི་འགྲུལ་འཕྲིན་ཚུ་ཞིབ་དཔྱད་འབད་བའི་སྐབས་སྒྲུབ་བྱེད་གསལ་རི་རི་ཅིག་མ་མཐོང་ཟེར་བཤད་ཅི། ཏེ་པདྨ་དེ་བའི་སྙན་ཞུ་དང་འཁྲིལ་བ་ཅིན་བུམོ་ཅིག་འདི་གིས་གནད་དོན་འདི་ཡང་ཏེ་ཨ་ཁུ་འདི་གིས་མོ་ར་ཏམ་ཁུ་སྒམ་ཅིག་འབག་ཡོདཔ་སྦེ་མཐོང་བའི་གི་ཤུལ་ལུ་བློ་བཟོ་སྟེ་སླབ་ཡོདཔ་སྦེ་བཤད་དེ་ཟེར་མས། ཏེ་ད་རེས་ཕོ་སྐྱེས་འདི་ལུ་དེ་བཟུམ་མའི་ཉེས་འཛུགས་ཕོག་མི་འདི་ཐེངས་གཉིས་པ་ཨིནམ་ད་ན་ཧིང་ཡང་ཏེ་བུམོ་ཅིག་འདི་གིས་མོ་རའི་ངག་བརྗོད་འདི་ཆ་མེད་བཏང་བའི་ཤུལ་ལུ་གནད་དོན་འདི་ཕྱིར་འཐེན་འབད་ནུག། གངས་རི་ཧ་ཟས་ལས་འགུལ་གྱིས་ཏེ་ན་ཧིང་ཧ་ཟས་ཀྱི་ཐོན་སྐྱེད་མེ་ཊིག་ཊོན་10བསྡུ་ཡོད་མི་འདི་ཏེ་ད་ལྟོ་ཚུན་ཚོད་མཐོ་ཤོས་ཅིག་མས། ཏེ་ལས་སྡེ་འདི་གིས་འབད་བ་ཅིན་དེ་སྦེ་ཏེ་བསྡུ་ཚུགས་མི་འདི་ཡང་ཏེ་ཐོན་ཤུགས་ཡར་དྲག་བཏང་ནི་གི་དོན་ལས་ཏེ་ཤིང་མཐུད་སྦྱོར་གྱི་ཐབས་ལམ་འདི་ཡར་དྲག་འགྱོ་མི་འདི་གིས་ཨིན་མས་ཟེར་བཤད་ཅི། ཏེ་ཨིན་རུང་ལས་སྡེ་དང་འཁྲིལཝ་ད་ལུ་ཧ་ཟས་ཀྱི་ལཱ་འབད་མི་ལ་ལུ་ཅིག་གིས་ཐོན་སྐྱེད་ཚུ་ཏེ་ཁོང་ར་ལུ་མེན་པར་ཏེ་གཞན་མི་ཚུ་ལུ་ཡང་བཙོང་དོ་ཡོད་པའི་དོགས་པ་ཡོད་ཟེར་མས། མོང་སྒར་ལུ་ཡོད་པའི་ཁ་ཟས་བཟོ་སྦྱོར་འཕྲུལ་ཁང་འདི་ནང་ཐོན་ཤུགས་དེ་ཚུ་ཁ་གསལ་རྐྱབ་ཞིནམ་ལས་སྒམ་རྐྱབ་དོ་ཡོདཔ་ཨིན་མས། དེ་གི་ཤུལ་ལས་ཐོན་ཤུགས་དེ་ཚུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་སྤྱི་ལོ་2023ལུ་ཧ་ཟས་མེ་ཊིག་ཊོན་3དེ་ཅིག་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཕྱིར་ཚོང་འཐབ་ཡོདཔ་ད་དུས་ཅི་འབད་བའི་སྒང་ལས་ཕྱིར་ཚོང་འདི་མེ་ཊིག་ཊོན་5དེ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཏེ་ལས་སྡེ་དེ་གིས་ཧ་ཟས་ཀེ་ཇི་རེ་ལུ་དངུལ་ཀྲམ་150དེ་རེ་སྤྲོད་དོ་ཡོད་མི་དེ་ན་ཧིང་དང་ཕྱདཔ་ད་བརྒྱ་ཆ་50གིས་ཡར་སེང་ཨིན་མས། དེ་བཟུམ་སྦེ་ར་ལས་སྡེ་དེ་ནང་ལས་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་གོང་ཚད་ཡར་སེང་འབད་མི་དེ་ཡང་ཧ་ཟས་ཀྱི་ལཱ་འབད་མི་ཚུ་གིས་ཐོན་ཤུགས་དེ་ཚུ་ཉོ་མི་སོ་སོ་ཚུ་ལུ་མ་བཙོང་བར་བཞག་ནི་གི་ཐབས་ལམ་ཅིག་ཨིན་ཟེར་བཤད་ཅི། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70དེ་ཅིག་ནང་ལྷོད་མི་ཚུགས་པས་ཟེར་ཞུ་ནི། ཤིང་བཙུགས་མི་འདི་ཚུ་གིས་འབད་ཞིནམ་ལས་ཏེ་ཕར་གཞན་མི་ལུ་ཏེ་ང་བཅས་ར་མར་ཁྲོམ་ཁ་ལས་མར་བཙོང་། ཏེ་དེ་ལས་གཞན་མི་རོགས་ཉོ་མི་འོང་འབད་བ་ཅིན་དེ་ཚུ་ལུ་བཙོང་སྦེ་འབད་ཡི་གི་ཏེ་ལོ་རྒྱུས་འདི་ཚུ་གོ་ཡི་ཟེར་ཞུ་ནི། ཏེ་མཐོང་ཡང་མཐོང་ཅི་ལགས། ཏེ་ང་བཅས་ར་ཤིང་བཙུགས་མི་དང་ང་བཅས་ར་ལས་སྡེ་གི་བར་ན་ཧེ་མ་ལས་ར་ཏེ་གན་རྒྱ་ཅིག་བཟོ་སྟེ་ཡོད་ལགས། ད་ཨ་ནི་གན་རྒྱ་དང་འཁྲིལ་བ་ཅིན་ཏེ་དེ་སྦེ་བཙོང་མ་ཆོགཔ་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་དེ་ཁྲིམས་འགལ་ཨིན། ཏེ་ཨིན་ཏེ་འབད་དེ་འབད་ཟེར་ཞུ་རུང་ད་ལྟོ་ང་བཅས་ཉེས་བྱ་དང་དེ་ཚུ་འདི་བཀལ་ཏེ་གིས་དེ་སྦེ་མེད། Well, we're coordinating with the local dzongkhags and they're monitoring the markets and providing feedback to the growers. ང་བཅས་ཀྱིས་ས་གནས་གཞན་ཚུ་དང་གཅིག་ཁར་མཉམ་འབྲེལ་འབད་དེ་བསམ་འཆར་ཚུ་བཤད་དོ། དེ་གིས་སྦེ་ཐོན་ཤུགས་འདི་ཚུ་གཞན་མི་ལུ་བཙོང་ནི་ལས་བཀག་ཚུགས། དེ་མ་ཚད་གོང་ཚད་ཡང་ལེགས་ཤོམ་སྦེ་ར་སྤྲོད་དགོ། དེ་མེན་ཁོང་གིས་ཟུར་ཁ་ལས་ཐོན་ཤུགས་འདི་ཚུ་གཞན་མི་ལུ་བཙོང་། དེ་འབདཝ་ལས་ཀེ་ཇི་རེ་ལུ་དངུལ་ཀྲམ་150དེ་རེ་སྤྲོད་མི་དེ་གིས་གནད་དོན་འདི་འགྱུར་བ་འབད་ཚུགས་པའི་རེ་བ་ཡོད། Is the primary driver for limiting the side selling. We need to offer a good price, and then the side selling will be limited. ཏེ་ཐོན་ཤུགས་དེ་གི་གོང་ཚད་དེ་ཡང་ལས་སྡེ་དེ་གིས་རྒྱལ་སྤྱིའི་ངོ་སྦྱོར་ཐོབ་ནི་གི་ལཱ་ཚུ་འབད་དོ་ཡོད་མི་དང་བསྟུན་ད་རུང་ར་ཡར་སེང་འགྱོ་བའི་རེ་བ་འདུག། འགོ་དཔོན་ཚུ་གིས་སླབ་མི་ནང་ལས་སྡེ་དེ་གིས་ངོ་སྦྱོར་ག་དེ་མང་མང་ཐོབ་མི་དེ་གི་གོང་ཚད་དེ་ཡང་དེ་དང་བསྟུན་ཡར་སེང་འགྱོ་འོང་ཟེར་ཨིན་མས། We're developing grower cooperatives alongside Rainforest Alliance. ད་ལྟོ་ང་བཅས་ཀྱིས་Rainforest Alliance Certification དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་ཚུ་འབད་དོ། དེ་ལས་བརྟེན་གོང་ཚད་ཡར་སེང་དང་སྦྱོང་བརྡར་དེ་ལས་གཞན་མི་གི་མཐུན་རྐྱེན་འདི་ཚུ་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཚུ་ཡང་ཐོབ་ཚུགས། ཏེ་མཉམ་འབྲེལ་ལས་རིམ་འདི་གིས་མ་འོངས་པའི་ནང་ཁེ་ཕན་ལེ་ཤ་ཅིག་ར་འབྱུང་། Benefits from these groups receiving, you know, additional funding for fencing and things like this. ཨིན་རུང་ལས་སྡེ་འདི་གིས་སླབ་མི་གི་ཐད་ཁར་བདེན་དཔྱད་འབད་མ་ཚུགསཔ་ཨིན། ཏེ་ལས་སྡེ་འདི་གིས་སླབ་མི་ནང་གོང་ཚད་དང་ངོ་སྦྱོར་ལས་བརྟེན་ཚོང་ལམ་རྒྱ་སྐྱེད་ཀྱི་གོ་སྐབས་ཚུ་འཚོལ་དོ་ཡོད་མི་དང་བསྟུན་ས་གནས་ཁ་ལས་ཕར་ཧ་ཟས་ཀྱི་ལཱ་འབད་མི་ཚུ་ལུ་ཁེ་ཕན་འབྱུང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཁ་གླིང་རྒེད་འོག་ཁོལ་གདོང་གཡུས་ཚན་གྱི་ནང་ལུ་ཏེ་སང་ཕོད་སྤྱི་ཟླ་གསུམ་པའི་ཟླ་མཇུག་ཁར་ལུ་བྱ་འབབ་ཀྱི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་སྒང་འདུག། ཏེ་དུས་སྟོན་འདི་གིས་ལུང་ཕྱོགས་འདི་ནང་གི་སྐྱེ་ལྡན་གནས་སྟངས་བརྩི་སྲུང་འབད་ནི་དང་མཁའ་རླུང་ལ་འདི་ཏེ་བྱ་རིགས་བལྟ་ས་གི་ས་གོ་ཅིག་སྦེ་བཟོ་ནི་དམིགས་གཏད་བསྐྱེདཔ་ཨིན་མས། ཨ་ནི་འདི་ཁ་གླིང་ལས་ཀི་ལོ་མི་ཊར་གཅིག་དེ་ཅིག་གི་ས་ཁར་ཆགས་ཏེ་ཡོད་མི་ཁོལ་གདོང་གཡུས་ཚན་འདི་ཨིནམ་ད་གཡུས་ཚན་འདི་ནང་སང་ཕོད་སྤྱི་ཟླ་གསུམ་པའི་སྤྱི་ཚེས་27ལས་29ཚུན་བྱ་འབབ་ཀྱི་དུས་སྟོན་འདི་བརྩི་སྲུང་འབད་ནི་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་བཀྲ་ཤིས་སྒང་གི་གཞུང་ལམ་དང་འདི་ཇ་ཁང་དང་ཆབ་གསང་དེ་ལས་བྱ་རིགས་བལྟ་ནི་གི་ས་གོ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་གསརཔ་ཚུ་གཞི་བཙུགས་འབད་བའི་སྒང་ར་འདུག། དེ་བཟུམ་སྦེ་ཀི་ལོ་མི་ཊར་9འབད་མི་སྐྱེལ་འདྲེན་ལམ་དང་རྡོ་བཙོ་སྦང་སའི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་12དེ་ཅིག་གནས་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་འཛམ་གླིང་མཐའ་འཁོར་མཐུན་རྐྱེན་དང་གཞུང་གིས་རྒྱབ་སྐྱོར་འབད་ནུག། དུས་སྟོན་འདི་གིས་མཁའ་རླུང་ལ་འདི་བྱ་རིགས་བལྟ་སའི་ས་གོ་ཅིག་སྦེ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཁ་གླིང་དང་ཝམ་རོང་གི་བར་ན་ཚུད་མི་མཁའ་རླུང་ལ་ལུ་བྱ་འབབ་ཀྱི་རིགས་ག་ར་བརྩིས་ཏེ་བྱ་རིགས་མ་འདྲཝ་250ལྷགཔ་ཅིག་ཡོདཔ་ད་འབྲུག་ལུ་བྱ་འབབ་ཀྱི་རིགས་ག་ར་མཐོང་ཚུགས་མི་འདི་མཁའ་རླུང་ལ་རྐྱངམ་ཅིག་ཨིན་མས། ད་རུང་ས་གནས་འདི་ནང་འབྲུག་རྒྱལ་ཡོངས་ཀྱི་ཕྱེམ་ལ་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་གྱི་རིགས་ཚུ་ཡང་མཐོང་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་སྤྱི་ལོ་2023ལུ་མཁའ་རླུང་ལ་འདི་སྐྱེ་ལྡན་ཉམས་སྲུང་གི་ས་གོ་གཙོ་བོ་ཅིག་སྦེ་ངོས་འཛིན་འབད་ནུག། ཨ་ནི་འབབ་འདི་ནཱ་ཁ་གླིང་རྒེད་འོག་ནང་ཡོདཔ་སྦེ་མཁའ་རླུང་ལ་འདི་ཁ་གླིང་རྒེད་འོག་ནང་མེན་པ་ལགས། གཅིག་ཨ་ནི། གཉིས་པ་ཟེརཝ་ད་ལུ་ཨ་ནི་ཐང་སྦོམ་ཅིག་ག་ནི་བ་ཐང་གནམ་མེད་ས་མེད་ལེགས་ཤོམ་ཅིག་ནཱ་ལུ་ཡོདཔ་སྦེ། གསུམ་པ་ཟེརཝ་ད་ལུ་ང་བཅས་གཡུས་ཀྱི་སྦུག་ན་ལུ་ལགས་ཨ་ནི་ག་ར་སྐོར་ར་གཡུས་ཀྱི་སྐོར་ར་རྐྱབ་སྦེ་འབདཝ་ད་ལུ་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཅིག། དེ་ལས་ང་བཅས་ཀྱི་ལམ་ལུགས་སྲོལ་གྱི་ཐད་ཁར་ཏེ་ལྷ་ཁང་དགེ་འདུན་གྱི་མནོ་བསམ་བཏང་བ་ཅིན་ནཱ་སྦོ་ལོགས་ཁར་ར་བྱ་སྒྲུང་ལྷ་ཁང་ཏེ་ག་ནི་བ་རྩ་ཆེ་བའི་གི་བྱ་སྒྲུང་ལྷ་ཁང་། ད་རུང་མཁའ་རླུང་ལ་ལུ་ལམ་སྲོལ་དང་འབྲེལ་བའི་ས་གོ་དང་གནས་རྩ་ཅན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དྲུང་པ་གིས་སླབ་མི་ནང་དུས་སྟོན་འདི་གིས་མཁའ་རླུང་ལ་གི་སྐྱེ་ལྡན་གནས་སྟངས་ཀྱི་སྐོར་ལས་གོ་བརྡ་སྤེལ་ཚུགས་པའི་ཁར་ས་གནས་ཀྱི་མི་སྡེ་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་སྟེ་ཡུན་བརྟན་དཔལ་འབྱོར་གྱི་གོ་སྐབས་ཡང་བཟོ་ཚུགས་ཟེར་ཨིན་མས། ངོ་མ་ནཱ་རྟེན་འབྲེལ་ཐང་གི་དོན་ལུ་འདི་ང་བཅས་དབྱིན་ཟླ་12པའི་ནང་འཁོད་ནང་ལས་ང་བཅས་ཀྱིས་ཨ་ནི་པི་རི་པ་རེ་ཤཱན་ཚུ་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ཁྱིམ་རྐྱབ་ནི་རུང་ང་བཅས་ནི་ཐང་ནང་ག་ཅི་འབད་དགོཔ་ཡོད་རུང་ཊེནཊ་པིཆ་སྨོ་དེ་བཟུམ་སྦེ་ང་བཅས་ཀྱི་ཅིག་འདི་དམིགས་པ་འདི་ག་དེ་དྲག་དྲག་ནི་ལོ་ཀཱལ་པོརོ་ཌགཊ་ཚུ་ཡུཛ་འབད་ནི་ཨིན་ཟེར་ལགས། མ་པ་ར་ཨ་ནི་ཐང་འདི་ཚུ་ཡང་ཌིསི་ཊར་བེནསི་གནམ་མེད་ས་མེད་ག་ནི་མེད་པས། ཨ་ནི་ཌེ་མེཇ་ག་ནི་མེད་པས། ཌིསི་ཊརབ་ག་ནི་མེད་པས། ག་དེ་དྲག་དྲག་ཐང་འདི་ཚུ་ཨ་ནི་ར་བཞག་རང་བཞིན་གནས་སྟངས་དང་ལྡན་པས། དུས་སྟོན་འདི་ཡང་ཝམ་རོང་དྲུང་ཁག་གིས་བཀྲ་ཤིས་སྒང་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་དྲུང་ཁག་གིས་དངུལ་ཀྲམ་ས་ཡ་1བགོ་བཀྲམ་འབད་དེ་འདུག། དུས་སྟོན་འདི་ནང་བྱ་རིགས་བལྟ་ནི་གི་ཐབས་ལམ་དང་སྲོལ་རྒྱུན་ས་ཁོངས་ཚུ་བལྟ་ནི་ས་གནས་ཀྱི་ཐོན་སྐྱེད་ཚུ་བཙོང་ནི་དང་འགྲེམས་སྟོན་འབད་ནི་དེ་ལས་རང་ལུགས་ཀྱི་ལས་རིམ་དང་རྩེད་རིགས་ཚུ་བརྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་གྱི་ནང་ལུ་ཏེ་ཁ་ཙ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་ལུ་རྩེད་འགྲན་འབད་བའི་སྐབས་ལུ་རྩེད་འགྲན་པ་ཚུ་གི་བར་ན་ལུ་སྟབས་མ་བདེཝ་ཚུ་ཐོན་པའི་ཤུལ་མ་ལུ་ཏེ་གནད་དོན་འདི་བསྐྱར་ཞིབ་འབད་ནིའི་དོན་ལས་ད་རེས་འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་འདི་འཛོམས་ནུག། ཏེ་སྟབས་མ་བདེཝ་འདི་ཡང་རྩེད་འགྲན་འདི་བར་མཚམས་ལེན་རནམ་ད་ལུ་ཐོན་ཡོདཔ་ཨིན་མས། ཏེ་ཨར་ཊི་སི་ཨེཕ་སི་གིས་ཏེ་ཕྱི་ཁ་ལས་བོལ་འདི་བཀོ་བའི་གི་སྐབས་ལུ་རྩེད་འགྲན་པ་གཉིས་ཁ་ཐུག་རྐྱབ་པའི་ཤུལ་མ་ཏེ་ཁོང་གཉིས་ཆ་ར་ལུ་རེཌ་ཀཱཌ་འདི་བྱིན་ཏེ་སྦེ་བཏོན་བཏང་ནུག། ཏེ་ཨར་ཊི་སི་གི་རྩེད་འགྲན་པ་འདི་ཕྱི་ཁར་ཐོན་འགྱོ་བའི་གི་བར་ན་ལུ་ཊཱནསི་པོརཊ་ཡུ་ནའི་ཊེཌ་གི་རྩེད་འགྲན་པ་གིས་རྒྱབ་ཁ་ལས་ལགཔ་བཏོན་པའི་ཤུལ་མ་ལུ་ཏེ་སྡེ་ཚན་གཉིས་ཀྱི་བར་ན་ལུ་ཧེང་སྐལ་ར་སྟབས་མ་བདེཝ་ཚུ་ཐོན་ཡོདཔ་ཨིན་མས། ད་རུང་ཊཱནསི་པོརཊ་ཡུ་ནའི་ཊེཌ་གི་རྩེད་འགྲན་པ་དེ་གིས་ལྟདམོ་བལྟ་མི་ཚུ་ལུ་ཏེ་ལགཔ་གིས་སྦེ་བྱ་སྤྱོད་ངན་པ་སྟོན་ཡོདཔ་ལས་སྟབས་མ་བདེཝ་ཐོན་མི་གི་གློག་བརྙན་འདི་མི་སྡེ་བརྡ་བརྒྱུད་ཚུ་ནང་ལུ་ཁྱབ་ཡོདཔ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གིས་རྩེད་འགྲན་གྱི་ལམ་ལུགས་དང་འཁྲིལ་ཏེ་སྦེ་ཏེ་རྩེད་འགྲན་གྱི་སྙན་ཞུ་དང་དེ་ལས་གློག་བརྙན་གྱི་སྒྲུབ་བྱེད་ཚུ་བལྟ་ཡོདཔ་ད་ཏེ་མཐའ་དཔྱད་ཀྱི་གསལ་བསྒྲགས་འདི་ནངས་པ་འབད་འོང་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་མི་ངོ་མ་སྟོན་པར་སྦེ་ཏེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་བསྐྱར་ཞིབ་འབད་བའི་སྒང་འདུག། བཀྲ་ཤིས་སྒང་ལུ་སང་ཕོད་སྤྱི་ཟླ་གསུམ་པའི་ཟླ་མཇུག་ཁ་ལུ་བྱ་འབབ་ཀྱི་དུས་སྟོན་འགོ་དང་པ་འདི་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་སྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་བརྒྱད་པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་1གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་དང་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117004དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesགི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་02-322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་བདག་འཛིན་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་ཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་སྡེ་ཚན་ཁག་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་གི་སྤྱི་ཚེས་25ཉིན་གྲངས་17གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱི་ལུ་གྲུབ་ཐོབ་80འི་སྒྲུབ་ཁང་108འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12པའི་གི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱི་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་སྤྱི་ཚེས་20་ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་177651་དང་177135་དང་177139་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་8་པའི་གནམ་གང་སྤྱི་ཟླ་10་པའི་སྤྱི་ཚེས་21་ལས་28་ཚུན་ཉིན་གྲངས་བརྒྱད་ཀྱི་རིང་ལུ་དགེ་འདུན་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཚོམས་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུ་ཐོག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་མོང་སྒར་རྫོང་ཁག་ཏེ་ན་རང་རྒེད་འོག་ནང་ལས་སྦེ་ཏེ་ལས་རིམ་འདི་ནཱ་ལས་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལས་ཕར་ཏེ་གོང་འཕེལ་གྱི་འགྱུར་བ་འདི་ཚུ་ཏེ་ག་དེ་སྦེ་ར་ཏེ་འགྱོ་སྟེ་ཡོདཔ་ཨིན་ན་ད་འདི་ནང་ལུ་ང་བཅས་ར་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་འདི་དང་འབྲེལ་བའི་གི་ད་རིས་ང་བཅས་ར་ཏེ་འཆར་དངུལ་འདི་ཚུ་ག་དེ་སྦེ་སྤྱོད་དོ་ག་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ནཱ་ཏེ་ན་རང་རྒེད་འོག་གི་ཏེ་རྒཔོ་ཏེ་བདེ་ཆེན་བཟང་མོ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་ན་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ང་བཅས་ར་ད་མཐུན་རྐྱེན་འདི་ཚུ་ད་སློབ་གྲྭ་འདྲཝ་གསོ་བའི་གི་སྨན་ཁང་ཨིན་མས། དེ་དང་འབྲེལ་བའི་གི་ལམ་ཨིན་མས། ཨ་ནི་བཟུམ་མའི་གི་ད་མཐུན་རྐྱེན་འདི་ཚུ་ད་ལྟོ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར། དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ན་རང་རྒེད་འོག་བཟུམ་ཅིག་འབད་བ་ཅིན་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་ད་གསོ་བ་གི་ཐད་ཁར་ལས་འབད་རུང་ཡང་གསོ་བ་གི་ལྟེ་བ་ཅིག་དེ་ལས་སློབ་གྲྭ་གི་ཐད་ཁར་ལས་འབད་རུང་རྒེད་འོག་ཅིག་ལུ་ཏེ་སློབ་གྲྭ་ཡང་གཅིག་ར་ཨིན། འདི་ནང་ཡང་ཏེ་ སློབ་གྲྭ་གི་ཐད་ཁར་ལྷོདཔ་ད་འདི་མཐུན་རྐྱེན་འདི་ཚུ་འདི་མ་ཚང་ཚངམ་སྦེ་ར་ཡོད་ཟེར་ཞུ་ནི་ལགས། འདི་ནང་ལུ་ད་སློབ་ཁང་འབད་བ་ཅིན་འདི་སློབ་ཁང་འདི་གཅིག་འདི་གཅིག་མ་ལང་མི་འདི་ཡང་ད་གནམ་ལོ་2025 དང་26གི་རིང་ལུ་འདི་ཡང་ལྟེ་བ་ལས་སྦེ་ཆ་རོགས་འབད་ནི་སྦེ་འདི་སློབ་ཁང་ཅིག་རྐྱབ་ནི་གི་འཆར་ངེས་ལས་ཡང་ཡར་ལས་འཆར་གཞི་གྲུབ་སྦེ་ཡོད་ཟེར་ཞུ་ནི་ལགས། འདི་ནང་ལུ་ད་གྲྭ་ཚང་ཡང་ཅིག་ཡོད་ཟེར་ཞུ་ནི་ལགས། གྲྭ་ཚང་ནང་ཡང་ཏེ་གྲྭ་ཚང་གི་མཐུན་རྐྱེན་འདི་ཚུ་ཡང་ཏེ་ང་བཅས་ར་ད་རིན་པོ་ཆེ་གི་ཁ་ཐུག་ལས་ཡང་མ་དངུལ་མ་ཐོབ་ཐོབ་གནང་སྟེ་ང་བཅས་རྒེད་འོག་གི་ཁ་ཐུག་ལས་ཡང་ཆ་རོགས་འབད་འབད་དེ་གཅིག་ཁར་སྦེ་ར་ལཱ་འདི་ཚུ་གཅིག་ཁར་འབད་འབད་གྲུབ་འབྲས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་སྦེ་འགྱོ་དོ་ཟེར་ཏེ། ལུང་ཨ་ནི་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་སོ་ནམ་ཞིང་ལམ་འདི་དགོཔ་འདི་གནས་ཏེ་འདུག། ཨིན་དེ་ར་འབད་རུང་ད་མ་དངུལ་གྱིས་ལང་མ་ཚུགས་པ་ལས་བརྟེན་ཏེ་ཁག་ཆེ་བ་ག་ཏེ་འདུག་ག་ཏེ་གུང་པ་མངམ་སྦེ་ཕན་ཐོགས་ས་ལུ་ད་ཧེ་མ་ཧེ་མ་བརྟེན་སྦེ་དེ་སྦེ་ར་ཞབས་ཏོག་ཕུལ་སྦེ་ཡོད་ཟེར་ཞུ་ནི་ལགས། ང་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་རྒེད་འོག་ནང་ལུ་གནས་སྟངས་ག་དེ་སྦེ་ཡོདཔ་ཨིན་ན་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཏེ་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་ང་བཅས་ར་རྒེད་འོག་ནང་ལུ་ཁག་ཆེ་ཤོས་ཅིག་ག་ཅི་སྨོ་ཟེར་བ་ཅིན་ད་རྒེད་འོག་གོང་འཕེལ་འགྱོ་དགོ་པ་ཅིན་ད་ང་བཅས་ར་འཆར་དངུལ་ལས་བརྟེན་ཏེ་གིས་སྦེ་ལཱ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་རྒེད་འོག་ནཱ་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་ཏེ་གསར་སྒྲུབ་ཀྱི་མ་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། གྲོས་གཞི་ཅིག་ནང་ལུ་ཏེ་ག་ཅི་འདུག་ཟེར་བ་ཅིན་ཏེ་ནཱ་རང་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་གསར་སྒྲུབ་ཀྱི་མ་དངུལ་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་30དེ་ཅིག་ཙམ་ཅིག་དེ་ནང་ལུ་ཏེ་ལཱ་གཡོག་བཀོལ་ཏེ་གིས་སྦེ་དེ་སྦེ་སྤྱོད་ནུག་ཟེར། ཏེ་བརྒྱ་ཆ་69དེ་ཅིག་ཏེ་དེ་ནང་ལུ་སྤྱོད་མ་ཚུགས་པར་འདུག་ཟེར་ད་གྲོས་གཞི་ནང་ལུ་དེ་སྦེ་བཀོད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་གིས་ད་མ་དངུལ་འདི་ཚུ་སྤྱོད་མ་ཚུགས་མི་འདི་ཏེ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག་ལགས། ལགས་ལགས། འདི་དྲི་བ་འདྲི་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ད་མ་དངུལ་སྤྱོད་མ་ཚུགས་པའི་དཀའ་ངལ་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ལགས། འདི་གི་ཐད་ཁར་ལྷོདཔ་ད་ལུ་ད་རྒེད་འོག་གི་མ་དངུལ་འབད་བ་ཅིན་ད་ན་ཧིང་ང་བཅས་ར་གནམ་ལོ་2024དང་24དང་25གི་རྩིས་ལོ་གི་ཐད་ཁར་ལྷོདཔ་ད་ང་བཅས་མ་དངུལ་འབད་བ་ཅིན་ཏེ་ས་ཡ་7.42ར་ཨིན་ལགས། ཨ་ནི་གི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་ང་བཅས་ཀྱི་ལག་ལེན་འདི་འདི་ལགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་80དང་90གི་བར་ན་ལག་ལེན་འཐབ་ཚར་ཚརཝ་ཨིན། འདི་ཁ་ཙ་ཁ་ཉིནམ་ང་བཅས་ར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་གྲོས་གཞི་ཐོན་མི་འདི་འདི་ང་བཅས་ར་ད་STPབ་ཇེཊ་ལགས། ལས་འགུལ་ཆུང་ངུ་གི་བ་ཇེཊ་འདི་འབད་བ་ཅིན་འདི་ང་བཅས་ཀྱི་ནཱ་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ཕཱསཊ་ཕེསི་ཟེར་སླབ་མི་ལགས། གོ་རིམ་དང་པ་གི་ཐད་ཁར་ལྷོདཔ་ད་ས་ཡ་17། དེ་ལས་ང་བཅས་གནམ་གཤིས་འགྱུར་བ་གི་ཁ་ཐུག་ལས་འབད་བ་ཅིན་ས་ཡ་1འབདཝ་ད་ལུ་འདི་ཡང་འདི་ནང་ལུ་ལྡབ་སྦེ་རྩིས་ཁྲ་ཏན་ཏན་གྱི་ཨ་ནི་གྲུབ་འབྲས་ཨིན་པས་ཟེར་ཞུ་ནི་ལགས། ཏེ་འདི་ནང་ལུ་ཏེ་ང་བཅས་ར་ལས་འགུལ་ཆུང་བ་དང་ཏེ་གནམ་གཤིས་འགྱུར་བ་གི་བསྡོམས་སྦེ་འབདཝ་ད་ས་ཡ་18ཐོན་མས་ལགས། ཏེ་ས་ཡ་18ཡང་འདི་ནང་ལུ་ལྡབ་སྦེ་འབདཝ་ད་ལུ་ཏེ་ང་བཅས་ཀྱི་མ་དངུལ་ལག་ལེན་འཐབ་མི་འདི་བརྒྱ་ཆ་32ཐོན་མི་འདི་འདི་ཨིན་པས་ཟེར་ཞུ་ནི་ལགས། ད་རྒེད་འོག་གི་བོལོཀ་གི་རཱནཊ་གི་ཐད་ཁར་ལྷོདཔ་ད་འདི་འདི་ཏེ་བརྒྱ་ཆ་འབད་བ་ཅིན་བརྒྱ་ཆ་80དང་90ལག་ལེན་འཐབ་ཚར་ཚརཝ་ཨིན། ཏེ་ད་ལྟོ་ལྷག་ལུས་མི་ཡང་ཏེ་འབུམ་གྱི་རྩིས་རྐྱབ་པ་ཅིན་འབུམ་15ར་ཨིན་ཟེར་ཞུ་ནི་ལགས། ཏེ་འབུམ་15འདི་ཡང་ཏེ་ང་བཅས་ར་རྒེད་འོག་གི་ཞལ་འཛོམས་ཁང་རྐྱབ་ནི་གི་དོན་ལུ་ཨིན། འདི་ཡང་ཏེ་ཊེན་ཌར་འདི་ཚུ་ག་ར་འབད་ཚར། དེ་ལས་ཏེ་ལཱ་འདི་ཚུ་ཡང་ག་ར་འགོ་བཙུགས་ནི་གི་འཆར་གཞི་འདི་ཚུ་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ཏེ་ལྟ་མ་ནི་ད་ང་བཅས་ར་ད་STPསྨོ་ལགས། ད་གོང་འཕེལ་ཆུང་བའི་གི་ལས་ཀྱི་སྐོར་ལས་གསུངས་གནང་སྟེ་འདི་ཚུ་ང་ལྟ་མ་འཕྲོ་མཐུད་དེ་ཞུ་གེ་ལགས། ད་ད་ལྟོ་གི་ནང་བཟུམ་ཅིག་འབད་བ་ཅིན་ད་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ། ད་ང་བཅས་ར་གི་རྒེད་འོག་ནང་ལུ་ད་རྒེད་འོག་ཚོགས་སྡེ་འདི་ཚུ་ཚོགས། ད་ད་རིས་མ་དངུལ་ཐོབ་པའི་སྒང་ལས་དེ་ལས་འཆར་གཞི་དང་ལས་སྣ་འདི་ཚུ་བརྩམ་དགོ་པས། བརྩམ་སྦེ་ད་ལས་སྣ་བརྩམ་དགོ་པ་ཅིན་ད་འདི་ནང་ལུ་ང་བཅས་ར་གི་རྒེད་འོག་ཚོགས་སྡེ་མེན་པ་ལགས། ནཱ་རྒེད་འོག་ཚོགས་སྡེ་ནང་ལུ་གསུང་གྲོས་གནང་། དེ་ལས་མི་སེར་འདི་ཚུ་གཅིག་ཁར་ལུ་གྲོས་བསྟུན་འབད་དེ་གིས་སྦེ་ད་གཙོ་རིམ་འདི་ཚུ་བཟུང་སྟེ་གིས་སྦེ་འདི་ཚུ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། དེ་ལས་ནཱ་ལས་སྦེ་ད་ང་བཅས་ར་རྒེད་འོག་ཚོགས་སྡེ་ཚོགས་སྦེ་ཏེ་རྫོང་ཁག་ཚོགས་འདུ་ནང་ལུ་འདི་ཚུ་ག་དེ་སྦེ་བཙུགས་དོ་ག། གྲོས་གཞི་འདི་ཚུ་ཨ་ནི་ལམ་ལུགས་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ང་བཅས་ར་ད་ད་ཅི་ང་བཅས་མ་དངུལ་ལོངས་སྤྱོད་མ་ཚུགས་པའི་གི་གོ་བ་ལེན་ནི་གི་ཉེན་ཁ་ཡང་འདུག་ལགས། བརྒྱ་ཆ་32འབད་བའི་སྐབས་ལས་ད་ང་བཅས་ལཱ་འབད་ནི་གི་ཟླཝ་བཞི་ར་ཨིན་སྨོ་ལགས། ཨ་ནི་འབདཝ་ད་ད་བརྒྱ་ཆ་60འདི་ལཱ་ག་དེ་སྦེ་འབད་ཚར་འོང་ག་ཟེར་སླབ་སྦེ་ང་བཅས་ར་མི་སེར་འདི་ཚུ་གིས་ཡང་དེ་སྦེ་མནོ་བསམ་བཏང་ནི་གི་ཉེན་ཁ་འདུག་པ། མི་འདི་ཚུ་གིས་ཝའི་ང་བཅས་ནཱ་རང་རྒེད་འོག་ནང་ལུ་འདི་བ་ཇེཊ་འདི་ལག་ལེན་འཐབ་མ་ཚུགས་པའི་གི་དཀའ་ངལ་ཡོདཔ་འོང་ནི་མས། ད་ང་བཅས་ནཱ་འདི་དགོཔ་ལེ་ཤ་ཡོད་ཟེར་ཐུགས་བཞེད་གནང་ནི་གི་ཉེན་ཁ་འདུག་ལགས། ཨ་ནི་གི་ཐད་ཁར་ལྷོདཔ་ད་ད་ང་བཅས་ར་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་མ་དངུལ་གྱིས་ལང་མ་ཚུགས་པར་གནམ་མེད་ས་མེད་དཀའཝ་ཅིག་མས་ཟེར་ཞུ་ནི་ལགས། ད་ང་བཅས་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ང་བཅས་ར་ད་སྤྱི་འོག་ཚོགས་པ་གིས་སྤྱི་འོག་ནང་ལུ་འཛོམས་འདུ་རྐྱབ་སྟེ་མི་སེར་འདི་ཚུ་ནང་ལས་ད་ཁོང་ར་དགོཔ་ག་ཅི་ཡོད་ག། ཏེ་མི་སེར་འདི་ཚུ་ཁོང་ར་ལས་འཆར་གཞི་འདི་ཚུ་ལེན་དགོཔ་ཁག་ཆེ་ལགས། ཏེ་ཁོང་ར་ལས་མི་སེར་འདི་ཚུ་ལས་ འཆར་གཞི་ག་ཅི་ཡོདཔ་ཨིན་ན་འདི་ཚོགས་པ་གིས་ལེན། ཏེ་ཚོགས་པ་གིས་ཡང་ང་བཅས་ལུ་གྲོས་གཞི་བཙུགས། ང་བཅས་གྲོས་གཞི་བཙུགསཔ་ད་ལུ་ང་བཅས་རྒཔོ་དེ་ལས་དམངས་མི་ང་བཅས་ར་བདག་སྐྱོང་འགོ་དཔོན་སོ་ནམ་འགོ་དཔོན་དེ་ལས་སྒོ་ནོར་འགོ་དཔོན་ང་བཅས་གཅིག་ཁར་སྡོད་སྦེ་ཏེ་ཚོགས་པ་འདི་ཚུ་གིས་གྲོས་གཞི་འབག་འོང་མི་ག་ར་ང་བཅས་ར་རྒེད་འོག་ཚོགས་འདུ་ནང་བཙུགས་པ་ཅིན་ཏེ་རྒེད་འོག་ཚོགས་འདུ་ནང་ལུ་ཏེ་ཉིནམ་གསུམ་འགོ་འདྲེན་འཐབ་སྟེ་འབད་རུང་ཡང་བཟོ་ཚུགས་པར་ལཱ་ཁག་ཅིག་འོང་ལགས། ཨ་ནི་འབདཝ་ད་ང་བཅས་ཀྱིས་ལགས་གྲོས་གཞི་ག་ཁག་ཆེ་ག་འདི་གྲོས་གཞི་རྐྱབ་སྦེ་དེ་ལས་རྒེད་འོག་ཚོགས་འདུ་ནང་འབག་འོང་། ཏེ་རྒེད་འོག་ཚོགས་འདུ་ནང་ལུ་ང་བཅས་ར་ཐག་བཅད་མ་ཚུགས་མི་འདི་ཚུ་རྫོང་ཁག་ཚོགས་འདུ་ནང་དེ་སྦེ་འབག་འགྱོ་དོ་ཟེར་ཞུ་ནི་ལགས། རྒེད་འོག་ཚོགས་སྡེ་ནང་ལས་གསུང་གྲོས་གནང་མི་གི་གྲོས་གཞི་འདི་ཚུ་རྫོང་ཁག་ཚོགས་འདུ་ནང་བཙུགས་ཏེ་འབདཝ་ད་ལུ་དེ་ནང་ལུ་ཐད་ཐད་སྐབས་ད་ང་བཅས་ར་གི་ནཱ་ལས་ཕར་ཏེ་རྒེད་འོག་ནང་ལས་བཙུགས་མི་གི་གཙོ་རིམ་འདི་ཚུ་ཡང་འགྱུར་བཅོས་འགྱོ་སྟེ་གི་སྦེ་འོང་ནི་རེ་ཡོད་ག་ལགས། ཏེ་ག་དེ་སྦེ་ནཱ་ལས་ག་བཙུགས་མི་འདི་ག་ར་ཐོབ་དོ་ག་ག་དེ་སྦེ་ཅིག་འོང་མས་ལགས་ཐད་ཐད་སྐབས་ལགས། ང་བཅས་ར་གི་ད་མ་དངུལ་གྱི་ཐད་ཁར་ལྷོདཔ་ད་འདི་འགྱུར་བཅོས་གནམ་མེད་ས་མེད་འགྱོ་མི་ཚུགས་ཟེར་ཞུ་ནི་ལགས། ང་བཅས་རྒེད་འོག་ནང་ལས་ལས་སྣ་གི་ཐད་ཁར་ལྷོདཔ་ད་འདི་ང་བཅས་ར་སྤྱི་འོག་ཚོགས་པ་གིས་བཙུགས། སྤྱི་འོག་ཚོགས་པ་གིས་ང་བཅས་རྒེད་འོག་ཚོགས་སྡེ་ནང་བཙུགས། རྒེད་འོག་ཚོགས་སྡེ་ནང་ལས་བཙུགས་མི་འདི་ང་བཅས་ར་རྫོང་ཁག་ཚོགས་འདུ་ནང་བཙུགས་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ར་ལྟེ་བ་གི་མ་དངུལ་ཐོབ་ནི་གི་ཡོད་པ་ལགས། ལྟེ་བ་གི་མ་དངུལ་ཐོབ་མི་གི་ཐད་ཁར་ལྷོདཔ་ད་ང་བཅས་ར་ནཱ་རྒེད་འོག་ཚོགས་འདུ་ཚོགས་པའི་སྐབས་ལུ་ཡང་ད་ང་བཅས་ཅིག་འབད་བ་ཅིན་ད་ཅི་ཞུ་ཡི་པ་ལགས། ང་བཅས་ནཱ་རང་སློབ་གྲྭ་ནང་འབད་བ་ཅིན་ང་བཅས་ར་སློབ་ཁང་ཅིག་མ་ལང་པར་ཡོད། དེ་ལས་སྒོ་ནོར་གྱི་ཐད་ཁར་ལྷོད་པ་ཅིན་སྒོ་ནོར་གྱི་སྡེ་ཁྱིམ་སྒོ་ནོར་དང་སོ་ནམ་འགོ་དཔོན་འདི་ཚུ་གི་སྡེ་ཁྱིམ་མེད་པར་ཡོད་པ། ཨ་ནི་འདི་ཚུ་འདི་འབདན་ཡང་ང་བཅས་ཀྱིས་ནཱ་རྒེད་འོག་ཚོགས་འདུ་ནང་ཚོགས་ཏེ་རྒེད་འོག་ཚོགས་འདུ་གིས་ང་བཅས་ར་རྒེད་འོག་གི་མ་དངུལ་མ་ལང་པར་བརྟེན་ཡར་རྫོང་ཁག་ཚོགས་འདུ་ནང་བཙུགས། རྫོང་ཁག་ཚོགས་འདུ་ནང་བཙུགས་པའི་སྐབས་ལུ་འདི་ནང་ལུ་ད་འགྱུར་བཅོས་ཟེར་རུང་ཡང་ང་བཅས་ལྟེ་བ་གི་མ་དངུལ་གྱི་ཐད་ཁར་རྐྱངམ་ཅིག་འགྱུར་བཅོས་འགྱོ་ཚུགས་ལགས། གཞན་གྱི་ཐད་ཁར་ལྷོདཔ་ད་འདི་ང་བཅས་རྒེད་འོག་ནང་ལས་ཐག་བཅད་མི་འདི་དེ་སྦེ་ར་ལུས་སྦེ་ར་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ས་གནས་གཞུང་གི་གོང་འཕེལ་གནང་སྦྱིན་གྱི་སྐོར་ལས་ལགས། ང་བཅས་ར་གི་གནས་ཚད་ནང་ལས་ཕར་ཅིག་ག་ཅི་ཐོན་ཡི་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་རྩིས་ཞིབ་དབང་འཛིན་གྱི་ད་ལོ་ལྟར་གྱི་སྙན་ཞུ་ནང་ལུ་ག་ཅི་འདུག་ཟེར་བ་ཅིན་ད་ང་བཅས་ར་ས་གནས་གཞུང་གི་ད་བདག་སྐྱོང་འདི་ཚུ་གི་ཁ་ཐུག་ལས་འདི་ནང་ལུ་ད་རིས་མ་དངུལ་འདི་མང་ཤོས་ཅིག་ཏེ་ང་བཅས་ར་གི་ཏེ་ཆོས་དང་ལམ་སྲོལ་དེ་ལས་ཏེ་ལམ་གུ་ཏེ་མང་སུ་ཅིག་འདི་ནང་ལུ་བཏང་སྟེ་གི་སྦེ་ཨིན་མས་ཟེར། སྒྲིག་གཞི་ལམ་ལུགས་གུ་འཁྲིལ་བ་ཅིན་ང་བཅས་ར་འོང་འབབ་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཏེ་མ་དངུལ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་ཏེ་ཟད་འགྲོ་འདི་འདི་ནང་ལུ་བཏང་དགོ་ཟེར་དེ་སྦེ་བཀོད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་སྙན་ཞུ་དང་འཁྲིལ་ཏེ་གི་སྦེ་བལྟ་བ་ཅིན་ནཱ་བུ་གི་ཁ་ཐུག་ལས་འབད་བ་ཅིན་འདི་ཚུ་ཏེ་ག་དེ་སྦེ་ཨིན་ན་ཟེར་མི་ཅིག་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་རུང་ཏེ་ག་དེ་སྦེ་ཅིག་ཟེར་ག་ཡང་ཏེ་ཆོས་དང་ལམ་སྲོལ་གུ་ར་ཏེ་མང་སུ་ཅིག་ཏེ་ཨིན་ག་ཡང་ཏེ་ང་བཅས་ར་འབབ་ཁུངས་བཟོ་ཚུགས་པའི་གི་ལས་འགུལ་ནང་ལས་ཕར་ཕྱག་ལཱ་མཛད་ག་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། འདི་གི་ཐད་ཁར་ལྷོདཔ་ད་ད་ང་བཅས་ར་ད་ས་གནས་གཞུང་གི་བཅའ་ཁྲིམས་ཅིག་ཡང་འདུག་ལགས། ཏེ་ས་གནས་གཞུང་གི་བཅའ་ཁྲིམས་ཀྱི་ཐད་ཁར་ལྷོདཔ་ད་འདི་ད་ཁག་ཆེ་བ་ལུ་ད་འདི་ང་བཅས་རྒེད་འོག་ཚོགས་འདུ་གི་འཐུས་མི་འདི་ཚུ་གིས་སྦེ་ཐག་བཅད་སྦེ་ལཱ་འབད་དགོཔ་སྦེ་འདུག་པ་ལགས། ཨིན་དེ་ར་འབད་རུང་ད་དངུལ་རྩིས་ལྷན་ཁག་ལས་སྒྲིག་གཞི་ལམ་ལུགས་ཅིག་འོང་། ད་རུང་སོ་སོ་ནང་ལས་སྒྲིག་གཞི་ལམ་ལུགས་ཅིག་འོང་སྦེ་འབད་བའི་སྒང་ལས་ང་བཅས་ད་ས་གནས་གཞུང་གི་འཐུས་མི་འདི་ཚུ་ཡང་ལཱ་འབདཝ་ད་གནམ་མེད་ས་མེད་སྟབས་མ་བདེ་ཁག་ཁ་ཐོནམ་མས་ཟེར་ཞུ་ནི་ལགས། རྩིས་ཞིབ་ཀྱི་ཐད་ཁར་ལྷོདཔ་ད་ལུ་ད་ཆོས་ཕྱོགས་དང་དེ་ལས་སོ་ནམ་ཞིང་ལམ་ལུ་མངམ་བཏང་ནུག་ཟེར་ཐོན་ནུག་ལགས། ཨིན་དེ་ར་འབད་རུང་ང་གིས་ནཱ་རང་བཟུམ་ཅིག་ནང་འབད་བ་ཅིན་དེ་སྦེ་འགྱོ་འགྱོཝ་ཡང་མེད། འགྱོ་སྟེ་འབད་རུང་ཡང་འདི་ནང་ལུ་འདི་ཁག་ཆེ་བ་ལུ་བལྟ་སྦེ་རང་གིས་འབད་དགོ་པ་ལས་བརྟེན་ཏེ་ཏེ་སོ་ནམ་ཞིང་ལམ་ནང་ཡང་བཏང་སྟེ་ཡོད། ཆོས་ཕྱོགས་ནང་ཡང་བཏང་སྟེ་ཡོད། དེ་འབདཝ་ད་ད་སོ་ནམ་ཞིང་ལམ་ནང་ལུ་བཏངམ་ད་ལུ་ད་གསོ་བ་དང་ཤེས་རིག་ནང་ལུ་ཡང་འབྲེལ་བ་མེད་ཟེར་རྩ་དང་སྤུ་ལས་ར་མེན་ལགས། ད་ང་བཅས་ར་སོ་ནམ་ཞིང་ལམ་ཅིག་བཏོན་པ་ཅིན་སོ་ནམ་ཞིང་ལམ་ད་ཤེས་རིག་ནང་འབད་བ་ཅིན་རང་གི་ཨ་ལོ་སློབ་གྲྭ་ནང་བཏང་དགོ་པ་ཅིན་ཟད་འགྲོ་ཅིག་བཏང་དགོ་པས། ཟད་འགྲོ་བཏངམ་ད་ཏེ་སྒྲིག་གོ་ལོ་དེ་ལས་ལྷམ་ཀྲེབ་ཀྲེམ་འདི་ཚུ་ག་ར་ཉོ་སྦེ་རང་གིས་སྤྲོད་དགོ་པས། ཀི་ཏབ་ལས་འགོ་བཟུང་ད་པེན་ལས་ཉོ་ག་ར་རང་གིས་ཁར་ས་བཏང་དགོ་པས་ལགས་ཕམ་གིས། ཏེ་ཕམ་གིས་ཁར་ས་བཏང་སྦེ་འབདཝ་ད་དེ་ལས་སོ་ནམ་ཞིང་ལམ་ཅིག་མེད། དེ་རོགས་ཨ་ནི་མ་དངུལ་བཟོ་ས་འདི་ས་ཞིང་ནང་ལས་ཨིན་པས། ས་ཞིང་ནང་ལས་མཐུན་རྐྱེན་ཐོན་མི་འདི་བཙོང་པར་འབག་དགོ་པས་ལགས། ཏེ་བཙོང་པར་འབག་ནི་གི་དོན་ལས་འདི་ད་རླུང་འཁོར་ལམ་ར་མེད་པ་ཅིན་འདི་རོགས་མར་ལས་འབག་འོངམ་ད་ལུ་ཁར་ས་ཐེབས་སྤྲོད་དགོ་པས་པ་ལགས། འབབ་ཁུངས་བཟོ་ནི་གི་ས་གོ་མིན་འདུག། དེ་ལས་སོ་ནམ་ཞིང་ལམ་ར་ཁོང་ར་གི་ད་ས་གོ་ནང་ལྷོད་ཚུགས་པ་ཅིན་ཏེ་འབབ་ཁུངས་བཟོ་བ་ལུ་ལཱ་འཇམ་ཏོང་ཏོ། ཏེ་ལཱ་འཇམ་ཏོང་ཏོ་ཡོདཔ་ད་ར་ཁོང་གིས་ཏེ་མ་དངུལ་བཟོ་ཚུགས་པས། མ་དངུལ་བཟོ་ཚུགསཔ་ད་ར་ཁོང་ར་གི་ཨ་ལོ་འདི་ཚུ་ཡང་ཏེ་སློབ་གྲྭ་ནང་བཏང་ཚུགས། ཨ་ནི་པ་རའི་ཝེཊ་ད་ཨིན་ཌི་ཡ་ལས་ཕར་བཏང་ནི་ཡང་འདུག་སྨོ་ལོ། ཨ་ནི་ནང་ལས་ཕར་ཡང་ཟད་འགྲོ་བཏང་ཚུགས་པས་ལགས། ཏེ་གསོ་བ་གི་ཐད་ཁར་ལྷོདཔ་ད་ད་སོ་ནམ་ཞིང་ལམ་གྱིས་ཏེ་གསོ་བ་ལུ་ཡང་གནམ་མེད་ས་མེད་ཕན་ཐོགས་ལགས། མི་འདི་ཚུ་ན་ཚ་བོ་རེ་བྱུངམ་ད་ལུ་ད་ལ་ལུ་ནདཔ་འདི་ད་ལྟོ་མེན་ཟེར་ད་ལྟོ་ཐོནམ་མས་སྨོ་ལགས། ལ་ལུ་ཨེགསི་ཌེནཊ་འགྱོ་ཨ་ནི་སྦེ་ཐུག་རྐྱེན་བྱུང་། ཨ་ནི་བཟུམ་ཐད་ཁར་ལྷོདཔ་ད་ཡང་ཏེ་ཚར་གཅིག་གུ་ང་བཅས་ར་ད་རྒེད་འོག་གི་བོ་ལེ་རོ་འདི་ང་བཅས་ཀྱི་ད་ཨེམ་བུ་ལེནསི་བཟུམ་སྦེ་ར་ཡུསི་སྦེ་འོང་ལགས། ཏེ་རྒེད་འོག་གི་ང་བཅས་ཀྱི་རླུང་འཁོར་འདི་མར་ནདཔ་ཐོན་ཏེ་འབད་རུང་སོ་ནམ་ཞིང་ལམ་བདའ་སྦེ་རོགས་འཐུ་འབག་འོང་སྨན་ཁང་ནང་དུས་ཚོད་ནང་སྤྲོད་ཚུགས་པས་ལགས། ཨ་ནི་འབདཝ་ད་ད་སོ་ནམ་ཞིང་ལམ་གྱི་ཐད་ཁར་ལྷོདཔ་ད་འདི་ང་བཅས་ཀྱི་ད་གསོ་བ་དང་ཤེས་རིག་དེ་ལས་ང་བཅས་ར་གྲྭ་ཚང་གི་ཐད་ཁར་ལྷོདཔ་ད་ལུ་ད་ ཁོང་འདི་འདི་འབྲེལ་བ་གཅིག་དང་གཅིག་གི་འབྲེལ་བ་འདི་འདི་ཡོད་ཟེར་ཞུ་ནི་ལགས། ད་ཅི་ད་ལྟོ་ནཱ་སྒྲིག་གཞི་ལམ་ལུགས་དང་ཏེ་ང་བཅས་ར་འདི་མ་མཐུན་པའི་གི་སྐོར་ལས་ཏེ་གསུངས་པའི་བར་ད་ལུ་ང་འཕྲོ་མཐུད་དེ་ཏེ་དེ་གི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་ས་གནས་གཞུང་གི་ད་བཅའ་ཁྲིམས་དང་འཁྲིལ་ཏེ་འབད་བ་ཅིན་ད་རྒེད་འོག་གི་ཏེ་བདག་སྐྱོང་དང་རྒེད་འོག་དང་ཁྲི་འཛིན་ལུ་ཏེ་ང་བཅས་ར་གི་དབང་ཚད་འདུག་ཟེར་ཞུ་ནི་ལགས། དེ་ནང་ལུ་གཙོ་རིམ་བཟུང་སྟེ་གིས་སྦེ་རྒེད་འོག་ནང་འཁོད་ནང་ལུ་ཕྱག་ལཱ་མཛད་ནི་གི་དབང་ཚད་འདི་རྒེད་འོག་གི་ཁྲི་འཛིན་ནང་ཨིན་མས། ད་རེས་སྒྲིག་གཞི་ལམ་ལུགས་ལུ་བལྟ་བ་ཅིན་དེ་ལས་ང་བཅས་ར་གི་ད་འདི་ནང་ལུ་ལཱ་འབད་ནི་གི་ནང་ལུ་ས་གོ་ག་ཏེ་ག་ཏེ་ནང་ལུ་བརྒྱ་ཆ་ལས་བཅད་པ་ཅིན་ག་དེམ་ཅིག་འབད་བཏུབ་ག་འདི་ཚུ་མཁྱེན་པའི་བར་ད་ལུ་ཨ་ནི་ནི་ད་ང་བཅས་ར་གི་སྒྲིག་གཞི་ལམ་ལུགས་དང་ནཱ་བུ་ལུ་ཏེ་ང་བཅས་ར་ས་གནས་གཞུང་གི་དབང་ཚད་ཡོད་མི་ནི་ཏེ་སྟབས་མ་མཐུནམ་སྦེ་ནཱ་གིས་གསུངམ་ཨིན་མས། ད་ཨ་ནི་འབདཝ་ད་ལུ་དེ་ལས་བརྟེན་ཏེ་སྦེ་དཀའ་ངལ་ག་ཅི་བཟུམ་ཅིག་ར་བྱུང་དོ་ལགས། ད་གཞན་སོ་སོ་ནང་ཡང་ལཱ་འབད་དོ་ལགས། འདི་བཟུམ་བྱུང་ནི་འདུག་ག་ལགས། ག་དེ་སྦེ། འདི་ནང་ལུ་འདི་སྟབས་མ་བདེཝ་འདི་གནམ་མེད་ས་མེད་བྱུངམ་མས་ཟེར་ཞུ་ནི་ལགས། ད་ང་བཅས་རྒཔོ་འདི་ཚུ་ཡང་འདི་གི་སྐོར་ལས་བློ་སླབ་ས་བློ་སླབ་སྦེ་ར་ཡོད་ལགས། ད་ལྟོ་ཡང་འདི་གི་ཐད་ཁར་ལྷོདཔ་ད་ད་ན་ཧིང་ང་བཅས་ར་ས་གནས་གཞུང་གསུམ་པ་འོང་མི་སྐབས་ལུ་ད་གནམ་ལོ་2022་23་གྱི་རྩིས་ལོ་གི་ལཱ་འདི་ང་བཅས་ཀྱིས་འབད་འབད་དོ་བ་ལགས། ཨ་ནི་འབདཝ་ད་ལུ་ཡང་ཏེ་ཁོང་གི་སྒྲིག་གཞི་ལམ་ལུགས་ནང་འབད་བ་ཅིན་འདི་རི་ནོ་ཝེ་ཤཱན་གྱི་ཐད་ཁར་ལྷོདཔ་ད་ལགས། མེ་ཇར་རི་ནོ་ཝེ་ཤཱན་ལོ་མའི་ནོར་རི་ནོ་ཝེ་ཤཱན་ཟེར་ལེ་ཤ་ར་འདུག་ལགས། ཁོང་གི་སྒྲིག་གཞི་ལམ་ལུགས་ནང་། འདི་གི་ཐད་ཁར་ལྷོདཔ་ད་ད་ང་བཅས་ཀྱིས་ཁོང་གི་སྒྲིག་གཞི་ལམ་ལུགས་ཅིག་བཟོ་བཞག་ནུག། ང་བཅས་ཀྱིས་མ་འབད་གེ་ཟེར་བཞག་པ་ཅིན་འདི་ང་བཅས་ཀྱིས་ད་ང་ར་གི་ནཱ་ན་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ང་བཅས་ཀྱི་ORC་ཟེར་སླབ་འོང་ལགས། ཨ་ནི་ORC་འདི་འདི་སྒོམ་ཆེན་ཅིག་འོག་ནང་ཅིག་ཡོད། དེ་ལས་མཁའ་རླུང་ཅིག་འོག་ནང་ཅིག་ཡོད། ཨ་ནི་གི་ཐད་ཁར་ལྷོདཔ་ད་འདི་ཁོང་རམ་འགྱོ་ས་ས་སྦེ་འདུག་ལགས། འདི་ང་བཅས་ཀྱིས་ནམ་ཅིག་མ་འབད་བར་བཞག་གེ་ཟེར་བ་ཅིན་དེ་ལས་ཨ་ནི་རམ་འགྱོ་ཞིནམ་ལས་ལོག་རྐྱབ་པ་ལཱ་ཁག་རྐྱབ་མས་ལགས། ཨ་ནི་འབདཝ་ད་འདི་ནང་ལུ་ཡང་ཏེ་ང་བཅས་ཀྱིས་ཉེན་ཁ་འབག་སྦེ་ར་དེ་ལས་ང་བཅས་ཀྱིས་རི་ནོ་ཝེ་ཤཱན་རྐྱབ་སྦེ་ད་གསརཔ་བཟོ་དོ་བཟུམ་སྦེ་ར་བཟོ་སྦེ་ཏེ་ལེགས་ཤོམ་སྦེ་ར་འགྱོ་སྟེ་ཡོད། ཏེ་ང་བཅས་ད་ས་གནས་གཞུང་གི་ལཱ་འབདཝ་ད་འདི་འདི་ང་བཅས་ཀྱི་བཅའ་ཁྲིམས་མེད་དེ་འབད་རུང་ཡང་ཏེ་སྒྲིག་གཞི་ལམ་ལུགས་ཀྱི་སྟབས་མ་བདེཝ་འདི་འདི་གནམ་མེད་ས་མེད་ལེ་ཤ་ར་བཟོ་བཏངམ་མས། ཏེ་སྒྲིག་གཞི་ལམ་ལུགས་འདི་འདི་བཟོཝ་ད་ལུ་ད་བཅའ་ཁྲིམས་ནང་མ་གཟིགས་པར་ཁོང་ར་གི་ད་སེམས་ཁར་ག་ཅི་འོང་མི་འདི་བཟོཝ་ཨིན་ན་ཟེར་མནོ་བསམ་བཏངམ་མས་ཟེར་ཞུ་ནི་ལགས། ད་ད་ཅི་ནཱ་ཞུ་མི་ད་SDB་སྨོ་ལགས། ང་བཅས་ར་Small Development Grant་ལགས། ད་གོང་འཕེལ་ཆུང་བའི་གི་ལས་འགུལ་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ནཱ་རྒེད་འོག་གི་ཁ་ཐུག་ལས་རྒེད་འོག་ནང་ལུ་ད་ཅི་ང་བཅས་ར་གི་ད་གསར་སྒྲུབ་ཀྱི་མ་དངུལ་འདི་ཚུ་ཐོབ་ཨིན་མས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གོང་འཕེལ་གྱི་ལས་སྣ་འདི་ཚུ་ཕྱག་ལཱ་མཛད། ཏེ་ད་རིས་ང་བཅས་ར་ཏེ་གོང་འཕེལ་ཆུང་བའི་གི་ལས་འགུལ་འདི་གིས་དོ་རུང་ར་ཁ་སྐོང་སྦེ་ད་མ་དངུལ་ཐོབ་མི་འདི་གིས་ཏེ་འདི་ག་དེ་སྦེ་ར་ཕྱག་ལཱ་མཛད་དོ་ག་ཟེར་མི་ཅིག་ལགས། འདི་གིས་ག་དེ་སྦེ་ར་ཕན་ཐོགས་དོ་ག་ཟེར། ད་གོང་འཕེལ་ཆུང་བའི་གི་ལས་སྣ་འདི་གིས་འདི་ང་ར་ད་ཁ་གསལ་སྦེ་ཞུ་བ་ཅིན་ང་ར་ནཱ་རང་རྒེད་འོག་བཟུམ་ཅིག་འབད་བ་ཅིན་ད་ལོ་ངོ་13་གྱི་འཆར་གཞི་སྨོ་ལགས། 5 year plan་ཟེར་སླབ་མི་13 5 year plan་གྱི་ཐད་ཁར་ལྷོདཔ་ད་ང་ར་གི་ལོ་ལྔ་གི་དོན་ལུ་ས་ཡ་60་དང་ཏེ་ཚག་གཉིས་གཉིས་ར་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ལྟོ་གི་ལོ་ངོ་གཉིས་པ་ཨིན་མས། ལོ་ངོ་གཉིས་པ་གི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་15་གནང་ནུག་ལགས། བརྒྱ་ཆ་15་གནངམ་ད་ལུ་ད་ས་ཡ་དགུ་དང་ཚག་ཀླད་ཀོར་གསུམ་གསུམ་ཙམ་ཅིག་ར་ཐོབ་ལགས། ཏེ་ཨ་ནི་གིས་འདི་ང་བཅས་ར་ད་STP་གི་པྲོ་ཇེཀཊ་བཟུམ་སྦེ་ལཱ་འབད་ད་པ་ཅིན་འདི་འདི་གིས་ལང་མི་ཚུགས་ཟེར་ཞུ་ནི་ལགས། ད་ང་བཅས་ར་ས་ཡ་དགུ་གིས་འདི་གསོ་བ་ལུ་གཏང་དགོ་པས། ཤེས་རིག་ནང་གཏང་དགོ་པས། ཏེ་ཆོས་ཕྱོགས་ཀྱི་ནང་གཏང་དགོ་པས། ཏེ་སོ་ནམ་ནང་སྒོ་ནོར་ནང་གཏང་དགོ་པས། ཨ་ནི་སྦེ་བགོ་བཤའ་རྐྱབ་པའི་སྒང་ལས་འབུམ་10་རེ་ཏེ་འབུམ་ལྔ་རེ་ཙམ་ཅིག་ཨ་ནི་སྦེ་ཁྱབ་ཚུགས་པས་ལགས། ཨ་ནི་སྦེ་ཁྱབ་ཚུགསཔ་ད་ལུ་དེ་ལས་རེ་ཅིག་སྐབས་འདི་ནི་རང་གི་ཌི་ཛཱསི་ཊར་ཡང་ཐོན་ནི་འདུག་སྨོ་ལགས། ཌི་ཛཱསི་ཊར་སླབ་པ་ཅིན་ང་བཅས་ཀྱི་རྐྱེན་ངན་གྱི་རང་གིས་སླབ་མི་ཤེས་པས། ད་སོ་ནམ་ཞིང་ལམ་འདི་ཚུ་ཡང་ཏེ་རེ་ཅིག་སྐབས་ད་ང་བཅས་ནཱ་ནཱ་རང་ནང་བཟུམ་ཅིག་འབད་བ་ཅིན་ཀེ་བ་ཐོན་འོང་ལགས། ཀེ་བ་འདི་ཚོང་འབྲེལ་འབད་ནི་གི་དོན་ལས་གནམ་བྱཱར་ནང་སོ་ནམ་ཞིང་ལམ་འདི་ཚུ་རུལ་ཆི་འབད་བ་ཅིན་འདི་ནང་ལུ་ཡང་གནམ་བྱཱར་རྐྱབ་དགོ་གི། གནམ་བྱཱར་རྐྱབ་ནི་གི་དོན་ལས་མ་དངུལ་ཡང་བཞག་དགོ་པས། ཨ་ནི་འབདཝ་ད་ཏེ་ང་བཅས་རྒེད་འོག་གི་མ་དངུལ་གྱིས་འདི་ག་ཅི་ཡང་ལང་མི་ཚུགས་པས། ཏེ་གོང་འཕེལ་ཆུང་བ་གི་མ་དངུལ་ང་བཅས་ཀྱི་ནཱ་རང་བཟུམ་ཅིག་འབད་བ་ཅིན་ད་དུས་ཅི་འབད་བ་ཅིན་འདི་ས་ཡ་17་ཨིན་ལགས། ས་ཡ་17་གི་ང་བཅས་ར་འཆར་གཞི་འབད་བ་ཅིན་ང་བཅས་ཕྱེ་མ་ཟེར་ཡོད་ལགས། ང་བཅས་ཕྱེ་མ་ལས་ད་སྒོམ་ཆུ་ཚུན་ཚོད་ང་བཅས་ར་GSP་སླབ་མི་GSP་རྐྱབ་ནི་གི་ཏེ་ཊེན་ཌར་འདི་ཚུ་ཡང་ག་ར་འབད་ཚར་ཚརཝ་ཨིན་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ས་གནས་གཞུང་ནང་ལུ་འགྱོ་སྦེ་བལྟཝ་ད་ལུ་ད་ང་བཅས་ར་གི་ད་གོང་འཕེལ་ད་འདི་ང་བཅས་ར་གི་གོང་འཕེལ་འགྱོ་བའི་གི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་རྒྱལ་ཁབ་གནམ་ལངས་པའི་གི་སྐབས་ལུ་ད་གློག་རིག་གི་ཐོག་ལས་ཕྱག་ལཱ་མཛད་དགོཔ་ད་ང་བཅས་ར་གི་འགྱུར་བཅོས་སྦོམ་འགྱོཝ་ཨིན་མས་ལགས། ད་རྒེད་འོག་ནང་འོང་སྟེ་གིས་སྦེ་བལྟ་སྦེ་འབད་དེ་འབད་ཟེར་རུང་ད་རིས་ཕྱག་ལཱ་ལེ་ཤ་ཅིག་ང་བཅས་ར་ཏེ་ཨོན་ལའིན་སྦེ་ལགས། གློག་རིག་ཡོངས་འབྲེལ་གྱི་ཐོག་ལས་སྦེ་ཏེ་རྒེད་འོག་ཁྲི་འཛིན་འདི་ཚུ་གི་ཕྱག་ལཱ་འདི་ཚུ་མང་ཤོས་ཅིག་ཏེ་དེ་སྦེ་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྟོ་གི་གནས་ཚད་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་འབྲི་ལྷག་ཤེས་ཡོན་གྱི་ཏེ་གནས་ཚད་ཅིག་ཡོད་པ་ཅིན་ད་རིས་ཏེ་རྒེད་འོག་ཁྲི་འཛིན་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་ཨིན་མས་ལགས། ཨིནམ་ད་ལུ་ད་རིས་ནཱ་བུ་གི་ཁ་ཐུག་ལས་ཕྱག་ལཱ་འདི་ཚུ་དེ་སྦེ་མཛད། དེ་ལས་གློག་རིག་ཡོངས་འབྲེལ་གྱི་ཐོག་ལས་ཕྱག་ལཱ་མཛད་ནི་ཏེ་ལེ་ཤ་ཐོན་པའི་གི་སྐབས་ལུ་ང་བཅས་ར་འབྲི་ལྷག་ཤེས་ཡོན་ཡོད་མི་རྐྱངམ་ཅིག་གིས་ད་རིས་ཏེ་རྒེད་འོག་གི་ནང་ལུ་གནས་སྟངས་ནང་ལུ་ད་ཁྲི་འཛིན་གྱི་སྦེ་ཏེ་ཕྱག་ཞུ་ནི་གི་ ཏེ་འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ག་འགྱུར་བཅོས་རེ་འབད་དགོཔ་འདུག་ག་ཡང་འདི་གིས་ར་བཏུབ་པས་ག་ཟེར་མི་ཅིག། འདི་གི་ཐད་ཁར་ལྷོདཔ་ད་ད་དུས་རབས་21གི་ནང་ལུ་འདི་ང་བཅས་ར་ལོ་རིག་གི་ཐོག་ལས་འབད་དགོ་པའི་ལཱ་ག་ཅི་ར་འབད་དེ་འབད་རུང་ཏེ་ད་ཅི་རོགས་རྩིས་ཞིབ་ཀྱི་ནང་ལུ་ཡང་ད་ཤེས་རིག་དང་འདི་ནང་ལུ་མ་འབད་ཟེར་ཐོན་ནུག། ཨ་ནི་གི་ཐད་ཁར་ལྷོདཔ་ད་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ལགས། ད་སློབ་གྲྭ་ནང་འབད་དེ་འབད་རུང་ཡང་ང་བཅས་སི་མཱརཊ་བོཌ་འདི་ཚུ་ནོར་བྱིན་གནམ་མེད་ས་མེད་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ལོ་རིག་གི་ཐད་ཁར་ལོ་རྒྱུས་ཐོནམ་ད་དེ་སྦེ་ཞུ་བཞག་དགོ་པས། དེ་ལས་ད་ལྟོ་ས་གནས་གཞུང་གི་ཐད་ཁར་ལྷོདཔ་ད་འདི་སྒྲིག་ལམ་ཤེས་ཡོན་གྱིས་བཏུབ་པས་ག་ཟེར་བ་ཅིན་འདི་ད་ལྟོ་གི་གནས་སྟངས་ནང་ཡོདཔ་ད་འདི་ང་བཅས་ཀྱིས་བཏུབ་པས་ཟེར་ར་མནོ་བསམ་བཏང་མི་ག་ཅི་སྦེ་ཟེར་བ་ཅིན་ད་སྒྲིག་ལམ་ཤེས་ཡོན་གྱི་ཐད་ཁར་ལྷོདཔ་ད་འདི་ད་ད་ལྟོ་ཚུན་ཚོད་འབད་བ་ཅིན་ང་བཅས་ར་ད་འབྲི་རྩོམ་རེ་འབྲི་ནི་གི་ཨ་ནི་སྦེ་སྡོད་ཡོད་པ་ལགས། ཨ་ནི་ང་བཅས་ར་ཆོས་རྒྱུགས་བཀོདཔ་ད་ལུ་ཆོས་རྒྱུགས་བཀོདཔ་ད་ལུ་ད་འགྱུར་བཅོས་འབད་དགོཔ་ཅིག་འདི་ང་བཅས་ར་ད་ལོ་རིག་གི་ཐོག་ལས་ཀམ་པིའུ་ཊར་ཨའི་ཊི་ཨ་ནི་ཨའི་ཊི་གི་སི་ལེ་བཱས་ཅིག་ཡང་བཙུགས་སྦེ་འབད་བ་ཅིན་འདི་འདི་གིས་ཕན་ཐོགས་ནི་ཨིན་པས་ཟེར་ཞུ་ནི་ལགས། ཏེ་ད་ལཱ་ག་ཅི་ར་འབད་རུང་ང་བཅས་ལོ་རིག་གི་ཐོག་ལས་སིས་ཊམ་གྱི་ཐོག་ལས་འབད་དེ་དགོ་པས། ཏེ་དཔེ་ཆ་ལྟ་མི་ཡོད་པ་ཅིན་འདི་ལྟ་མི་ར་ལེགས་ཤོམ་འདུག། ཨིན་དེ་ར་འབད་རུང་ད་ལྟོ་ཚུན་ཚོད་རོགས་དཔེ་ཆ་མ་ལྟ་བར་གཞི་རྟེན་ཅན་ཅིག་སླབ་སྦེ་སྒྲིག་ལམ་ཤེས་ཡོན་གྱི་མཐར་འཁྱོལ་སྦེ་བཅའ་མར་གཏོགས་མི་འདི་ཚུ་གིས་ལཱ་འབད་མ་ཤེས་པར་ཨ་ནི་སྦེ་བཀོ་བཞག་བཞགཔ་འདི་ག་ནི་ཡང་མིན་འདུག། ཏེ་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་དེ་འབད་རུང་ང་ར་གི་དམངས་མི་འབད་རུང་རོགས་དཔེ་ཆ་ཡང་མ་ལྟ་གཞི་རྟེན་ཅན་ཅིག་ལྟ་ཡི། གཞི་རྟེན་ཅན་ལྟ་སྟེ་འབད་རུང་ཡང་ཏེ་ང་བཅས་ར་ད་ལོ་རིག་གི་ཐོག་ལས་ལཱ་ག་ཅི་འབད་དགོ་མི་ཡོད་དེ་ར་འབད་རུང་ལཱ་འདི་ཚུ་ཡང་ག་ར་མ་བཏུབ་བཏུབ་སྦེ་ར་འབད་ཚུགས་པས་ཟེར་ཞུ་ནི་ལགས། ཏེ་ང་དང་འདྲན་འདྲ་ར་འབད་འོང་ལཱ་འདི་ཚུ་ཡང་ཏེ་ཀམ་པིའུ་ཊར་གྱི་ཐད་ཁར་ལྷོད་དེ་སིས་ཊམ་གྱི་ཐད་ཁར་ལྷོད་རུང་ཡང་ག་ཅི་ཡང་སྤྲོ་ཤེས་སྦེ་གཙོ་མི་ཚུ་རང་གི་སྤྲོ་བ་ཨིན་པས་ལགས། སྤྲོ་བ་ར་ཡོད་པ་ཅིན་འདི་ལཱ་འདི་འདི་འབད་ཚུགས་ནི་ཨིན་པས་ཟེར་ར་མནོ་བསམ་བཏང་མས་ལགས། རྒེད་འོག་ནང་ལུ་འོང་བའི་གནས་སྟངས་ལྟ་བའི་སྒང་ལས་ཏེ་ང་བཅས་ར་གི་ལམ་མ་ལྷོདཔ་འདི་ག་ཡང་མིན་འདུག་ཟེར་ཞུ་ནི་ལགས། ད་འབདཝ་ད་ལུ་ལམ་འདི་ཚུ་མ་བཏུབ་བཏུབ་སྦེ་རྒེད་འོག་ནང་ལས་ཕར་ལྷོད་དེ་གི་སྦེ་འདུག། ད་རེས་གཞུང་གི་ཁ་ཐུག་ལས་ད་རྒྱབ་སྐྱོར་ཅིག་ག་ཅི་གནངམ་སྨོ་ཟེར་བ་ཅིན་ད་ང་བཅས་ར་ལྕགས་ཀྱི་དྲ་མིག་འདི་མས་པ་ལགས། ལྕགས་ཀྱི་རཝ་རྐྱབ་ནི་གི་དོན་ལས་ལྕགས་ཀྱི་དྲ་མིག་འདི་ད་རཝ་འདི་ཚུ་ཏེ་ང་བཅས་ར་རྒེད་འོག་ནང་ལས་ཕར་གནང་མི་མས། ད་ཨ་ནི་འབདཝ་ད་ལུ་ད་རེས་ནཱ་ཏེ་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་ཚུ་ག་དེ་སྦེ་ཕྱག་ལཱ་ཅིག་ག་དེ་སྦེ་མཛད་དོ་ག། ད་རྒྱབ་སྐྱོར་འདི་ཚུ་ག་དེ་སྦེ་ཐོབ་སྟེ་ཡོད་ག་ཟེར་མི་ཅིག་ལགས། འདི་ནང་ལུ་ད་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་རྩིས་ལོ་2025དང་26གི་ཐད་ཁར་ལྷོདཔ་ད་ལུ་ང་ཡང་ནཱ་རང་རྒེད་འོག་ནང་བཟུམ་ཅིག་འབད་དེ་འབད་རུང་ཡང་ཏེ་ཀི་ལོ་མི་ཊར་ཕྱེད་དང་11གི་དྲ་མིག་གི་རཝ་འདི་འདི་ང་བཅས་མཁར་ལུང་སྤྱི་འོག་ནང་ལུ་ཐོབ་སྟེ་ཡོད་ཟེར་ཞུ་ནི་ལགས། འདི་ནང་ལུ་ལས་འདི་ཚུ་འདི་ལཱ་འདི་ཚུ་འདི་འགོ་བཙུགས་བཙུགསཔ་མས། ཨིན་དེ་ར་འབད་རུང་ཏེ་འཆར་གཞི་འདི་ཚུ་འདི་འདི་ཕར་ལས་གྲུབ་སྟེ་ར་ཡོད། ཏེ་འདི་ཡང་མཁར་ལུང་སྤྱི་འོག་ནང་ལུ་བཙུགས་དགོ་མི་འདི་ཡང་ང་བཅས་ར་ད་གོང་པ་འབད་བ་ཅིན་45ཡོད། གོང་པ་45། དེ་ལས་ས་འབད་རུང་ཡང་གནམ་མེད་ས་མེད་ལོ་ཐོག་ག་ཅི་ཡང་སྐྱེ་བཏུབ་མི་ཨིན་ལགས། ཀེ་བ་དང་ཨེ་མ་འདི་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་བཏུབ་ཨིན་ལགས། དེ་ལས་ཀི་ནི་ཝ་སླབ་མས་སྨོ་ལགས། ད་ལྟོ་ད་རྫོང་ཁ་ནང་འབད་བ་ཅིན་ཨ་ཞེ་མོ་ཨིན་ན་ཅིག་སླབ་མས་ལགས། ཏེ་ཀི་ནི་ཝ་འདི་ཚུ་ཡང་མ་བཏུབ་བཏུབ་སྦེ་ཐོན་འོང་། ཨ་ནི་འབདཝ་ད་ད་གོང་པ་ལ་ལུ་སྤྱི་འོག་ནང་འབད་བ་ཅིན་ད་གོང་པ་རེ་རེ་གཉིས་གཉིས་ཕྱི་ཁར་ཐོན་ལི་མས་པ་ལགས། ཨ་ནི་འབདཝ་མཁར་ལུང་གི་ཐད་ཁར་ལྷོདཔ་ད་འདི་ཏེ་གོང་པ་45ག་ར་འདི་ནང་བཏབ་ཚུགསཔ་སྦེ་ར་ཏེ་ལེགས་ཤོམ་སྦེ་ར་ཨ་ནི་འགྱོ་ནི་གི་ས་གོ་ཡོད་ལགས། ཨ་ནི་འབད་ནི་འདི་གིས་འཆར་གཞི་ཡང་མཁར་ལུང་སྤྱི་འོག་ནང་ལུ་བྱིན་ཏེ་ཡོད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རེས་ནཱ་ཏེ་ཁྱོད་ར་ཨམ་སྲུ་ཅིག་སྦེ་ཏེ་རྒེད་འོག་གི་ཁྲི་འཛིན་གྱི་ཕྱག་ལཱ་ཅིག་མཛད་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ཨམ་སྲུ་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ས་གོ་ནང་ལས་ཕར་བཅའ་མར་གཏོགས་མི་གནམ་མེད་ས་མེད་ཅིག་མེད་ཟེར་ཞུ་ནི་ལགས། ང་བཅས་ར་གི་བཙག་འཐུ་གི་རིམ་པ་འདི་ཚུ་འབད་བའི་སྒང་ལས་འདི་ནང་ལུ་ལཱ་འཇམ་ཏོང་ཏོ་འདི་རྩ་ལས་ར་མེན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་རྒེད་འོག་ནང་ལུ་ཕྱག་ལཱ་མཛད་དེ་ས་གནས་ཐེམ་ཐད་ཁ་ལས་ཕར་རྒེད་འོག་ནང་ལས་ཕར་སྐོར་ར་རྐྱབ་ག་ཏེ་ག་ཏེ་དེ་སྦེ་ར་འགྱོ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། གདོང་ལེན་རེ་ག་དེ་སྦེ་བྱུང་དོ་ག། འདི་ཚུ་ནཱ་བུ་གི་ཁ་ཐུག་ལས་ཏེ་ང་བཅས་ར་ཕོ་སྐྱེས་དང་ཏེ་གཅིག་ཁར་ལུ་ཏེ་བདེན་བདེན་སྦེ་ར་ཏེ་འདི་ནང་དབྱེ་བ་ག་ནི་ཡང་མེད་པར་འབད་ཚུགས་པས་ག། འདི་ཚུ་གནས་སྟངས་ཅིག་ག་དེ་སྦེ་འདུག་ཟེར་མི་ཅིག་ལགས། ད་ཨམ་སྲུ་སྦེ་འགོ་ཁྲིད་པའི་སྒང་ལས་ད་ཅིག་འདི་དཀའ་ངལ་གདོང་ལེན་ག་ཅི་བྱུངམ་མས་ཟེར་ར་ཨིན་པས་ལགས། ཨ་ནི་འབདཝ་ད་ད་ལྟོ་ང་ར་གི་ཐད་ཁར་ལྷོདཔ་ད་འདི་དཀའ་ངལ་གདོང་ལེན་དེ་སྦེ་ཐོནམ་མས་ཟེར་འདི་འདི་ཐོན་ཡང་མ་ཐོན། ཏེ་དཀའ་ངལ་ད་ལས་ཕར་འབད་དེ་འབད་རུང་དཀའ་ངལ་འདི་མི་ཐོན་དོ་འོང་ཟེར་ར་མནོ་ཡི་ལགས། ད་ང་ར་འབད་བ་ཅིན་འདི་ད་ལྟོ་འགོ་དང་པ་ཡང་མེན། ད་གནམ་ལོ་2016ནང་ཡང་བཅའ་མར་གཏོགས་ཡི་ལགས། རྒཔོ་གི་ནང་ལུ། ད་ང་བཅས་ཨམ་སྲུ་འབད་བ་ཅིན་ད་རྒྱལ་ཡོངས་ཚོགས་འདུ་དང་རྒྱལ་ཡོངས་ཚོགས་སྡེ་གི་ཐད་ཁར་ལྷོད་དེ་འབད་རུང་ཡང་ཨམ་སྲུ་འདི་གནམ་མེད་ས་མེད་ཉུངམ་ཨིན་པས་ལགས། ད་ས་གནས་གཞུང་གི་ཐད་ཁར་ལྷོདཔ་ད་ཡང་ད་གནམ་མེད་ས་མེད་ད་ང་བཅས་གྱངས་ཁ་ལས་འབད་བ་ཅིན་གྱངས་ཁ་གནམ་མེད་ས་མེད་ཉུངམ་འདུག་ལགས། ཏེ་ང་ར་འབད་བ་ཅིན་གནམ་ལོ་2016ནང་ཡང་བཅའ་མར་གཏོགས་ཡི། འདི་ནང་ལུ་ད་སྤྱི་འོག་ནང་ལས་འཐོན་ཚུགས་ཏེ་འབད་རུང་ཡང་སྤྱིར་བཏང་གི་ནང་ལུ་བཙག་འཐུ་གྲུབ་མ་ཚུགས་ཟེར་ཞུ་ནི་ལགས། ཏེ་བཙག་འཐུ་གྲུབ་མ་ཚུགས་སྦེ་ཏེ་རྒྱབ་ཁར་འཐོན་རྒྱབ་ཁར་སྡོདཔ་ད་ཡང་འདི་གིས་ང་བཅས་མ་འོངས་པ་ལུ་ང་བཅས་ར་བུམོ་འདི་ཚུ་ལུ་ད་དཔེ་ངན་པ་འགྱོ་ནི་ཨིན་པས་ལགས། ད་མོང་སྒར་རྫོང་ཁག་ནང་འབད་བ་ཅིན་གནམ་ལོ་2016ནང་ང་རྐྱངམ་ཅིག་འདི་ལགས་བཅའ་མར་གཏོགས་མི། ཏེ་ང་རྐྱངམ་ཅིག་སྡོདཔ་ད་ཡང་ཏེ་བུམོ་འདི་གིས་མ་ཐོབ་པས། དེ་ལས་ཤུལ་ལས་ད་རུང་ལོག་སྟེ་མ་འཐོན་པ་ཅིན་ཝའི་ཧེ་མ་ནཱ་རང་ནང་ལས་བུམོ་ཅིག་འཐོན་ཡི་སླབ་སྟེ་ཏེ་བུམོ་འདི་གིས་འདི་ ཐོབ་མ་ཚུགས་སླབ་དེ་མས། ཏེ་མོ་ད་གདོང་ཁར་འཐོན་མ་ཚུགས་པར་ཨ་ནི་སྦེ་ར་སྡོད་ད་ནུག་ཟེར་བའི་གི་གནས་ཚུལ་བརྡ་ཁྱབ་འགྱོ་ནི་གི་ཉེན་ཁ་འདུག། ཏེ་བརྡ་ཁྱབ་འགྱོ་བའི་སྒང་ལས་ཏེ་གཞན་བུམོ་འདི་ཚུ་ཡང་ད་ཨིང་སྐད་ནང་འབད་བ་ཅིན་ཌིསི་ཀ་རེཇ་སླབ་མས་སྨོ་ལགས། དཔའ་ཞུམ་སྦེ་རྒྱབ་ཁར་ལུས་ནི་གི་ཉེན་ཁ་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་ན་ཧིང་གནམ་ལོ་2022ཀྱི་ནང་ལུ་ཡང་ཏེ་ང་བཅས་ར་མ་འོངས་པ་བུམོ་འདི་ཚུ་ལུ་དཔེ་སྟོན་ཅིག་འབད་ཚུགས་པ་ཅིན་ཟེར་མནོ་སྦེ་བཅའ་མར་གཏོགས་ཡི། ཏེ་བཅའ་མར་གཏོགསཔ་ད་ཐོབ་ཡང་ཐོབ་ཅི། ཏེ་ཐོབ་ད་ལུ་ཡང་ཏེ་གནམ་མེད་ས་མེད་ལཱ་ཁག་འདི་ང་བཅས་ར་བཅའ་མར་གཏོགས་པའི་སྐབས་ལུ་ལཱ་ཁག་ཐོནམ་མས་ལགས། བཅའ་མར་གཏོགསཔ་ད་ལུ་ལཱ་ཁག་འདི་ཝའི་ཨ་ནི་འདི་བུམོ་མོ་རེངམ་འདི་གིས་འདི་གོ་མི་ཆོདཔ་མས། ད་རྒཔོ་ཐོབ་སྟེ་འབད་རུང་རོགས་ཨ་ལོ་སྐྱེས་ཨ་ལོ་སྐྱེས་སྦེ་ཟླཝ་དྲུག་དྲུག་རེ་ཆུ་ཊི་སྡོད་པའི་སྒང་ལུ་ཏེ་ང་བཅས་རྒེད་འོག་ནང་ལུ་ཕན་ཐོགས་མི་ཚུགས། ང་བཅས་ར་ལཱ་ག་ཅི་ར་འབད་རུང་ནཱ་རང་གི་ཐད་ཁར་ལྷོདཔ་ད་ཐོག་སྦེ་ལུས་འོང་མས་ཟེར་སླབ་སྦེ་སྤྲོ་མི་འདི་ཚུ་ཐོནམ་མས་པ་ལགས། ཨ་ནི་ཐོནམ་ད་ལུ་ཡང་ཏེ་ང་བཅས་ར་གིས་ད་གནས་སྐབས་བརྟན་སྦེ་ར་སླབ་ཅི་ལགས། ང་གིས་འབད་བ་ཅིན་ང་བཅས་མ་འོངས་པ་རང་གི་ཨམ་སྲུ་ཡང་ཡོད། རང་གི་ཨ་ཞེམོ་ནུམོ་འདི་ཚུ་ཡང་གོ་སྐབས་བྱིན་དགོ། ཨ་ནི་འབདཝ་ད་ད་ཨ་ལོ་སྐྱེས་ཏེ་འབད་རུང་ང་གིས་ཆུ་ཊི་མ་སྡོད་པར་སྦེ་ར་ཕྱག་ཞུ་འོང་ཟེར་ཁས་བླངས་གསལ་བསྒྲགས་ཡང་དེ་སྦེ་ར་འབད་སྦེ་བཅའ་མར་གཏོགས་ཡི་ལགས། ཏེ་ཁས་བླངས་གསལ་བསྒྲགས་དེ་སྦེ་འབད་སྦེ་བཅའ་མར་གཏོགས་སྦེ་འབདཝ་ད་ལུ་དེ་ལས་ཏེ་རྒཔོ་ཐོབ་སྦེ་ལོ་གཅིག་དེ་ཅིག་འགྱོཝ་ད་ཨ་ལོ་ཡང་ང་ར་སྐྱེས་ད་ཡི་ལགས། ཏེ་ཨ་ལོ་ཡང་རོགས་ཁ་བཏང་དོ་བཟུམ་སྦེ་ར་ཨ་ལོ་ཡང་སྐྱེས། ད་ཝའི་ད་ཨ་ལོ་ཕོ་ཉ་ཆ་ཅིག་ར་ང་ར་ཚ་གྱང་འདི་འོང་ཡི་ལགས། རོགས་ཧེ་མ་ལས་ར་ལཱ་འབད་མི་ཚུགས་ཟེར་ཁ་བཏང་སྟེ་ཨ་ནི་སྦེ་ར་འགྱོ་ནི་ཨིན་པས་སྨོ་ཟེར་མནོ་བསམ་འདི་བཏང་ཡི། ཚ་གྱང་ཡང་ལང་ཡི། ཨིན་དེ་ར་འབད་རུང་ཏེ་ཨ་ལོ་སྐྱེས་སྦེ་འབདཝ་ད་ཆུ་ཊི་ཡང་ཉིནམ་ལྔ་ཙམ་ཅིག་སྡོད་ཡི་ལགས། ཏེ་ཆུ་ཊི་ཉིནམ་ལྔ་སྡོད་སྦེ་ཏེ་རང་རྫོང་ཁག་གི་ནང་ལུ་ལཱ་འདི་ཚུ་འབད་དགོ་མི་འདི་ཚུ་ཡང་འབད། ཏེ་ཡིག་ཚང་ནང་ཡང་འོང་ཚུགས་སྦེ་ར་འབད་ཡི་ལགས། འདི་འབད་དགོ་མི་འདི་ཡང་ང་ར་རྩ་འགེངས་འབད་དགོ་མི་འདི་ཡང་ང་བཅས་མ་འོངས་པ་ང་བཅས་ར་ཨམ་སྲུ་འདི་ཚུ་གདོང་ཁར་འཐོན་ནི་གི་དོན་ལུ་འབད་ཨ་ནི་རྩ་འགེངས་སྦེ་ར་འབད་ཡི་ཟེར་ཞུ་ནི་ལགས། འདི་གི་ནང་དུ་ལས་ད་རུང་ང་ར་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ཚོགས་པ་ཡང་བུམོ་ཅིག་ཡོད། ཏེ་ཚོགས་པ་ཡང་བུམོ་ཅིག་ཡོད་ཟེར་སླབ་ད་ང་ཨ་ལོ་སྐྱེས་ཚརཝ་ཅིག་མོ་ཡང་ཨ་ལོ་སྐྱེ་ནི་འབད་ཆི་ནུག་ལགས། ད་ང་བཅས་ནི་བསྟུན་གྲོས་འབད་ད་རུང་ཁྱོད་ཀྱིས་ཡང་ད་ཨ་ལོ་སྐྱེས་བཞག་སྦེ་ཝའི་ལཱ་མ་འབད་བར་འདི་མ་སྡོདཔ་མས། ད་མ་འོངས་པ་ལུ་ང་བཅས་བུམོ་འདི་ཚུ་ལུ་གནམ་མེད་ས་མེད་ཐོ་ཕོག་ནི་ཨིན་པས་ཟེར་ང་མོ་ལུ་ཡང་སླབ་ཅི། ཏེ་མོ་གིས་ཡང་ཏེ་རྩ་འགེངས་སྦེ་ལཱ་འདི་ཚུ་འབད་འབད་འབདཝ་ད་ཐོ་འདི་ག་ཅི་ལུ་ཡང་མི་ཕོག་པས་ལགས། ལཱ་འདི་ཚུ་ག་ཅི་ཡང་འབད་ཚུགས་པས། ཏེ་མ་འོངས་པ་ལུ་ད་བུམོ་འདི་ཚུ་བཅའ་མར་གཏོགས་དགོཔ་རེ་མནོ་བསམ་བཏང་མི་ཡོད་དེ་འབད་རུང་ཏེ་རང་གོ་སྐབས་མ་ཐོབ་པར་ཨིན་པས། གོ་སྐབས་ཐོབ་ར་ཐོབ་པ་ཅིན་འདི་རང་གི་འགན་ཁུར་ཅིག་ཕོག་ཞིནམ་ལས་འདི་ལཱ་འདི་ག་བཟུམ་ཡང་འབད་ཚུགས་པས་ཟེར། ཏེ་ཨམ་སྲུ་འདི་ཚུ་རྒྱབ་ཁར་མ་སྡོད་པར་གདོང་ཁར་འཐོན་སྦེ་ཏེ་གནམ་ལོ་2027གྱི་ས་གནས་གཞུང་གི་བཙག་འཐུ་གི་སྐབས་ལུ་ཏེ་བཅའ་མར་མངམ་སྦེ་འཐོན་འོང་ཟེར་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི། གནམ་མེད་ས་མེད་བཀའ་དྲིན་ཆེ། ནཱ་གིས་གནམ་མེད་ས་མེད་ལེགས་ཤོམ་གསུངམ་ཨིན་མས་ལགས། ད་ད་རིས་ནཱ་ཏེ་ང་བཅས་ར་ནཱ་རང་རྒེད་འོག་གི་རྒཔོ་གི་ཁ་ཐུག་ལས་གསུངམ་ཨིན་མས་ལགས། ད་རང་ཨམ་སྲུ་ཅིག་སྦེ་ད་འདི་ནང་ལུ་བཙག་འཐུ་ནང་ལས་གྲུབ། ཏེ་ནཱ་རང་གིས་ནཱ་ཏེ་རྒེད་འོག་གི་རྒཔོ་སྦེ་ཐོབ། དེ་ལས་རྒཔོ་སྦེ་ཐོབ་པའི་གི་ནམ་དུས་ལུ་ཏེ་ཕོ་ནང་ལུ་ཨ་ལུ་ཆགས་ཨ་ལུ་ཅིག་སྐྱེས། ཨ་ལུ་སྐྱེ་བའི་སྒང་ལས་དེ་ལས་གཞན་དེ་བཞིན་གྱི་འབད་བ་ཅིན་ཟླཝ་དྲུག་དྲུག་རེ་ང་བཅས་ཀྱིས་ངལ་གསོ་ཐོབ་ཨིན་མས་ལགས། ཨིན་རུང་ད་རིས་ནཱ་ཁྲི་འཛིན་གྱི་ཁ་ཐུག་ལས་སྦེ་ད་འདི་ནང་ལུ་ངལ་གསོ་ཏེ་ཉིན་གྲངས་ལྔ་ཙམ་ཅིག་སྡོད་སྦེ་དེ་ལས་ཏེ་ལཱ་འདི་ཚུ་ག་ཅི་འབད་ནི་རུང་འདི་ནང་ལུ་འབད་ཡི་ཟེར་ཏེ་དེ་སྦེ་སླབ་སྦེ་འབདཝ་ད་ལུ་སྤྱིར་བཏང་འདི་གིས་གནམ་མེད་ས་མེད་ང་བཅས་ར་བློ་སྟོབས་བསྐྱེད་ཚུགས་པའི་གི་ཨམ་སྲུ་འདི་ཚུ་ལུ་ཏེ་ད་རིས་རྒྱབ་སྐྱོར་མོ་གི་ཁ་ཐུག་ལས་འབད་བ་ཅིན་འདི་ཚུ་དཀའ་ངལ་ག་ནི་ཡང་མི་འབྱུང་པས་ཟེར་ལཱ་ག་ཅི་འབད་རུང་འབད་ཚུགས་པས་ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་གེ་ལགས། ད་དྲི་བ་མཇུག་ཅིག་ནཱ་རིས་ནཱ་རང་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་མི་སེར་ཚུ་འཚོ་བ་སྐྱོང་ནི་གི་དོན་ལས་འབད་རུང་འདྲ་ཡང་ད་རྒེད་འོག་རེ་རེ་ནང་ལས་ཐོན་ཁུངས་རེ་རེ་ཐོནམ་ཨིན་མས་ལགས། ཨ་ནི་འབདཝ་ད་ད་རིས་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་ད་ང་བཅས་ར་གི་སོ་ནམ་གྱི་ཐོན་ཁུངས་ཅིག་ག་ཅི་ཅིག་ཏེ་ནཱ་ལས་ཕར་ཏེ་འབད་ཚུགས་དོ་ཟེར་མི་ཅིག་ལགས། ད་ནཱ་རང་རྒེད་འོག་བཟུམ་ཅིག་ནང་འབད་བ་ཅིན་སོ་ནམ་གྱི་མཐུན་རྐྱེན་འབད་བ་ཅིན་གེ་ཛ་ཀེ་བ་ཨེ་མ་འདི་ཚུ་ཐོན་འོང་ལགས། ཨ་ནི་འབདཝ་ད་འདི་ནང་ལས་ཡང་ཏེ་ང་ར་གི་རྒེད་འོག་རེ་ལས་མཐུན་རྐྱེན་རེ་ཟེར་བཞག་ནི་ཡོད་པ་ལགས། ཨ་ནི་འབདཝ་ད་མཐུན་རྐྱེན་གྱི་ཐད་ཁར་ལྷོདཔ་ད་འདི་ང་གིས་ནཱ་རང་གི་འབད་བ་ཅིན་ཨེ་མ་ཨིན་ཟེར་ཞུ་ནི་ལགས། ཏེ་ཨེ་མ་གི་ཐད་ཁར་ལྷོད་པ་ཅིན་ང་བཅས་ཀྱི་ལགས་ནཱ་རང་རྒེད་འོག་ནང་ལས་འབད་བ་ཅིན་12མེ་ཊིག་ཊོན་འདི་ཅིག་ང་བཅས་ནཱ་རང་རྒེད་འོག་ནང་ལས་ཐོན་དོ། ཏེ་ཨེ་མ་བཞག་དགོ་མི་གི་གནད་དོན་འདི་ཡང་ད་ཁོང་འདི་ཚར་གསུམ་སྦེ་ཐོན་འོང་ལགས། ང་གི་ནཱ་རང་རྒེད་འོག་ནང་བཟུམ་ཅིག་འབད་བ་ཅིན་ད་ས་འདྲེས་ས་ནང་ལས་འབད་བ་ཅིན་འདི་དབྱིན་ཟླ་འབད་བ་ཅིན་དབྱིན་ཟླ་བཞི་པ་ལས་འགོ་བཟུང་ཨེ་མ་ཐོན་ནི་གི་འགོ་བཙུགས་འོང་ལགས། ཏེ་མར་ས་འདྲེས་ས་ནང་ལས་བཟོ་བ་ཅིན་ཏེ་བར་ན་ཀོམ་ཅིག་ནང་ལས་འབད་བ་ཅིན་ཏེ་དབྱིན་ཟླ་ལྔ་པ་དྲུག་པ་ལས་ཐོན་ནི་གི་འགོ་བཙུགས། དེ་ལས་ཡར་ཁ་ལུང་སླབ་མི་འདི་ས་ཡར་མཐོ་ས་སྦེ་འབད་ནི་འདི་གིས་ཏེ་ཁོང་གིས་འབད་བ་ཅིན་ད་ཨེ་མ་ལེནམ་འདི་ཐོན་སྦེ་དབྱིན་ཟླ་12པ་ཚུན་ཚོད་ར་སྡོད་འོང་། ཨ་ནི་འབདཝ་ད་ལུ་ཏེ་ཨེ་མ་གི་ཐད་ཁར་སྦེ་བཞག་པ་ཅིན་ཏེ་ཝན་རྒེད་འོག་ཝན་པོ་རོ་ཌག་སྦེ་བཞག་དགོ་མི་འདི་འདི་ཨིན་ཟེར་ཞུ་ནི་ལགས། འདི་ནང་ལས་ད་རུང་ད་ཀེ་བ་གི་ཐད་ཁར་ལྷོད་རུང་ཡང་ཀེ་བ་འདི་ཡང་སྒོར་ཅིག་ཏོག་ཏོ་སྦེ་ར་ཐོན་ཚུགས་ཟེར་ཞུ་ནི་ལགས། ཏེ་ཀེ་བ་འདི་ཚུ་ཡང་ཏེ་ང་བཅས་ར་བཞག་ས་གི་ས་གོ་འདི་རུང་ཀོལཌ་སི་ཊོ་རེཇ་ཟེར་ཁ་གླིང་ནང་ཡང་རྐྱབ་ནུག། ཨིན་དེ་ར་འབད་རུང་འདི་ནང་བཞག་མ་དགོ་པར་སྦེ་ཏེ་ལ་ལུ་གིས་ཕུན་ཚོགས་གླིང་ནང་ཕྲང་སྟེ་གིས་འབག་འགྱོཝ་མས། ལ་ལུ་བསམ་རྫོང་ཧོར་ནང་བཙུགསཔ་མས། ཏེ་གེ་ཛ་གི་ཐད་ཁར་ལྷོད་དེ་འབད་རུང་གེ་ཛ་གི་ཐད་ཁར་འདི་རུང་ཡང་ང་བཅས་ར་ཁང་པ་ནང་ལུ་འབག་སྦེ་ཁང་པ་ནང་ཡང་བཙོངམ་ཨིན། དེ་ལས་ལ་ལུ་བྱ་འདི་ཚུ་ཁོང་ཁོང་ར་གིས་གསོ་སྦེ་འདུག། ཏེ་བྱ་གི་ལྟོ་སྦེ་ར་གེ་ཛ་འདི་ཚུ་དེ་སྦེ་བྱིན་སྦེ་ཏེ་ དེ་སྦེ་ར་ཨ་ནི་འབད་འབདཝ་ཨིན་ཟེར་ཞུ་ནི་ལགས། ནཱ་རང་རྒེད་འོག་གི་ཐད་ཁར་ལྷོདཔ་ད་ལུ་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་གཙོ་བོ་ར་ད་རིས་ང་བཅས་ར་ས་གནས་གཞུང་གི་གནས་སྟངས་ནང་ལུ་ཏེ་ད་རིས་ང་བཅས་ར་འཆར་དངུལ་དང་བསྟུན་ཏེ་གིས་སྦེ་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ད་རིས་རྒེད་འོག་ནང་ལུ་ད་མཐུན་རྐྱེན་འདི་ཚུ་ག་དེ་སྦེ་ཡོདཔ་ཨིན་ན། ཏེ་ད་རིས་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཏེ་ནཱ་ཏེ་མོང་སྒར་རྫོང་ཁག་འོག་གི་ཏེ་ནཱ་རང་རྒེད་འོག་ནང་ལས་སྦེ་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་8:30་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཆེན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་JP་ལྟ་བཤལ་ལས་སྡེ་གིས་སྤྱི་ཟླ་11་པའི་གི་སྤྱི་ཚེས་25་ཉིན་གྲངས་17་གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108་འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12་པའི་གི་སྤྱི་ཚེས་20་ལས་ཉིན་གྲངས་18་ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་177936་དང་17927588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10་པའི་སྤྱི་ཚེས་20་ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1776 དང་177135་དང་177135་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཅུང་ལྡུམ་ར་དགེ་འདུན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པའི་གནམ་གང་སྤྱི་ཟླ་10་པའི་སྤྱི་ཚེས་21་ལས་28་ཚུན་ཉིན་གྲངས་བརྒྱད་ཀྱི་རིང་ལུ་དགེ་འདུན་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300་ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཚོམས་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུ་ཐོག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་ འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱས་ཀྱི་ཐོག་ལས་ཏི་རུ་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17113004དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་མི་ངོ་མ་སྟོན་པར་སྦེ་ཏེ་མི་སྡེ་རྡོ་རྗེ་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་བསྐྱར་ཞིབ་འབད་བའི་བསྒང་འདུག། བསམ་རྩེ་གི་སློབ་དཔོན་ཅིག་ཨིན་མི་སྐྱེས་ལོ་32ལང་མི་འཆི་མེད་སྒྲོལ་མ་འདི་པིརིན་སེསི་མ་ཧཱ་ཅཀྲི་གི་རྟགས་མ་ཐོབ་མི་འབྲུགཔ་དང་པ་ཨིན་མས། བཀྲ་ཤིས་སྒང་ལུ་སང་ཕོད་སྤྱི་ཟླ་3པའི་ཟླ་མཇུག་ཁ་ལུ་ཏེ་བྱ་འབབ་ཀྱི་དུས་སྟོན་འགོ་དང་པ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་བསྒང་འདུག། ད་གནས་ཚུལ་ཁ་གསལ། འཛམ་གླིང་ནང་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་འབྲུག་ལུ་ཡང་ཏེ་མི་ངོ་མ་སྟོན་པར་སྦེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། དེ་གིས་སྦེ་ཏེ་མི་ཚུ་གི་ནང་འཁོད་ལུ་ཚ་གྱང་ཡོད་ལུགས་དང་འགན་འཁྲི་ཚུ་གི་ཐད་ཁར་ལུ་ཏེ་རྩོད་བསྡུར་ཚུ་བྱུང་དོ་ཡོདཔ་ཨིན་མས། ཏེ་གནད་དོན་འདི་ལུ་གདོང་ལེན་འབད་ནིའི་དོན་ལས་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་ཏེ་བརྡ་བརྒྱུད་བཅའ་ཁྲིམས་2018ཅན་མ་འདི་བསྐྱར་ཞིབ་འབད་བའི་བསྒང་འདུག། མ་གཞི་མི་སྡེ་བརྡ་བརྒྱུད་ཚུ་ལས་བརྟེན་མི་ཚུ་གི་བར་ན་འབྲེལ་བ་འཐབ་ནི་དང་མི་མང་བསམ་འཆར་ཚུ་བཀོད་ནི་ནང་ཕན་ཐོགས་དོ་ཡོད་རུང་འབྲུག་མི་ལེ་ཤ་ཅིག་གིས་འབད་བ་ཅིན་མི་ངོ་མ་སྟོན་མི་ཚུ་གིས་མ་བདེན་པའི་གཏམ་དང་ངན་མ་རངས་པའི་གནད་དོན་ལས་བརྟེན་མི་སྡེ་ནང་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་མང་ཤོས་ར་ད་ང་བཅས་ཀྱི་གདོང་ཐོན་ཏེ་གིས་སྦེ་མེན་པར་ད་གཟུགས་ཁ་ལས་ཕར་ཡིབ་སྟེ་གིས་སྦེ་ད་ཕེསི་བུཀ་ཨེ་ཀའུནཊ་ཨིན་མས་སྨོ་ལགས། ད་ཨ་ནི་བཟུམ་སྦེ་རྫུན་མ་བཟོ་ད་མི་དང་མི་གི་བར་ན་བརྡབ་གསིག་རྐྱབ་ནི་གི་ད་གནས་ཚུལ་ངན་པ་རྐྱབ། དེ་ལས་གཞུང་དང་མི་སེར་གྱི་བར་ན་མཐུན་ལམ་གྱི་ཡང་ནང་ལུ་གནམ་མེད་ས་མེད་གནོད་པ་འབྱུངམ་མས་ཟེར་ཞུ་དོ་ལགས། ག་ཅི་སྦེ་ཟེར་བ་ཅིན་ད་གནས་ཚུལ་འདི་ད་ཁོང་གིས་སྤེལ་མི་འདི་ད་ངོ་མ་ཨིན་ན་མེན་ན་འདི་ང་བཅས་ཀྱིས་ད་ར་ཁུངས་དང་སྦྲགས་ཏེ་གིས་སྦེ་དེ་ལེགས་ཤོམ་སྦེ་མ་ཤེས། ད་ཨ་ནི་འབད་ནི་འདི་གིས་ད་ཁོང་གིས་ག་ཅི་ད་མནོཝ་ཅིག་ད་ཕར་ལུ་བཀོད་མི་འདི་ད་ང་བཅས་ཀྱིས་ད་ཁྲིག་ཁྲི་སྐབས་བདེན་འཛིན་ར་རི་འགྱོཝ་མས་ཟེར་ཞུ་ནི་ལགས། ངེའི་འདི་ཕེཀ་ཨེ་ཀའུནཊ་ལེ་ཤ་ར་ཐོན་ཡི་ལགས། གཅིག་འདི་སི་ཊོཀ་འབད་ནི་གི་ཡང་རང་གི་ལ་ཝརསི་ཚུ་སི་ཊོཀ་འབད་ནི། ཏེ་རང་གི་མ་དགའ་མི་མི་ཚུ་ཡང་སི་ཊོཀ་འབད་ནི། ཏེ་གཉིས་འབདཝ་ད་ལུ་ཏེ་ངེའི་ཕི་ལིངསི་རང་གིས་སླབ་མ་ཚུགས་མི་པར་སོ་ནཱལ་ཨེ་ཀའུནཊ་ནང་སླབ་མ་ཚུགས་མི་ཕི་ལིངསི་ཚུ་སླབ་མ་ཚུགས་མི་ཚུ་ཏེ་ཕེཀ་ཨེ་ཀའུནཊ་བཟོ་སྦེ་ཡང་ན་སླབ་མས་ལགས། ཏེ་ཐི་རི་སླབ་ད་ལུ་ཏེ་སི་ཀེམ་འབད་ནི་ཅིག། ཏེ་སི་ཀེམ་ལེ་ཤ་ར་སི་ཀེམ་ཨ་ནི་ཏི་རུ་ཚུ་ཕེཀ་ཨེ་ཀའུནཊ་བཟོ་དེ་ལས་ཏི་རུ་ཚུ་ནང་སླབ་ཨ་ནི་བཟུམ་ལེ་ཤ་ར་འབདཝ་མས་ལགས། ད་སོ་ཤལ་མི་ཌི་ཡ་ནང་ཕར་ད་ཨེ་ཀའུནཊ་འདི་ཚུ་ཕེཀ་ཨེ་ཀའུནཊ་འདི་ཚུ་བཟོ་ཨ་ནི་བཟུམ་འབདཝ་ད་ད་ང་བཅས་ཀྱི་ཡུཐ་ཚུ་གི་ཨེས་པེ་ཤ་ལི་ང་བཅས་ཡུཐ་ཚུ་གི་ཏེ་སེམས་ཁ་ལུ་འདི་ག་ཅི་བཟུམ་འོངམ་མས་ཟེར་བ་ཅིན་ད་མ་འོངས་པ་ནང་ལུ་ཏེ་ད་ང་བཅས་ཡུཐ་ཚུ་གི་ཕིལཌ་ནང་འབད་རུང་མ་འོངས་པ་མི་ཚེ་འདི་ང་བཅས་ཀྱི་དོན་ལུ་མས། སོ་ཨ་ནི་འབདཝ་ད་ང་བཅས་ཀྱི་དོན་ལུ་ཕེར་མི་འོང་ནི་མས་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ད་ཨོལ་རེ་ཌི་ཀོ་རབཊ་སྦེ་མཐོང་ནི་མས། པ་ལཱསི་ཨ་ནི་བཟུམ་པོསཊ་འདི་ཚུ་འབདཝ་ད་ཏེ་ཨ་ནི་ཕེར་འགྱོ་ནི་བཟུམ་སྦེ་མཐོངམ་མས་ཟེར་ཞུ་ནི་ལགས། ཨིན་རུང་མི་ལ་ལུ་ཅིག་གིས་བཤད་མི་ནང་མི་ངོ་མ་སྟོན་མི་ཚུ་གིས་དམངས་གཙོའི་རིང་ལུགས་དང་ཉེན་སྲུང་གི་གནད་དོན་ཚུ་ལུ་ལྷན་ཐབས་འབདཝ་མས་ཟེར་ཨིན་མས། དེ་ཡང་ངན་ལྷད་ཀྱི་གནད་དོན་ཚུ་ཧ་གོ་བཅུག་ནི་དང་མི་སྡེ་ཚུ་ཉེན་སྲུང་འབད་ནི་དེ་ལས་བརྡ་བརྒྱུདཔ་དང་ཉམས་རྒུད་བྱུང་མི་ཚུ་གིས་ཁོང་རའི་བསམ་འཆར་ཚུ་སྦ་གསང་ག་ནི་ཡང་མེད་པར་བཤད་ཚུགས་པས་ཟེར་ཨིན་མས། ཨིན་རུང་ཁྲིམས་ཀྱི་མཁས་མཆོག་ཚུ་གིས་འབད་བ་ཅིན་གཞུང་གི་ཁ་ཐུག་ལས་ཉེན་སྲུང་ཅན་གྱི་ས་གོ་ཚུ་བཟོ་སྟེ་བསམ་འཆར་ཚུ་སྦ་གསང་ག་ནི་ཡང་མེད་པར་བཤད་ཚུགས་པའི་གནས་སྟངས་ཅིག་བཟོ་ནི་ནང་བརྩོན་ཤུགས་བསྐྱེད་དགོཔ་འདུག་ཟེར་ཨིན་མས། ཏེ་ཁོང་ལུ་ཏེ་ཉེས་ཚད་ཀྱི་ཁྲིམས་ཉེས་ཁྲིམས་ཕོག་ནི་གི་ཉེན་ཁ་དེ་ནང་ལུ་སྐུར་འདེབས་ཀྱི་དེ་ལས་གཞི་རྩའི་གི་ཐད་ཁར་ལས་ལྷོདཔ་ད་ལུ་ཏེ་ཨ་ཕི་སྤྱོད་པ་ལས་བརྟེན་ཏེ་གིས་སྦེ་མི་ངོམ་འདི་ལུ་ཉམས་རྒུད་ག་ཅི་བཀལ་ད་ནུག་ག། ཨ་ནི་ཉམས་རྒུད་ཀྱི་ཚད་གཞི་དང་འཁྲིལ་ཏེ་གིས་སྦེ་རྒུད་འཐུས་ལེན་ཏེ་གིས་སྦེ་ང་བཅས་ཀྱིས་གཞི་རྩའི་གི་ཐོག་ཁ་ལས་རྒུད་འཐུས་ལེན་ནི་གི་གོ་སྐབས་ཡང་ང་བཅས་ཀྱི་ཁྲིམས་ཀྱི་འདུན་ས་ལུ་ཏེ་ཧེ་མ་ལས་མཛད་གནང་གནང་བའི་གི་སྲོལ་ཡང་འདུག། ཏེ་ཁྲིམས་ནང་ལུ་ཡང་ཧིང་སངས་ས་སྦེ་ར་འདུག། ཁོང་ལ་ལུ་ཅིག་གིས་འབད་བ་ཅིན་བསམ་འཆར་གྱི་དལ་དབང་ཡོད་ཟེར་བའི་སྒང་ལས་གཞན་ལུ་དམའ་ཕབ་རྐྱབ་ནི་དང་གཏམ་རྫུན་མ་ཁྱབ་སྤེལ་བཏང་ནི་མི་འོང་ཟེར་བཤདཔ་ཨིན་མས། ད་རུང་ཁོང་གིས་འབད་བ་ཅིན་མི་སྡེ་བརྡ་བརྒྱུད་ལས་བརྟེན་མི་ཚུ་གིས་ཁོང་རའི་བསམ་འཆར་ཚུ་བཤད་ཚུགསཔ་ཨིན་རུང་གཞན་མི་གི་མིང་གཏམ་དང་སེམས་ཁམས་ལུ་གནོད་པའི་ལོ་རྒྱུས་ཚུ་སྤེལ་ཏེ་ལོག་སྤྱོད་འབད་ནི་མི་འོང་ཟེར་ཨིན་མས། དེ་དང་གཅིག་ཁར་ཁྲིམས་ཀྱི་མཁས་མཆོག་ཚུ་གིས་འབད་བ་ཅིན་འབྲུག་ལུ་ད་རེས་ཡོད་པའི་ཁྲིམས་ལུགས་ཚུ་གིས་ཡོངས་འབྲེལ་དང་འབྲེལ་བའི་བྱ་ངན་ཚུ་བཀག་ནི་གི་དོན་ལས་ཐབས་ལམ་ཚུ་འཚོལ་ཏེ་ཡོད་ཟེར་ཨིན་མས། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཐོག་ཁ་ལས་འབད་དེ་ར་འབད་རུང་ཏེ་ཨ་ནི་ནང་ལུ་མ་པ་ལས་མ་ཆོགཔ་ཟེར་མི་འདི་མེན་པས། ཨིན་དེ་ར་འབད་རུང་ཏེ་རང་གི་ཐོབ་དབང་སྦེ་སྦེ་སྤྱོད་ནི་འདི་ཏེ་གནམ་མེད་ས་མེད་གཟེར་བ་སྦེ་ར་འགྱོཝ་མས་ཟེར་ཞུ་ནི། ཏེ་རང་གིས་སླབ་དགོ་ས་གི་བདེན་པ་འདི་ཕར་ལུ་མི་སྡེ་གི་དོན་ལས་ཕན་ཐོགས་ཅིག་ཡོད་པ་ཅིན་མི་མང་གི་དོན་ལས་ཕན་ཐོགས་ཅིག་ཡོད་པ་ཅིན་རྒྱལ་ཁབ་ཀྱི་དོན་ལས་ཕན་ཐོགས་ཅིག་ཡོད་པ་ཅིན་འདི་ཏེ་བདེན་པ་ངེས་ཏིག་གི་བདེན་པ་ཨིནམ་སྦེ་འབད་བ་ཅིན་ཏེ་ཕར་ལུ་སླབ་ད་པ་འདྲི་ད་པ་ཁྱད་མིན་འདུག། ཨིན་དེ་ར་འབད་རུང་ཏེ་རང་གི་ངོ་བསྟན་མ་བཏུབ་པར་ངོ་འདི་རྒྱབ་ཁར་ཡིབ་བཞག་སྟེ་གིས་སྦེ་འབད་ནི་གི་ལཱ་འདི་ཐོབ་དབང་ཟེར་མི་འདི་རྩིས་ནི་འདི་ཕར་སྦེ་ར་བཞག་ད་ འདི་ལེགས་ཤོམ་གྱི་སྤྱོད་པ་ཅིག་ཡང་མེན་པས་ཟེར་མི་འདི་ཐུགས་བསམ་བཞེས་གནང་པ་ཅིན་ཏེ་ལེགས་ཤོམ་འོང་ནི་མས་ཟེར་ང་ར་ཧོན་ཏེ་ལས་དེ་སྦེ་མནོཝ་མས་ལགས། ཏེ་འབྲུག་རྒྱང་བསྒྲགས་ཀྱིས་འབྲེལ་བ་འཐབ་མི་ཁྲིམས་ཀྱི་མཁས་མཆོག་ཚུ་དང་འཁྲིལཝ་ད་ད་རེས་རྩོད་བཤེར་འབད་མི་ཚུ་གིས་གཡོ་སྒྱུ་བཟུམ་གྱི་སྤྱིར་བཏང་གི་ཁྲིམས་ལུགས་ཚུ་བསྟེན་དོ་ཡོད་རུང་ཁྲིམས་ལུགས་དེ་ཚུ་ཡོངས་འབྲེལ་གྱི་བྱ་ངན་ཚུ་བཀག་ནི་གི་དོན་ལས་བརྩམས་བརྩམསཔ་མེན་ཟེར་བཤད་ཅི། ད་རུང་ཁོང་ཆ་ཁྱབ་ཀྱིས་སླབ་མིའི་ནང་AIགི་འཕྲུལ་རིག་གོང་འཕེལ་འགྱོ་མི་དང་བསྟུན་དེ་བཟུམ་གྱི་དཀའ་ངལ་ཚུ་སེལ་ནི་གི་དོན་ལས་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་མགྱོགས་སུ་ཅིག་སྦེ་དུས་མཐུན་འབད་དགོཔ་འདུག་ཟེར་ཨིན་མས། དེ་གིས་སྦེ་འབྲུག་གཞུང་འཕྲུལ་རིག་ལས་སྡེ་གིས་བཅའ་ཁྲིམས་བསྐྱར་ཞིབ་ཀྱི་ལཱ་ཚུ་འགོ་འདྲེན་འཐབ་དོ་ཡོདཔ་ལས་ཡོངས་འབྲེལ་དང་འབྲེལ་བའི་སྟབས་མ་བདེཝ་དང་བྱ་ངན་ཚུ་བཀག་ཚུགས་པའི་རེ་བ་འདུག། ནང་དོན་གྱི་བཅའ་ཡིག་དང་སྒྲིག་གཞི་2019ཅན་མ་དང་བཅའ་ཁྲིམས་དེ་གིས་འབྲུག་པའི་བརྡ་དོན་འཕྲུལ་རིག་དང་བརྡ་བརྒྱུད་ཞབས་ཏོག་བྱིན་མི་ཚུ་གི་ནང་དོན་ཚུ་གནས་ཚད་དང་མཐུནམ་སྦེ་བཟོ་ནི་ལུ་ངེས་གཏན་འབདཝ་ཨིན་མས། ཨིན་རུང་ཁྲིམས་ཀྱི་ཁྱད་ཆོས་ཚུ་དང་འཁྲིལཝ་ད་ཨ་ནི་བཅའ་ཁྲིམས་དེ་ཚུ་འདི་གཙོ་བོ་ར་ཆོག་ཐམ་ཡོད་པའི་བརྡ་བརྒྱུད་དེ་ཚུ་གི་དོན་ལུ་ཨིནམ་ད་ཡོངས་འབྲེལ་ཐོག་ལུ་ཆོག་ཐམ་མེད་པར་མི་ངོ་རྫུན་མ་ཚུ་གིས་བཟོ་མི་ནང་དོན་དེ་ཚུ་དཀའ་ངལ་སེལ་ནི་འདི་ལཱ་ཁག་བཏང་དོ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་དང་འཁྲིལཝ་ད་མི་ངོ་མ་སྟོན་མི་ཚུ་ཡང་IP tracking དང་ས་གནས་ངོས་འཛིན་གྱི་རིམ་ལུགས་ལག་ལེན་འཐབ་སྟེ་བདག་འཛིན་ཚུགས་ཟེར་ཨིན་མས། ཏེ་གནས་ཚུལ་དང་ཁྲལ་གྱི་ལས་རིམ་དེ་ལས་ལམ་སྲོལ་དང་མི་མང་གི་དོན་ཚན་བཟུམ་མའི་མི་སྡེ་བརྡ་བརྒྱུད་ཀྱི་ནང་དོན་ཚུ་ལྟ་རྟོག་འབད་ནི་གི་འགན་ཁུར་འདི་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ལུ་ཕོག་དོ་ཡོདཔ་ཨིན་མས། དེ་གིས་སྦེ་དབང་འཛིན་དེ་ལུ་དུས་ཅི་སྤྱི་ཟླ་བརྒྱད་པ་ལས་ཚུར་མ་བདེན་པའི་གཏམ་དང་ངལ་མ་རངས་པའི་ཚིག་སླབ་མི་དང་འབྲེལ་བའི་གཞུང་འབྲེལ་གྱི་གནད་དོན་ཁག་བརྒྱད་སྙན་ཞུ་འབད་དེ་འདུག། ད་རེས་རྒྱལ་ཁབ་ཀྱི་ཡོངས་འབྲེལ་ཁྲིམས་དོན་ཞུ་སྐྱེལ་ཅིག་བཟོ་བའི་བསྒང་ར་ཡོདཔ་ད་དེ་གིས་མི་ངོ་རྫུན་མ་དེ་ཚུ་གི་ཁེ་ཕན་དང་ཉེན་ཁ་དེ་ཚུ་ཁ་མཉམ་སྦེ་མཉམ་སྡེབ་འབད་མི་དེ་གིས་དམངས་གཙོའི་རིམ་ལུགས་དང་མི་སྡེ་གི་མི་དེ་ཚུ་ཁ་གསལ་ཉེན་སྲུང་འབད་ནི་དེ་ལས་མི་མང་ཉེན་སྲུང་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་གྱི་ཁྲིམས་སྲུང་འགག་སྡེ་གིས་ཁྲིམས་སྲུང་འགག་པ་ཅིག་གིས་ཏེ་ཁོ་རའི་བུ་ཡ་ལུ་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་ཉེས་འཛུགས་བཀལ་མི་གནད་དོན་འདི་ཕྱིར་བཏོན་འབད་ནུག། དེ་ཡང་གནད་དོན་འདི་གུ་ཞིབ་དཔྱད་ཚུ་འབད་བའི་སྐབས་སྒྲུབ་བྱེད་གསལ་རི་རི་ཅིག་མ་མཐོང་པ་ཨིན་མས། གནད་དོན་འདི་ཟླཝ་དག་པ་ཅིག་གི་ཧེ་མ་བུམོ་ཅིག་དེ་གིས་སློབ་དཔོན་ཚུ་ལུ་མོ་རའི་ཨ་ཁུ་གིས་འདོད་སྤྱོད་ཀྱི་གནོད་འཚེ་འབད་ཡོད་པའི་སྐོར་ལས་སླབ་པའི་ཤུལ་ལུ་ཐོན་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ཉེས་ཅན་དང་ཆ་རོགས་ཚུ་ལུ་དྲི་དཔྱད་འབད་མི་དང་ངག་བརྗོད་ཚུ་བསྐྱར་ཞིབ་འབད་མི་ཏེ་དེ་ལས་ཉེས་འཛུགས་ཅན་དང་ཉམས་རྒུདཔ་གཉིས་ཆ་རའི་འགྲུལ་འཕྲིན་ཚུ་ཞིབ་དཔྱད་འབད་བའི་སྐབས་སྒྲུབ་བྱེད་གསལ་རི་རི་ཅིག་མ་མཐོང་ཟེར་བཤད་ཅི། ཏེ་པདྨ་དེ་བའི་སྙན་ཞུ་དང་འཁྲིལ་བ་ཅིན་བུམོ་ཅིག་དེ་གིས་གནད་དོན་འདི་ཡང་ཏེ་ཨ་ཁུ་དེ་གིས་མོ་ར་ཏམ་ཁུ་སྒམ་ཅིག་འབག་ཡོདཔ་སྦེ་ཏེ་མཐོང་པའི་གི་ཤུལ་ལུ་བློ་བཟོ་སྟེ་སླབ་སྦེ་བཤད་དེ་ཟེར་མས། ཏེ་ད་རེས་ཕོ་སྐྱེས་དེ་ལུ་དེ་བཟུམ་མའི་ཉེས་འཛུགས་ཕོག་མི་དེ་ཐེངས་གཉིས་པ་ཨིནམ་ད་ན་ཧིང་ཡང་བུམོ་ཅིག་དེ་གིས་ཏེ་མོ་རའི་ངག་བརྗོད་དེ་ཆ་མེད་བཏང་བའི་ཤུལ་མ་གནད་དོན་དེ་ཕྱིར་བཏོན་འབད་ནུག། གངས་རི་ཧ་ཟས་ལས་འགུལ་གྱིས་ན་ཧིང་ཧ་ཟས་ཀྱི་ཐོན་སྐྱེད་མེ་ཊིག་ཊོན་10བསྡུ་ཡོད་མི་དེ་ད་ལྟོ་ཚུན་ཚོད་མཐོ་ཤོས་ཨིན་མས། ཏེ་ལས་སྡེ་དེ་གིས་འབད་བ་ཅིན་དེ་སྦེ་བསྡུ་ཚུགས་མི་དེ་ཡང་ཏེ་ཐོན་ཤུགས་ཡར་དྲག་བཏང་ནིའི་དོན་ལས་ཤིང་མཐུད་སྦྱོར་གྱི་ཐབས་ལམ་དེ་ཡར་དྲག་འགྱོ་མི་དེ་གིས་ཨིན་ཟེར་བཤད་ཅི། ཨིན་རུང་ལས་སྡེ་དང་འཁྲིལཝ་ད་ལུ་ཏེ་ཧ་ཟས་ཀྱི་ལཱ་འབད་མི་ལ་ལུ་ཅིག་གིས་ཐོན་སྐྱེད་ཚུ་ཁོང་ལུ་མེན་པར་གཞན་མི་ཚུ་ལུ་ཡང་བཙོང་དོ་ཡོད་པའི་དོགས་པ་ཡོད་ཟེར་མས། མོང་སྒར་ལུ་ཡོད་པའི་ཁ་ཟས་བཟོ་སྦྱོར་ཁྲིད་ཁང་འདི་ནང་ཐོན་ཤུགས་དེ་ཚུ་ཁ་གསལ་རྐྱབ་ཞིནམ་ལས་སྒམ་རྐྱབ་དོ་ཡོདཔ་ཨིན་མས། དེ་གི་ཤུལ་ལས་ཐོན་ཤུགས་དེ་ཚུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། ཏེ་སྤྱི་ལོ་2023ལུ་ཧ་ཟས་མེ་ཊིག་ཊོན་3དེ་ཅིག་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་ཕྱིར་ཚོང་འཐབ་ཡོདཔ་ད་ན་ཧིང་འབད་བའི་སྒང་ལས་ཕྱིར་ཚོང་དེ་མེ་ཊིག་ཊོན་5དེ་ཅིག་ལུ་ཡར་སེང་སོང་ཡོདཔ་ཨིན་མས། ཏེ་ལས་སྡེ་དེ་གིས་ཧ་ཟས་ཀེ་ཇི་རེ་ལུ་དངུལ་ཀྲམ་150དེ་རེ་སྤྲོད་དོ་ཡོད་མི་དེ་ན་ཧིང་དང་ཕྱདཔ་ད་བརྒྱ་ཆ་50གིས་ཡར་སེང་ཨིན་མས། དེ་བཟུམ་སྦེ་ར་ལས་སྡེ་དེ་ནང་ལས་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་གོང་ཚད་ཡར་སེང་འབད་མི་དེ་ཡང་ཧ་ཟས་ཀྱི་ལཱ་འབད་མི་ཚུ་གིས་ཐོན་ཤུགས་དེ་ཚུ་ཉོ་མི་སོ་སོ་ཚུ་ལུ་མ་བཙོང་བར་བཞག་ནི་གི་ཐབས་ལམ་ཅིག་ཨིན་ཟེར་བཤད་ཅི། ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70དེ་ཅིག་ནཱ་ལྷོད་མི་ཚུགས་པས་ཟེར་ཞུ་ནི། ཤིང་བཙུགས་མི་འདི་ཚུ་གིས་འབད་འབད་ཞིནམ་ལས་ཏེ་ཕར་གཞན་མི་ལུ་ཏེ་ང་བཅས་ར་མར་ཁྲོམ་ཁ་ལས་མར་བཙོང་། ཏེ་དེ་ལས་གཞན་མི་རོགས་ཉོ་མི་འོང་འབད་བ་ཅིན་དེ་ཚུ་ལུ་བཙོང་སྦེ་འབད་ཡི་གི་ཏེ་ལོ་རྒྱུས་འདི་ཚུ་གོ་ཡི་ཟེར་ཞུ་ནི། ཏེ་མཐོང་ཡང་མཐོང་ཅི་ལགས། ཏེ་ང་བཅས་ར་ཤིང་བཙུགས་མི་དང་ང་བཅས་ར་ལས་སྡེ་གི་བར་ན་ཧེ་མ་ལས་ར་ཏེ་གན་རྒྱ་ཅིག་བཟོ་སྟེ་ཡོད་ལགས། ད་ཨ་ནི་གན་རྒྱ་དང་འཁྲིལ་བ་ཅིན་ཏེ་དེ་སྦེ་བཙོང་མ་ཆོགཔ་སྦེ་ཡོད་པས་ལགས། ད་ཨ་ནི་འབདཝ་ད་ལུ་ཏེ་དེ་ཁྲིམས་འགལ་ཨིན། དེ་ཨིན་ཏེ་འབད་དེ་འབད་ཟེར་ཞུ་རུང་ད་ལྟོ་ང་བཅས་ཉེས་བྱ་དང་དེ་ཚུ་དེ་བཀལ་ཏེ་གིས་དེ་སྦེ་མེད། Well, we're coordinating with the local dzongkhags and they're monitoring the markets and providing feedback to the growers. ང་བཅས་ཀྱིས་ས་གནས་གཞན་ཚུ་དང་གཅིག་ཁར་མཉམ་འབྲེལ་འབད་དེ་བསམ་འཆར་ཚུ་བཤད་དོ། དེ་གིས་སྦེ་ཐོན་ཤུགས་དེ་ཚུ་གཞན་མི་ལུ་བཙོང་ནི་ལས་བཀག་ཚུགས། དེ་མ་ཚད་གོང་ཚད་ཡང་ལེགས་ཤོམ་སྦེ་ར་སྤྲོད་དགོ། དེ་མེན་ཁོང་གི་ཟུར་ཁ་ལས་ཐོན་ཤུགས་དེ་ཚུ་གཞན་མི་ལུ་བཙོང་། དེ་འབདཝ་ལས་ཀེ་ཇི་རེ་ལུ་དངུལ་ཀྲམ་150དེ་རེ་སྤྲོད་མི་དེ་གིས་གནད་དོན་དེ་འགྱུར་བ་འབད་ཚུགས་པའི་རེ་བ་ཡོད། Driver for limiting the side selling. We need to offer a good price, and then the side selling will be limited. ཏེ་ཐོན་ཤུགས་འདི་གི་གོང་ཚད་འདི་ཡང་ལས་སྡེ་འདི་གིས་རྒྱལ་སྤྱིའི་ངོ་སྦྱོར་ཐོབ་ནི་གི་ལཱ་ཚུ་འབད་དོ་ཡོད་མི་དང་བསྟུན་ད་རུང་ར་ཡར་སེང་འགྱོ་བའི་རེ་བ་འདུག། འགོ་དཔོན་ཚུ་གིས་སླབ་མིའི་ནང་ལས་སྡེ་འདི་གིས་ངོ་སྦྱོར་ག་དེ་མང་མང་ཐོབ་མི་འདི་གི་གོང་ཚད་འདི་ཡང་འདི་དང་བསྟུན་ཡར་སེང་འགྱོ་འོང་ཟེར་ཨིན་མས། We're developing grower cooperatives alongside Rainforest Alliance. ད་ལྟོ་ང་བཅས་ཀྱིས་Rainforest Alliance Certification དང་གཅིག་ཁར་མཉམ་འབྲེལ་འབད་ནི་གི་ལཱ་ཚུ་འབད་དོ། འདི་ལས་བརྟེན་གོང་ཚད་ཡར་སེང་དང་སྦྱོང་བརྡར་དེ་ལས་གཞན་མི་གི་མཐུན་རྐྱེན་འདི་ཚུ་གི་དོན་ལུ་མ་དངུལ་གྱི་རྒྱབ་སྐྱོར་ཚུ་ཡང་ཐོབ་ཚུགས། ཏེ་མཉམ་འབྲེལ་ལས་རིམ་འདི་གིས་མ་འོངས་པའི་ནང་ཁེ་ཕན་ལེ་ཤ་ཅིག་ར་འབྱུང་། Benefits from these groups receiving, you know, additional funding for fencing and things like this. ཨིན་རུང་ལས་སྡེ་འདི་གིས་སླབ་མི་གི་ཐད་ཁར་བདེན་དཔྱད་འབད་མ་ཚུགསཔ་ཨིན། ཏེ་ལས་སྡེ་འདི་གིས་སླབ་མིའི་ནང་གོང་ཚད་དང་ངོ་སྦྱོར་ལས་བརྟེན་ཚོང་ལམ་རྒྱ་སྐྱེད་ཀྱི་གོ་སྐབས་ཚུ་འཚོལ་དོ་ཡོད་མི་དང་བསྟུན་ས་གནས་ཁ་ལས་ཕར་ཧ་ཟས་ཀྱི་ལཱ་འབད་མི་ཚུ་ལུ་ཁེ་ཕན་འབྱུང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་རྩེ་ལུ་ཡོད་པའི་དཔལ་འབྱོར་གླིང་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ཨིན་མི་སྐྱེས་ལོ་32ལང་མི་འཆི་མེད་སྒྲོལ་མ་འདི་སྤྱི་ལོ་2025ལོའི་Princess Mahachakri གི་རྟགས་མ་ཐོབ་མི་འབྲུགཔ་དང་པ་ཨིན་མས། ཏེ་སྤྱི་ལོ་2015ལུ་ཐའི་ལེནཌ་གྱི་མི་དབང་རྒྱལ་པོའི་སྲསམོ་Mahachakri Sirindhorn མཆོག་གིས་ཏེ་དགུང་ལོ་60བཞེས་པའི་གི་དུས་སྟོན་བརྩི་སྲུང་གི་དོན་ལུ་གཞི་བཙུགས་འབད་མི་གི་རྟགས་མ་འདི་ཡང་ཏེ་ཤེས་རིག་ལུ་བརྩོན་ཤུགས་དང་གསར་གཏོད་ཏེ་དེ་ལས་གཞི་བསྒྱུར་གུ་ལུ་གཞི་བཞག་སྟེ་སློབ་དཔོན་ཚུ་ལུ་བྱིན་དོ་ཡོདཔ་ཨིན་མས། ཧེ་མའི་བདུན་ཕྲག་ནང་ཐའི་ལེནཌ་ལུ་སྦེ་མི་དབང་རྒྱལ་པོའི་སྲསམོ་མ་ཧཱ་ཅཀ་རི་སི་རིན་དོན་གྱིས་ལྷོ་ཨེ་ཤི་ཡ་གི་ཨེ་ཤི་ཡན་རྒྱལ་ཁབ་ཚོགས་པ་དང་ཉེ་འདབས་ཀྱི་རྒྱལ་ཁབ་ཚུ་ནང་ལས་སློབ་དཔོན་དྲག་ཤོས་14ལུ་རྟགས་མ་འདི་གནང་ནུག། དེ་གི་སྐབས་འབྲུག་ལས་བདེ་སྲུངཔ་ཅིག་ཡང་ཨིན་མི་སློབ་དཔོན་འཆི་མེད་སྒྲོལ་མ་གིས་ངལ་གསོའི་སྐབས་ཡོངས་འབྲེལ་ཐོག་ལུ་དང་སློབ་གྲྭའི་དུས་ཚོད་ཚང་བའི་ཤུལ་ལུ་ཟུར་ཐེབས་ཀྱི་སློབ་སྟོན་ཚུ་ཡང་རིན་མེད་སྟོང་པ་སྦེ་བྱིན་དོ་ཡོད་པའི་ངོས་འཛིན་ལུ་རྟགས་མ་འདི་གནང་ནུག། དེ་མ་ཚད་ཁོང་སློབ་ཕྲུག་དེ་ཚུ་ལུ་ཀི་དེབ་ཚུ་འབྲི་ནི་དང་པར་སྐྲུན་འབད་ནི་ནང་རྒྱབ་སྐྱོར་འབད་དོ་ཡོདཔ་ད་མོ་གིས་ཡང་དེབ་ལྗང་Toys Born ཟེར་མི་ཀི་དེབ་ཅིག་ཡང་བརྩམས་ནུག། ད་ང་ར་གི་སློབ་ཕྲུག་ཨ་ལུ་དེ་ཚུ་གིས་ང་ར་གི་ཀི་ལཱསི་ཨ་རེ་སློབ་ཁང་ནང་སྡོད་མི་གི་དེ་ཚུ་སློབ་ཁང་ནང་རྐྱངམ་ཅིག་མ་བཞག་པར་ཁོང་གིས་སློབ་ཁང་གི་ཕྱི་ཁར་ཐོན་ཏེ་གིས་སྦེ་ཁོང་ར་གི་ཀི་དེབ་དེ་ཚུ་བརྩམས་གནང་། དེ་མ་ཚད་ཁོང་ར་གི་འབྲི་ནི་ནང་ལུ་བརྩོན་འགྲུས་བསྐྱེད་དེ་གིས་སྦེ་ཁོང་གིས་ཐོབ་མི་གྲུབ་འབྲས་ཀྱི་བཀའ་དྲིན་ལས་ང་ད་ལྟོ་གི་རྟགས་མ་ཐོབ་མི་དེ་རྒྱུ་མཚན་ངོ་མ་ར་ང་ར་ཨ་ལུ་དེ་ཚུ་གི་བརྩོན་འགྲུས་དང་ཁོང་དེ་ཚུ་གིས་ཁོང་ར་གི་འབྲི་ནི་ནང་ལུ་སྤྲོ་བ་ལེན་ནི་དེ་གི་བཀའ་དྲིན་ལས་ཨིན་ཟེར་ཞུ་ནི་སྦེ་ལགས། ཏེ་མོ་གིས་སླབ་མིའི་ནང་སློབ་ཕྲུག་ཚུ་གི་དོན་ལུ་མོ་ར་དཔེ་སྟོན་བཟུམ་ཅིག་དང་མཐུན་ལམ་ལེགས་ཤོམ་སྦེ་ར་བཟོ་དོ་ཡོདཔ་ཨིན་མས། ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ཨ་ལུ་དེ་ཚུ་ལུ་ང་བཅས་ཀྱིས་རེ་བ་རེ་ཆེ་མ་བསྐྱེད་པའི་ཧེ་མ་ང་བཅས་སློབ་དཔོན་གྱིས་ར་དཔེ་ཅིག་སྟོན་དགོ་ཡོདཔ་ལགས། དཔེ་སྦེ་ཞུ་བ་ཅིན་ལགས། ད་ང་གིས་ཀི་དེབ་ཅིག་བརྩམས་ཏེ་ཡོད་མི་དེ་ལགས། དེབ་ལྗང་Toys Born ཟེར་མི་དེ་ང་ར་འབྲི་ཨ་ནི་ཀི་དེབ་བརྩམ་ནི་ནང་གནམ་མེད་ས་མེད་སྤྲོ་བ་ཡོད་ནི་དེ་གིས་སྦེ་མེན་པར་ལུ་ང་ར་གི་སློབ་ཕྲུག་དེ་ཚུ་འབྲི་ནི་ནང་ལུ་བརྩོན་ཤུགས་བསྐྱེད་བཅུག་ནི་གི་དོན་ལུ་ཁོ་ལུ་དཔེ་སྟོན་བཟུམ་ཅིག་སྦེ་བརྩམས་བརྩམསམ་ཨིན་ལགས། དེ་བཟུམ་སྦེ་ང་གིས་ལཱ་ག་བཟུམ་ཅིག་འབད་དེ་འབད་ཟེར་ཞུ་རུང་ཨ་ལུ་དེ་ཚུ་ལུ་ང་གིས་རེ་བ་རེ་ཆེ་མ་བསྐྱེད་པའི་ཧེ་མ་ང་ར་གིས་དཔེ་ཅིག་སྟོན་ཚུགསཔ་སྦེ་ར་འབད་ནི་ཨིན་ཟེར་ཞུ་བས་ལགས། དེ་མ་ཚད་འབྲུག་གི་བློན་ཆེན་གྱིས་ཡང་མོ་གིས་འབད་མི་ལཱ་དེ་ལུ་ངལ་རངས་དང་དགའ་ཚོར་ཚུ་ཕུལ་ནུག། དེ་བཟུམ་སྦེ་ར་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་ཡང་དེ་སྦེ་རྟགས་མ་ཐོབ་མི་དེ་ལུ་དགའ་ཚོར་ཚུ་ཡང་ཕུལ་ཡོདཔ་ད་འབྲུག་པའི་ཤེས་རིག་གི་གནས་ཚད་དེ་ཡང་ལེགས་ཤོམ་ཡོད་པའི་བརྡ་མཚོན་ཅིག་ཨིན་ཟེར་གསུངས་ཡི། ད་ལྟོ་ང་བཅས་སློབ་དཔོན་འཆི་མེད་སྒྲོལ་མ་གིས་རྟགས་མ་ཐོབ་དོ་བཟུམ་ཅིག་སྦེ་ཏེ་མོ་ར་དེ་ང་བཅས་རྒྱལ་ཁབ་ནང་ཡོད་མི་སློབ་དཔོན་གཞོན་དེ་ཚུ་གི་དོན་ལུ་དཔེ་སྟོན་ཚུགསཔ་ཅིག་སྦེ་སྡོད་ཚུགས་ནི་མས། རྒྱལ་ཁབ་ནང་ཡོད་མི་སློབ་དཔོན་གཞོན་དེ་ཚུ་ཡང་གིས་ཡང་ཁོང་ར་གི་འགན་ཁུར་དང་ལྷགཔ་སྟེ་ཏེ་ལཱ་དེ་ཚུ་འབད་ཞིནམ་ལས་ཏེ་ང་བཅས་སློབ་དཔོན་འཆི་མེད་སྒྲོལ་མ་བཟུམ་སྦེ་ར་རྟགས་མ་ཐོབ་ནི་གི་གོ་སྐབས་ཐོབ་ནི་ཨིན་མས་ཟེར་ཞུ་ནི། ཏེ་འཆི་མེད་དེ་རྒྱལ་ཁབ་ནང་འཁོད་ལས་སློབ་དཔོན་ཚུ་དང་གཅིག་ཁར་དོ་འགྲན་འབད་བའི་ཤུལ་ལུ་གདམ་འཐུ་གྲུབ་ཡོདཔ་ད་མོ་གིས་འབད་བ་ཅིན་རྟགས་མ་དེ་གིས་མོ་རའི་སློབ་ཕྲུག་ཚུ་ལུ་ཕྱི་ནང་ཤེས་ཡོན་སྤེལ་ནི་ནང་སེམས་ཤུགས་བྱིན་ཚུགས་ནི་མས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ཁ་གླིང་རྒེད་འོག་ཁོར་གདོང་གཡུས་ཚན་གྱི་ནང་ལུ་ཏེ་སང་ཕོད་སྤྱི་ཟླ་3པའི་ཟླ་མཇུག་ཁར་ལུ་བྱ་འབབ་ཀྱི་དུས་སྟོན་འགོ་དང་པ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་བསྒང་འདུག། ཏེ་དུས་སྟོན་འདི་གིས་ལུང་ཕྱོགས་འདི་ནང་གི་སྐྱེ་ལྡན་གནས་སྟངས་བརྩི་སྲུང་འབད་ནི་དང་མཁའ་རླུང་ལ་འདི་ཏེ་བྱ་རིགས་བལྟ་ས་གི་ས་གོ་ཅིག་སྦེ་བཟོ་ནི་དམིགས་གཏད་བསྐྱེདཔ་ཨིན་མས། ཨ་ནི་འདི་ཁ་གླིང་ལས་ཀི་ལོ་མི་ཊར་1དེ་ཅིག་གི་ས་ཁར་ཆགས་ཏེ་ཡོད་མི་ཁོར་གདོང་གཡུས་ཚན་འདི་ཨིནམ་ད་གཡུས་ཚན་འདི་ནང་སང་ཕོད་སྤྱི་ཟླ་3པའི་སྤྱི་ཚེས་27ལས་29ཚུན་བྱ་འབབ་ཀྱི་དུས་སྟོན་འདི་བརྩི་སྲུང་འབད་ནི་ཨིན་མས། ཏེ་ཉིནམ་གསུམ་གྱི་དུས་སྟོན་འདི་འགོ་འདྲེན་འཐབ་ནི་གི་དོན་ལས་བཀྲ་ཤིས་སྒང་གི་གཞུང་ལམ་དང་འདི་བྱ་ཁང་དང་ཆབ་གསང་དེ་ལས་བྱ་རིགས་བལྟ་ནི་གི་ས་གོ་ཚུ་བརྩིས་ཏེ་གཞི་རྟེན་མཐུན་རྐྱེན་གསརཔ་ཚུ་གཞི་བཙུགས་འབད་བའི་བསྒང་ར་འདུག། དེ་བཟུམ་སྦེ་ཀི་ལོ་མི་ཊར་9འབད་མི་སྐྱེལ་འདྲེན་ལམ་དང་རྡོ་བཙོ་སྦང་སའི་མཐུན་རྐྱེན་ཚུ་ཡང་རྐྱབ་སྟེ་ཡོདཔ་ཨིན་མས། ཏེ་དངུལ་ཀྲམ་ས་ཡ་12དེ་ཅིག་གནས་པའི་གཞི་རྟེན་མཐུན་རྐྱེན་ཚུ་བཙུགས་ནི་གི་དོན་ལས་འཛམ་གླིང་མཐའ་འཁོར་མཐུན་རྐྱེན་དང་གཞུང་གིས་རྒྱབ་སྐྱོར་འབད་ནུག། དུས་སྟོན་དེ་གིས་ཁ་རུང་ལ་འདི་བྱ་རིགས་བལྟ་སའི་ས་གོ་ཅིག་སྦེ་ཡར་དྲག་བཏང་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ཁ་གླིང་དང་ཝམ་རོང་གི་བར་ན་ཚུད་མི་ཁ་རུང་ལ་ལུ་བྱ་འབབ་ཀྱི་རིགས་ག་ར་བརྩིས་ཏེ་བྱ་རིགས་མ་འདྲཝ་250ལྷགཔ་ཅིག་ཡོདཔ་ད་འབྲུག་ལུ་བྱ་འབབ་ཀྱི་རིགས་ག་ར་མཐོང་ཚུགས་མི་འདི་ཁ་རུང་ལ་རྐྱངམ་ཅིག་ཨིན་མས། ད་རུང་ས་གནས་འདི་ནང་འབྲུག་རྒྱལ་ཡོངས་ཀྱི་ཕྱེམ་ལ་དང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་གྱི་རིགས་ཚུ་ཡང་མཐོང་ཚུགས་ཏེ་ཡོདཔ་ཨིན་མས། དེ་གིས་སྦེ་ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་གིས་སྤྱི་ལོ་2023ལུ་ཁ་རུང་ལ་འདི་སྐྱེ་ལྡན་ཉམས་སྲུང་གི་ས་གོ་གཙོ་བོ་ཅིག་སྦེ་ངོས་འཛིན་འབད་ནུག། ཨ་ནི་འབབ་འདི་ནཱ་ཁ་གླིང་རྒེད་འོག་ནང་ཡོདཔ་སྦེ་ཁ་རུང་ལ་འདི་ཁ་གླིང་རྒེད་འོག་ནང་མེན་པ་ལགས། གཅིག་ཨ་ནི། གཉིས་པ་ཟེརཝ་ད་ལུ་ཨ་ནི་ཐང་སྦོམ་ཅིག་ག་ནི་བ་ཐང་གནམ་མེད་ས་མེད་ལེགས་ཤོམ་ཅིག་ནཱ་ལུ་ཡོདཔ་སྦེ། གསུམ་པ་ཟེརཝ་ད་ལུ་ང་བཅས་གཡུས་ཀྱི་སྦུག་ནང་ལུ་ལགས་ཨ་ནི་ག་ར་སྐོར་ར་གཡུས་ཀྱི་སྐོར་ར་རྐྱབ་སྦེ་འབདཝ་ད་ལུ་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཅིག། དེ་ལས་ང་བཅས་ཀྱི་ལམ་ལུགས་སྲོལ་གྱི་ཐད་ཁར་ཏེ་ལྷ་ཁང་དགོན་སྡེ་གི་མནོ་བསམ་བཏང་པ་ཅིན་ནཱ་སྦོ་ལོགས་ཁར་ར་བྱ་སྒྲུང་ལྷ་ཁང་ཏེ་ག་ནི་བ་རྩ་ཆེ་བའི་གི་བྱ་སྒྲུང་ལྷ་ཁང་། ད་རུང་ཁ་རུང་ལ་ལུ་ལམ་སྲོལ་དང་འབྲེལ་བའི་ས་གོ་དང་གནས་རྩ་ཅན་ལེ་ཤ་ཅིག་ར་ཡོདཔ་ཨིན་མས། ཏེ་དྲུང་པ་གིས་སླབ་མི་ནང་དུས་སྟོན་འདི་གིས་ཁ་རུང་ལ་གི་སྐྱེ་ལྡན་གནས་སྟངས་ཀྱི་སྐོར་ལས་གོ་བརྡ་སྤེལ་ཚུགས་པའི་ཁར་ས་གནས་ཀྱི་མི་སྡེ་ཚུ་གིས་ཁོང་རའི་ཐོན་སྐྱེད་ཚུ་བཙོང་སྟེ་ཡུན་བརྟན་དཔལ་འབྱོར་གྱི་གོ་སྐབས་ཡང་བཟོ་ཚུགས་ཟེར་ཨིན་མས། ངོ་མ་ནཱ་རྟེན་འབྲེལ་ཐང་གི་དོན་ལུ་འདི་ང་བཅས་དབྱིན་ཟླ་12པའི་ནང་འཁོད་ནང་ལས་ང་བཅས་ཀྱིས་ཨ་ནི་པི་རི་པ་རེ་ཤཱན་ཚུ་འགོ་བཙུགས་ནི་ཟེར་ཞུ་ནི་ལགས། ཁྱིམ་རྐྱབ་ནི་རུང་ང་བཅས་ནི་ཐང་ནང་ག་ཅི་འབད་དགོཔ་ཡོད་རུང་ཊེནཊ་ཕིཆ་སྨོ་དེ་བཟུམ་སྦེ་ང་བཅས་ཀྱི་ཅིག་འདི་དམིགས་པ་འདི་ག་དེ་དྲག་དྲག་ནི་ལོ་ཀཱལ་པོརོ་ཌགཊ་ཚུ་ཡུཛ་འབད་ནི་ཟེར་ལགས། མ་པ་ར་ཨ་ནི་ཐང་འདི་ཚུ་ཡང་ཌིསི་ཊར་བེནསི་གནམ་མེད་ས་མེད་ག་ནི་མེད་པས། ཌེ་མེཇ་ག་ནི་མེད་པས། ཌིསི་ཊརབ་ག་ནི་མེད་པས། ག་དེ་དྲག་དྲག་ཐང་འདི་ཚུ་ཨ་ནི་རང་བཞིན་གནས་སྟངས་དང་ལྡན་པས། དུས་སྟོན་འདི་ཡང་ཝམ་རོང་དྲུང་ཁག་གིས་བཀྲ་ཤིས་སྒང་རྫོང་ཁག་བདག་སྐྱོང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནི་ཨིནམ་ད་དེ་གི་དོན་ལུ་དྲུང་ཁག་གིས་དངུལ་ཀྲམ་ས་ཡ་1བགོ་བཀྲམ་འབད་དེ་འདུག། དུས་སྟོན་འདི་ནང་བྱ་རིགས་བལྟ་ནི་གི་ཐབས་ལམ་དང་སྲོལ་རྒྱུན་ས་ཁོངས་ཚུ་བལྟ་ནི་ས་གནས་ཀྱི་ཐོན་སྐྱེད་ཚུ་བཙོང་ནི་དང་འགྲེམས་སྟོན་འབད་ནི་དེ་ལས་རང་ལུགས་ཀྱི་ལས་རིམ་དང་རྩེད་རིགས་ཚུ་བརྩིས་ཏེ་ལས་རིམ་མ་འདྲཝ་ཚུ་འགོ་འདྲེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་ཏེ་ཁ་ཙ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་ལུ་རྩེད་འགྲན་འབད་བའི་སྐབས་རྩེད་འགྲན་པ་ཚུ་གི་བར་ན་ལུ་སྟབས་མ་བདེཝ་ཚུ་ཐོན་པའི་ཤུལ་མ་གནད་དོན་འདི་བསྐྱར་ཞིབ་འབད་ནིའི་དོན་ལས་ད་རེས་འབྲུག་རྐང་རྩེད་ཚོགས་པའི་སྒྲིག་ཁྲིམས་ཚོགས་ཆུང་འདི་འཛོམས་ནུག། ཏེ་སྟབས་མ་བདེཝ་འདི་ཡང་རྩེད་འགྲན་འདི་བར་མཚམས་ལེན་རནམ་ད་ལུ་ཐོན་ཡོདཔ་ཨིན་མས། ཏེ་ཨར་ཊི་སི་ཨེཕ་སི་གིས་ཕྱི་ཁ་ལས་བོལ་བཀོ་བའི་སྐབས་ལུ་ཏེ་རྩེད་འགྲན་པ་གཉིས་ཁ་ཐུག་རྐྱབ་པའི་ཤུལ་མ་ཁོང་གཉིས་ཆ་ར་རེཌ་ཀཱཌ་བྱིན་ཏེ་བཏོན་བཏང་ནུག། ཏེ་ཨར་ཊི་སི་གི་རྩེད་འགྲན་པ་འདི་ཕྱི་ཁར་ཐོན་འགྱོ་བའི་གི་བར་ན་ལུ་ཊཱནསི་པོརཊ་ཡུ་ནའི་ཊེཌ་གི་རྩེད་འགྲན་པ་འདི་གིས་རྒྱབ་ཁ་ལས་ལགཔ་བཏོན་པའི་ཤུལ་མ་ཏེ་རྩེད་གཉིས་ཀྱི་བར་ན་ལུ་ཧེང་སྐལ་ར་སྟབས་མ་བདེཝ་ཚུ་ཐོན་ནུག། ད་རུང་ཊཱནསི་པོརཊ་ཡུ་ནའི་ཊེཌ་གི་རྩེད་འགྲན་པ་འདི་གིས་ལྟདམོ་ལྟ་མི་ཚུ་ལུ་ལགཔ་གིས་བྱ་སྤྱོད་ངན་པ་སྟོན་ཡོདཔ་ལས་ཏེ་སྟབས་མ་བདེཝ་ཐོན་མི་གི་གློག་བརྙན་འདི་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་སོང་ཡོདཔ་ཨིན་མས། ཏེ་སྒྲིག་ཁྲིམས་ཚོགས་ཆུང་གིས་རྩེད་འགྲན་གྱི་ལམ་ལུགས་དང་འཁྲིལ་ཏེ་སྦེ་རྩེད་འགྲན་གྱི་སྙན་ཞུ་དང་གློག་བརྙན་གྱི་གྲུབ་འབྲས་ཚུ་བལྟ་ཡོདཔ་ད་མཐའ་དཔྱད་ཀྱི་གསལ་བསྒྲགས་འདི་ནངས་པ་འབད་འོང་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་ལུ་མི་ངོ་མ་སྟོན་པར་སྦེ་མི་སྡེ་བརྡ་བརྒྱུད་ལག་ལེན་འཐབ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་དབང་འཛིན་ཚུ་གིས་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་འདི་བསྐྱར་ཞིབ་འབད་བའི་བསྒང་འདུག། བསམ་རྩེ་གི་སློབ་དཔོན་ཅིག་ཨིན་མི་སྐྱེས་ལོ་32ལང་མི་འཆི་མེད་སྒྲོལ་མ་འདི་པི་རིན་སེསི་མ་ཧཱ་ཅཀ་རི་གི་རྟགས་མ་ཐོབ་མི་འབྲུགཔ་དང་པ་ཨིན་པས། བཀྲ་ཤིས་སྒང་ལུ་སང་ཕོད་སྤྱི་ཟླ་3པའི་ཟླ་མཇུག་ཁར་ལུ་ཏེ་བྱ་འབབ་ཀྱི་དུས་སྟོན་འགོ་དང་པ་འགོ་འདྲེན་འཐབ་ནིའི་དོན་ལས་གྲ་སྒྲིག་ཚུ་འབད་བའི་བསྒང་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་བརྒྱད་པའི་གནམ་གང་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་བརྩི་ནི་དང་གཉེན་རྐྱབ་ནི་ལེགས་པའི་བསྟུན་གྲོས་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2དང་སྐར་མ་1ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་ར་ཏེ་གནངས་ཚེ་རང་ཟླ་9པའི་ཚེས་1གཟའ་ཕུརཔ་ལས་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་གཏོང་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཉིན་མ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་ས་ར་དང་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP་ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB་eKYC་གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། འབྲུག་JP་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་གི་སྤྱི་ཚེས་25ཉིན་གྲངས་17གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12པའི་གི་སྤྱི་ཚེས་20ལས་ཉིན་གྲངས་18ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་177936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་20ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀཊ་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17772465དང་177135ཀླད་ཀོར་9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་རྒྱུད་སྟོད་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་8པའི་གནམ་གང་སྤྱི་ཟླ་10པའི་སྤྱི་ཚེས་21ལས་28ཚུན་ཉིན་གྲངས་8ཀྱི་རིང་ལུ་རྒྱུད་སྟོད་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མེད་ལྷུན་གྱིས་གྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུལ་བཟློག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རྒྱལ་ཁབ་ནང་འཕྲལ་མགྱོགས་ར་འགོ་འདྲེན་འཐབ་ནི་ཨིན་པའི་འཛམ་གླིང་ཞི་བདེའི་སྨོན་ལམ་ཆེན་མོ་2025གི་དོན་ལུ་རྒྱལ་སྤྱིའི་འགྲུལ་སྐྱོད་ལྷན་ཐབས་འབད་ཐབས་ལུ་བེང་ཀོག་དང་ཀཏ་མན་ཌུ་དེ་ལས་སིང་ག་པོར་ཚུ་ནང་ལུ་སྤྱི་ཟླ་11པའི་སྤྱི་ཚེས་3 5 6 12 14 15 16 དང་17ལུ་གནམ་གྲུ་འཕུར་འགྲུལ་ཞབས་ཏོག་ཐེབས་བཙུགས་ཏེ་ཡོད་ཟེར་མས། དེ་གི་དོན་ལུ་ཤོག་འཛིན་ཚུ་མཁོ་མངགས་འབད་ཚུགས་ཟེར་ཨིནམ་ད་མཁོ་མངགས་འབད་ནི་གི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ལས་འཛིན་ཡིག་ཚང་གི་ཚོང་འབྲེལ་སྡེ་ཚན་དང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་རྒྱལ་རབས་ནང་ཚུད་པའི་གི་ཏེ་ད་རིས་དམིགས་བསལ་གྱི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་ཏེ་འགོ་འདྲེན་འཐབ་དོ་ཨིནམ་ལས་བརྟེན་ཏེ་གིས་སྦེ་ལས་རིམ་འདི་གི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གིས་སྦེ་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་འདི་ཡང་གཙོ་བོ་ར་ཏེ་ང་བཅས་ར་ཏེ་ཀ་ལ་ཅཀྲ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་Global Peace Prayer Festival འདི་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་སྦེ་ཏེ་ཚོགས་གནང་ནི་ཨིན་མས་ཟེར་ཞུ་ནི། དེ་ཡང་ཏེ་སྐྱབས་རྗེ་རྗེ་མཁན་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་ཏེ་དབུ་མཛད་དེ་གིས་སྦེ་འཛམ་གླིང་ནང་ལས་ར་ང་བཅས་ར་ཏེ་བླ་ཆེན་ཏེ་100དེ་ཅིག་གཅིག་ཁར་འཛོམས་ཏེ་གིས་སྦེ་ཏེ་དེ་སྦེ་ཚོགས་གནང་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་དྲག་ཤོས་ཀརྨ་དབུ་ར་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་ང་བཅས་ནཱ་ལས་མར་ཕུལ་དོ་ཟེར་ཞུ་ནི། ད་དང་པ་ར་ནཱ་དྲག་ཤོས་ལུ་ཏེ་དྲི་བ་ཟེར་རུང་ཏེ་ད་རིས་ང་བཅས་ར་འཛམ་གླིང་ཞི་བདེ་གི་སྨོན་ལམ་འདི་ཏེ་ཐུགས་བསམ་ཅིག་ག་དེ་སྦེ་བཞེས་ཏེ་གིས་སྦེ་བློ་རིག་ཅིག་ག་དེ་སྦེ་ཏེ་བསྐྱེད་དེ་གིས་སྦེ་ད་རིས་ཏེ་ལས་རིམ་ཅིག་འགོ་འདྲེན་བརྩམས་གནང་ཡི་ག་ཟེར་མི་ཅིག་ལགས། ལགས་སོ་ལགས། ཏེ་ད་འཛམ་གླིང་ཞི་བདེ་རིས་མེད་ཀྱི་སྨོན་ལམ་ཆེན་པོ་འདི་ཏེ་དབུ་བཙུགས་གནང་མི་འདི་གི་དགོངས་པ་བཞེས་མི་འདི་ང་བཅས་ཕལ་པ་ང་བཅས་བཟུམ་ཨིན་ར་མེན་ཟེར་ཞུ་ནི་སྦེ་ཨིན་ལགས། དགོངས་པ་བཞེས་མི་འདི་རུང་དཔལ་ལྡན་འབྲུག་གི་རྒྱལཔོ་རིན་པོ་ཆེ་ཨིན་པས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་འདི་འདི་བཟུམ་གྱི་ཏེ་དགོངས་པ་ཟབ་མོ་འདི་བཟུམ་སྤང་ཐོག་རྒྱ་ཆེཝ་འདི་ག་ཅི་མནོ་བསམ་བཏང་མི་ཚུགས་ལགས། ཏེ་ང་བཅས་འདི་ཕྱག་ཞུ་མི་དང་ཞབས་ཏོག་པ་ཅིག་ཨིན། ཏེ་ད་འདི་རྒྱུ་རྐྱེན་དང་ཐུགས་ཀྱི་དམིགས་པ་རྒྱ་ཆེཝ་ཨ་ནི་བཟུམ་ཏེ་བཙུགས་དགོ་པའི་གི་གནད་དོན་འདི་མི་དབང་མངའ་བདག་རིན་པོ་ཆེ་གིས་ཏེ་ཏ་རིག་4གི་དྲོ་པ་ཏེ་ནཱ་འཛམ་གླིང་ཞི་བདེའི་སྨོན་ལམ་ཆེན་པོ་གི་མཛད་སྒོ་འདི་ནང་ལུ་ཁོ་ ཁོ་ར་ཞབས་ཀྱིས་བཅགས་ཏེ་སྦེ་ཏ་རིག་བཞི་གི་ཆུ་ཚོད་དགུ་ལུ་གསུང་ནི་ཨིན་པས་ལགས། ཏེ་དེའི་སྐབས་ལུ་ཏེ་ཕལ་པ་རང་ལས་འགོ་བཟུང་སྟེ་ཏེ་ག་གིས་ཡང་ཏེ་རང་གི་རྣ་བ་ལུ་ཐོས། ཏེ་འཛམ་བུ་གླིང་གི་ཏེ་མི་ག་གིས་ཡང་ཏེ་བརྙན་ཐུང་ནང་ལུ་གཟིགས་མི་འདི་ཚུ་གིས་ཡང་ཤེས་པས། དེ་སྦེ་ཧིང་སངས་ས་འོང་ནི་མས་ཟེར་ཞུ་ནི་ཨིན་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ད་རིས་ཏེ་ང་བཅས་ར་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གནང་བའི་གི་སྐབས་ལུ་ད་ལས་རིམ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་ང་བཅས་ར་ད་ལས་རིམ་ཟེརཝ་ད་ལུ་ད་རིས་ནཱ་ཏེ་ལྕང་གླིང་མི་ཐང་ནང་ལུ་གནང་ནི་མས། དེ་ལས་ཡར་ཀུན་གསལ་ཕོ་བྲང་ནང་ལུ་གནང་ནི་མས། གཞན་སོ་སོ་ཡང་ལས་རིམ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཨིན་ན་ཅིག་ཏེ་གསུང་གནང་ཟེར་ལགས། འཛམ་གླིང་ཞི་བདེའི་སྨོན་ལམ་ཆེན་པོ་གི་སྨོན་ལམ་ཆེན་པོ་གི་ཏེ་ཚེས་བཅུ་བཟུམ་ཅིག་མཚན་གསོལ་ཏེ་བཞག་ནུག་ལགས། ཏེ་འདི་ཡང་རོགས་གོང་མ་དང་བློན་ཆེན་འདི་ཚུ་གིས་མཚན་གསོལ་གསོལཝ་ཨིན་པས་ལགས། ཏེ་འདི་སྤྱིར་གྱི་མཚན་ཅིག་མ་གཏོགས་པ་མཚན་ཉིད་མཚན་ཅིག་མ་གཏོགས་པ་འདི་གི་ནང་ན་ལུ་དོ་རུང་ར་ཏེ་དབྱེ་བ་ཕྱེ་སྟེ་འབད་བ་ཅིན་ལས་ཀྱི་རྣམ་པ་ལྔ་དེ་ཅིག་འདུག་ཟེར་ཞུ་ནི་མས། ཏེ་འདི་ལས་ཀྱི་རྣམ་པ་དང་པོ་འདི་ཏེ་ཏ་རིག་བཞི་ལས་ཏ་རིག་བཅུ་ཐམ་ཚུན་ཚོད་ལགས། དབྱིན་ཟླ་11 པའི་ཏ་རིག་བཞི་ལས་ཏ་རིག་བཅུ་ཐམ་ཚུན་ཚོད་ལུ་དུས་གཅིག་ལུ་ལས་ཀྱི་རྣམ་པ་གཉིས་འདུག་ཟེར་ཞུ་ནི། དང་པ་འདི་ཡར་ཀུན་གསལ་ཕོ་བྲང་ང་བཅས་ར་སངས་རྒྱས་བཅོམ་ལྡན་འདས་སྐུ་དངོས་བཞུགས་བཞུགས་པའི་གི་སྐུ་ཡི་མདུན་ལུ་ཏེ་བརྒྱ་བཞི་ཟེར་མི་འདི་གཞུང་གྲྭ་ཚང་གི་ཏེ་རྡོ་རྗེ་སློབ་དཔོན་གྱིས་སྦེ་དབུ་བཞུགས་སྦེ་འདི་མཛད་ནི་ཨིན་པས། འདི་ཏ་རིག་བཅུ་ཐམ་ཚུན་ཚོད་ར་ལེནམ་སྦེ། འདི་དང་དུས་གཅིག་ལུ་ལགས་ཆབས་ཅིག་ཏུ་སྦེ་ཏེ་ད་ང་བཅས་ཀྱི་ནཱ་ལྕང་གླིང་མའི་ཐང་འདི་གནམ་མེད་ས་མེད་རྒྱ་སྐྱེད་བཏང་སྟེ་ཡོད། འདི་ལུ་ཏེ་ཚོགས་ར་ཟེར་ར་ཞུ་དགོ་པས་ལགས། ད་ཆོས་ཀྱི་ཚོགས་ར་བཟུམ་ཅིག་སྦེ་སྣང་བ་དེ་སྦེ་བྱུང་སྟེ་ཡོད། རང་ལུ་འབད་རུང་ར། ཏེ་འདི་ནང་ལུ་ཏ་རིག་བཞི་ལས་བཅུ་ཐམ་ཚུན་ཚོད་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཆེན་པོ་མཛད་ནི་ལགས། ཏེ་ད་ལས་རྣམ་པ་གཉིས་ཡར་སོ་ཡི། གསུམ་པ་གུ་ལུ་ལྷོདཔ་ད་ལུ་ཏ་རིག་11 ལུ་འདི་འབྲུག་རྗེ་བཞི་པ་ཆེན་པོ་གི་ཏེ་འཁྲུངས་སྐར་དུས་སྟོན་ཨིན། འདི་འདི་ལོ་ལྟར་བཞིན་དུ་མཛད་པའི་གི་སྲོལ་ཡོད། ཏེ་དེ་ར་འབད་རུང་དུས་ཅི་ཁོ་དགུང་ལོ་70 བཞེས་སྦེ་དེ་ལས་སྐུ་ཚེ་བསྐལ་བརྒྱར་བརྟན་ནི་གི་དོན་དག་ལས་ཏེ་རྒྱས་ཤིང་རྒྱསཔ་ཅིག་ཡོདཔ་བཟུམ་ཅིག་གནང་དགོ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་གསུམ་པ་ཡར་སོ་ཡི། ཏེ་བཞི་པ་གི་གུ་ལུ་ཐོནམ་ད་ལུ་ཏ་རིག་12 13 14 འདི་ལུ་ང་བཅས་ཀྱི་གཞུང་གྲྭ་ཚང་གི་སྐྱབས་རྗེ་རྗེ་མཁན་པོ་གིས་སྦེ་དབུ་ཁྲིད་ཀྱི་ཐོག་ལས་སྦེ་ནཱ་དུས་འཁོར་གྱི་དབང་འདི་ཉིནམ་གསུམ་འབདཝ་ད་ལུ་ཉིནམ་ཕྱེད་ཀ་ཕྱེད་ཀ་ར་ཨིན་མས། དྲོ་པ་ལས་སྦེ་ཆུ་ཚོད་གཅིག་ཚུན་ཚོད་ལུ་ཉིནམ་གསུམ་གནང་ནི་མས་ལགས། དེ་ལས་ལྔ་པ་ཟེརཝ་ད་ལུ་ཏེ་དོ་རུང་ར་ཁོ་འོ་བརྒྱལ་ལུ་མ་གཟིགས་པར་ནཱ་ཏ་རིག་ 15 16 17 འདི་མར་གཞལ་མེད་ནང་ལུ་ཨ་ནེམ་300 དེ་ཅིག་གིས་སྡོམ་པ་གནང་ནི་གི་ལས་རིམ་ལྔ་ངོ་མ་འདི་དེ་ཅིག་ར་ཨིན་ཟེར་ཞུ་ནི་སྦེ། དེ་འབདཝ་ད་ལུ་དོ་རུང་ཟུར་གྱི་ལས་རིམ་ལེ་ཤ་ཡོད་ལགས། ཏེ་རོགས་ཕྱིའི་རྒྱལ་ཁབ་དང་གལ་ཏེ་ང་བཅས་ར་གི་བླ་ཆེན་མང་རབས་ཅིག་ཐིམ་ཕུག་ལུ་དུས་གཅིག་ལུ་ནཱ་ཏེ་འཛོམས་པའི་གི་སྐལ་བ་བཟང་པོ་འདི་ནང་ལུ་ཏེ་ལ་ལུ་གིས་དབང་ཞུ་མི། ལ་ལུ་གིས་ཆོས་ཞུ་མི། ལ་ལུ་གིས་དེ་ལས་ལེགས་བཤད་གནང་མི་ལ་སོགས་པ་ཏེ་ས་གནས་ཁག་གསུམ་བཞི་དེ་ཅིག་འདི་ནང་ལུ་ཏེ་འདི་ཉིན་ལྟར་བཞིན་དུ་གི་ལས་རིམ་ཡང་ཡོད་ཟེར། འདི་ཚུ་ང་བཅས་ཀྱི་ཝེབ་སའིཊ་ཡོངས་འབྲེལ་ཁ་བྱང་ནང་ལུ་འཚོལ་ཐོབ་ལགས། ཏེ་ནཱ་འཛམ་གླིང་ཞི་བདེ་གི་སྨོན་ལམ་གནང་བའི་སྐབས་སུ་ཡང་བམ་སྒྲུབ་ད་ལུ་ཏེ་དབང་གནང་ནི་དང་དབང་ཞུ་ནི་ལ་སོགས་པ་ཡང་འབད་ནི་གི་རྩིས་ཡོད་ཟེར་ཞུ་ནི། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལོག་སྟེ་ར་ཚར་ཅིག་ཞུ་དགོ་པས། ཏེ་ད་ལྟོ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ད་ད་རིས་ང་བཅས་ར་ནཱ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་སྤྱི་ཟླ་11 པའི་གི་སྤྱི་ཚེས་ 4 ལས་ 17 ཚུན་ཚོད་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་སྤྱི་ཚེས 4 ལས་10 ཚུན་ཚོད་བཟུམ་ཅིག་ནང་འབད་བ་ཅིན་བརྒྱ་བཞི་བདེ་མཆོག་འདི་ཡང་ཀུན་གསལ་ཕོ་བྲང་ནང་ལུ་སྦེ་གནང་ནི་ཨིན་མས་ཟེར་ཞུ་ནི་ལགས། དེ་ལས་སྨོན་ལམ་ཆེན་མོ་འདི་ཏེ་ནཱ་ལྕང་གླིང་མི་ཐང་ནང་ལུ་ཨིན་མས་ཟེར་ཞུ་ནི་ལགས། དེ་ལས་སྤྱི་ཚེས་12 ལས 14 ཚུན་ཏེ་ང་བཅས་ར་ཀ་ལ་ཅཀྲ་ཟེར་དུས་འཁོར་གྱི་དབང་འདི་ད་རིས་ནཱ་ཏེ་ལྕང་གླིང་མི་ཐང་ནང་ལུ་གནང་ནི་ཨིན་མས་ཟེར་ཞུ་ནི་ལགས། ད་དེ་བཟུམ་སྦེ་དེ་ལས་ང་བཅས་ར་ཏེ་མར་ཏེ་ཚལ་ལུ་ནང་ལུ་སྦེ་ཏེ་ང་བཅས་ར་ཏེ་ཨ་ནེམ་གྱི་ཏེ་ནང་ལུ་ ཏེ་སྐྱབས་རྗེ་རྗེ་མཁན་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱི་ཁ་ཐུག་ལས་སྦེ་ད་ཨ་ནེམ་གྱི་སྡོམ་པ་འདི་ཚུ་གནང་ནི་གི་ད་ལས་རིམ་འདི་ཚུ་ཁག་དེ་སྦེ་འདུག་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་གཙོ་བོ་ར་མི་སེར་གྱི་ཁ་ཐུག་ལས་ཧ་གོ་ནི་གི་དོན་ལས་ཞུ་དོ་ཟེར་ཞུ་ནི་ལགས། ད་དྲག་ཤོས་ལུ་དྲི་བ་འཕྲོ་མཐུད་དེ་ར་ཅིག་ཏེ་ཨ་ནི་ཞུ་དགོ་པས་ལགས། ད་རིས་ནཱ་བཅའ་སྒྲིག་གི་ཐད་ཁར་ལུ་འབད་བ་ཅིན་ད་དུས་ཚོད་འདི་རན་འདི་ར་འོང་དོ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་བལྟ་བའི་སྒང་ལས་ལ་ལུ་ཁྱིམ་འདི་ཚུ་ད་ལྟོ་ཏེ་བཟོ་སྐྲུན་འབད་བའི་སྒང་ར་ཨིན་མས་ལགས། ག་དེ་སྦེ་ཅིག་ཚུད་ཚུགས་ག་ཟེར་མི་ཅིག་ལགས་དྲག་ཤོས། ད་བཅའ་སྒྲིག་འདི་ཏེ་ང་བཅས་འབྲུག་གཞུང་གི་གསེར་ཁྲི་ལས་མར་བཀའ་ཕེབས། དེ་ལས་འབྲུག་གཞུང་མི་རྗེ་བློན་ཆེན་དང་དེ་ལས་གཞུང་དྲུང་ཆེན་གྱི་ལྷན་རྒྱས་གཞུང་ཚོགས་ཀྱི་དྲུང་ཆེན་གྱིས་ཐུགས་ཐག་བཅད་སྦེ་ཏེ་ཏ་རིག་དབྱིན་ཟླ་བརྒྱད་པའི་གི་ཏ་རིག་1ལས་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འབདཝ་ད་ལུ་ཟླཝ་གསུམ་ནང་ལུ་ཏེ་ཐང་པདྨའི་ཐང་འདི་ཡང་གྲུབ། གཟིགས་ར་དཀྱིལ་འཁོར་གྱི་ཁྱིམ་སྒོ་ར་ཁ་ཆབ་གསང་དེ་ལས་མི་གི་སྡོད་ནི་གི་ཨེན་ཏ་ལ་སོགས་པ་ག་ར་གྲུབ་དགོཔ། ཟླཝ་གསུམ་ནང་ལུ་གྲུབ་དགོཔ་ཨིནམ་མ་ཚད་ཏེ་ཕྱིའི་རྒྱལ་ཁབ་བླ་ཆེན་མང་རབས་ཅིག་དང་འབྲེལ་བ་འཐབ་དགོཔ་སྦེ་ཏེ་བཀའ་གནང་འབད་ཞིནམ་ལས་ཏེ་རང་བཟུམ་ཅིག་འབད་བ་ཅིན་འདི་ཏེ་བར་ན་ལས་ལཱ་འབད་མི་ཅིག་ཨིན་ཟེར་ཞུ་ནི་སྦེ། ལས་བྱེད་པ་ཅིག་ཨིན་ལགས། ཏེ་ལས་བྱེད་པ་གི་ནང་ལས་ཆུང་ཀུ་ཅིག་ཨིན། ཏེ་དེ་འབདཝ་ད་ལུ་འདི་སྒྲུབ་ནི་འདི་སྒྲུབ་འོང་། ལས་ཀྱིས་ར་སྒྲུབ་འོང་། ག་ཅི་སྨོ་ཟེར་བ་ཅིན་གསེར་ཁྲི་གི་ཐུགས་ཀྱི་དགོངས་པ་འདི་ཏེ་མི་ང་བཅས་འབྲུག་རྒྱལ་ཁབ་ནང་ལུ་མི་འགྲུབ་ཟེར་མི་ཅིག་ཡང་མེདཔ་ལས་བརྟེན་ཏེ་ཁོ་གི་བྱིན་རླབས་ཀྱི་དང་ནུས་མཐུ་ལས་བརྟེན་ཏེ་ཏེ་ད་ཉིནམ་ཁལ་གཅིག་ནང་ག་ཅི་ཡང་འགྲུབ་ཡང་འགྲུབ་དགོ་ལགས། ཏེ་རང་བཞིན་ལྷུན་གྱིས་གྲུབ་དོ་བཟུམ་ཅིག་ཡང་ཚོརཝ་མས། ག་ཅི་སྨོ་ཟེར་བ་ཅིན་ད་ང་བཅས་འདི་ཨ་ནེ་སྦེ་ཏེ་ལས་བྱེད་པ་ཅིག་འབད་དོ་བ་ལགས། ཏེ་གཞུང་གི་བློན་ཆེན་དང་དྲུང་ཆེན་དེ་ལས་ལྷན་ཁག་དགུ་འདི་མ་ཚད་པར་འབྲུག་གི་བསྟན་སྲུང་དམག་མི་འདི་ཚུ་གཡས་ཤུལ་གཡོན་ཤུལ་སྦེ་གང་ལ་གང་དྲག་སྦེ་ཞབས་ཏོག་ཏེ་གཅིག་ཤུལ་གཉིས་ཤུལ་སྦེ་ག་ཅི་འབད་དགོཔ་ཡོདཔ་སྨོ་ཟེར་དྲི་མི་ཙང་ཙང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཕར་བཞག་སྟེ་ད་ང་བཅས་ཀྱི་བམ་སྒྲོལ་སྨོན་ལམ་ཆེན་པོ་གི་སྐབས་ལུ་ཨ་ཙི་རེ་གྱོན་གོས་འདི་ཚུ་བསྲིང་འོང་མནོ་སྟེ་ཏེ་གོ་སྐབས་རེ་ཐོབ་པ་ཅིན་བླམ་འདི་ཚུ་གིས་དབང་གནང་དབང་ག་དེམ་ཅིག་སྦེ་དབང་གནང་ཚར་སྦེ་ས་སྟོང་རེ་ཐོན་པ་ཅིན་ཏེ་མགུར་མ་དང་འདི་ཚུ་དབྱངས་ཀྱི་མཆོད་པ་རེ་ཕུལ་དགོཔ་བྱུང་རུང་ར་ཏེ་འདི་ཚུ་ཡང་རུང་སྒེར་གྱི་ཞབས་བྲོ་རྐྱབ་མི་འདི་ཚུ་གིས་ཏེ་གང་ལ་གང་དྲག་འབད་གེ་ཟེར་ཨ་ནི་སྦེ་འབདཝ་ལས་བརྟེན་ཏེ་སྒྲུབ་ཚུགས་ཟེར་ཞུ་ནི་སྦེ་ཨིན། ད་ད་རིས་ཨ་ནི་བཟུམ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་རྒྱལ་རབས་ནང་ལུ་ཚུད་པའི་གི་ཏེ་ཆོས་ཕྱོགས་ཀྱི་ལས་རིམ་ཅིག་མས་ཟེར་ཞུ་ནི་ལགས། ད་རིས་མི་སེར་འདི་ཚུ་གི་ཁ་ཐུག་ལས་འབད་རུང་རྒྱབ་སྐྱོར་མཛད་དེ་ནཱ་ཕྱག་ལཱ་འདི་ཚུ་ཡང་ལེགས་ཤོམ་སྦེ་ར་འགྱོ་དོ་ཟེར་གསུངས་འབད་དོ་གནམ་མེད་ས་མེད་ཏེ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ད་རིས་འཛམ་གླིང་ནང་ལས་ར་ང་བཅས་ར་བླ་ཆེན་ཚུ་ཏེ་ཨ་ནི་བཟུམ་ཅིག་ཏེ་ནཱ་འཛོམས་ནི་མས་ཟེར་ཞུ་ནི་ལགས། ད་བླ་ཆེན་འབད་བ་ཅིན་ག་དེམ་ཅིག་དེ་ཅིག་འཛོམས་ཚུགས་ག། དེ་ལས་ཏེ་ང་བཅས་ར་གི་ད་མ་པ་ཨིན་ནི་འདི་གསང་སྔགས་རྡོ་རྗེ་ཐེག་པའི་གི་ཆོས་ལུགས་ཅིག་ཨིན་མས་ཟེར་ཞུ་ནི། ཨིན་རུང་རང་རང་སོ་སོ་གི་ད་འདི་ནང་ལུ་ནོན་སེཀ་ཊེ་རི་ཡན་ཟེར་ཏེ་ཆོས་འབད་ས་གི་ས་གོ་ཏེ་ཆོས་ལུགས་འདི་ཚུ་སོ་སོ་ཨིན་མས། ཨིན་རུང་བླ་ཆེན་འདི་ཚུ་ཨ་ནི་བཟུམ་གཅིག་ཁར་འཛོམས་ཚུགས་འབདཝ་ད་ལུ་འདི་ཚུ་ག་དེ་སྦེ་ཅིག་མཛད་ཅི་ག་ཟེར་མི་ཅིག་ལགས། དཔལ་ལྡན་འབྲུག་གི་རྒྱལ་ཁབ་ཀྱི་ཏེ་དབང་ཕྱུག་བརྒྱུད་འཛིན་ལས་རྗེ་རིམ་ཐེངས་གཅིག་གིས་གཅིག་གིས་གཅིག་སྨོན་ལམ་དང་ཏེ་བསོད་ནམས་ལེགས་ཤོམ་བསག་ནི་འདི་གིས་དབང་ཐང་རླུང་རྟ་ཅིག་ཡང་འདུག་པ་ལགས། ཏེ་སྐད་སྙན་གྲགས་ཅིག་ཡང་འདུག། དེ་ལས་རྒྱལ་ཁབ་ཀྱི་མི་སེར་གྱི་བསོད་ནམས་ཅིག་ཡང་ཨིན་པས། ཏེ་ཁོང་ཏེ་ད་མགྲོན་བརྡ་ཏེ་ཟླཝ་གཅིག་མང་ཤོས་ཀྱིས་ཟླཝ་གཅིག་དང་ཕྱེད་ཀ་གི་ཧེ་མ་ལས་ར་མགྲོན་བརྡ་ཕུལ་མ་ཚུགས་ལགས་ང་བཅས་ཀྱིས། ཏེ་ཕུལཝ་ད་ལུ་ཁོང་བླ་ཆེན་འབདཝ་ལས་བརྟེན་ཏེ་རང་རང་སོ་སོ་གི་མཛད་རིམ་འདི་ལོ་གཅིག་གི་ཧེ་མ་ལས་ར་བཟོ་བཏང་ནུག་པ་ལགས། ཏེ་ལ་ལུ་བཀའ་ཆོས་ཕྱི་རྒྱལ་ལས་ཕར་གནང་ནི། ལ་ལུ་ཕར་བྱོན་ནི། ལ་ལུ་རིམ་གྲོ་མཛད་ནི་གི་ལ་ལུ་སྐུ་མཚམས་ནང་ལུ་བཞུགས་ནི། ད་འདི་ཚུ་ཡང་ཏེ་ད་འབྲུག་རྒྱལ་ཁབ་ཀྱི་འབྲུག་རྒྱལ་པོ་གི་མཚན་བརྫུས་ཏེ་སྦེ་ཏེ་ནཱ་བྱོན་ཟེརཝ་ད་ལུ་ཁོང་ཡང་ཏེ་རྩ་ལས་ངོ་བཅར་མ་ཧུབ། ཏེ་བཀའ་བཟང་སྤྱི་བོར་དུ་ཕེབས་ད་ལུ་ཏེ་ཁོང་ཡང་འབྲུག་རྒྱལ་ཁབ་ཀྱི་ངོ་སོ་ཅིག་ཐུགས་ལུ་དྲན། ཏེ་ནང་པའི་གི་ཆོས་ཀྱི་རྒྱུན་མ་ཉམས་པའི་གི་རྒྱལ་ཁབ་རྩ་ཆེ་ཤོས་ཅིག་ཨིན་ཟེར་མནོ་སྟེ་ཏེ་ཁོང་གི་ལཱ་འདི་ཚུ་ཕར་ཕུད་རྐྱབ། ཁོང་གི་ལས་རིམ་འདི་ཚུ་ཡང་ཆ་མེད་བཟོ་སྦེ་ཏེ་ཨ་ནི་སྦེ་བྱོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་གི་འབདཝ་ད་ལུ་ཏེ་ང་བཅས་ར་གིས་ཡང་ཁོང་ནཱ་བྱོན་པའི་སྐབས་སུ་ལུ་ཏེ་གང་ལ་གང་དྲག་སྦེ་བརྩི་མཐོང་ ཕུལ་དགོ་ནི་ཨིན་པས་ལགས། ག་ཅི་སྨོ་ཟེར་བ་ཅིན་ཁོང་གནམ་མེད་ས་མེད་འདི་འབྲུག་རྒྱལ་ཁབ་ལུ་ཆ་བཞག་སྟེ་ནཱ་བྱོནམ་མས་ལགས། ཏེ་ཁྱེད་ར་གིས་ག་དེམ་ཅིག་མཁྱེན། ང་བཅས་ར་གི་སླབ་སྲོལ་འདུག། ཏེ་ལགས་ད་ཞག་གསུམ་བཞུགས་པའི་མགྱོནམ་འདི་ལྷ་དང་འདྲ་ཟེར། ཏེ་ཁོང་ང་བཅས་ར་གི་མགྱོནམ་འབད་དོ་བ་ལགས། ང་བཅས་ར་གི་མགྱོནམ་འབད་དོ་བ། དེ་གི་ནང་དོ་ལས་བླ་ཆེན་འབད་དོ་བ་ལགས། བླ་ཆེན་དང་མཁས་གྲུབ་གཉིས་ལྡན་གྱི་བླ་མ། ཏེ་རང་གི་བླམ་འདི་རང་གིས་གཙོ་ཟེར་ར་མནོ་བསམ་བཏང་འོང་། ཏེ་ད་རུང་ཏེ་བླ་མ་ལས་རང་གཙོ་ཟེར་མནོ་བསམ་བཏང་མི་ཡང་ཡོད་ལགས། ཏེ་དེ་ར་འབད་རུང་གཅིག་ལས་བལྟ་བ་ཅིན་ང་བཅས་ར་གི་ནང་པའི་གི་ཆོས་ཀྱི་མི་གི་བུང་འདི་འབོར་འདི་ཐིགས་པ་ཙམ་ཅིག་ར་ཨིན་མས་པ་ལགས། ང་བཅས་ར་ནང་པ་གི་འབྲུག་རྒྱལ་ཁབ་ནང་ལུ་མི་འབུམ་བཞི་དེ་ཅིག་ར་ཨིན་ལགས། དེ་རུང་ཕྱི་ཁ་ལས་ཕར་བལྟ་བ་ཅིན་ཐའི་ལེནཌ་གི་སྐྱབས་རྗེ་བཟུམ་ཅིག་འབད་བ་ཅིན་ཁོ་གི་འོག་ལུ་ནང་པ་དད་པ་ཅན་ས་ཡ་63འདུག་ལགས། རྒྱ་མི་གི་བླ་མ་གི་འོག་ལུ་འབད་བ་ཅིན་ས་ཡ་68 63མེན་53དེ་ཅིག། དེ་བཞིན་དུ་ཏེ་ག་ར་ཏེ་ས་ཡ་40 30ཙང་ཙང་ཨིན་པས་ལགས། ཏེ་བླ་ཆེན་ཡ་ སོག་པོ་ཨུ་རུ་སུ་རྒྱ་མི་ཀམ་བོ་ཌི་ཡ་ཝེཊ་ནམ་སི་རི་ལང་ཀ་བང་ལ་དེཤ་ཇ་པཱན་ག་ལས་རྒྱལ་ཁབ་15དེ་ཅིག་ལས་ཕེབས་དོ་ཟེར་ཞུ་ནི་ཨིན། ཏེ་ད་འདི་མ་ཞུ་བའི་གི་ཧེ་མ་ལུ་ཁོང་100ལྷགཔ་ཅིག་ཕེབས་དོ་ལགས། 100ལྷགཔ་ཅིག་ཕེབས་དོ། 100གི་ནང་ལས་40དེ་ཅིག་ཕྱིའི་རྒྱལ་ཁབ་ལས་ཨིན། ཏེ་འདི་གི་ལྷག་ལུས་འདི་ང་བཅས་ར་གི་ནང་གི་རྒྱལ་ཁབ་ཀྱི་ད་ལྟོ་ཁོང་གིས་ཁས་ལེན་དང་ལེན་བཞིན་དུ་ཡོད། ད་ལྟོ་འདི་གྲངས་ཁ་ཐེར་འབག་རི་སྦེ་ཞུ་མི་ཚུགས་པས། ད་ལྟོ་འདི་100དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་ད་ལྟོ་མི་འབོར་གྱི་གྲངས་ཚད་ཅིག་དད་པ་ཅན་ཁོང་རང་རང་སོ་སོ་གིས་ཞུ་དགོ་མི་འདི་ཁོང་ང་བཅས་ལས་གཅིག་ལས་བལྟ་བ་ཅིན་ཁོང་ང་བཅས་བ་སྦོམ་པས་ཟེར་ཞུ་ནི་སྦེ་ཨིན། ཁོང་གི་བླ་ཆེན་འདི་ཚུ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་ནང་པ་ནང་པ་ཟེར་མི་འདི་ར་ཏེ་བདག་མེད་པ་བཟུམ་ཅིག་ཨིན་པས། ཏེ་རུང་ཕར་མགྱོནམ་འདི་ལུ་རང་བ་ཁག་ཆེཝ་སྦེ་རང་ར་གལ་ཆེཝ་སྦེ་ཡུདཔ་ཐེངས་ཅིག་ནཱ་སྐད་ཅིག་ཡུད་ཙམ་ཅིག་ནཱ་ཕེབས་མི་འདི་ཏེ་ཁོང་བརྗེད་པར་ཕངས་པའི་གི་མྱོང་བ་ཅིག་བཟོ་དགོ་པས་མེན་ན་ལགས། འབྲུག་རྒྱལ་ཁབ་ནང་ལུ་སྡོདཔ་ད་ལུ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཁོང་ལུ་གང་ལ་གང་དྲག་བསུ་བ་དང་མགྱོནམ་གྱི་བདག་སྐྱོང་མཛད་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་འདི་ང་བཅས་ར་གིས་འབད་དང་འབད་བཞིན་དུ་ཡོད། གཞུང་གཡོག་པ་དེ་ར་འབད་ཟེར་ཅི་རུང་བླ་ཆེན་མང་དྲགས་འབད་བའི་སྒང་ལས་ལ་ལུ་ལུ་ལྷག་ལ་ལུ་ལུ་ཆད་འགྱོ་ནི་གི་ཉེན་ཁ་འདུག་པ་ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ད་ང་བཅས་ར་ཏེ་དུས་འཁོར་གྱི་དབང་གི་སྐབས་ལུ་ཅིག་ནཱ་ལུ་ཏེ་ནཱ་ལྕང་གླིང་མི་ཐང་གི་ས་གོ་ནང་ལུ་མི་མང་ཧེང་སེབ་ཅིག་ད་འདི་ནང་ལུ་འཛོམས་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་གི་སྐབས་ལུ་ཏེ་ང་བཅས་ར་མི་སེར་ཆ་ཁྱབ་ལུ་ཏེ་ད་ཅི་ནཱ་ཏེ་དྲག་ཤོས་ཀྱིས་གསུངས་དོ་བཟུམ་སྦེ་དམངས་རྒྱ་དང་དམངས་གཙོ་འདི་ཚུ་ཡོད་པའི་གི་ལོ་རྒྱུས་གསུངས་ཏེ་ལགས། འདི་དང་བསྟུན་པའི་གི་ཏེ་རང་རང་སོ་སོ་ང་བཅས་ར་དད་པ་ཡོད་མི་འདི་ཚུ་གི་ཁ་ཐུག་ལས་རང་ཚོགས་བསག་ནི་གི་དོན་ལས་འབད་རུང་ཏེ་འདི་ནང་ལུ་ཏེ་ང་བཅས་ར་དམངས་རྒྱ་དྲང་ནི་གི་དོན་ལས་འདི་ནང་ལུ་ཏེ་ག་ཅི་ར་ཞབས་ཏོག་ཞུ་ནི་ཡོད་རུང་འབད་ནི་གི་ས་གོ་རེ་འདི་ཚུ་ག་དེ་སྦེ་ཡོད་ག་ཟེར་མི་ཅིག་ཡོད་ལགས། ད་འདི་མ་ཞུ་བའི་སྔོན་གོང་ལུ་ཅིག་ཞུ་དགོ་པས་ལགས། ཏེ་ད་མི་དབང་མངའ་བདག་རིན་པོ་ཆེ་གི་དགོངས་པ་ལས་བརྟེན་ཏེ་ད་ང་བཅས་ཨ་ནི་བཟུམ་ཏེ་ལྕང་གླིང་མའི་ཐང་ལུ་འཛོམས་ཚུགས་ནི་མས་ལགས། ཏེ་བླ་མ་དང་བླ་མ་མཇལ། བླ་མ་དང་སློབ་མ་མཇལ། སློབ་མ་དང་སློབ་མ་མཇལ། རིས་སུ་མ་ཆད་ཕྱོགས་ལྷུང་མེད་པའི་ཏེ་ཨ་ནི་བཟུམ་གྱི་ཐུགས་བཞེད་ཁོ་གིས་བླ་ན་མེད་པ་ཅིག་གནང་ནུག་ཟེར་ཞུ་ནི་སྦེ་ཨིན་ལགས། ད་འདི་གིས་འབད་ནི་འདི་གིས་ང་བཅས་ཀྱིས་ཏེ་ད་རིག་འཛིན་འཇིགས་མེད་གླིང་པ་གིས་ཚོགས་གླུ་ནང་ལུ་གསུངས་དོ་བཟུམ་སྦེ་བདུད་འདུལ་ལས་མིན་བསྟན་པའི་རྡོ་རྗེ་གི་སྤུན་གྲོགས་ཟེར་ཡོདཔ་སྨོ་ལགས། རྡོ་རྗེ་གི་སྤུན་གྲོགས་ཟེར་བདུད་འདུལ་ལས་མིན་ང་ཚོའི་བླ་མ་བཞུགས་པའི་ཚོགས་ར་ནང་ཕེབས་ད་ཟེར་ཏེ་ད་ཚོགས་ར་འདི་འདི་བླ་མ་འདི་ཏེ་ད་ཏེ་བླ་མ་འདི་གི་དཀྱིལ་འཁོར་འདི་ནང་ལུ་ང་བཅས་ཀྱི་སྦུག་ནང་ལུ་འཛུལ་ཞིནམ་ལས་ང་བཅས་ཆ་ཁྱབ་གཅིག་གིས་གཅིག་ལུ་ཏེ་རྡོ་རྗེ་སྤུན་གསུམ་ཡར་སོ་ཡི་པ་ལགས། ཏེ་སྨིན་གྲོལ་བདུད་རྩི་གི་ཏེ་མཆོག་འདི་ཚུ་ཡང་མྱོང་སྟེ་དགའ་སྟོན་གྱི་ངང་སུ་རྗེ་མི་གླིང་པ་གིས་གསུངས་དོ་བཟུམ་སྦེ་ཨ་ནི་བཟུམ་ཅིག་འགྱོ་ནི་མས་ལགས། ཏེ་ཨ་ནི་གི་སྐབས་ལུ་ཏེ་གོང་ལུ་བླ་མ་འདི་ཚུ་རོགས་ཞལ་མཐུན་གནང་སྟེ་བཞུགས། མི་སེར་འདི་ཚུ་ཡང་འདི་དང་ཅོག་ར་གཅིག་སྦེ་མཐུན། ད་ཐུན་འདི་ཏེ་ངོ་མ་འདི་ཐུན་གྱི་དོན་དག་འདི་དང་དུ་ལེན་ཏེ་རང་གི་རྣམ་དཔྱོད་འདི་ཡར་རྒྱས་བཏང་ནི་འདི་འབད་དོ་བ་སྨོ་ལགས། འདི་གི་དོན་དག་ངོ་མ་འདི་ལགས། ཏེ་དེའི་སྐབས་ལུ་ཏེ་ད་ཐུན་བཏང་མི་གོང་ལུ་བླ་མ་ཞུ་མི་འདི་ཚུ་ལུ་ཏེ་གང་ལ་གང་དྲག་རྒྱབ་ཕོརཔ་གང་ཅིག་ཞལ་བཞག་གང་ཅིག་ཡར་དྲང་རུང་ར་ལྟོ་བང་ཅུང་གང་ཅིག་དྲང་རུང་ར་གཅིག་ལས་བལྟ་བ་ཅིན་སླབ་སྲོལ་འདི་འདི་ཚོགས་བསགས་པའི་གི་རྒྱུ་ལུ་འགྱོ་བས་ཟེར་འདུག་ལགས། ཏེ་རྗེ་མི་ལ་རས་པ་གིས་གསུངས་མི་ནང་གི་མཁྱེན། ཏེ་ད་ཡར་རི་ལ་བཞུགས་པའི་སྒོམ་ཆེན་དང་མར་འཚོ་བ་སྐྱོང་བའི་སྦྱིན་བདག་གཉིས། སང་མཉམ་དུ་མཇལ་བའི་རྟེན་འབྲེལ་ཡོད་ཟེར་ཏེ་རང་གིས་འབད་མ་ཚུགས་རུང་ར་འབྱོར་པ་ལྡན་རུང་འདྲ་མ་ལྡན་རུང་འདྲ་ཏེ་ཏི་རུ་གཅིག་འབད་རུང་འདྲ་མང་ཇ་ཕོརཔ་གང་ཅིག་འབད་རུང་འདྲ་ཨ་ནི་བཟུམ་གྱི་སྐབས་ལུ་དྲང་ཚུགས་པ་ཅིན་ཏེ་བསོད་ནམས་གཅིག་ཏུ་བསགས་པའི་གི་རྒྱུ་ཅིག་ཨིན་པས་ཟེར་མནོ་སྟེ་ཏེ་ད་འབྲུག་གཞུང་གིས་འདི་ཇ་དྲང་ཚུགས། ཏེ་ཨ་ནེམ་ཅིག་འབད་ཚུགསཔ་ད་ལུ་ཏེ་ཇ་ཅིག་ག་དྲང་མི་ཚུགས་པ་ལགས། ཨ་ནེམ་ཅིག་འབད་ཚུགསཔ་ད་ལྟོ་དང་ཏེ་ཚོད་བསྲེ་ཅིག་འབད་བའི་ཚོདམ་ཅིག་ཏེ་ག་དྲང་མི་ཚུགས་པ། ཨིན་དེ་ར་འབད་ཟེར་ཅི་རུང་འདི་གི་གོ་སྐབས་ཅིག་ཕུལ་དགོ་པས་མི་སེར་ལུ་ཟེར་ཏེ་ད་ང་བཅས་ཀྱི་དངུལ་རྩིས་ལྷན་ཁག་དང་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཨེ་ཀའུནཊ་ཅིག་ཡང་ཕྱེ་ཡི་ལགས། ཏེ་འདི་ནང་ལུ་ཨེམ་བོབ་བི་ཨེན་བི་ལ་སོགས་པ་དེ་ལས་ཨ་ནི་ཌི་ཀེ་ག་ཅི་ཡོད་རུང་ཏི་རུ་དེ་མ་ཐག་ཏུ་བཙུགས་ཆོག་ཟེར་ཞུ་ནི་སྦེ་ཨིན་ལགས། ཏེ་ཏི་རུ་རྐྱངམ་ཅིག་བཙུགས་པ་ཡང་འདི་སྟབས་བརྒྱ་ཆ་100་འདི་བདེ་ཏོག་ཏོ་མིན་འདུག། བི་ཀོས་ལ་ལུ་ལུ་ཏི་རུ་མེད་རྒྱུ་ཡོད་པ་ལགས། ཟས་ཤིང་དང་འབྲས་ཀྱི་ཟས་ཞིམ་པོ་འདི་ཡོད་པ་ལགས། ཏེ་ཨ་ནི་འདི་མར་ཡོད་རུང་དར་ཚིལ་ཡོད་རུང་ཨེ་མར་ཡོད་རུང་ཏེ་ཡུངས་དཀར་མར་ཁུ་ཡོད་རུང་ཏེ་རང་མེ་ཏོག་ཆུང་རུང་མཆོད་པའི་རྫས་ཟེར་ཏེ་ད་ནཱ་ང་བཅས་འབད་ས་ད་འདི་གི་ལག་ལེན་འདི་དམངས་ཐབས་འདི་འཐབ་མི་འདི་དོ་རུང་ར་བསྟན་སྲུང་དམག་མི་གུ་ལུ་ཕོག་ཅི། ག་ཅི་སྨོ་ཟེར་བ་ཅིན་ལྟོ་མི་ཁྲི་གཉིས་ལུ་བཟོ་ཚུགས་མི་ཁོང་རྐྱངམ་ཅིག་ལས་བརྒལ་མིན་འདུག་བློ་གཏད་ཚུགས་མི་ལགས། ཏེ་ཁོང་གིས་ནཱ་ང་བཅས་འབད་སར་སྤྲོད། ང་བཅས་ཀྱིས་ནཱ་སྤྲོད། ཡང་ནཱ་ཕྲང་ཕྲང་ར་སྤྲོད་སྦེ་ཏེ་འདི་ཐོ་བཟོ་ཐོ་བཀོད་བཟོ་ཐོ་བཀོད་བཟོ་མ་ཚད་ནཱ་དམངས་ཀྱི་སྦུག་ན་ལུ་ཏེ་ད་དཔེར་ན་དཔེ་ཅིག་འབད་བ་ཅིན་ཏེ་ནཱ་འབད་རུང་ནཱ་འབད་རུང་མི་ད་ང་གིས་དཔེ་ཅིག་སྦེ་ཞུ་ཡི། བསོད་ནམས་སྟོབས་རྒྱས་ཀྱིས་ཏེ་ད་རིས་ཏེ་དམངས་ཁ་ལུ་ལྟོ་དང་གསོལ་ཇ་དྲང་ནི་གི་དོན་དག་ལས་ཏི་རུ་འབུམ་བཞི་ཕུལ་དགོ། ཝ་ལེགས་པས་ཁོ་ཝ་དགེའོ་ཟེར་ཏེ་ཨ་ནི་སྦེ་གསུང་ནི་ཡོདཔ་བཟོ་ནི་ཟེར་ཞུ་ནི་སྦེ། ད་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་མེ་ཏོག་ཆུང་རུང་མཆོད་པའི་གི་རྫས་ཟེར་འདི་མ་པ་ཏེ་གཞུང་གི་ཁ་ཐུག་ལས་ད་རིས་ཁོང་འགོ་འདྲེན་འཐབ་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ང་བཅས་ར་མི་སེར་དམངས་ལུ་འདི་དམངས་ཇ་དང་ཏེ་ལྟོ་འདི་ཚུ་དྲང་མ་ཚུགསཔ་རྩ་ལས་ར་མེན་ཟེར། ཨིན་རུང་ཏེ་རང་རང་སོ་སོ་འདི་ནང་ལུ་ཏེ་ཚོགས་བསགས་ནི་གི་དོན་ལས་གོ་སྐབས་ཅིག་ཕུལ་ཏེ་གིས་སྦེ་ད་རིས་ང་བཅས་ར་མ་དངུལ་གྱི་ཐོག་ལས་སྦེ་ཨེམ་བོབ་འདི་ཚུ་གནང་འབད་རུང་བཏུབ་པས། དེ་མེན་པ་ཅིན་ང་བཅས་ར་གི་ཆུམ་ཏེ་དེ་བཟུམ་སྦེ་གི་མར་དང་དར་ཚིལ་ཏེ་ག་ཅི་ར་འདི་ནང་ལུ་འབག་འོང་སྟེ་གིས་སྦེ་དེ་སྦེ་ཞུ་རུང་ཏེ་ཡར་ཕུལ་ནི་གི་གོ་སྐབས་འདི་ཚུ་ཡོད་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཅིག་ཨ་ནི་ཞུ་དགོ་པས། ཏེ་ད་རིས་སྤྱིར་བཏང་ང་བཅས་ར་མི་སེར་གྱི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཏེ་གོ་སྐབས་ཅིག་ཐོབ་ག་ཟེར་མནོཝ་མས་ལགས། དུས་ཚོད་ཅིག་ཨ་ནི་བཟུམ་འབྱུང་འོང་ག་ཟེར། ཏེ་ད་རིས་བླ་ཆེན་མ་ཧེ་ཟེབ་ཅིག་འཛམ་གླིང་ནང་ལུ་ཡོད་པའི་གི་བླ་ཆེན་འདི་ཚུ་ད་རིས་ནཱ་འཛོམས་སྦེ་འབདཝ་ད་ལུ་ད་ད་རིས་ང་བཅས་ར་མི་སེར་གྱི་ཁ་ཐུག་ལས་འབད་རུང་ཏེ་བྱིན་རླབས་དང་དངོས་གྲུབ་དང་དེ་ལས་རེ་བ་ཅིག་ཏེ་ག་ཅི་བཟུམ་ཅིག་ར་བསྐྱེད་དོ་ག་ཟེར་མི་ཅིག་ལགས། མཇུག་ཅིག་ལགས། འབྲུག་པའི་གི་མི་སེར་གྱི་ཏེ་ཆོས་དད་ཅན་གྱི་མི་ཅིག་སྦེ་འབད་ནི་དེ་གིས་ཏེ་བླ་མ་མཇལ་ནི་དང་གནས་སྐོར་ནི་འདི་ཏེ་ཁོ་གིས་འབད་ཚུགས་པ་ཅིན་མི་ཚེ་ནང་ལུ་འདི་ཚར་གཅིག་འདི་བཟུམ་འདི་གང་ལ་གང་དྲག་འབད་དགོ་ཟེར་ཐུགས་བསམ་བཞེས་ཏེ་ཡོད་པ། ལགས། ཏེ་ད་བླ་མ་ཅིག་མཇལ་དགོ་རུང་ཏེ་ས་ཐག་རིངམོ་འགྱོ། ཏེ་འགྱོ་བའི་གི་ཤུལ་ཁ་ལུ་ཡུདཔ་ཐེངས་ཅིག་ལས་བརྒལ་མཇལ་མ་ཚུགས་པས། དེ་ར་འབད་རུང་བསམ་པ་རྫོགས་ཏེ་སྡོད་དགོ་པས་ཏེ་ལགས། གསུངས་ཏེ། ཏེ་ད་འབྲུག་རྒྱལ་པོ་གི་བཀའ་དྲིན་བླ་ན་མེད་པ་དང་ཁོ་གི་སྐུ་དང་གྲིབ་མ་ལས་བརྟེན་ཏེ་ཏེ་ད་རིས་ནཱ་ཁོང་ག་ཡ་ར་ནཱ་ཕེབས་བསུ་འབདཝ་མས་ཏེ་ལགས། ལགས། ཏེ་ཨ་ནི་འབདཝ་ད་ལུ་ཏེ་ད་རང་རང་སོ་འཚོ་བ་སྐྱོང་རང་རང་སོ་གི་སྐྱིད་སྡུག་འདི་བལྟ་འབདཝ་ད་ལུ་དེ་ཁོམ་འདི་མིན་འདུག་ཟེར་ཞུ་ནི་མས། དེ་ཁོམ་འདི་མིན་འདུག། དེ་ར་འབད་རུང་ད་རིས་ཨ་ནི་བཟུམ་གྱི་རྙེད་པར་དཀའ་བའི་གི་དཀྱིལ་འཁོར་བླ་མ་གི་དཀྱིལ་འཁོར་ལགས། ཏེ་ཡིད་ཏེ་ལྷ་ པུ་ར་ནཱ་བྱོནམ་ད་ལུ་ཨ་ནི་བཟུམ་གྱི་བྱིན་རླབས་ཅིག་ནང་ལུ་ཏེ་བྱིན་རླབས་བླ་མའི་བྱིན་རླབས་ཅིག་ཐོབ་འོང་མེན་ན་ལགས། ཏེ་ལགས། ནཱ་ཏེ་ཐུགས་འཚེར་བ་མ་གནང་པར་བྱོན་ཟེར་ཞུ་ནི་སྦེ། ལགས། ཐུགས་འཚེར་མ་གནང་པར་བྱོན་ཟེར། ལགས་ལགས། བཀའ་དྲིན་ཆེ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཏེ་ཆེན་མོ་འདི་ནང་ལུ་ཏེ་Global Peace Prayer Festival ཟེར་ཏེ་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ང་བཅས་ར་གི་སྐབས་ལུ་ཏེ་འཛམ་གླིང་རྒྱལ་ཁབ་ནང་ལས་བླ་ཆེན་མ་ཧེ་ཟེར་ཅིག་ནང་ལུ་འཛོམས་ནི་ཨིན་མས་ཟེར། ཏེ་བླ་ཆེན་འདི་ཚུ་རང་རང་སོ་སོ་གི་ད་ང་བཅས་ར་གི་དཔྱེ་བཟུམ་ཅིག་འབད་བ་ཅིན་ཏེ་བཀའ་འགྱུར་རྙིང་མ་ས་སྐྱ་དགེ་ལུགས་ཏེ་འདི་ཚུ་ནང་ལས་ཏེ་བྱོན་གནང་ནི་ཨིན་མས་ཟེར་ཞུ་ནི་ལགས། ཨིན་རུང་གསང་སྔགས་རྡོ་རྗེ་ཐེག་པའི་གི་ཏེ་ཆོས་འདི་གཅིག་ཨིན་ཟེར་ཨིནམ་ལས་བརྟེན་ཏེ་གིས་སྦེ་ད་རིས་ཆགས་སྡང་ཕྱོགས་རིས་ག་ནི་ཡང་མེད་པར་ཏེ་ང་བཅས་ར་ནཱ་རྒྱལ་ཁབ་ནང་ལུ་སྦེ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་ཏེ་ལེགས་ཤོམ་སྦེ་ར་འགྱོ་བཅུག་ནི་བའི་གི་སྨོན་ལམ་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཨེ་པི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་171174དང་174314དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ང་བཅས་ར་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services གི་ཐོག་ལུ་སྤོ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། ཏེ་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་22ཀྱི་ནང་འཁོད་ཡིག་ཚང་གི་སྡེ་ཚན་ཁག་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། འབྲུག་ཇེ་པི་ལྟ་བཤལ་ལས་སྡེ་གིས་སྤྱི་ཟླ་11པའི་གི་སྤྱི་ཚེས་25ཉིན་གྲངས་17གྱི་རིང་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་80འི་སྒྲུབ་ཁང་108འདི་དང་འདྲཝ་སྦེ་ཨ་ཇན་ཏ་དང་ཨ་ལི་དཱ་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཨིནམ་ད་དེ་བཟུམ་སྦེ་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་18ཀྱི་རིང་ལྷ་བབས་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚུ་ལེགས་ཤོམ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་177976དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་བརྩི་མཐོང་ཅན་གྱི་ཚོང་མགྲོན་པ་ག་ར་ལུ་དངུལ་ཁང་ནང་ལུ་ཐོ་བཀོད་འབད་དེ་ཡོད་པའི་འགྲུལ་འཕྲིན་ཨང་གྲངས་ཚུ་དུས་མཐུན་བཟོ་དགོ་པའི་གི་དྲན་གསོ་འབདཝ་ཨིན་མས། འགྲུལ་འཕྲིན་ཨང་གྲངས་དུས་མཐུན་འབད་བཞག་པ་ཅིན་ཁྱོད་ཀྱིས་དངུལ་ཁང་གི་རྩིས་ཁྲ་སྣང་བ་མེད་པར་ལག་ལེན་འཐབ་ནི་ལས་ཉེན་སྲུང་འབད་ཚུགས་པའི་གི་ཁར་དངུལ་ཁང་གི་གལ་ཅན་གྱི་བརྡ་དོན་ཚུ་དུས་མཐུན་སྦེ་ཐོབ་ཚུགསཔ་དང་དུས་ཐོག་ལུ་གཡོ་སྒྱུའི་ལཱ་ཚུ་ངོས་འཛིན་འབད་ཚུགས། དེའི་ཁར་དངུལ་གཏོང་ལེན་གྱི་བརྡ་སྐུལ་ཐོབ་ནི་དང་ས་རང་སླར་གསོ་འབད་ཚུགས་ནི་དེ་ལས་OTP ཉེན་སྲུང་ཐོག་ལས་ཐོབ་ཚུགསཔ་མ་ཚད་རྩིས་ཁྲ་ལྟ་རྟོག་དང་མྱུར་དྲག་ཅན་གྱི་ཨར་རྐུན་གྱི་ཉེན་ཁ་ལས་བཀག་འཛིན་འབད་ཚུགས། དེ་གིས་དངུལ་ཁང་གི་ཞབས་ཏོག་ལས་འགན་ཚུ་ཉེན་སྲུང་ཅན་དང་ཞབས་ཏོག་ལེགས་ཤོམ་སྦེ་བྱིན་ཚུགས་པའི་གི་དོན་ལས་ཨིན་མས། འབྲེལ་བ་འཐབ་སའི་བརྡ་དོན་རྙིངམ་ལས་བརྟེན་བརྡ་དོན་ཕྱི་འགྱུར་ཐོབ་ནི་དང་ཁག་ཆེ་བའི་དུས་མཐུན་འབད་ནི་དེ་ལས་ཞབས་ཏོག་ལུ་སྟབས་མ་བདེཝ་ཐོན་མི་ལུ་འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་འགན་འཁྲི་མི་འབག་ཟེར་བའི་གི་གོ་བརྡ་ཕུལཝ་ཨིན་མས། འགྲུལ་འཕྲིན་དུས་མཐུན་བཟོ་ནི་གི་དོན་ལས་ཁྱོད་ར་སྡོད་སའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡིག་ཚང་ནང་བྱོན་ནི་དང་ཡང་ན་BDB eKYC གི་ཐོག་ལས་གསར་བཟོ་འབད་གནང་ཟེར་བའི་གི་གསལ་བསྒྲགས་འབདཝ་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་བཅུ་གསུམ་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་བཅུ་གསུམ་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་འགྲོ་འགྲུལ་སྐྱེལ་འདྲེན་ལས་ཁུངས་གསར་སྤང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་སྤྱི་ཟླ་བཅུ་པའི་སྤྱི་ཚེས་21ལས་དགེ་ལེགས་ཕུག་ཀྲོང་གསར་གཞུང་ལམ་བདའ་སྟེ་ས་གནས་བོགས་ཀར་ལུ་ཞི་འཇམ་གྱི་ལཱ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཡོངས་ཀྱིས་གཤམ་འཁོད་ཀྱི་འགྲུལ་བཀག་དང་འགྲུལ་བཏང་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། བྱ་སྟབས་མ་བདེཝ་བྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་177645དང་177135དང་09་ཀླད་ཀོར་9ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུངས་ཐང་ཕོ་ཆུ་ལྡུམ་ར་རྒྱལ་དོན་གཞི་རིམ་སློབ་གྲྭ་ལྟེ་བ་གིས་གསལ་བསྒྲགས་འབད་མི་ནང་རང་ཟླ་བརྒྱད་པའི་གནམ་གང་སྤྱི་ཟླ་10པའི་སྤྱི་ཚེས་21ལས་28ཚུན་ཉིན་གྲངས་བརྒྱད་ཀྱི་རིང་ལུ་རྒྱལ་དོན་གཞི་རིམ་སློབ་གྲྭ་ནང་བུམ་སློབ་སྐུ་བགྲེས་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཐོག་དགེ་འདུན་པ་ཞལ་གྲངས་300ལྷག་ཙམ་གྱིས་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཚོམས་ཚོགས་ཀྱི་ལས་འགུལ་འབད་མི་ལྷན་རྒྱས་སྒྲུབ་པའི་སྐུ་རིམ་ལུ་དམིགས་ཏེ་སྒྲོལ་མ་གཡུ་ཐོག་གི་ཆོ་གའི་སྒོ་ལས་སྒྲོལ་མ་འབུམ་ཚོགས་བསག་ནི་ཟེར་མས། དེ་གི་སྐབས་ལུ་ཉིནམ་ཨ་རྟག་ར་སློབ་དཔོན་རིན་པོ་ཆེའི་ཞབས་ལས་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་དང་ཉིནམ་མཇུག་ལུ་སེམས་ཅན་གྱི་དགེ་རྩ་རིམ་གྲོ་བདེ་མཆོག་ཞི་བའི་སྦྱིན་སྲེག་དང་གཏང་རག་ཚོགས་འཁོར་དང་བཅས་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Information, Communications and Media Act under review as fake social media accounts fuel misinformation and online risks. Teacher in Samtse becomes Bhutan's first recipient of Princess Mahachakri Award. And Trashigang to host first Tragopan Festival in March next year to showcase Khardung La's biodiversity and culture. And now the details. As social media use continues to surge worldwide, Bhutan is witnessing a growing wave of anonymous and fake accounts. The trend has sparked public concern and debate over accountability in the digital space. In this story, we explore the issue from a legal perspective as authorities are reviewing the Information, Communications and Media Act of Bhutan 2018 to address emerging challenges in the country's rapidly evolving media landscape. While social media connects people and give voice to public opinion, many Bhutanese say fake accounts have turned it into a hub for misinformation, hate, and personal attacks. This trend is deepening divisions and raising concerns about accountability and online ethics. ད་མང་ཤོས་ར་ད་ང་བཅས་ཀྱིས་གདོང་འཐེན་ཏེ་གི་སྦེ་མེན་པར་ད་གཟུགས་ཁ་ལས་ཕར་ཡིབ་སྟེ་གི་སྦེ། Most users create fake Facebook accounts anonymously to spread disagreements, misinformation, and even create conflicts between the government and the public. This has significant negative impacts, as we cannot be sure whether the information they share is true. As a result, we sometimes end up believing their posts even when they are false. ད་ག་ཅི་ད་མནོ་ཅི་ད་ཕར་ལུ་བཀལ་མི་འདི་ད་ང་བཅས་ཀྱིས་ད་ཁྲི་ཁྲི་སྐབས་བདེན་འཛིན་རེ་རེ་འགྱོ་མི་ཟེར་ཞུ་ནི་ལགས། ང་འདི་ཕེཀ་ཨེ་ཀའུནཊས་ལེ་ཤ་ཐོན་ཡི་ལགས། I have come across many fake accounts used for stalking users. People also express feelings they cannot share while revealing their identity. These fake accounts sometimes are used to scam people and take money from them. བཟོ་དེ་ལས་ཏི་རུ་ཚུ་ནང་ལུ་དཔང་བཟུམ་ལེ་ཤ་འབདཝ་མས་ལགས། ད་སོ་ཤལ་མི་ཌི་ཡ་ནང་ཕར་ད་ཨེ་ཀའུནཊ་འདི་ཚུ་ཕེཀ་ཨེ་ཀའུནཊ་འདི་ཚུ། Looking at the rise of fake accounts on social media, from a youth's point of view, I feel that the future ahead of us is one with corruption and unfairness. ཨ་ཙི་ཨན་ཕེར་འགྱོ་ནི་བཟུམ་སྦེ་མཐོང་མས་ཟེར་ཞུ་ནི་ལགས། Some say that anonymity plays an important role in democracy and safety. It lets whistleblowers expose corruption, protects activists, journalists, and allows marginalized communities to speak freely and encourages open discussion on sensitive or controversial issues. However, legal experts suggest that the government should also encourage free expression by creating safe spaces for speakers, protecting them from retaliation, and enforcing anti-harassment and defamation laws. For the larger interest, they might express themselves behind the anonymous accounts, but then that they cannot, I feel they cannot claim that as their right. They have to, like, it is not completely restricted also, but then everyone have to be very mindful about what they are speaking, even with your true identity or from the hidden identity. Some users believe that freedom of expression should not come at the cost of defaming others or spreading lies. They believe that while social media allows people to share their opinions freely, it should not be misused to cause harm to a person's reputation or mental well-being. Meanwhile, legal experts said that Bhutan's existing laws already provide measures to address online misconduct. In the Penal Code, there's a very clear section covering the defamation law. So whatever, if whatever you have, be it through a real account or through anonymous account, if you have defamed someone else with the false information, then you are liable for the defamation. Suit for defamation, you can be prosecuted, as well as the victim can sue you for the compensatory damages in the civil suit as well. And then now we also have Civil Liability Act, whereby non-economic damages can be covered under the Civil Liability Act. Legal experts BBS spoke to said that prosecutors often rely on general laws like defamation or fraud, which were not designed for online crimes. They said the rise of AI-driven threats such as deep fakes, bot networks, and fake online identities shows the need to urgently update the Information, Communication and Media Act to address these emerging cyber issues. The GovTech agency is leading a review of the act to update it for today's technology. The revision aims to close gaps and better address cybercrime, data misuse, social media issues, and strengthen data protection and cyber security. The Act, along with the Rules and Regulations on Content 2019, ensures good practices and maintains content standards for Bhutanese ICT and media service providers. However, legal experts say these regulations mainly apply to licensed media outlets, making it difficult to address content from anonymous or unlicensed online sources. According to police, anonymous social media users can be traced using technical tools like IP tracking and geolocation, along with help from platforms and internet providers during criminal investigations. The Bhutan Infocomm and Media Authority, or BICMA, which is responsible for monitoring media content such as news, current affairs, culture, and public interest topics, received eight formal complaints related to misinformation and hate speech since August this year. As the country develops its cyber legal framework, incorporating provisions that balance the benefits and risks of anonymous expression will best support democratic discourse, protect individuals' privacy, and ensure public safety. With camera person Dorji Tshering, this is Kinzang Lhaden, BBS News. The Samdrup Jongkhar police have dropped a molestation case against a police personnel accused of molesting his stepdaughter after the investigation found no evidence to support the allegations. The case surfaced a few months ago after the girl, who is a minor, told her teachers that her stepfather had molested her. Police said interviews with relatives and friends, statement reviews and examinations of mobile phones of both the accused and the girl, including deleted files, found no corroborating evidence. According to a report from the Pema Secretariat, the girl later admitted to fabricating the allegations after being caught with a packet of tobacco by her stepfather. She admitted that the idea of fabricating the story was picked from a book. This is the second complaint involving the same individuals, with a similar case filed last year also withdrawn after the girl retracted her statement. Mountain Hazelnuts harvested a record 10 metric tons of nuts last year, 14 years after the first harvest began. The company attributes the significant increase in yield to improved grafting techniques. However, it suspects that some growers may be selling their nuts to other buyers instead of supplying them to the company. The Zhangdong Hazelnut Processing Factory in Mongar is where all the hazelnuts collected are graded by size, color, quality, and moisture. Then it undergoes packaging. After that, the products are exported to Australia and sold locally. In 2023, more than 3 metric tons of hazelnuts were exported to Australia. Last year, the export increased to more than 5 metric tons. Hazelnut is grown in 19 districts. The company is currently paying 150 ngultrum for a kilogram of hazelnuts, a rise of 50% from last year. Officials from the company said this is one of the initiatives to discourage growers from selling to other buyers. ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70་དེ་ཅིག་ནཱ་ལྷོད་མི་ཚུགས་པས་ཟེར་ཞུ་ནི། ཤིང་བཙུགས་མི་འདི་ཚུ་གིས་འབད་འབད་ཞིནམ་ལས་ཏེ་ཕར་གཞན་མི་ལུ། Only up to 70% of the total yield is brought to our collection center. We have heard and seen growers selling to other buyers as well as middlemen interfering in such business. This is illegal as per the contract that we have with the company and the growers. However, for now, we didn't take any action. ཨ་ནི་འབདཝ་ད་ལུ་ཏེ་འདི་ཁྲིམས་འགལ་ཨིན། ཏེ་ཨིན་ཏེ་འབད་དེ་འབད་ཟེར་ཅི་རུང་ད་ལྟོ་ང་བཅས་ཉེས་བྱ་དང་དེ་ཚུ་འདི་བཀལ་ཏེ་གིས་དེ་སྦེ་མེད། Well, we're coordinating with the local dzongkhags and they're monitoring the markets and providing feedback to the growers. So they're a vital partner in trying to limit side selling. Fundamentally, the growers need to get a sustainable price, otherwise the side selling pressure will be high. So 150 ngultrum per kilo, we believe, is actually an attractive price for the growers. And this is the primary driver for limiting the side selling. We need to offer a good price, and then the side selling will be limited. The prices are expected to rise even further as the company works to obtain international certifications. Officials said the more certifications the company secures, the higher the prices will be. We're developing grower cooperatives alongside Rainforest Alliance certification initially, but other certifications. So these will bring higher pricing, better training, and, you know, this is alongside the extension support, the pest and disease control, and, you know, other potential benefits from these groups receiving, you know, additional funding for fencing and things like this. So there are a lot of benefits to working with the company in the long term, and growers need to think a little bit more longer term than the short-term gains from selling into the local market. BBS has not been able to independently verify the company's claim, as hazelnut growers who BBS spoke to denied selling their nuts to other buyers. The company said as it continues to strengthen its partnership and expand market opportunities through better pricing and certification, it plans to thrive and bring greater benefits to rural communities. For Namgay Wangchuk in Mongar, Tashi Dekar, BBS News. Chimi Dema, a 32-year-old teacher at Peljor Ling Higher Secondary School in Samtse, has become the nation's first recipient of the prestigious Princess Mahachakri Award 2025. Established in 2015 to mark the 60th birthday of Her Royal Highness Princess Mahachakri Sirindhorn of Thailand, the award is presented biennially to teachers in recognition of their outstanding dedication, innovation, and transformative impact on education. Her Royal Highness Princess Mahachakri Sirindhorn conferred the award to 14 exceptional teachers from ASEAN and neighboring countries last week in Bangkok, Thailand. Chimi Dema from Bhutan received the award for her innovative and student-centered approach to teaching. She conducts free online coaching during vacations, offers tuitions after school, and helps students write and publish their own books. She has also written a book titled Devja Twice Born. Beyond her teaching responsibilities, she serves as a Desuup, reflecting her dedication to community and national service. The most important thing that contributed to this award is I being the lifelong learner and I producing a lifelong learner in the form of young writers. So I have a few writers, my students. I have few students who are the writers. So I have been working with them beyond my teaching, beyond my classroom teaching. To her, true teaching means helping students produce something tangible from what they learn. She said that she follows two fundamental principles, role modeling and building connections with students. For example, I became an author la, not because I really wanted to become one, but I became an author to become a role model so that my students can have confidence over me as their guide la. So even if I want my students to pick a waste, I ensure that I do that first la. The Prime Minister commended Chimi for her passion, commitment, and tireless efforts in shaping young minds and contributing to the future of Bhutan's education. Similarly, the Education and Skills Development Minister praised Chimi's hard work and dedication. She added that such international recognition also portrays that Bhutan's education system is at a great level. Miss Chimi Dema's achievement would definitely inspire many of her fellow colleagues. This award is awarded once in every 2 years. So I'm sure other teachers will also look up to her and try to, you know, do their work and excel in their work so that they are also worthy of this award. Chimi was selected after competing with teachers from all schools across the country through multiple selection processes. Chimi sees the award as a motivation to return to her school in Samtse and continue inspiring students while extending her creative practices. Namgay Dem for BBS News. Tashigang is preparing to host the first ever Tragopan Festival at Kholdung in Khalingghyog by the end of March next year. Named after the colorful bird species, the festival aims to celebrate the region's rich biodiversity and promote Khardung La as a birding destination. Preparations for the event are in full swing. This is Kholdung village, located about a kilometer from Khaling, where a 3-day Drukgyal Dzong festival will be held from the 27th to 29th of March next year. To host the festival, new infrastructures have been developed along the highway towards Trashigang, such as a cafe with toilet facilities, a scenic viewpoint, and birding facilities. Similarly, a 9-kilometer eco trail and hot stone bath facilities have also been established. These development works worth around 12 million ngultrum were supported by the Global Environment Facility and the government. The festival aims to promote Khardung La as a birding destination. Located between Khaling and Wamrong, Khardung La is home to more than 250 species of birds, including all tragopan species, making it the only area in Bhutan where they can be spotted together. Beyond birds, Khardung La is also home to Bhutan's national butterfly and several endangered animals. Recognizing its ecological importance, the Ministry of Energy and Natural Resources designated Khardung La as a protected key biodiversity area in 2023. ཨ་ནི་འབབ་འདི་ནཱ་ཁ་གླིང་རྒེད་འོག་ནང་ཡོདཔ་སྦེ་ཁ་རུང་ལ་འདི་ཁ་གླིང་རྒེད་འོག་ནང་མེན། First, Khardung La in Khaling village is the only place in the country where all three species of tragopan can be spotted. Second, the area's flat terrain surrounded by several villages makes it an ideal spot for gathering. And third, Kholdung is rich in cultural and spiritual heritage, home to sacred sites such as Zhadrung Lhakhang, adding a deeper spiritual significance to the festival. ནཱ་སྦོ་ལོགས་ཁར་ར་བྱ་དྲུང་ལྷ་ཁང་ཏེ་ག་ནི་བ་རྩ་ཆེ་བའི་གི་བྱ་དྲུང་ལྷ་ཁང་། Besides its rich biodiversity, Khardung La is also home to several unexplored cultural and sacred sites. According to the Drungpa, the festival will help raise awareness about Khardung La's rich biodiversity while creating sustainable economic opportunities for local communities through the sale of their products. ངོ་མ་ནཱ་རྟེན་འབྲེལ་ཐང་གི་དོན་ལུ་འདི་ང་བཅས་དབྱིན་ཟླ་12པའི་ནང་འཁོད་ནང་ The preparation and internal development works for the main event, such as site development, setting up structures, and pitching tents, will begin in December. For these works, we plan on using locally available and eco-friendly materials to ensure the area remains undisturbed or damaged. ཐང་འདི་ཚུ་ཨ་ནི་ར་བཞག་རང་བཞིན་གནས་སྟངས་དང་ལྡན་པའི་ Wamrong Dungkhag, in collaboration with the Trashigang District Administration, will organize the event. The Dungkhag has allocated 1 million ngultrum to support the main event. The festival will feature a variety of programs such as bird watching trips, heritage site explorations, local product sales and exhibitions, cultural performances, traditional games and sports, and live concerts by local artists. For Sonam Dargay in Trashigang, Tashi Dekar, BBS News. The Bhutan Football Federation's disciplinary committee met today to review the conduct of players following last night's BPL match between Transport United and RTC FC, which escalated into a brawl and included an obscene gesture. The incident occurred near half-time during an RTC throw-in when two players clashed and were both shown red cards. As the RTC player walked away, a Transport United player ran towards him and struck him, sparking further confrontations between the two teams. The same Transport United player then directed a middle finger towards the spectators. Footage of the incident quickly went viral on social media, drawing mixed reactions and disappointment from football fans. The committee reviewed match reports and video evidence to assess the incident under league regulations. The federation said the final decision will be announced tomorrow. A reminder of the headlines. Information, Communications and Media Act under review as fake social media accounts fuel misinformation and online risks. Teacher in Samtse becomes Bhutan's first recipient of Princess Mahachakri Award. And Trashigang to host first Tragopan Festival in March next year to showcase Khardung La's biodiversity and culture. In the weather forecast from the NCHM, partly cloudy weather is expected over the country during the next three days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Deptsilap, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu, Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo and warm greetings. My name is Sonam Wangdi. Come November, Thimphu will be the global center for prayer, reflection and unity as we welcome the Global Peace Prayer Festival 2025. This gathering will bring together spiritual leaders and practitioners from across the world who will recite mantras, offer rituals, and send out a collective prayer for global harmony. So in this program, I'm joined by Dasho Karma Ura, the president of the Center for Bhutan and GNH Studies, who will take us through the details of the festival, such as its vision, the ongoing preparations, and what people can expect from this historic event. Plus, Dasho, thank you for your time and welcome to the program la. To begin with, the Global Peace Prayer Festival, if Dasho could share how this idea was born as a collective effort and what went into getting this festival to life la. To be very honest, the origin of the idea is not collective. It really arose or emanated from the mind of His Majesty the King, which is amazingly foresightful. So, that being the case, I think it is not appropriate for me to speculate on the depth of the vision or the breadth of the thinking, because both of these things will be revealed, I am quite sure, in the inaugural address of the Great Peace Prayer Festival, which will take place on the 4th morning, starting at 9 AM. His Majesty will grace the inaugural occasion on the 4th, and we all will be privileged to hear at that great moment what is the thing that motivated him to ask the government to do this. And clearly there will be reasons and rationale that will be explained through his national address on the 4th morning. So we all look forward to that address by His Majesty the King. I hope the public from all over the country, foreigners, arriving here, and above all, the great assembly of spiritual masters from many countries, especially countries stretching from Russia to Sri Lanka, from India to Japan, who are being represented by the patriarchs or the head lamas of those countries, will look forward to that opening address from His Majesty the King. We are just humble implementers or people who are trying to catch up with the vision that was conveyed to the government, and the government, led by the Prime Minister, the whole event coordinated by the Cabinet Secretary, assisted by the nine ministries, and surprisingly, also with the strong support from the Royal Bhutan Army, because they happen to be the only corps which can sort of achieve things very rapidly, you know. So many agencies are involved, and people like us, many of us, are just humble sort of link persons or the mediator between so many agencies. So all are contributing to the realization of the goal set by His Majesty within 3 months. We started our work on 1st of August, and we have now about 20 days to complete, which we will do. We will do. It is characteristics of the Bhutanese civil service and the population to complete anything we are tasked. Yes, Dasho, as Dasho mentioned, this is a royal vision, and we also look forward to the 4th of November, where His Majesty will address the gathering. And as Dasho mentioned, it's from 4th till the 19th, so there are a couple of programs lined up. So if Dasho could also run through some of the programs of the festival and also its structure, the duration, the details. Great Peace Prayer Festival is a concept or a title given to a bundle of activities. In fact, it encompasses the five main activities and several side activities. If I may just enumerate and explain very quickly, from the 4th to the 10th, concurrently there will be two events running at two places. The ritual of Jabzhi that will be presided by the Venerable Dorji Lopen of the Central Monastic Body will be conducted at the very holy site of Kuensel Phodrang in the lap of the great statue of Buddha. At the same time, here at the great gathering place of Changling Methang, the great global peace prayer will take place from 4th to 10th. So these are two events. The third one is the 11th November celebration of His Majesty the Fourth King, birth anniversary of His Majesty the Fourth King. And that is a yearly affair, as you know. But this year is bit special because it is the 70th birth anniversary of His Majesty the Fourth King. And so I'm quite sure that it's something more elaborate is underway. So this is the third one. The fourth one runs at the same place, Changling Methang, from 12th to 14th. And these 3 days will be the initiation of Kalachakra Tantra by His Holiness, the 70th Chief Abbot of Bhutan, Tulku Jigme Choedon. It is a rather esoteric and special initiation and empowerment because it is very rare, usually conducted by very few high lamas. So that's the four already. The fifth one is the nuns' ordination at a place bit some 30 kilometers from here, Jiminang. Ordination of some 300 monks will take place. Again, the vows will be administered by the Chief Abbot of Bhutan. So these are the main things, but there are additional or side events because we have to seize this opportunity of the distinguished assembly, assembly of distinguished and most excellent masters as congregating here in Thimphu from all over world, and we want to seize this moment to receive teachings, lectures, empowerments, blessings, and so forth. And there are several venues identified for us and them to be engaged during this rare occasion brought about by the Global Peace Prayer Festival. I must not forget to add that there will be breaks for tea and for meals, and during that time there will be offerings of songs by great entertainers and singers of our country. There are also singers coming from Ladakh and Tibet, such as the famous singer Namtso. So, from the second days onwards, because of the scarcity of time, we are compelled to offer only about 1 hour and a half for one session. A group of lamas will perform or chant prayers, and they might be from foreign country or from Vajrayana tradition. If it is from Vajrayana tradition, the recitations will be, of course, mass recitation, and those who can recite from memory can do so, but those who cannot, there will be prayer books available, prayer books available. Then in the next session, if, for instance, the prayer session is conducted by a spiritual master representing, for instance, Thailand, he and his monks will pray in Thai or Sanskrit. If that is the case, the rest of the public dwelling here in this great ground will continue to pray Zangchö or Demen or Vajra Guru or Neten Chakchö, whatever. But we have, for 1 or 2 days, we have made the program sort of alternating. A foreign spiritual master from three vehicles, two other vehicles, and alternating with a lama who will sort of chant prayers in Chökyi, so that the faithfuls do not need to go and leave the place, you know. Refreshment, water, lunch will be provided by the government, but in order for people to participate in merit making, they are welcome to offer contributions and donations in kind or in cash. 15 rupees, 15 ngultrum for a cup of tea, or 200 ngultrum to support a person here, you know. And the amount can be of any amount, from few thousands to lakhs, if you wish, because the purpose is to encourage merit making, you know, by offering to the public, by promoting their welfare, by sort of bring forth this great motivation, generosity, and participation, collective action. The website for contributions and transfer of money is very clearly outlined, included in our website. But if there is sort of commodities to be contributed in terms of rice, cooking oil, butter, cheese, eggs, no meat, please, we welcome, and they can contact our office. The cooking and sort of serving is being once again taken up by the efficient RBA soldiers. Yes. Yes, Dasho, so as Dasho outlined, a lot of activities, five major events during the festival, and also an opportunity for people to participate and contribute, not just by attending, but even for the benefits of those attending, those who have the capacity, and also at the same time gain merit. So a lot of things going on there, Dasho. And if you look at here, Dasho, here as well, on the ground, a lot of things are happening. So if Dasho could briefly touch upon the preparations, how it is going, and if in case there have been any challenges that you might have faced in the progress, la. Now, as regards implementation challenges, of course, that is a struggle with reality, whereas planning is just a matter of imagination, you know. So things take time on its own. For cement to set, it takes time for it to set, you know. The sawmill has only a certain productivity, you know. So there are those constraints, but in terms of goodwill and intentions, good intentions, really there is no dearth, because they see this as a common undertaking, and to manifest His Majesty's vision. So we have only about 20 days. Time is running like Thimphu River down, but we will do it because all the helping hands are around. All the helping hands are around. You can see that the buildings are yet to be roofed. Wood is yet to be painted. So, but we will do it because everybody sort of inquires, yeah, every day, "Is there anything we can do for you?" Yes, Dasho, also, I believe there are certain misunderstanding with registration, la. It is quite clear for the international participants, but when it comes to the local, the Bhutanese, do they have to register or? No, la, I think it is really helpful you ask this question. Registration was open just for us to get a sense of number of people who express interest, you know. So as of today, about 8,000 Bhutanese have registered, but that does not reflect the number of people who will attend at all. As you see, about 5,000 out of 8,000 are registered by people within Thimphu, and Thimphu is a city of civil servants and students who have access to computers. Rest of Bhutan, we know the distribution of computer is very low. But we can extrapolate from this bias, sampling bias, that eventually the overwhelming number of attendants will be from rural areas. So the information that is given through an inn registration should not be seen as a permission system. You know, it is open to public any moment, any day. They are most welcome. Nobody should worry about facing shortage of seats. Nobody should worry about any sort of daily food issues, because people, I am quite sure, will travel from as far as Trashigang, and the audience should not, such audience, such faithfuls who came from far should not be put into odd situation where they have to think, "Should I go for lunch? Can I return back within 1 hour?" You know, so a relaxing mood and circumstance should be set so that they can focus on meditation and prayer, ultimately to improve your body, mind and speech, through which transformation. Yes, Dasho, as you mentioned, it is going to be a spiritual experience, but beyond spiritual and cultural experience, what else, in Dasho's opinion, do you think that people can experience from this festival? Well, I think the impacts will be multiple, but I leave those elaborations to higher authorities like Prime Minister, or it might even be reflected in the speech of address by His Majesty. For me, I think it's important to tell the public, participants, through you today, that the lamas who are going to descend on Paro and congregate in the city of Thimphu have sacrificed a lot by foregoing their commitments to come here. And they are greater lamas in a sense, compared to us, especially if you go by the size of the population of the faithfuls. For example, the Sangharaja of Thailand commands a faithful number which is 63 million, or the Chinese Lama, Chan Master, has a kind of a theoretical Buddhist population size of something like 53 million. Likewise, Nikaya, spiritual leader from Sri Lanka, has a huge following. So, in a completely quantitative sense, they are bigger lamas. Leave aside the question of who is a bigger lama, but the important thing for us to remind ourselves during their presence here is that they are our guest. They are our guest. And it's worthwhile remembering this Bhutanese saying, and that ཞག་གསུམ་སྡོད་པའི་མགྱོནམ་ལྷ་དང་འདྲ། The guest who is here for three nights is like a god and should be given hospitality as if he or she is a god. I think this is a ground for great respect and reciprocity towards our country, and we all depend on good relationships at the individual, at the national level, you know. So, for me and for Bhutanese, I think, in general, this is a really important one. And how do you become a good host? How do you good? By being generous. And if I may add, as a Buddhist, by being egoless. And it, you know, crushing your ego for the moment for the sake of good relationship is really worthwhile. And I'm sure that all the Bhutanese know this and will demonstrate it during their presence here. Let's, Dasho, with regard to the festival, final question, with regard to the festival, do you have any message that you would like to convey to the people of Bhutan and beyond, those who are watching and or planning to attend the festival, la, your message, la. Well, what can I say? I think it will, again, I leave it to the greater minds and coming on the fourth address, et cetera. But it is quite obvious that what we are trying to remind everybody is the necessity for peace and happiness in our life. And one of them is that first you have to generate some will towards that by being free from all kind of fixations, obsessions, and everyday business. Yes, yes, Tasha, thank you, la. On that note, thank you, Tasha, for your time. So that was a glimpse of the heart and spirit behind the festival. But the real journey begins when voices and prayers from all around the world come together as one. So mark your calendars and be ready to be part of this historic moment that transcends borders and faiths. But for now, thank you for watching, and this is Sonam Wangdi saying goodbye. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Deptsilap, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu, Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. Britannia, the Laughing Cow. ལོག་ཅི་སྟེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Information, Communications and Media Act under review as fake social media accounts fuel misinformation and online risks. Teacher in Samtse becomes Bhutan's first recipient of Princess Mahachakri Award. And Trashigang to host first Tragopan Festival in March next year to showcase Khardung La's biodiversity and culture. And now the details. As social media use continues to surge worldwide, Bhutan is witnessing a growing wave of anonymous and fake accounts. The trend has sparked public concern and debate over accountability in the digital space. In this story, we explore the issue from a legal perspective as authorities are reviewing the Information, Communications and Media Act of Bhutan 2018 to address emerging challenges in the country's rapidly evolving media landscape. While social media connects people and give voice to public opinion, many Bhutanese say fake accounts have turned it into a hub for misinformation, hate, and personal attacks. This trend is deepening divisions and raising concerns about accountability and online ethics. ད་མང་ཤོས་ར་ད་ང་བཅས་ཀྱིས་གདོང་འཐེན་ཏེ་གི་སྦེ་མེན་པར་ད་གཟུགས་ཁ་ལས་ཕར་ཡིབ་སྟེ་གི་སྦེ། Most users create fake Facebook accounts anonymously to spread disagreements, misinformation, and even create conflicts between the government and the public. This has significant negative impacts, as we cannot be sure whether the information they share is true. As a result, we sometimes end up believing their posts even when they are false. ད་ག་ཅི་ད་མནོ་ཅི་ད་ཕར་ལུ་བཀལ་མི་འདི་ད་ང་བཅས་ཀྱིས་ད་ཁྲེ་ཁྲེ་སྐབས་བདེན་འཛིན་ར་རེ་འགྱོ་མས་ཟེར་ཞུ་ནི་ལགས། ང་འདི་ཕེཀ་ཨེ་ཀའུནཊསི་ལེ་ཤ་ར་ཐོན་ཡི་ལགས། I have come across many fake accounts used for stalking users. People also express feelings they cannot share while revealing their identity. These fake accounts sometimes are used to scam people and take money from them. ད་སོ་ཤལ་མི་ཌི་ཡ་ནང་ཕར་ད་ཨེ་ཀའུནཊ་འདི་ཚུ་ཕེཀ་ཨེ་ཀའུནཊ་འདི་ཚུ། Looking at the rise of fake accounts on social media, from a youth's point of view, I feel that the future ahead of us is one with corruption and unfairness. ཨ་ཙི་ཨན་ཕེར་འགྱོ་ནི་བཟུམ་སྦེ་མཐོང་མས་ཟེར་ཞུ་ནི་ལགས། Some say that anonymity plays an important role in democracy and safety. It lets whistleblowers expose corruption, protects activists, journalists, and allows marginalized communities to speak freely and encourages open discussion on sensitive or controversial issues. However, legal experts suggest that the government should also encourage free expression by creating safe spaces for speakers, protecting them from retaliation, and enforcing anti-harassment and defamation laws. For the larger interest, they might express themselves behind the anonymous accounts, but then that they cannot, I feel they cannot claim that as their right. They have to, like, it is not completely restricted also, but then everyone have to be very mindful about what they are speaking, even with your true identity or from the hidden identity. Some users believe that freedom of expression should not come at the cost of defaming others or spreading lies. They believe that while social media allows people to share their opinions freely, it should not be misused to cause harm to a person's reputation or mental well-being. Meanwhile, legal experts said that Bhutan's existing laws already provide measures to address online misconduct. In the Penal Code, there's a very clear section covering the defamation law. So if whatever you have, be it through a real account or through anonymous account, if you have defamed someone else with the false information, then you are liable for the defamation. Suit for defamation, you can be prosecuted, as well as the victim can sue you for the compensatory damages in the civil suit as well. And then now we also have Civil Liability Act, whereby non-economic damages can be covered under the Civil Liability Act. Legal experts BBS spoke to said that prosecutors often rely on general laws like defamation or fraud, which were not designed for online crimes. They said the rise of AI-driven threats such as deep fakes, bot networks, and fake online identities shows the need to urgently update the Information, Communication and Media Act to address these emerging cyber issues. The GovTech agency is leading a review of the act to update it for today's technology. The revision aims to close gaps and better address cybercrime, data misuse, social media issues, and strengthen data protection and cyber security. The Act, along with the Rules and Regulations on Content 2019, ensures good practices and maintains content standards for Bhutanese ICT and media service providers. However, legal experts say these regulations mainly apply to licensed media outlets, making it difficult to address content from anonymous or unlicensed online sources. According to police, anonymous social media users can be traced using technical tools like IP tracking and geolocation, along with help from platforms and internet providers during criminal investigations. The Bhutan Infocomm and Media Authority, or BICMA, which is responsible for monitoring media content such as news, current affairs, culture, and public interest topics, received eight formal complaints related to misinformation and hate speech since August this year. As the country develops its cyber legal framework, incorporating provisions that balance the benefits and risks of anonymous expression will best support democratic discourse, protect individuals' privacy, and ensure public safety. With camera person Dorji Tshering, this is Kinzang Lhaden, BBS News. The Samdrup Jongkhar police have dropped a molestation case against a police personnel accused of molesting his stepdaughter after the investigation found no evidence to support the allegations. The case surfaced a few months ago after the girl, who is a minor, told her teachers that her stepfather had molested her. Police said interviews with relatives and friends, statement reviews and examinations of mobile phones of both the accused and the girl, including deleted files, found no corroborating evidence. According to a report from the Pema Secretariat, the girl later admitted to fabricating the allegations after being caught with a packet of tobacco by her stepfather. She admitted that the idea of fabricating the story was picked from a book. This is the second complaint involving the same individuals, with a similar case filed last year also withdrawn after the girl retracted her statement. Mountain hazelnuts harvested a record 10 metric tons of nuts last year, 14 years after the first harvest began. The company attributes the significant increase in yield to improved grafting techniques. However, it suspects that some growers may be selling their nuts to other buyers instead of supplying them to the company. The Zhangdong Hazelnut Processing Factory in Mongar is where all the hazelnuts collected are graded by size, color, quality, and moisture. Then it undergoes packaging. After that, the products are exported to Australia and sold locally. In 2023, more than 3 metric tons of hazelnuts were exported to Australia. Last year, the export increased to more than 5 metric tons. Hazelnut is grown in 19 districts. The company is currently paying 150 ngultrum for a kilogram of hazelnuts, a rise of 50% from last year. Officials from the company said this is one of the initiatives to discourage growers from selling to other buyers. ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་70དེ་ཅིག་ནཱ་ལྷོད་མི་ཚུགས་པས་ཟེར་ཞུ་ནི། ཤིང་བཙུགས་མི་འདི་ཚུ་གིས་འབད་འབད་ཞིནམ་ལས་ཏེ་ཕར་གཞན་མི་ལུ། Only up to 70% of the total yield is brought to our collection center. We have heard and seen growers selling to other buyers as well as middlemen interfering in such business. This is illegal as per the contract that we have with the company and the growers. However, for now, we didn't take any action. ཨ་ནི་འབདཝ་ད་ལུ་ཏེ་འདི་ཁྲིམས་འགལ་ཨིན། ཏེ་ཨིན་ཏེ་འབད་དེ་འབད་ཟེར་ཅི་རུང་ད་ལྟོ་ང་བཅས་ཉེས་བྱ་དང་དེ་ཚུ་འདི་བཀལ་ཏེ་གིས་དེ་སྦེ་མེད། Well, we're coordinating with the local dzongkhags and they're monitoring the markets and providing feedback to the growers. So they're a vital partner in trying to limit side selling. Fundamentally, the growers need to get a sustainable price, otherwise the side selling pressure will be high. So 150 ngultrum per kilo, we believe, is actually an attractive price for the growers. And this is the primary driver for limiting the side selling. We need to offer a good price, and then the side selling will be limited. The prices are expected to rise even further as the company works to obtain international certifications. Officials said the more certifications the company secures, the higher the prices will be. We're developing grower cooperatives alongside Rainforest Alliance certification initially, but other certifications. So these will bring higher pricing, better training, and, you know, this is alongside the extension support, the pest and disease control, and, you know, other potential benefits from these groups receiving, you know, additional funding for fencing and things like this. So there are a lot of benefits to working with the company in the long term, and growers need to think a little bit more longer term than the short-term gains from selling into the local market. BBS has not been able to independently verify the company's claim, as hazelnut growers who BBS spoke to denied selling their nuts to other buyers. The company said as it continues to strengthen its partnership and expand market opportunities through better pricing and certification, it plans to thrive and bring greater benefits to rural communities. For Namgay Wangchuk in Mongar, Tashi Dekar, BBS News. Chimi Dema, a 32-year-old teacher at Peljorling Higher Secondary School in Samtse, has become the nation's first recipient of the prestigious Princess Mahachakri Award 2025. Established in 2015 to mark the 60th birthday of Her Royal Highness Princess Mahachakri Sirindhorn of Thailand, the award is presented biennially to teachers in recognition of their outstanding dedication, innovation, and transformative impact on education. Her Royal Highness Princess Mahachakri Sirindhorn conferred the award to 14 exceptional teachers from ASEAN and neighboring countries last week in Bangkok, Thailand. Chimi Dema from Bhutan received the award for her innovative and student-centered approach to teaching. She conducts free online coaching during vacations, offers tuitions after school, and helps students write and publish their own books. She has also written a book titled Devja Twice Born. Beyond her teaching responsibilities, she serves as a Desuup, reflecting her dedication to community and national service. The most important thing that contributed to this award is I being the lifelong learner and I producing a lifelong learner in the form of young writers. So I have a few writers, my students. I have few students who are the writers. So I have been working with them beyond my teaching, beyond my classroom teaching. To her, true teaching means helping students produce something tangible from what they learn. She said that she follows two fundamental principles, role modeling and building connections with students. For example, I became an author la, not because I really wanted to become one, but I became an author to become a role model so that my students can have confidence over me as their guide la. So even if I want my students to pick a waste, I ensure that I do that first la. The Prime Minister commended Chimi for her passion, commitment, and tireless efforts in shaping young minds and contributing to the future of Bhutan's education. Similarly, the Education and Skills Development Minister praised Chimi's hard work and dedication. She added that such international recognition also portrays that Bhutan's education system is at a great level. Miss Chimi Dema's achievement would definitely inspire many of her fellow colleagues. This award is awarded once in every 2 years. So I'm sure other teachers will also look up to her and try to, you know, do their work and excel in their work so that they are also worthy of this award. Chimi was selected after competing with teachers from all schools across the country through multiple selection processes. Chimi sees the award as a motivation to return to her school in Samtse and continue inspiring students while extending her creative practices. Namgay Dem for BBS News. Trashigang is preparing to host the first ever Tragopan Festival at Kholdung in Khalingghyog by the end of March next year. Named after the colorful bird species, the festival aims to celebrate the region's rich biodiversity and promote Khardung La as a birding destination. Preparations for the event are in full swing. This is Kholdung village, located about a kilometer from Khaling, where a 3-day Druk Open festival will be held from the 27th to 29th of March next year. To host the festival, new infrastructures have been developed along the highway towards Trashigang, such as a cafe with toilet facilities, a scenic viewpoint, and birding facilities. Similarly, a 9-kilometer eco-trail and hot stone bath facilities have also been established. These development works worth around 12 million ngultrum were supported by the Global Environment Facility and the government. The festival aims to promote Khardung La as a birding destination. Located between Khaling and Wamrong, Khardung La is home to more than 250 species of birds, including all tragopan species, making it the only area in Bhutan where they can be spotted together. Beyond birds, Khardung La is also home to Bhutan's national butterfly and several endangered animals. Recognizing its ecological importance, the Ministry of Energy and Natural Resources designated Khardung La as a protected key biodiversity area in 2023. ཨ་ནི་འབབ་འདི་ནཱ་ཁ་གླིང་རྒེད་འོག་ནང་ཡོདཔ་སྦེ་ཁ་རུང་ལ་འདི་ཁ་གླིང་རྒེད་འོག་ནང་ཡོདཔ་སྦེ། First, Khardung La in Khaling village is the only place in the country where all three species of tragopan can be spotted. Second, the area's flat terrain surrounded by several villages makes it an ideal spot for gathering. And third, Kholdung is rich in cultural and spiritual heritage, home to sacred sites such as Zhadrung Lhakhang, adding a deeper spiritual significance to the festival. ནཱ་སྦོ་ལོགས་ཁར་ར་བྱ་དྲུང་ལྷ་ཁང་ཏེ་ག་ནི་བ་རྩ་ཆེ་བའི་གི་བྱ་དྲུང་ལྷ་ཁང་། Besides its rich biodiversity, Khardung La is also home to several unexplored cultural and sacred sites. According to the Drungpa, the festival will help raise awareness about Khardung La's rich biodiversity while creating sustainable economic opportunities for local communities through the sale of their products. ངོ་མ་ནཱ་རྟེན་འབྲེལ་ཐང་གི་དོན་ལུ་འདི་ང་བཅས་དབྱིན་ཟླ་12པའི་ནང་འཁོད་ནང་ The preparation and internal development works for the main event, such as site development, setting up structures, and pitching tents, will begin in December. For these works, we plan on using locally available and eco-friendly materials to ensure the area remains undisturbed or damaged. ཐང་འདི་ཚུ་ཨ་ནི་ར་བཞག་རང་བཞིན་གནས་སྟངས་དང་ལྡན་པའི་ Wamrong Dungkhag, in collaboration with the Trashigang District Administration, will organize the event. The Dungkhag has allocated 1 million ngultrum to support the main event. The festival will feature a variety of programs such as bird watching trips, heritage site explorations, local product sales and exhibitions, cultural performances, traditional games and sports, and live concerts by local artists. For Sonam Dargay in Trashigang, Tashi Dekar, BBS News. The Bhutan Football Federation's disciplinary committee met today to review the conduct of players following last night's BPL match between Transport United and RTC FC, which escalated into a brawl and included an obscene gesture. The incident occurred near half-time during an RTC throw-in when two players clashed and were both shown red cards. As the RTC player walked away, a Transport United player ran towards him and struck him, sparking further confrontations between the two teams. The same Transport United player then directed a middle finger towards the spectators. Footage of the incident quickly went viral on social media, drawing mixed reactions and disappointment from football fans. The committee reviewed match reports and video evidence to assess the incident under league regulations. The federation said the final decision will be announced tomorrow. A reminder of the headlines. Information, Communications and Media Act under review as fake social media accounts fuel misinformation and online risks. Teacher in Samtse becomes Bhutan's first recipient of Princess Mahachakri Award. And Trashigang to host first Tragopan Festival in March next year to showcase Khardung La's biodiversity and culture. In the weather forecast from the NCHM, partly cloudy weather is expected over the country during the next 3 days. That's all from the newsroom. For news and updates, visit bbs.bt or follow us on social media. Thank you for joining us. See you next time. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Deptsilap, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu, Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo and warm greetings. My name is Sonam Wangdi. Come November, Thimphu will be the global center for prayer, reflection and unity as we welcome the Global Peace Prayer Festival 2025. This gathering will bring together spiritual leaders and practitioners from across the world who will recite mantras, offer rituals, and send out a collective prayer for global harmony. So in this program, I'm joined by Dasho Karma Ura, the president of the Center for Bhutan and GNH Studies, who will take us through the details of the festival, such as its vision, the ongoing preparations, and what people can expect from this historic event. Plus, Dasho, thank you for your time and welcome to the program la. To begin with, the Global Peace Prayer Festival, if Dasho could share how this idea was born as a collective effort and what went into getting this festival to life la. To be very honest, the origin of the idea is not collective. It really arose or emanated from the mind of His Majesty the King, which is amazingly foresightful. So, that being the case, I think it is not appropriate for me to speculate on the depth of the vision or the breadth of the thinking, because both of these things will be revealed, I am quite sure, in the inaugural address of the Great Peace Prayer Festival, which will take place on the 4th morning, starting at 9 AM. His Majesty will grace the inaugural occasion on the 4th, and we all will be privileged to hear at that great moment what is the thing that motivated him to ask the government to do this. And clearly there will be reasons and rationale that will be explained through his national address on the 4th morning. So we all look forward to that address by His Majesty the King. I hope the public from all over the country, foreigners, arriving here, and above all, the great assembly of spiritual masters from many countries, especially countries stretching from Russia to Sri Lanka, from India to Japan, who are being represented by the patriarchs or the head lamas of those countries, will look forward to that opening address from His Majesty the King. We are just humble implementers or people who are trying to catch up with the vision that was conveyed to the government, and the government, led by the Prime Minister, the whole event coordinated by the Cabinet Secretary, assisted by the nine ministries, and surprisingly, also with the strong support from the Royal Bhutan Army, because they happen to be the only corps which can sort of achieve things very rapidly, you know. So many agencies are involved, and people like us, many of us, are just humble sort of link persons or the mediator between so many agencies. So all are contributing to the realization of the goal set by His Majesty within 3 months. We started our work on 1st of August, and we have now about 20 days to complete, which we will do. We will do. It is characteristics of the Bhutanese civil service and the population to complete anything we are tasked. Yes, Dasho, as Dasho mentioned, this is a royal vision, and we also look forward to the 4th of November, where His Majesty will address the gathering. And as Dasho mentioned, it's from 4th till the 19th, so there are a couple of programs lined up. So if Dasho could also run through some of the programs of the festival and also its structure, the duration, the details. Great Peace Prayer Festival is a concept or a title given to a bundle of activities. In fact, it encompasses the five main activities and several side activities. If I may just enumerate and explain very quickly, from the 4th to the 10th, concurrently there will be two events running at two places. The ritual of Jabzhi that will be presided by the Venerable Dorji Lopen of the Central Monastic Body will be conducted at the very holy site of Kuensel Phodrang in the lap of the great statue of Buddha. At the same time, here at the great gathering place of Changling Methang, the great global peace prayer will take place from 4th to 10th. So these are two events. The third one is the 11th November celebration of His Majesty the Fourth King, birth anniversary of His Majesty the Fourth King. And that is a yearly affair, as you know. But this year is bit special because it is the 70th birth anniversary of His Majesty the Fourth King. And so I'm quite sure that it's something more elaborate is underway. So this is the third one. The fourth one runs at the same place, Changling Methang, from 12th to 14th. And these 3 days will be the initiation of Kalachakra Tantra by His Holiness, the 70th Chief Abbot of Bhutan, Tulku Jigme Choedon. It is a rather esoteric and special initiation and empowerment because it is very rare, usually conducted by very few high lamas. So, that's the four already. The fifth one is the nuns' ordination at a place bit some 30 kilometers from here, Jiminang. Ordination of some 300 monks will take place. Again, the vows will be administered by the Chief Abbot of Bhutan. So these are the main things, but there are additional or side events because we have to seize this opportunity of the distinguished assembly, assembly of distinguished and most excellent masters as congregating here in Thimphu from all over world, and we want to seize this moment to receive teachings, lectures, empowerments, blessings, and so forth. And there are several venues identified for us and them to be engaged during this rare occasion brought about by the Global Peace Prayer Festival. I must not forget to add that there will be breaks for tea and for meals, and during that time there will be offerings of songs by great entertainers and singers of our country. There are also singers coming from Ladakh and Tibet, such as the famous singer Namtso. So, from the second days onwards, because of the scarcity of time, we are compelled to offer only about 1 hour and a half for one session. A group of lamas will perform or chant prayers, and they might be from foreign country or from Vajrayana tradition. If it is from Vajrayana tradition, the recitations will be, of course, mass recitation, and those who can recite from memory can do so, but those who cannot, there will be prayer books available, prayer books available. Then in the next session, if, for instance, the prayer session is conducted by a spiritual master representing, for instance, Thailand, he and his monks will pray in Thai or Sanskrit. If that is the case, the rest of the public dwelling here in this great ground will continue to pray Zangchö or Demen or Vajraguru or Neten Shakchö, whatever. But we have, for 1 or 2 days, we have made the program sort of alternating. A foreign spiritual master from three vehicles, two other vehicles, and alternating with a lama who will sort of chant prayers in Chökyi, so that the faithfuls do not need to go and leave the place, you know. Refreshment, water, lunch will be provided by the government, but in order for people to participate in merit making, they are welcome to offer contributions and donations in kind or in cash. 15 rupees, 15 ngultrum for a cup of tea or 200 ngultrum to support a person here, you know, And the amount can be of any amount, from few thousands to lakhs, if you wish, because the purpose is to encourage merit making, you know, by offering to the public, by promoting their welfare, by sort of bring forth this great motivation, generosity, and participation, collective action. The website for contributions and transfer of money is very clearly outlined, included in our website. But if there is sort of commodities to be contributed in terms of rice, cooking oil, butter, cheese, eggs, no meat, please, we welcome, and they can contact our office. The cooking and sort of serving is being once again taken up by the efficient RBA soldiers. Yes. Yes, Dasho, so as Dasho outlined, a lot of activities, five major events during the festival, and also an opportunity for people to participate and contribute, not just by attending, but even for the benefits of those attending, those who have the capacity, and also at the same time gain merit. So a lot of things going on there, la Dasho. And if you look at here, la Dasho, here as well, on the ground, a lot of things are happening. So if Dasho could briefly touch upon the preparations, how it is going, and if in case there have been any challenges that you might have faced in the progress, la. Now, as regards implementation challenges, of course, that is a struggle with reality, whereas planning is just a matter of imagination, you know. So things take time on its own. For cement to set, it takes time for it to set, you know. The sawmill has only a certain productivity, you know. So there are those constraints, but in terms of goodwill and intentions, good intentions, really there is no dearth, because they see this as a common undertaking, and to manifest His Majesty's vision. So we have only about 20 days. Time is running like Thimphu River down, but we will do it because all the helping hands are around. All the helping hands are around. You can see that the buildings are yet to be roofed, wood is yet to be painted. So, but we will do it because everybody sort of inquires, yeah, every day, "Is there anything we can do for you?" Yes, Dasho, also, I believe there are certain misunderstanding with registration, la. It is quite clear for the international participants, but when it comes to the local, the Bhutanese, do they have to register or? No, la, I think it is really helpful you ask this question. Registration was open just for us to get a sense of number of people who express interest, you know. So as of today, about 8,000 Bhutanese have registered, but that does not reflect the number of people who will attend at all. As you see, about 5,000 out of 8,000 are registered by people within Thimphu, and Thimphu is a city of civil servants and students who have access to computers. Rest of Bhutan, we know the distribution of computer is very low. But we can extrapolate from this bias, sampling bias, that eventually the overwhelming number of attendants will be from rural areas. So the information that is given through an inn registration should not be seen as a permission system. You know, it is open to public any moment, any day. They are most welcome. Nobody should worry about facing shortage of seats. Nobody should worry about any sort of daily food issues, because people, I am quite sure, will travel from as far as Trashigang, and the audience should not, such audience, such faithfuls who came from far should not be put into odd situation where they have to think, "Should I go for lunch? Can I return back within 1 hour?" You know, so a relaxing mood and circumstance should be set so that they can focus on meditation and prayer, ultimately to improve your body, mind and speech, through which transformation. Yes, Dasho, as you mentioned, it is going to be a spiritual experience, but beyond spiritual and cultural experience, what else, in Dasho's opinion, do you think that people can experience from this festival? Well, I think the impacts will be multiple, but I leave those elaborations to higher authorities like Prime Minister, or it might even be reflected in the speech of address by His Majesty. For me, I think it's important to tell the public, participants, through you today, that the lamas who are going to descend on Paro and congregate in the city of Thimphu have sacrificed a lot by foregoing their commitments to come here. And they are greater lamas in a sense, compared to us, especially if you go by the size of the population of the faithfuls. For example, the Sangharaja of Thailand commands a faithful number which is 63 million, or the Chinese Lama, Chan Master, has a kind of a theoretical Buddhist population size of something like 53 million. Likewise, Nikaya, spiritual leader from Sri Lanka, has a huge following. So, in a completely quantitative sense, they are bigger lamas. Leave aside the question of who is a bigger lama, but the important thing for us to remind ourselves during their presence here is that they are our guest. They are our guest. And it's worthwhile remembering this Bhutanese saying, and that ཞག་གསུམ་སྡོད་པའི་མགྱོནམ་ལྷ་དང་འདྲ. The guest who is here for three nights is like a god and should be given hospitality as if he or she is a god. I think this is a ground for great respect and reciprocity towards our country, and we all depend on good relationships at the individual, at the national level, you know. So, for me and for Bhutanese, I think, in general, this is a really important one. And how do you become a good host? How do you good, by being generous. And if I may add, as a Buddhist, by being egoless. And it, you know, crushing your ego for the moment for the sake of good relationship is really worthwhile. And I am sure that all the Bhutanese know this and will demonstrate it during their presence here. Let's, just with regard to the festival, final question, with regard to the festival, do you have any message that you would like to convey to the people of Bhutan and beyond, those who are watching and or planning to attend the festival, your message? Well, what can I say? I think it will, again, I'll leave it to the greater minds and coming on the fourth address, et cetera. But it is quite obvious that what we are trying to remind everybody is the necessity for peace and happiness in our life. And one of them is that first you have to generate some will towards that by being free from all kind of fixations, obsessions, and everyday business. Yes, Tasha, thank you la. On that note, thank you, Tasha, for your time. So that was a glimpse of the heart and spirit behind the festival. But the real journey begins when voices and prayers from all around the world come together as one. So mark your calendars and be ready to be part of this historic moment that transcends borders and faiths. But for now, thank you for watching, and this is Sonam Wangdi saying goodbye. The Bhutan Development Bank Limited reminds all valued clients to update your registered phone numbers with the bank. Updating your phone number helps protect your account from unauthorized access, ensures you receive important bank notifications, and allows real-time fraud detection. It also enables instant transaction alerts, secure OTP delivery, account recovery, and password resets, keeping your banking experience safe and reliable. Updating your contact details is part of BDB's KYC requirement and helps us serve you better. Kindly note that Bhutan Development Bank Limited will not be liable for any missed notifications, important updates, or service inconveniences that may arise due to outdated contact information. Visit your nearest BDB branch or update online through the BDB eKYC portal. The Dzongkhag Administration Thimphu invites bids for the rehabilitation of storm drainage networks at Deptsilap, Chang Gewog, Thimphu Dzongkhag under the project Enhancing Climate Resilience of the Urban Landscapes and Communities in Thimphu, Paro Region of Bhutan. This project is funded by the Global Environment Facility's Least Developed Countries Fund and is implemented by the Royal Government of Bhutan in collaboration with UNDP. Interested bidders may visit the Electronic Government Procurement, EGP, website at www.egp.gov.bt, tender ID 22776, starting from 21st October 2025 to submit their bids. For any clarifications, please contact the concerned engineer of the Dzongkhag Administration at 17837310 during the office hours. The Department of Surface Transport Regional Office in Sarpang informs the general public that Gelephu to Trongsa Primary National Highway at Boxcut will be temporarily implementing road closing and opening timing with effect from 20th of October till completion of work as per the following schedule due to mitigation work. Therefore, all commuters are advised to plan movement accordingly during this period. Traffic personnel will be stationed to guide and assist the public, and emergency vehicles will be given priority access where possible. They apologize for any inconvenience this may cause and appreciate your understanding and cooperation. For any updates, please contact Executive Engineer, Pelrithang Subdivision at 17762465 or 17713509. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should confirm to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 22nd of October 2025 during office hours. The National Pension and Provident Fund invites sealed and signed rates from Bhutanese firms or individuals for dismantling of one Class 2 type building and lifting of construction waste to the place designated by Samtse Dzongkhag or Municipal for Class 2 building SMC B01 1 number. The tender may be delivered in person or by registered post or email in sealed envelopes and received by the Real Estate Division NPPF Thimphu within 24th of October 2025 before 12 noon, and it shall be opened on the same day at 2:30 PM at NPPF Head Office, Thimphu. For inquiry and verification of items before bidding, please email at namkha.dorji@nppf.org.bt or call 17666165. In a welcome move to facilitate international travel for the upcoming Global Peace Prayer Festival 2025, Druk Air has announced additional flights on its Bangkok, Kathmandu and Singapore sectors on November 3, 5, 6, 12, 14, 15, 16 and 17. Bookings are open. Secure your seat today and be part of this inspiring global event. For bookings, travelers may visit drukair.com.bt or contact the nearest Druk Air sales office. The Bhutan Broadcasting Service Corporation Limited would like to invite sealed quotations from eligible firms for the migration of BBS website from AWS to other cloud services. The complete set of bidding documents can be purchased from the procurement section during working hours. The bids must be submitted within 4th of November 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. སེམ་སུང་བི་ཝོ་ཨོ་པོ་ཨའི་ཕོན་དང་། གུ་གཱལ་ཡུ་ཊུབ་ཕེསི་བུཀ་ཨིན་སི་ཊ་གརམ། རིག་རྩལ་གོ་སྐབས་མ་འདྲཝ་ལྷབ་ནི་འདུག། འཕྲུལ་ལུགས་བརྡ་དོན་ཡར་རྒྱས་ཡར་སོ་ནུག། འཕྲུལ་ལུགས་བརྡ་དོན་ཡར་རྒྱས་ཡར་སོ་ནུག། དགེ་འདུན་གྲྭ་ཚང་བཤད་གྲྭ་གྲུབ་སྟེ་ཡོད། དབང་ལུང་ཁྲིད་གསུམ་གནང་མི་བླ་སྤྲུལ་བཞུགས། དགེ་འདུན་གྲྭ་ཚང་བཤད་གྲྭ་གྲུབ་སྟེ་ཡོད། དབང་ལུང་ཁྲིད་གསུམ་གནང་མི་བླ་སྤྲུལ་བཞུགས། སྒྲུབ་པ་ཉམས་ལེན་མཛད་མི་འབངས་མི་མང་། འབྲུག་གི་ཆོས་ལུགས་ཡར་རྒྱས་ཡར་སོ་ནུག། འབྲུག་གི་ཆོས་ལུགས་ཡར་རྒྱས་ཡར་སོ་ནུག། ཀ་ཁ་ག་ང་ABCD ལས། མཁས་དབང་དགེ་བཤེས་འཇམ་མི་ལེ་ཤ་བྱོན།